སྐུ་གཟུགས་བཟང་པོ། ད་ད་རིས་ང་བཅས་ནཱ་མར་ལུ་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ཏེ་ད་རིས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ཀྱི་ཨ་རྟག་ར་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་རྫོང་ཁག་ཁག་ལས་ཏེ་དངོས་མཐོང་གི་ལས་རིམ་འདི་ནང་ལུ་ཏེ་ང་བཅས་ཀྱི་འབྲུག་བཙག་འཐུ་ལྷན་ཚོགས་དང་དེ་ལས་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་འདྲེན་འཐབ་དོ་ཡོད་པའི་གི་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་ཕུལ་ཏེ་ཡོདཔ་ལས་བརྟེན་ཏེ་སྦེ་ག་ར་གིས་ཏེ་དོན་ཚན་ལེགས་ཤོམ་སྦེ་མཁྱེན་དོ་འོང་། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་མོང་སྒར་རྫོང་ཁག་གི་ཏེ་ཁོང་ར་རྫོང་ཁག་གི་ཏེ་རྒེད་འོག་17་འདུག་ལགས། ཏེ་རྒེད་འོག་17་ནང་ལས་ཁོང་ར་ཏེ་ད་གདམ་འཐུ་འབད་འབད་འབད་འོང་མི་འབདཝ་ད་ལུ་ཁོང་འདེམས་ངོ་13་ཐོན་ནུག་ཟེར་ཞུ་ནི་ལགས། ཏེ་མོང་སྒར་རྫོང་ཁག་འདི་ནང་ལུ་འདེམས་ངོ་13་ཐོན་ནུག། ཏེ་ཁོང་ར་འདེམས་ངོ་13་གྱི་བར་ན་ལུ་ཏེ་ད་མི་མང་རྩོད་འགྲན་གྱི་ལས་རིམ་འདི་ནཱ་མར་ལུ་ཏེ་ཞུ་ནི་འགོ་བཙུགསཔ་ཨིན། དེ་འབདཝ་ལས་བརྟེན་ཏེ་སྦེ་ད་རུང་ལོག་སྟེ་ར་ཚར་ཅིག་ཏེ་ད་རིས་ནཱ་དངོས་སུ་སྦེ་བྱོན་མི་ང་བཅས་ར་གི་ཏེ་རྫོང་ཁག་གི་ཏེ་ད་བཙག་འཐུ་སྤྱི་ཁྱབ་རྫོང་རབ་དེ་ལས་དེ་བཟུམ་སྦེ་ར་ཁྲིམས་སྲུང་གི་ཁ་ཐུག་ལས་ཏེ་ད་འགོ་འཛིན་བྱ་བ་འགོ་འཛིན་དང་དེ་ལས་དེ་བཟུམ་སྦེ་ར་བཙག་འཐུ་གི་ཏེ་ནཱ་ལུ་ཕྱག་འགན་བཞེས་ཏེ་སྦེ་ད་རེས་གྲལ་ཁར་གཏོགས་མི་དེ་ལས་ལྷག་སྟེ་གིས་སྦེ་ང་བཅས་ར་གི་ཏེ་ནཱ་ལུ་ཏེ་སྤྲོ་བ་བསྐྱེད་དེ་སྦེ་ནཱ་སྤྱི་དོན་ཁང་དེ་ནང་ལུ་ཏེ་ད་མི་སེར་ལེ་ཤ་འཛོམས་ཏེ་འདུག་ལགས། ཏེ་ད་ཕུན་སུམ་ཚོགས་ཏེ་འབད་བ་ཅིན་ཏེ་ནཱ་ང་བཅས་ར་གི་མོང་སྒར་གྱི་ས་གནས་ཀྱི་ཏེ་ད་སློབ་གྲྭ་འབྲིང་རིམ་སློབ་གྲྭ་འོག་མའི་ནང་ལས་ཨིན་ཞུ་ནི་ལགས། ཏེ་དེ་ནང་ལས་སྦེ་ང་བཅས་ཀྱིས་ལས་རིམ་ཞུ་དོ། ཏེ་མོང་སྒར་རྫོང་ཁག་གི་ལས་རིམ་འདི་ནཱ་མར་ལུ་ང་བཅས་ཀྱིས་འགོ་བཙུགས་ནི་ཞུ་ནི་ལགས། ད་དེ་སྦེ་ཞུཝ་དང་གཅིག་ཁར་ལུ་ང་བཅས་ཀྱི་ལས་རིམ་འདི་རྒྱང་བསྒྲགས་ཀྱི་ཏེ་རྒྱང་མཐོང་དང་པ་དང་རྒྱང་མཐོང་གཉིས་པ་དེ་ལས་དེ་བཟུམ་སྦེ་ར་ང་བཅས་ཀྱི་རྒྱང་བསྒྲགས་རེ་ཌི་ཡོ་ནང་ལུ་ཏེ་ད་མངོན་གསལ་སྦེ་ང་བཅས་ནཱ་མར་ཕུལ་ཅི། ཏེ་དེ་གི་སྒྲ་འདི་ཚུ་ག་ར་རེ་ཌི་ཡོ་ནང་གསན་ཚུགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་ཚུ་ལས་རིམ་གཟིགས་མི་ཚུ་གིས་ད་ང་བཅས་ཀྱི་ལས་རིམ་འདི་ཏེ་ད་རྒྱང་མཐོང་ནང་གཟིགས་ནི་གི་དུས་ཚོད་མ་ཐོབ་པ་ཅིན་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་གསན་ནི་གི་དོན་ལུ་སྦེ་ང་བཅས་ནཱ་མར་དེ་སྦེ་ཞུ་དོ་ཞུ་གེ་ལགས། ད་ད་རེས་ཀྱི་ལས་རིམ་འདི་ང་བཅས་ཀྱི་ནཱ་ལུ་འདེམས་ངོ་13་ཐོན་སོངམ་ལས་བརྟེན་ཏེ་ཡོད་པས་ལགས། ད་ཨ་རྟག་གི་ལས་རིམ་གྱི་སྒྲིག་གཞི་ལུ་གནས་ཏེ་སྦེ་ཡར་སོང་འགྱོ་བ་ཅིན་དུས་ཚོད་གནམ་མེད་ས་མེད་འགོར་ནི་མས། ཡུདཔ་ཆ་ལམ་ཕྱི་རུ་ཆུ་ཚོད་12་དེ་ཅིག་ལང་མ་ལང་ཚུན་ཚོད་འགོར་ནི་གི་ཏེ་ཉེན་ཁ་འདུག། ཏེ་དེ་སྦེ་ལང་སོང་འགྱོ་བ་ཅིན་དང་པ་ར་འདེམས་ངོ་ནང་ལུ་ཡར་བཞེངས་བཞུགས་མི་འདི་ཚུ་ཡང་ག་ར་ཏེ་ད་ཡུདཔ་ཅིག་ལས་སྐུ་འོ་བརྒྱལ་ནི་མས། དེ་ལས་ལས་རིམ་གཟིགས་པར་བྱོན་མི་ཚུ་ཡང་ང་བལྟ་བ་ཅིན་མཇུག་བསྡུ་བའི་སྒང་ལས་ཏེ་རྩ་ཡི་རྩ་ཡི་སྦེ་ཏེ་ནཱ་ལུ་ཅིག་མི་ལུས་ནི་མས་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་བཙག་འཐུ་ལྷན་ཚོགས་ཀྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ད་ལས་རིམ་གྱི་གོ་རིམ་འདི་ཚུ་ཨ་ཙི་རེ་ཏེ་ད་དུས་ཚོད་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དེ་འདུག། དེ་འབདཝ་ལས་བརྟེན་ཏེ་སྦེ་བསྒྱུར་བཅོས་དང་པ་འདི་ནཱ་མོང་སྒར་རྫོང་ཁག་ནང་འབད་དེ་ཡོདཔ་ལས་བརྟེན་ཏེ་སྦེ་ཏེ་ང་ལས་རིམ་གཟིགས་མི་ཚུ་ལུ་ཚར་ཞུ་དགོ་ནི་མས་ལགས། ད་ཏེ་ང་བཅས་ཀྱིས་དང་པ་ར་ང་ར་གིས་ཁོང་ར་འདེམས་ངོ་འདི་ཚུ་གི་ངོ་སྤྲོད་ཞུ་འོང་། དེ་ལས་དེ་བཟུམ་སྦེ་ད་ཁོང་ར་ངོ་སྤྲོད་ཞུ་ཚརཝ་ད་ལུ་ཁོང་ར་གི་འགོ་བཙུགས་ཀྱི་གསལ་བཤད་ཧེ་མ་འབད་བ་ཅིན་སྐར་མ་གསུམ་གསུམ་རེ་ཡོད། ད་དེ་སྐར་མ་གཉིས་གུ་ཕབ་ད་ཡི་ཞུ་ནི་ལགས། དེ་ལས་འགོ་བཙུགས་ཀྱི་གསལ་བཤད་གནང་མི་འདི་གུ་ཧེ་མ་འབད་བ་ཅིན་འགོ་འདྲེན་པ་ང་རའི་ཁ་ཐུག་ལས་དྲི་བ་རེ་རེ་དེ་གི་རྗེས་སུ་མཇུག་བསྡུ་སྦེ་ཞུ་དགོཔ་ཡོད། ད་དེ་མེདཔ་སྦེ་བཟོ་ད་ནུག་ཞུ་ནི། དེ་ལས་དེ་བཟུམ་སྦེ་རྫོང་ཁག་གི་གནས་ཚད་ཁར་གྱི་དྲི་བ་དང་རྒྱལ་ཡོངས་ཀྱི་གནས་ཚད་ཁར་གྱི་དྲི་བ་གི་ཐད་ཁར་ཡོདཔ་ད་ལུ་འདི་ཏེ་རྫོང་ཁག་གཞན་ཁར་ཕར་ལུ་ཏེ་ལས་རིམ་ཁག་གསུམ་དེ་ཅིག་འགོ་འདྲེན་འཐབ་ཟེར་དེ་ཚུ་དང་ཅོག་ར་འཐད། དྲི་བ་འདི་ཁོང་ར་གི་གདམ་ཁ་ཅིག་གདམ་ཁ་དང་རྐྱབ་སྟེ་སྦེ་ཐུག་ནི། དེ་ལས་དེ་བཟུམ་སྦེ་ལན་ཚུ་ནི་གི་དུས་ཚོད་འདི་སྐར་མ་གསུམ་གསུམ་རེ་ཡོད་ཞུ་ནི། དེ་ལས་དེ་བཟུམ་སྦེ་དེ་ལས་ཁོང་ར་འདེམས་ངོ་གཅིག་གིས་གཅིག་ལུ་དྲི་བ་དྲི་ནི་དེ་ཏེ་ད་དྲི་བ་ཞུ་ནི་གི་དྲི་བ་དྲི་ནི་གི་དུས་ཡུན་འདི་སྐར་མ་གཅིག། དེ་ལས་ལན་ཚུ་ནི་གི་དུས་ཡུན་འདི་སྐར་མ་གཉིས་ར་ཨིན་ཞུ་ནི་ལགས། དེ་ལས་མཇུག་བསྡུ་ནི་གི་དོན་ལུ་དུས་ཡུན་སྐར་མ་གཉིས་ར་ཨིན། ཧེ་མ་གསུམ་ཡོད་ལགས། ད་དེ་ང་བཅས་ཀྱི་འདེམས་ངོ་དེ་ཚུ་གི་ཁེ་ཕན་དང་ལས་རིམ་གཟིགས་མི་ཚུ་གི་དམིགས་དོན་ལུ་གཞི་བཞག་སྟེ་སྦེ་བཙག་འཐུ་ལྷན་ཚོགས་ཀྱི་ཏེ་བཀའ་སློབ་དང་འཁྲིལ་ཏེ་སྦེ་བསྒྱུར་བཅོས་འབད་དེ་ཡོད་མི་དེ་ག་ར་གིས་ཐུགས་ལུ་བསྣམས་གནང་། ད་རུང་དེ་སྦེ་མ་ཞུ་འགྱོ་བ་ཅིན་རྫོང་ཁག་གཞན་ཁར་ཕར་གྱི་ཏེ་ལས་རིམ་གཟིགས་མི་ཚུ་གི་ཐད་ཁར་ལུ་ཡོདཔ་ད་ལུ་གཞན་ཁ་དང་མོང་སྒར་འདི་མི་འདྲ་ཡང་ནི་གི་ཐུགས་བསམ་བཞེས་ནི་གི་ཉེན་ཁ་ཡང་འདུག། དེ་ང་བཅས་ཀྱིས་ག་ར་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་བསྒྱུར་བཅོས་འབད་དེ་སྦེ་འབད་དེ་སྦེ་འདུག་ཞུ་གེ། ལགས། ད་འགན་ཁུར་དང་འཁྲིལཝ་ད་ལུ་དང་པ་ར་ང་གིས་ནཱ་འདེམས་ངོ་འདི་ཚུ་གི་ངོ་སྤྲོད་ཞུ་དགོཔ་སྦེ་ཡོད། ད་ངོ་སྤྲོད་ང་རེ་རེ་བཞིན་དུ་སྦེ་ར་ཁོང་13་འདུག་ལགས། ཁོང་13་གི་ངོ་སྤྲོད་འདི་ཚུ་ང་རིམ་པ་བཞིན་དུ་སྦེ་ར་ཞུ་གེ། ད་ནཱ་འདི་ཚུ་གི་ས་གོ་ཐད་ཁར་ད་ལུ་མ་པ་ད་ག་ར་མཁྱེན་དོ་འོང་། ང་བཅས་ཀྱི་ཁ་མཆུ་གདམ་ཁ་གི་ཐོག་ལས་སྦེ་ལགས། ཁོང་ར་གི་ཨང་གྲངས་འདི་ཚུ་ང་བཅས་ཀྱིས་གསང་བ་གི་ཐོག་ལས་མར་བཙུགས་བཞག་ཞིནམ་ཏེ་ཨང་གྲངས་ཐོབ་མི་དང་འཁྲིལ་ཏེ་སྦེ་གོ་རིམ་བཞིན་དུ་སྦེ་ར་ཏེ་ད་གོ་རིམ་13་ཏེ་ད་བཞུགས་ས་གི་ས་གོ་13་བཟོ་སྟེ་གིས་སྦེ་གདམ་ཁ་དེ་སྦེ་ཕུལ་ཏེ་ཡོད་ཞུ་གེ། ད་གཅིག་འདི་ང་བཅས་ཀྱི་ནཱ་དང་པ་གཉིས་པ་གསུམ་པ་ར་ཞུ་དགོ་པས། ཏེ་ད་འདེམས་ངོ་དང་པ་འདི་ག་སྨོ་ཟེར་བ་ཅིན་ཏེ་ཚེ་རིང་དཔལ་འབྱོར། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཚོང་འབྲེལ་འཛིན་སྐྱོང་གི་ནང་ལུ་ཏེ་ང་བཅས་ར་གི་ཕར་ཐིམ་ཕུག་ལུ་ཡོད་པའི་གི་RTC་ནང་ལས་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག་ཞུ་ནི། ཏེ་ལཱ་གི་ཉམས་མྱོང་ལུ་གཞི་བཞག་འགྱོ་བ་ཅིན་ཁོ་གིས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་ནང་ལུ་ཏེ་ད་ཕྱག་ཞུ་ནུག་ཞུ་གེ་ལགས། དེ་ལས་དེ་བཟུམ་སྦེ་གཉིས་པ་འདི་འདེམས་ངོ་གཉིས་པ་འདི་རིན་ཆེན་རྡོ་རྗེ། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཚོང་རིག་དང་འཕྲུལ་རིག་གི་ནང་ལུ་ཏེ་ད་རྒྱ་གར་གྱི་ས་གནས་ཅིག་ནང་ལས་ཏེ་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག། དེ་ལས་ཕྱག་ལཱ་འདི་འབད་བ་ཅིན་ཏེ་རྩིས་རིག་གི་སློབ་སྟོན་པ་སྦེ་ལོ་བཞི་དེ་ཅིག་ཕྱག་ཞུ་ནུག་ཞུ་གེ། དེ་ལས་འདེམས་ངོ་གསུམ་པ་གི་ཐད་ཁར་ད་ལུ་ཏེ་བསོད་ནམས་དབང་ཕྱུག། ཏེ་ཁོ་རའི་ཤེས་ཚད་འདི་འབད་བ་ཅིན་ཏེ་རྒྱལ་བསྡུ་ཚོང་འབྲེལ་གྱི་ཚོང་འབྲེལ་དང་དེ་ལས་ད་རྒྱལ་བསྡུ་གི་ཏེ་མཐོ་རིམ་སློབ་གྲྭ་འདི་ནང་ལས་ཏེ་ད་ཚོང་འབྲེལ་གྱི་ཤེས་ཚད་དེ་སྦེ་བཞེས་ཏེ་སྦེ་འདུག་ཞུ་ནི། དེ་ལས་དེ་བཟུམ་སྦེ་འདེམས་ངོ་བཞི་པ་འདི་འབད་བ་ཅིན་ཏེ་བསམ་གཏན། ཏེ་ཁོ་རའི་གི་ཤེས་ཚད་འདི་ག་ཏེ་ལས་སྦྱངས་ནུག་གོ་ཞུ་འགྱོ་བ་ཅིན་སྟག་རྩེ་མཐོ་རིམ་སློབ་གྲྭ་ཀྲོང་གསར་ལས་སྦྱངས་ནུག་ཞུ་ནི། དེ་ལས་དེ་བཟུམ་སྦེ་ཕྱག་ལཱ་འདི་འབད་བ་ཅིན་ཏེ་ད་རྒྱལ་གཞུང་འབྲུག་གི་དགའ་སྟོན་ནང་ལུ་ཕྱག་ཞུ་སྟེ་དེ་སྦེ་འདུག་ནུག་ཞུ་ནི། དེ་ལས་འདེམས་ངོ་ལྔ་པ་འདི་ཨོ་རྒྱན་ཚེ་རིང་། ཏེ་ཁོ་རའི་ཤེས་ཚད་འདི་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་རྒྱ་གར་གྱི་ས་གནས་ཅིག་ནང་ལས་ཏེ་དེ་སྦེ་བྱང་ནུག། ཕྱག་ལཱ་གི་ཐད་ཁར་འབད་བ་ཅིན་སློབ་དཔོན་དང་དེ་ལས་ལྟ་བཤལ་གྱི་ལམ་སྟོན་པ་སྦེ་ཏེ་ཕྱག་ཞུ་སྟེ་སྦེ་དེ་སྦེ་སྡོད་ནུག་ཞུ་གེ་ལགས། དེ་ལས་འདེམས་ངོ་དྲུག་པ་འདི་འབད་བ་ཅིན་ཡེ་ཤེས་ལྷུན་གྲུབ། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཁྲིམས་དོན་གྱི་ནང་ལུ་ཏེ་རྒྱ་གར་གྱི་ཏེ་མཐོ་རིམ་སློབ་གྲྭ་ཅིག་ནང་ལས་ཏེ་དེ་སྦེ་མཐར་འཁྱོལ་ནུག། དེ་ལས་ཕྱག་ལཱ་གི་ཉམས་མྱོང་འབད་བ་ཅིན་ཏེ་ད་ཁྲིམས་རྩོད་པ་སྦེ་དེ་སྦེ་ཕྱག་ཞུ་སྟེ་སྦེ་སྡོད་ནུག་ཞུ་གེ་ལགས། དེ་ལས་འདེམས་ངོ་བདུན་པ་གི་ཐད་ཁར་འབདཝ་ད་ལུ་ཨོ་རྒྱན་རྡོ་རྗེ། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཨིང་སྐད་དང་ཏེ་འཛམ་གླིང་རྒྱལ་སྤྱི་གི་ནང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་ད་མཐོ་རིམ་གྱི་ཤེས་ཚད་སྦྱངས་ནུག། དེ་ལས་ཕྱག་ལཱ་འབད་བ་ཅིན་ཏེ་སྒེར་སྡེ་ནང་ལུ་ཏེ་མི་སྟོབས་དང་བདག་སྐྱོང་འགོ་དཔོན་སྦེ་ཏེ་ཕྱག་ཞུ་ནུག་ཞུ་གེ་ལགས། དེ་ལས་འདེམས་ངོ་བརྒྱད་པ་འདི་པདྨ་རྡོ་རྗེ། ཤེས་ཚད་འབད་བ་ཅིན་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་དཔལ་འབྱོར་དང་ཏེ་རང་བཞིན་གནས་སྟངས་ཀྱི་ནང་ལུ་མཐོ་རིམ་གྱི་ཤེས་ཚད་སྦྱངས་ནུག། ཏེ་ཉམས་མྱོང་འདི་འབད་བ་ཅིན་ཚོང་ལཱ་འཐབ་སྟེ་སྦེ་ཏེ་བཞུགས་ནུག་ཞུ་གེ། དེ་ལས་འདེམས་ངོ་དགུ་པ་འདི་འབད་བ་ཅིན་ཏེ་བསོད་ནམས་དཔལ་འཛོམས། ཏེ་ཤེས་ཚད་འདི་འབད་བ་ཅིན་ཏེ་ད་རྫོང་ཁ་དང་འཛམ་གླིང་རྒྱལ་སྤྱི་གི་ནང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མཐོ་རིམ་གྱི་ཤེས་ཚད་སྦྱངས་ནུག། དེ་ལས་ལོ་ལྔ་དེ་ཅིག་སློབ་དཔོན་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་འདེམས་ངོ་10་པ་འདི་ཏེ་འཇམ་དབྱངས་བློ་གྲོས། ཏེ་ཤེས་ཚད་འདི་འབད་བ་ཅིན་ཁྲིམས་དོན་གྱི་ནང་ལུ་ཏེ་རྒྱ་གར་གྱི་ཏེ་ས་གནས་ཅིག་གི་ནང་ལས་ཏེ་ད་ཁྲིམས་ཀྱི་མཐོ་རིམ་ཤེས་ཚད་སྦྱངས་ནུག། དེ་ལས་ཕྱག་ལཱ་འདི་འབད་བ་ཅིན་ཁྲིམས་རྩོད་པ་སྦེ་ཏེ་ཕྱག་ཞུ་སྟེ་སྦེ་བཞུགས་ནུག་ཞུ་གེ། དེ་ལས་འདེམས་ངོ་11་པ་འདི་འཆི་མེད་རྡོ་རྗེ། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་བློ་རིག་གི་ནང་ལུ་ཏེ་རྒྱ་གར་གྱི་ཏེ་ད་ས་གནས་ཅིག་གི་ནང་ལས་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག་ཞུ་གེ། ཏེ་ཕྱག་ལཱ་འདི་འབད་བ་ཅིན་ཏེ་ད་ཕེ་རོ་ཨེ་ལོའི་སི་ལི་ཀོན་ནང་ལུ་ཏེ་དེ་སྦེ་ཕྱག་ཞུ་སྟེ་སྦེ་སྡོད་ནུག་ཞུ་གེ་ལགས། དེ་ལས་འདེམས་ངོ་12་པ་འདི་ཏེ་ཚེ་རིང་དབང་ཆེན། ཏེ་ཤེས་ཚད་འདི་འབད་བ་ཅིན་རྫོང་ཁ་ནང་མཐོ་རིམ་ཤེས་ཚད་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦྱངས་ནུག། དེ་ལས་ཕྱག་ལཱ་གི་ཉམས་མྱོང་ལུ་གཞི་བཞག་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲོས་འཛོམས་ལྟེ་བ་ནང་ལུ་ཏེ་ཕྱག་ཞུ་སྟེ་སྦེ་དེ་སྦེ་སྡོད་ནུག་ཞུ་ནི་ལགས། དེ་ལས་འདེམས་ངོ་13་པ་འདི་ག་སྨོ་ཞུ་དོ་འབད་བ་ཅིན་ཏེ་གནས་ཆུང་། ཏེ་ད་ཤེས་ཚད་འདི་འབད་བ་ཅིན་ཚོང་འབྲེལ་གྱི་ནང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མཐོ་རིམ་གྱི་ཤེས་ཚད་སྦྱངས་ནུག། དེ་ལས་ལཱ་གི་ཉམས་མྱོང་གཞི་བཞག་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་མོང་སྒར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཆེ་མཐོ་ཅན་གྱི་འཐུས་མི་སྦེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། ད་ང་གིས་ནཱ་མར་ལུ་འདེམས་ངོ་ཚུ་གི་ངོ་སྤྲོད་ཚུ་ག་ར་ཞུ་ཚར་འོང་ལགས། ག་ར་གིས་ཞུ་ཚརཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ནཱ་མར་ལུ་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། ད་ལས་རིམ་འདི་དང་པ་ར་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ངོ་སྤྲོད་ཀྱི་ལས་རིམ་སྐར་མ་གཉིས་གཉིས་རེ་གི་གོ་སྐབས་ཕུལ་ནི། དེ་ང་བཅས་ཀྱིས་ད་ཅི་གདམ་ཁ་རྐྱབ་སྟེ་གི་སྦེ་ནཱ་བཞུགས་སའི་ས་གོ་གདམ་ཁ་རྐྱབ་སྟེ་ཡོད་དོ་བཟུམ་སྦེ་ར་དང་པ་འདི་ང་གིས་ཏེ་འདེམས་ངོ་ཚེ་རིང་དཔལ་འབྱོར་ལུ་ཕུལ་གེ། སྐར་མ་གཉིས་ཀྱི་གསལ་བཤད་འདི་འགོ་བཙུགས་གནང་ལགས། ད་རེས་གཟའ་སྐར་ག་ནི་བ་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་ད་རེས་ནཱ་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྫོང་ཁག་གི་གྲྭ་ཚང་རབ་ཀྱི་དབུ་མཛད་སྦེ་དེ་ལས་ནཱ་ལྟདམོ་གཟིགས་གནང་མི་དང་དེ་ལས་ང་བཅས་ནཱ་འབྲུག་རྒྱལ་ཁབ་ཀྱི་རྒྱང་བསྒྲགས་དངོས་མཐོང་གཟིགས་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ང་ར་གི་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ད་ང་ར་གི་མིང་འདི་ཏེ་ཚེ་རིང་དཔལ་འབྱོར་ཟེར་སླབ་ཨིན། དེ་ལས་ང་ར་གི་ཤེས་ཚད་ཀྱི་ཐད་ལས་ཞུ་བ་ཅིན་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ལས་ད་ང་ར་གི་ཏེ་ཚོང་རིག་གི་འཛིན་སྐྱོང་ནང་ལུ་མཐར་འཁྱོལ་ཞུ་ནི་ལགས། ད་ང་ར་གི་ཏེ་ལཱ་གི་ཉམས་མྱོང་གི་ཐད་ལས་སྦེ་ཞུ་བ་ཅིན་ད་ང་ར་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ལོ་ངོ་10་གྱི་རིང་ལུ་ཏེ་ད་མར་ཕྱག་ཞུ་བའི་དེ་ཅིག་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གི་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་བཅའ་མར་གཏོགས་དགོ་པའི་གི་དམིགས་ཡུལ་དང་ལྟ་བ་དེ་ང་ལས་ནཱ་ལས་ཕར་དུམ་གྲ་ཅིག་ཞུ་ནི་ལགས། ད་ར་ང་ར་གི་ད་དམིགས་ཡུལ་ངོ་མ་ངོ་མ་འདི་ར་ང་བཅས་ར་རྒྱལ་ཁབ་ཀྱི་རང་བཙན་དང་ཏེ་བདེ་སྲུང་རྒྱལ་ཁབ་དང་མི་སེར་གྱི་ཏེ་མཐའ་དོན་ལུ་བལྟ་ཞིནམ་ལས་དེ་ལས་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིང་སྒྲིང་བཟོ་སྦེ་ང་ར་གི་ཏེ་དམ་ཚིག་ཏེ་སྦུག་ན་བཙུགས་ཞིནམ་ལས་མཐའ་དམ་ཚིག་སྦུག་ན་བཀལ་སྦེ་ཏེ་མི་སེར་དང་མི་གཅིག་ཁར་ལུ་ཏེ་གྲོས་རིམ་འབད་ནི་སྦེ་ནཱ་ཕྱག་ཞུ་ད་རེས་གདོང་ཁར་འཐོན་མི་འདི་འདི་ཨིན་ཞུ་ནི་ལགས། དེ་ལས་གཉིས་པ་འབད་བ་ཅིན་ཏེ་ང་ར་གི་ཏེ་ལམ་སྲོལ་དང་ད་ལམ་སྲོལ་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལམ་སྲོལ་འདི་ཁག་ཆེཝ་ལས་བརྟེན་ཏེ་སྦེ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཀ་ཆེན་ཅིག་འབདཝ་ལས་བརྟེན་ཏེ་སྦེ་ཏེ་ལམ་སྲོལ་འདི་ཏེ་ང་ལམ་སྲོལ་དང་ཏེ་རྒྱལ་ཡོངས་ཀྱི་སྐད་ཏེ་ཡར་རྒྱས་བཏང་ནི་གི་དེ་ལས་ཏེ་ང་ར་གི་ཏེ་ཐབས་ལམ་འདི་ཚུ་བསྟེན་སྦེ་དེ་ལས་ང་ར་གིས་འབད་ནི་གི་ཏེ་ནཱ་བུ་མི་སེར་འདི་ཚུ་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ག་ར་ལུ་ཏེ་ང་གིས་ཁས་ལེན་ཕུལ་ཞུ་ནི། ད་ང་བཅས་ཅིག་འདི་ང་བཅས་ར་གི་ན་གཞོན་དང་འབྲེལ་བའི་གི་དཀའ་ངལ་ལགས། ན་གཞོན་དང་འབྲེལ་བའི་དཀའ་ངལ་ཟེརཝ་ད་ལུ་ད་ང་བཅས་ར་གི་ན་གཞོན་འདི་ཚུ་གིས་ད་ང་བཅས་ར་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ད་ག་ ལགས་སོ། བཀའ་དྲིན་ཆེ་ལགས། དགོངསམ་མ་ཁྲེལ་ལགས། སྐར་མ་གཉིས་གཉིས་རེ་ཨིན་ལགས། ད་ཅི་འགོ་དང་པ་ཕུལ་མི་འདི་ནཱ་ལུ་དྲན་གསོ་གི་བརྡ་ཕུལ་ཕུལ། གཉིས་པ་འདི་ཕུལ་ག་ལས་ག་ར་གིས་ཐུགས་ལུ་བསྣམས་གནང་ལགས། མ་ལས་ཀྱི་ང་བཅས་ཀྱི་དུས་ཚོད་བཀག་མི་ཁ་ཐུག་ལས་དྲན་བརྡ་གཉིས་པ་འདི་ཕུལ་ག་ལས་ཏེ་དེ་ཚུ་དུས་ཚོད་ཚང་མི་ཟེར་མི་ཐུགས་ལུ་བསྣམས་གནང་། དགོངསམ་མ་ཁྲེལ། ད་འདེམས་ངོ་གཉིས་པ་རིན་ཆེན་རྡོ་རྗེ་ལགས། ཁྱོད་རའི་ཁ་ཐུག་ལས། ལགས་བཀའ་དྲིན་ཆེ་ཞུ་གེ་ལགས། ཏེ་ད་རེས་ང་བཅས་ར་མོང་སྒར་རྫོང་ཁག་གི་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་ཏེ་རྒེད་འོག་17གྱི་མི་སེར་ཕོ་མོ་ཡོངས་རྒྱང་མཐོང་གཟིགས་ཞུ་གནང་མི་དང་ནཱ་བྱོན་གནང་མི་ཡོངས་ལུ་དང་པ་ར་ང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་བཅས་པའི་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་རང་གི་ལཱ་དང་འགན་ཁུར་ལེ་ཤ་ཡོད་དེ་ར་འབད་རུང་དེ་ཚུ་རྒྱབ་ཁར་བཞག་སྟེ་གི་སྦེ་ཏེ་ལས་རིམ་འདི་ཁག་ཆེཝ་ཨིནམ་གཟིགས་ཏེ་གི་སྦེ་ནཱ་བྱོན་གནང་མི་འདི་ལུ་ཏེ་ལོགས་སུ་སྦེ་ང་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ཅི་ལོ་2015གི་ལོ་འདི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་མོང་སྒར་རྒེད་འོག་ནང་ལས་ཏེ་རིན་ཆེན་རྡོ་རྗེ་ང་གིས་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་འདི་ནང་ལུ་བཅའ་མར་གཏོགས་དགོ་པའི་རྒྱུ་མཚན་ད་མ་པ་ཁག་ལེ་ཤ་ཡོད་དེ་ར་འབད་རུང་ཏེ་དུས་ཚོད་ཅིག་མེད་པ་ལུ་བརྟེན་ཏེ་གི་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། དང་པ་ང་བཅས་རའི་གཞུང་འདི་དམངས་གཙོའི་རིང་ལུགས་ཟེར་ཨིན་ལོ་2008ནང་ལུ་འགོ་བཙུགས་ནུག་ལགས། དེའི་སྒང་ལས་ར་ང་ར་དབྱེ་ཞིབ་ཅིག་སྦེ་བརྟག་ཞིབ་ཅིག་འབདཝ་ད་ལུ་ང་ར་གི་ལྕོགས་གྲུབ་དང་སྤྲོ་བ་འདི་ནང་ལུ་ཡོད་པ་ལུ་བརྟེན་ཏེ་གི་སྦེ་ཏེ་ང་བཅའ་མར་གཏོགས་དགོཔ་ཐོན་ཡི་ཟེར་ཞུ་ནི་ལགས། དེའི་སྒང་ང་ར་ལོ་ན་ཆུང་བའི་སྟབས་དཔེ་ཆ་ལྟ་མ་ཚུགས་ལས་གོ་སྐབས་ཅིག་ལེན་མ་ཚུགས་ལགས། ཨིན་དེ་ར་འབད་རུང་དཀོན་མཆོག་གི་ཐུགས་རྗེ་ལས་ཏེ་ད་ཅི་ཨིན་ལོ་2018གི་ལོ་འདི་ནང་ལུ་ང་གི་རེ་འདུན་འདི་འགྲུབ་ཐབས་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། གཉིས་པ་ང་བཅས་ར་མོང་སྒར་རྒེད་འོག་འདི་མོང་སྒར་རྫོང་ཁག་གི་འོག་ལུ་ཡོད་པའི་རྒེད་འོག་17གྱི་ནང་ལས་ཏེ་རྒེད་འོག་ས་ཆ་ལས་བཅད་དེ་ར་འབད་རུང་མི་ལྕོགས་གྲུབ་ཀྱི་ཐད་ཁར་ལས་འབད་རུང་ལྕོགས་གྲུབ་ཙང་ཙ་ཡོད་པ་ལུ་བརྟེན་ཏེ་གི་སྦེ་ཡོད་དེ་ར་འབད་རུང་བཅའ་མར་གཏོགས་མི་ཅིག་མེད་པ་ལུ་བརྟེན་ཏེ་སྦེ་ང་གིས་འདི་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ང་ར་རྒྱལ་བ་བླམ་དཀོན་མཆོག་གསུམ་གྱི་ཐུགས་རྗེ་དང་མི་སེར་གྱི་རྒྱབ་སྐྱོར་ལས་བརྟེན་གོ་སྐབས་ཅིག་ཐོབ་འགྱོ་ཅིག་འབད་བ་ཅིན་ང་ར་གིས་ཁས་བླངས་གསལ་བསྒྲགས་དག་པ་ཅིག་ཕུལ་བ་ཅིན་ལགས། ད་ལས་ཕར་ཁྲིམས་ག་ཅི་ར་བརྩམས་ཏེ་ར་འབད་རུང་སྲིད་བྱུས་དང་བསྐྱར་ཞིབ་ག་ཅི་ར་མཛད་དེ་ར་འབད་རུང་ང་བཅས་རའི་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་ཕྱག་ཞུ་ནི་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་རེ་རེ་གཉིས་གཉིས་ཀྱིས་ཐུགས་བསམ་ག་དེ་སྦེ་བཞེསཔ་སྨོ་ཟེར་བ་ཅིན་ད་མི་གཅིག་དང་གཉིས་ཕན་ཐོགས་པས་ཟེར་བ་དེ་ལས་རྩ་ཁྲིམས་དང་བཅའ་ཁྲིམས་ལུ་མ་གནས་པར་ལཱ་འབད་མི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་རྩ་ཁྲིམས་ལུ་གནསཔ་ཅིག་ང་གིས་ཕྱག་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་གསུམ་པ་ལགས་བསོད་ནམས་དབང་ཕྱུག་ཁྱོད་རའི་ཁ་ཐུག་ལས་སྐར་མ་གཉིས་ཀྱི་གསལ་བཤད་འདི་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ཁྲམ་ཁྲ་ས་ང་ར་གི་དམིགས་གཏད་གཙོ་བོ་དུས་ཅི་གནམ་ལོ་2018ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ལོག་འཐོན་དགོ་པའི་གི་ཏེ་ཁུངས་ང་གིས་ནཱ་ལས་མདོར་བསྡུས་སྦེ་ཏེ་ནཱ་ལུ་སྙན་འབུལ་སྤྱན་འབུལ་ཕུལ་གེ་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་མོང་སྒར་རྫོང་ཁག་གི་མི་སེར་ཚུ་གིས་ལོག་སྟེ་གིས་ར་ཏེ་གདམ་ཁ་ང་ལུ་གནང་འདྲཝ་ཅིག་འབད་བ་ཅིན་ང་གི་དམིགས་གཏད་གཙོ་བོ་འདི་ག་ཅི་ལུ་གཞི་བཞག་སྟེ་གིས་སྦེ་ཕྱག་ཞུ་ནི་ཨིན་ན་གི་སྐོར་ལས་ནཱ་ལུ་ཞུ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་རྒྱལ་ཁབ་ཀྱི་དང་འདི་ནང་ལུ་རང་མགོ་རང་འདྲོངས་བཟོ་ཐབས་ཀྱི་དམིགས་གཏད་གཙོ་བོ་ཅིག་བསྟེན་ཏེ་གིས་སྦེ་ཏེ་ཕྱག་ཞུ་ནི་གི་སྦེ་ཏེ་ངེ་གི་གཙོ་རིམ་ནང་ལུ་ཨ་ནེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་རང་མགོ་རང་འདྲོངས་སྦེ་ཞུཝ་ད་ལུ་ནཱ་བུ་ཚུ་གི་ཐུགས་ཁ་ལུ་བསྣམ་དགོཔ་འདི་ང་བཅས་ར་རྒྱལ་ཁབ་འདི་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཆུང་ཀུ་ཅིག་འབད་ནི་འདི་གིས་ག་དེམ་ཅིག་ཏེ་ཁག་ཆེཝ་ཨིན་ན་ག་དེམ་ཅིག་ཉེན་ཁ་ཆེཝ་ཨིན་ན་ནཱ་བུ་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། རྒྱལ་ཁབ་རང་མགོ་རང་འདྲོངས་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་འདི་ཡང་སྒྲིང་སྒྲིང་ཡོདཔ་ད་ལུ་ང་བཅས་ར་གི་རྒྱལ་ཁབ་ཆུང་ཀུ་འདི་ཏེ་གནམ་མེད་ས་མེད་དགའ་སྐྱིད་ཀྱི་ཉི་མ་ལུ་ཤར་ཏེ་གིས་སྦེ་སྡོད་ནི་གི་གོ་སྐབས་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ན་ཧིང་ཧ་ལུག་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་ད་ལུ་ག་དེ་སྦེ་བཀའ་གནང་ཡི་ཟེར་བ་ཅིན་ཆརཔ་ཕར་ཁ་རྐྱབ་ད་ལུ་གཟིབ་ཚུར་ཁ་རེགཔ་མས་ཟེར་ཨ་ནེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཨ་ནི་གསུངས་མི་འདི་ནཱ་བུ་ཚུ་གིས་ཏེ་མི་སེར་རེ་རེ་བཞིན་དུ་གིས་ཏེ་བརྟག་ཞིབ་དཔྱད་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི་ལགས། རྒྱལ་ཁབ་སྒྲིང་སྒྲིང་སྦེ་རང་མགོ་རང་འདྲོངས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་གཞན་གྱི་རྒྱལ་ཁབ་ཀྱི་སྟབས་མ་བདེཝ་ཐོནམ་ད་ལུ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མི་འཐོན་ནི་ཨིན་མས་ཟེར་ཞུ་ནི་ལགས། རྒྱལ་ཁབ་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཉེན་ཁ་འོང་ནི་གི་སྲིད་ནི་མས། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མོང་སྒར་རྫོང་ཁག་གི་མི་སེར་ག་ར་གིས་ཏེ་ནཱ་བུ་ཚུ་གིས་ངེ་གི་དམིགས་གཏད་འདི་གཙོ་བོ་འདི་ཏེ་རང་མགོ་རང་འདྲོངས་ཀྱི་གཞི་ལུ་ཏེ་ནཱ་བུ་ཚུ་གིས་ཐུགས་དང་ལྡནམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ལུ་ཏེ་རྒྱབ་སྐྱོར་དང་དེ་ཚུ་མཛད་ནི་གི་ང་གིས་ནཱ་ལས་མར་གོ་སྐབས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་བཞི་པ་འདི་ད་ཅི་ང་ར་གིས་ནཱ་གི་ངོ་སྤྲོད་ཞུ་བའི་སྐབས་སུ་ལུ་ཏེ་བསམ་གཏན་ཟེར་ཞུ་ད་འོང་ནི་མས། དགོངསམ་མ་ཁྲེལ། ལས་རིམ་གཟིགས་མི་ཚུ་ལུ་ལོག་ང་ར་གིས་གསོལ་འདེབས་ཞུ་དགོ་པས། བསམ་གཏན་མེན་མ་ཤེས་ན་ལུ་གནས་བརྟན་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ཁྱོད་རའི་ཁ་ཐུག་ལས་སྐར་མ་གཉིས་ཀྱི་གསལ་བཤད་འདི་ལགས། དང་པ་ར་ད་རིས་ནཱ་མོང་སྒར་ཕྱྭ་སྡེ་གི་མི་སེར་ང་བཅས་རྒྱལ་ཡོངས་ཚོགས་སྡེ་གི་གསལ་བཤད་གསན་པར་བྱོན་གནང་མི་འདི་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་ཏེ་རྒྱང་བསྒྲགས་དངོས་གཞི་གི་ལས་རིམ་གཟིགས་གནང་མི་འབྲུག་རྒྱལ་མཐའ་ཡས་མེད་པའི་གི་མི་སེར་ག་ར་ལུ་ཏེ་ལས་རིམ་འདི་གཟིགས་པ་ལེགས་སོ་དང་གཅིག་ཁར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་མོང་སྒར་རྫོང་ཁག་ནང་ལས་སྦེ་ང་ར་ལྕགས་ཟམ་མཁར་རྒེད་འོག་ནང་ལས་ཏེ་དོ་འགྲན་འབད་དོ་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་དམིགས་ཡུལ་འདི་ཏེ་ཁྲིམས་བཟོ་བསྐྱར་ཞིབ་འབད་ནི་ཨིནམ་ཐུགས་ཁར་ངེས་ཞིནམ་ལས་ཏེ་རྒྱལཔོ་ལས་སྐྱེས་པའི་གི་འབངས་འབངས་ཀྱི་བདེ་སྐྱིད་ཀྱི་འབངས་ཀྱི་རྩ་བ་བདེ་སྐྱིད་བདེ་སྐྱིད་ཀྱི་རྩ་བ་ཁྲིམས་ཟེར་གསུངས་དོ་བཟུམ་སྦེ་ད་རེས་ང་ར་གིས་ཁས་བླངས་གསལ་བསྒྲགས་ཟེར་རུང་ད་རེས་ཚོགས་ཁང་འདི་བསྐྱར་ཞིབ་འབད་མི་གི་ཚོགས་ཁང་ཅིག་འབདཝ་ལས་བརྟེན་དང་པ་ར་ངེ་གི་དམིགས་གཏད་འདི་ལུང་ཕྱོགས་འདྲ་མཉམ་གོང་འཕེལ་གཏང་ནི་གི་དོན་ལུ་གཙོ་བཏོན་དོ་ཟེར་ཞུ་ནི། གཅིག་འདི་དཔལ་འབྱོར་གྱི་སྲིད་བྱུས་ཁྱིམ་གུང་སྟོང་ཐོན་ཡོད་པའི་གི་སྲིད་བྱུས་བསྐྱར་ཞིབ་འབད་ནི། རྒྱལ་ཁབ་རང་མགོ་རང་འདྲོངས་བཟོ་ནི་དང་ཤེས་རིག་གི་སྲིད་བྱུས་ནང་ལུ་བསྐྱར་ཞིབ་འབད་ནི། ཏེ་དབུལ་ཕོངས་དཀའ་ངལ་གྱི་ཁྲིམས་འདི་ཚུ་བསྐྱར་ཞིབ་འབད་ནི་དང་ཏེ་གླ་གཡོག་མ་ཐོབ་པའི་གི་ནང་ལུ་ཁྲིམས་ཀྱི་བསྐྱར་ཞིབ་འབད་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་དམིགས་གཏད་གཙོ་བོ་ར་ཏེ་ང་ར་གི་ཁ་ཐུག་ལས་མོང་སྒར་རྫོང་ཁག་གི་མི་སེར་ཆ་མཉམ་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ལུ་གཞི་བཞག་སྟེ་གིས་སྦེ་ལུང་ཕྱོགས་འདྲ་མཉམ་གོང་འཕེལ་གཏང་ནི་གི་དོན་ལུ་ཏེ་གཙོ་རིམ་འདི་སྒྲིག་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ད་རེས་ནཱ་རྒྱང་མཐོང་གཟིགས་མི་དང་ཏེ་ད་རེས་ནཱ་བཞུགས་མི་ཆ་ཁྱབ་ཀྱིས་མཁྱེན་དགོཔ་འདི་ཏེ་ད་རེས་ང་བཅས་ར་གདམ་འཐུ་འབད་ནི་གི་འདེམས་ངོ་13ཐོན་སྦེ་འབདཝ་ད་ལུ་ཏེ་མི་མང་གིས་ཏེ་ང་བཅས་ལུ་ལྕོགས་གྲུབ་ག་བཟུམ་ཅིག་ཡོད་ག་དེ་གིས་མི་སེར་ཚུ་གིས་གདམ་ཁ་ལེགས་ཤོམ་སྦེ་གྲུབ་གནང་བའི་གི་རེ་བ་དང་གཅིག་ཁར་ལུ་ག་དེམ་ཅིག་སྦེ་ངེ་གི་ཁས་བླངས་གསལ་བསྒྲགས་དང་ཏེ་བསྐྱར་ཞིབ་འབད་ནི་ཨིན་པའི་གི་སྲིད་བྱུས་འདི་ཚུ་ལུ་མི་སེར་ལུ་ཕན་ཐོགས་ཨིནམ་འདྲཝ་ཅིག་འབད་བ་ཅིན་ཏེ་དུས་ཅི་ཚོགས་རྒྱན་འདི་ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་ལྔ་པ་ལགས་ཨོ་རྒྱན་ཚེ་རིང་ཁྱོད་ར་གིས་སྐར་མ་2ཀྱི་གོ་སྐབས་བཞེས་གནང་། ད་རེས་འབྲུག་རྒྱང་བསྒྲགས་ཀྱི་བརྙན་ཐུང་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་ཆུང་གསུམ་ག་ར་ལུ་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དུས་ཅི་གནམ་ལོ་2018ལུ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་པའི་གི་དམིགས་ཡུལ་ཞུ་དགོཔ་ཅིག་འབད་བ་ཅིན་དང་པ་བཀའ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འགྲུབ་ཐབས་ལུ་ཨིན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་ཁག་ལེ་ཤ་ཡོད་པའི་གི་ནང་ལས་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་དགོཔ་འདི་གལ་ཆེ་ཤོས་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་ཟེར་མི་འདི་མི་སེར་རེ་རེ་གིས་ཚོགས་རྒྱན་བཙུགས་ཏེ་གིས་གདམ་འཐུ་གྲུབ་པའི་གི་གཞུང་འདི་ལུ་དམངས་གཙོ་གི་རིང་ལུགས་ཟེར་སླབ་ཨིན། ང་བཅས་ར་གི་དམངས་གཙོ་གི་རིང་ལུགས་སྒྲིང་སྒྲིང་བཟོ་དགོ་པ་ཅིན་གཞི་མ་ངོ་མ་འདི་ཁྲིམས་ཨིན་མས། ཁྲིམས་ཀྱི་མ་ངོ་མ་འདི་རྩ་ཁྲིམས་ཆེན་མོ་ཨིན་མས། འདིའི་དགོངས་དོན་སྒྲུབ་ད་ལུ་ཕྱག་ལཱ་གནང་མི་འདི་རྒྱལ་ཡོངས་ཚོགས་སྡེ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་གལ་སྲིད་ག་དེམ་ཅིག་སྦེ་ང་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་མོང་སྒར་ལས་ཆ་འཇོག་བཙག་འཐུ་གྲུབ་པ་ཅིན་རྩ་ཁྲིམས་ཆེན་མོའི་དགོངས་དོན་ལྟར་སྲིད་བྱུས་བསྐྱར་ཞིབ་དང་ཁྲིམས་བཟོ་བསྐྱར་ཞིབ་ཚུ་གི་རྩ་ཁྲིམས་ཆེན་མོ་ལྟར་ཏེ་ཕྱག་ཞུ་ནི་ཟེར་ཞུ་ནི། གཉིས་པ། སོ་ནམ་ཡར་རྒྱས་གོང་འཕེལ་གཏང་དགོཔ་འདི་ཁག་ཆེ་ཤོས་ཅིག་སྦེ་མཇལ་ཡི་ཟེར་ཞུ་ནི། སོ་ནམ་ཡར་རྒྱས་གོང་འཕེལ་བཏང་པ་ཅིན་དང་པ་དབུལ་ཕོངས་ཀྱི་དཀའ་ངལ་སེལ་ཐབས། གཉིས་པ་ཁྱིམ་གུང་སྟོང་གི་དཀའ་ངལ་སེལ་ཐབས། གསུམ་པ་གྲོང་གསེབ་ལས་གཡུས་ཁ་ལུ་གྲོང་གསེབ་ལས་ཁྲོམ་ཁ་ལུ་སྤོ་ཤོར་འགྱོ་ནིའི་དཀའ་ངལ་སེལ་ཐབས། བཞི་པ་ཡོདཔ་དང་མེད་པའི་གི་ཁྱད་པར་གྱི་དཀའ་ངལ་སེལ་ཐབས་སུ་མཐོང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་ང་གིས་མི་སེར་སོ་ནམ་པ་ཕོ་མོ་ཡོངས་ལུ་གལ་སྲིད་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གྲུབ་པ་ཅིན་སོ་ནམ་ཡར་རྒྱས་གོང་འཕེལ་གྱི་སྲིད་བྱུས་བསྐྱར་ཞིབ་ཚུ་གཞུང་ག་འོང་རུང་དེ་ལུ་འབྲེལ་བ་ཕུལ་ཏེ་གིས་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི། གསུམ་པ་ང་བཅས་ར་གི་ན་གཞོན་ཚུ་ལཱ་གཡོག་མེད་པའི་དཀའ་ངལ་འདི་ང་བཅས་ར་རྒྱལ་ཁབ་ནང་ལུ་གདོང་ལེན་ཅན་ཅིག་སྦེ་མཇལ་དོ་ཟེར་ཞུ་ནི། འདི་གི་ལཱ་གཡོག་མེད་པའི་དཀའ་ངལ་འདི་ག་དེ་སྦེ་སེལ་ཐབས་ཨིན་ན་སྲིད་བྱུས་བསྐྱར་ཞིབ་འབད་དེ་གཞུང་ག་འོང་འབྲེལ་བ་ཕུལ་ཏེ་དམ་བཅའ་ཁས་བླངས་ཕུལ་ནི་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་འདེམས་ངོ་དྲུག་པ་ལགས་ཡེ་ཤེས་ལྷུན་གྲུབ་ཁྱོད་རའི་ཁ་ཐུག་ལས་སྐར་མ་2ཀྱི་གོ་སྐབས་འདི་བྱིན་གནང་ཤིག་ལགས། ད་རེས་ང་བཅས་མོང་སྒར་ཕྱྭ་སྡེ་གི་རྒྱལ་ཡོངས་ཚོགས་སྡེ་གི་དོན་ལུ་ད་མི་མང་རྩོད་འགྲན་གྱི་ནང་ལུ་ཞུགས་གནང་མི་ང་བཅས་ནཱ་སྐུ་མགྲོན་ལྷན་རྒྱས་ཡོངས་དང་སྐུ་མགྲོན་ལྷན་རྒྱས་ཡོངས་དང་མོང་སྒར་ཕྱྭ་སྡེ་གི་རྒེད་འོག་17གྱི་ཕམ་སྤུན་ཆ་གཉེན་ཉེ་འཁོར་ལྟ་ལྟོ་ཚང་དང་ལྷག་པར་དུ་ད་རེས་མི་མང་རྩོད་འགྲན་གྱི་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་ཡོངས་ལུ་ངེ་ར་ཧོངས་ཐོག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་རེས་ང་ར་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ཟེར་མི་འདི་མངོན་པར་མཐོ་བའི་གི་ཁྲིམས་ཀྱི་གཙུག་སྡེ་དང་ སྤྱི་ཚོགས་ཀྱི་བསྐྱར་ཞིབ་ཚོགས་ཁང་ཅིག་འབད་བ་ལས་བརྟེན་ཁྲིམས་གསར་རྩོམ་དང་སྲིད་བྱུས་བསྐྱར་ཞིབ་ག་ཅི་ར་འབད་དེ་འབད་ས་ཅི་རུང་ར་རྩ་ཁྲིམས་ཆེན་མོ་འདི་གོང་ལུ་བཀུར་ཏེ་གིས་སྦེ་རྩ་ཁྲིམས་ཆེན་མོ་གི་དོན་ཚན་ལས་འགལ་ཐབས་མེད་པའི་གི་བདེ་ཐབས་འདི་འགྲིག་འོང་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ཚོགས་སྡེ་ཟེར་མི་འདི་སྲིད་དང་འབྲེལ་གཏོགས་མེད་པའི་གི་གཙུག་སྡེ། དགག་བཤེར་དང་ཚད་མཉམ་གྱི་གཙུག་སྡེ། མི་སེར་དང་གཞུང་གི་བར་ན་ཟམ་བཟུམ་ཅིག་སྦེ་ཕར་ལས་འོང་རུང་ཐལཝ་ཅིག་དང་ནཱ་ལས་འགྱོ་རུང་ཐལཝ་ཅིག་གི་གཙུག་སྡེ་ཅིག་ཨིན་པ་ལས་བརྟེན་ཏེ་ང་གིས་འདི་འབད་ནི་གི་བདེ་ཐབས་འགྲིག་འོང་ཟེར་ཞུ་ནི་ཨིན་ལགས། དེ་ཡང་ཁྲིམས་གསར་རྩོམ་དང་སྲིད་བྱུས་ག་ཅི་ར་བསྐྱར་ཞིབ་འབད་དེ་གིས་འབད་ས་ཅི་རུང་ར་མི་སེར་གྱི་བསམ་འཆར་བསྡུ་ལེན་འབད་ཞིནམ་ལས་ཚུར་མི་སེར་དང་གྲོས་བསྟུན་མི་སེར་དང་གཅིག་ཁར་གྲོས་བསྟུན་འབད་ཞིནམ་ལས་གཞུང་བཙག་འཐུ་ག་གིས་གྲུབ་སྟེ་འབད་དེ་འབད་ས་ཅི་རུང་ར་གཞུང་ལུ་གྲོས་འཆར་དང་གྲོས་འདེབས་ཕུལ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་འབྲུག་གི་ལམ་སྲོལ་ཡར་རྒྱས་ཐོག་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་འབད་ནི་ལུ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། དེ་ཡང་དབུ་འཕང་མཐོ་བའི་གི་ཁྲིམས་བཟོའི་ཚོགས་སྡེ་ཟེར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་མི་སེར་གྱི་དགའ་སྐྱིད་དང་ཞི་བདེ་འབྱུང་ཐབས་ཀྱི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཞི་བཞག་སྟེ་འདི་ལུ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ང་བཅས་ཚོགས་སྡེ་ཟེར་མི་འདི་སྲིད་དང་འབྲེལ་གཏོགས་དབུ་འཕང་མཐོ་བའི་གི་ཁྲིམས་བཟོའི་ཚོགས་སྡེ་ཟེར་ཁྲིམས་གསར་རྩོམ་དང་སྲིད་བྱུས་བསྐྱར་ཞིབ་ག་ཅི་ར་འབད་དེ་འབད་ས་ཅི་རུང་ར་ཏེ་རྩ་ཁྲིམས་འདི་གོང་ལུ་བཀུར་ཏེ་གིས་སྦེ་ཏེ་ང་ཨ་ནེ་སྦེ་ཕྱག་ཞུ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་འདེམས་ངོ་བདུན་པ་ཨོ་རྒྱན་རྡོ་རྗེ་གིས་ཁྱོད་རའི་ཁ་ཐུག་ལས་སྐར་མ་ 2 ཀྱི་གོ་སྐབས་བཞེས་གནང་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་མི་མང་རྩོད་བསྡུར་གྱི་ལས་རིམ་ནང་ལུ་བྱོན་གནང་མི་མོང་སྒར་རྫོང་ཁག་གི་དྲག་ཤོས་རྫོང་རབ་མཆོག་གིས་དབུ་གཙོས་པའི་ལྷན་ཁག་དང་ལས་སྡེ་གི་འགོ་ཁྲིདཔ་ཡོངས་དང་སྤྱིར་བཏང་རྫོང་ཁག་ཁལ་གཅིག་གི་མི་སེར་ཡོངས་དང་ལྷག་པར་དུ་ང་བཅས་མོང་སྒར་ཆ་འདི་རྒེད་འོག་17གྱི་མི་སེར་ཡོངས་ལུ་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་ནི་ལགས། གཞུང་གཞི་གནས་འདི་མི་སེར་གྱི་བསམ་དོན་ཨིན། མི་མང་གི་བསམ་དོན་འདི་འོས་འཚམས་ལྡན་པའི་རང་མོས་རྣམ་དག་གི་ཐོག་ལས་ཚོགས་རྒྱན་བཙུགས་ནི་འདི་ཨིན་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ད་རེས་བུ་རང་མངོན་པར་མཐོ་བའི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ནང་ལུ་ཟིལ་ཤུགས་འབད་དགོ་པའི་གི་དམིགས་གཏད་ལྟ་བ་མི་སེར་ཡོངས་ལུ་ཞུ་དགོཔ་ཅིག་འབད་བ་ཅིན་དང་པ་མི་སེར་གྱི་རེ་བ་དང་རེ་ཆེ། མི་སེར་ཚུ་གི་བར་ན་བློ་གཏད་དང་ཡིད་ཆེས། མི་སེར་གྱི་བསམ་དོན། དེ་ལས་གཞུང་གི་གཞི་གནས་ཀྱི་རྩ་བ་ཁྲིམས་ཀྱི་རིང་ལུགས་འདི་ཨིན་ཟེར་ཞུ་ནི་ལགས། རྒྱལ་ཁྲིམས་གསེར་གྱི་གཉའ་ཤིང་ཟེར་གསུང་དོ་ཡོདཔ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་སྒྲིང་སྒྲིང་དང་བརྩི་བཀུར་བསྐྱེད་ནི་གི་འགན་ཁུར་འདི་སྤྱིར་བཏང་འབྲུག་མི་ཡོངས་དང་ལྷག་པར་དུ་ང་བཅས་མོང་སྒར་རྫོང་ཁག་གི་མི་སེར་ཡོངས་ལུ་ཕོག་ཡི་ཟེར་ཞུ་ནི་ལགས། དེ་འབདཝ་ལས་ད་རེས་ལས་འགོ་བཟུང་སྟེ་གིས་སྦེ་ང་བཅས་མོང་སྒར་ཆ་འདི་གི་མི་སེར་དང་གཅིག་ཁར་སྦེ་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་ཁྲིམས་ཀྱི་རིང་ལུགས་འདི་སྒྲིང་སྒྲིང་དང་བརྩི་བཀུར་བསྐྱེད་ནི་འདི་ལུ་ང་བཅས་ཚུ་གིས་ཕྱག་ལཱ་མཛད་གེ་ཟེར་ཞུ་ནི་ལགས། ང་བཅས་ར་གི་སྐྱབས་མགོན་སྤྱན་རས་གཟིགས་ཀྱི་སྤྲུལ་པ་འབྲུག་རྒྱལ་བཞི་པ་དང་ད་ལྟོ་གསེར་ཁྲི་གུ་ལུ་བཞུགས་ཏེ་ཡོད་མི་མངའ་ཞབས་མཆོག་གིས་མང་གཙོ་རིང་ལུགས་འདི་གཞི་བཙུགས་གནང་སྟེ་གིས་ལོ་ངོ་80དེ་ཅིག་ཡར་སོང་ཡི་ཟེར་ཞུ་ནི་ལགས། ལགས་ལགས། ད་དགོངསམ་མ་ཁྲེལ་ལགས། ད་དུས་ཚོད་ད་དུས་ཚོད་ཐོག་ལུ་གནམ་དུས་བར་བཀའ་དྲིན་བསྐྱང་གནང་ལགས། ང་བཅས་ཀྱིས་ད་དང་པ་འདི་ཕུལ་དགོ་མི་འདི་ར་ཨ་ནི་དུས་ཚོད་ཚང་དོ་ཟེར་བའི་གི་ཨ་ནི་དེ་འབདཝ་ལས་བརྟེན་ཏེ་སྦེ་དགོངསམ་མ་ཁྲེལ། ད་འདེམས་ངོ་བརྒྱད་པ་པདྨ་རྡོ་རྗེ་ཁྱོད་རའི་ཁ་ཐུག་ལས་ལགས། ད་རེས་ང་བཅས་ར་རྒྱང་བསྒྲགས་དང་པ་དང་གཉིས་པ་གཟིགས་མི་ཡོངས་དང་ལྷག་པར་དུ་ཏེ་ང་བཅས་ར་མོང་སྒར་རྫོང་ཁག་གི་ཏེ་མི་སེར་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་བཞུགས་ཏེ་ཡོད་མི་ཏེ་ང་ར་གི་ཕམ་བུ་གཞི་དང་གཉེན་ཉེ་འཆམ་མཐུན་རྒན་ཤོས་ཆུང་ཤོས་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་མ་པ་འདི་ད་ང་ར་གིས་ལོ་ལྔ་ནང་འབད་དགོ་པའི་གི་ཏེ་ད་བསམ་པ་དང་རེ་བ་ཚུ་ད་ལྟོ་ནཱ་ཏེ་སྐར་མ་1 གི་ནང་ཞུ་དགོཔ་ཨིན་པས། ཨིན་རུང་ཏེ་ང་ར་གིས་མ་གཞི་ད་ཚོགས་སྡེ་གི་ནང་འབད་བ་ཅིན་འདི་ཚོགས་སྡེ་གི་ད་ཁག་འགན་ངོ་མ་འདི་ར་ཏེ་ད་ཁྲིམས་ལུགས་བསྐྱར་ཞིབ་འབད་ནི་དང་འདི་ནང་འདི་ནི་ལས་ཏེ་ང་བཅས་ར་འཆར་གཞི་ཚུ་ལེགས་བཅོས་འབད་ནི་གི་ཆ་རྐྱེན་ངོ་མ་འདི་ར་འདི་ཨིན་པས་ཞུ་ནི་ལགས། འདི་ནང་ལུ་འབད་བ་ཅིན་འདི་ད་ང་བཅས་ར་ ཁྲིམས་ཀྱི་རིང་ལུགས་ནང་འབད་བ་ཅིན་འདི་ད་ཁྲིམས་འདི་ག་ཏེ་ལུ་ཏེ་དགོཔ་ཟེར་བ་ཅིན་འདི་ང་བཅས་ར་མི་སེར་གྱི་དོན་ལུ་ཨིན་པས་ལགས། མི་སེར་གྱི་དོན་ལུ་སྦེ་ཡར་ཁྲིམས་འདི་མཛད་མི་འདི་གཞུང་སྦེ་འབདཝ་ད་ལུ་འདི་ནང་གི་ཏེ་ང་བཟུམ་ཅིག་འབད་བ་ཅིན་འདི་གཞུང་དང་མི་སེར་གྱི་བར་ན་ལུ་ཏེ་ཟམ་པ་བཟུམ་ཅིག་སྦེ་འདི་ནང་ལུ་ཕྱག་ཞུ་ནི་དང་འདི་གིས་མ་དོ་བར་ལུ་ཏེ་བཅའ་ཁྲིམས་དང་བཅའ་ཡིག་ཚུ་ལེགས་བཅོས་དང་འབད་ནི་ལུ་ཏེ་ང་གིས་ཁག་འགན་ཧྲིལ་བུམ་སྦེ་འབག་ནི་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ལུ་དགོཔ་ཁག་ཆེ་ཨིན་ར་ཏེ་མི་སྡེ་ནང་ལུ་འགྱུར་བ་འབག་ནི་གི་མས་ལགས། མི་སྡེ་ནང་ལུ་འགྱུར་བ་འབག་ནི་གི་འདི་ང་གིས་ཕྱག་ཞུ་ནི་ཟེར་ཞུ་ནི་ལགས། འདི་གིས་མ་དོ་བར་ལུ་ང་བཅས་ར་གོང་འཕེལ་འདྲ་མཉམ་ལགས། གོང་འཕེལ་འདྲ་མཉམ་གྱི་ཐད་ཁར་ལུ་ཡང་ཏེ་ང་གི་ཁ་ཐུག་ལས་ཁ་པར་རིལ་བུ་སྦེ་ར་ཕྱག་ཞུ་ནི། འདི་ནང་ལུ་ཡང་འཐུས་ཤོར་འགག་ཤོར་ག་ནི་ཡང་མེད་པར་ལུ་ཕྱག་ཞུ་ནི་ཟེར་ཞུ་ནི་ལགས། ད་ཚོགས་སྡེ་གི་ནང་ལུ་འབད་བ་ཅིན་འདི་ང་བཅས་ར་གྲོས་ཆོད་ཚུ་ཏེ་བསྐྱར་ཞིབ་འབད་ནི་ནང་ཨིན་པས། གྲོས་ཆོད་ཚུ་བསྐྱར་ཞིབ་འབད་ཞིནམ་ལས་སྦེ་ང་བཅས་ར་ཏེ་གྲོས་བསྡུར་འདི་ཏེ་སྤྱི་ཚོགས་ཀྱི་ཚོགས་མང་ལུ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དུས་ཚོད་ནང་ལུ་གསུང་གནང་མི་བཀའ་དྲིན་ཆེ་ལགས། ད་འདེམས་ངོ་དགུ་པ་བསོད་ནམས་དཔལ་འཛོམས་ལགས། སྐུ་གཟུགས་བཟང་པོ་ལགས། ད་རེས་དངོས་མཐོང་གི་མཛད་རིམ་གཟིགས་པར་བྱོན་གནང་མི་སྐུ་མགྲོན་རྣམས་དང་ཏེ་རྒྱང་མཐོང་གཟིགས་ཏེ་བཞུགས་མི་འབྲུག་མི་ཡོངས་ལྷག་པར་དུ་མོང་སྒར་རྫོང་ཁག་གི་ཕམ་སྤུན་ཆ་ཡོངས་ལུ་ཏེ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དུས་ཅི་ང་བཅས་རའི་མོང་སྒར་རྫོང་ཁག་གི་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རྒྱལ་རབས་ཅན་གྱི་བཙག་འཐུ་སྦེ་བྱུངམ་མས་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ལགས། ང་བཅས་རའི་དམངས་གཙོའི་རིང་ལུགས་ཀྱི་དམིགས་ཡུལ་སྒྲུབ་ཐབས་ལུ་ཏེ་མོང་སྒར་གྱི་མི་སེར་ཡོངས་ལུ་གདམ་ཁ་ག་དེ་དྲག་དྲག་ཕུལ་ཚུགས་པའི་གི་ཁར་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་ཏེ་ཨམ་སྲུ་གི་གདམ་ཁ་འདི་དུས་ཅི་འགོ་དང་པ་ཨིན་ཟེར་ཞུ་ནི། ད་འདི་ལུ་ང་གིས་ང་བཅས་ར་རྩ་མང་རྒེད་འོག་གི་ཏེ་ཕམ་སྤུན་ཆ་ཡོངས་ལུ་ཏེ་ང་འདེམས་ངོ་སྦེ་བཏོན་གནང་མི་དང་ཏེ་ལྷག་པར་དུ་ང་བཅས་མོང་སྒར་རྫོང་ཁག་གི་མི་སེར་ཡོངས་ལུ་ཏེ་ཨམ་སྲུ་གི་གདམ་ཁ་ཕུལ་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་ར་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ནཱ་བུ་ཡོངས་ཀྱི་སྐུ་མདུན་ལུ་བཅར་ཏེ་ཡོད། ཏེ་མོང་སྒར་རྫོང་ཁག་རྒེད་འོག་17གྱི་ཕམ་སྤུན་ཆ་ཡོངས་ཀྱིས་ཏེ་ང་ལུ་གོ་སྐབས་གནང་སྟེ་ཏེ་ང་གིས་གདམ་ཁ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་མ་པ་ང་བཅས་རའི་མོང་སྒར་རྫོང་ཁག་ནང་ལུ་ཏེ་འབད་དགོཔ་འདི་ལེ་ཤ་ར་མཇལཝ་མས་ལགས། ཨིན་རུང་ད་ལྟོ་ནཱ་ལས་མར་ཞུ་ནི་གི་དུས་ཚོད་མིན་ནུག། ཏེ་གཙོ་རིམ་གཉིས་ཕུལ་བ་ཅིན་ལགས། དང་པ་ད་ང་བཅས་ར་གི་མོང་སྒར་རྫོང་ཁག་འདི་ཏེ་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་ཏེ་མཐོ་ཤོས་ཨང་གསུམ་པ་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་ང་གིས་རྒྱལ་ཡོངས་ཚོགས་སྡེ་འདི་ཏེ་སྲིད་བྱུས་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་ཏེ་དབུལ་ཕོངས་ཀྱི་དཀའ་ངལ་འདི་སེལ་ཐབས་ལུ་ཏེ་ལེགས་བཅོས་ཀྱི་སྲིད་བྱུས་བསྐྱར་ཞིབ་འབད་ཞིནམ་ལས་ཏེ་དེ་ནང་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ད་དེ་གིས་དབུལ་ཕོངས་རྩ་མེད་བཏང་དགོ་པ་ཅིན་ང་བཅས་ར་གི་མི་སེར་ཚུ་ལུ་ཏེ་འོང་འབབ་བཟོ་ནི་ལུ་རྒྱབ་སྐྱོར་ཕུལ་དགོ་པས། དེ་ཡང་ཏེ་ང་བཅས་ར་གི་སོ་ནམ་གྱི་སྲིད་བྱུས་འདི་ཚུ་ཡང་ཏེ་ལེགས་བཅོས་ཀྱི་བསྐྱར་ཞིབ་འབད་ཞིནམ་ལས་དེ་སྦེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་10པ་ལགས། འཇམ་དབྱངས་བློ་གྲོས། ད་རིས་ནཱ་ལུ་བྱོན་གནང་མི་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་གཞན་ལས་ཁང་གཞན་ལས་ཁུངས་ཁག་གི་འགོ་དཔོན་ཚུ་ལུ་ཏེ་དེ་ལས་ལྷག་པར་དུ་ཏེ་རྒྱང་མཐོང་གཟིགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཡང་བསྐྱར་དུ་ཏེ་མོང་སྒར་རྫོང་ཁག་གི་མི་སེར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ང་བཅས་ར་སྔ་མའི་འཕྲོ་ཡོད་པ་ལས་བརྟེན་ཏེ་ད་རེས་འབྲུག་མི་བསོད་ནམས་ཅན་གྱི་གདོང་ཁ་ལུ་ཏེ་ང་ར་འགོ་དང་པ་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལས་གསལ་བཤད་འབད་ནིའི་གོ་སྐབས་ཐོབ་མི་ལུ་ད་ཧིང་དྭངས་མའི་དཀྱིལ་ལས་ར་ཡ་མཚན་ཡང་ཆེ་བས། ཏེ་ང་གིས་ནམ་ར་བརྗེད་པར་ཕངས་པའི་ཉིནམ་ཅིག་སྦེ་ང་ར་གིས་བརྩི་སྲུང་ཞུ་ནི་ཟེར་ཞུ་ནི་ཨིན་ལགས། ཏེ་ཐད་ཀར་དུ་མ་པ་དུས་ཚོད་ཡང་མིན་འདུག། ཏེ་ང་ར་གི་ཁས་བླངས་འདི་ཚུ་ད་བཅུད་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ང་རྩྭ་དཀར་གླིང་ལས་ཏེ་འདེམས་ངོ་སྦེ་ད་རེས་ཐོན་དོ་ཟེར་ཞུ་ནི་ཨིན་ལགས། ད་ཉམས་མྱོང་གི་ཐད་ཁར་ཞུ་བ་ཅིན་ཏེ་ང་གིས་འབྲུག་ཁྲིམས་རྩོདཔ་ཡིག་ཚང་ནང་ལུ་ཏེ་ལོ་ལྔ་གི་རིང་ཏེ་ཁྲིམས་རྩོདཔ་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་ཡང་ཏེ་ང་བཅས་རའི་མི་དབང་མཆོག་གིས་གསེར་ཁྲི་རྩ་བ་ལས་གནང་མི་དམངས་གཙོའི་རིང་ལུགས་འདི་ཡུན་བརྟན་གནས་ནི་གི་དོན་ལུ་ ཏེ་ང་ར་གི་ཤེས་ཚད་ཡང་ཁྲིམས་ནང་ཨིན། ཉམས་མྱོང་ཡང་ཁྲིམས་ནང་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་མི་སེར་གྱི་གདམ་ཁ་ཅིག་སྦེ་ད་རེས་ནཱ་ལུ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་ང་ར་གིས་ཁས་བླངས་ཞུ་བ་ཅིན་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཞི་དང་རྩ་ཁྲིམས་ཆེན་མོའི་དགོངས་དོན་ལྟར་དུ་སྒྲུབ་ནི་གི་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། གཉིས་པ་ད་རེས་ཆབ་འབངས་ཡོད་པའི་ཁྲིམས་ཚུ་མི་སེར་གྱི་ཕན་ཐབས་ལུ་དམིགས་ཏེ་བསྐྱར་ཞིབ་དང་ཏེ་ལེགས་བཅོས་འབད་ནི་ལུ་ཏེ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། གསུམ་པ་ན་གཞོན་དང་འདྲ་བའི་གནད་དོན་ཚུ་གདོང་ལེན་འབད་ནི་ལུ་ཏེ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ཨིན་ལགས། ཏེ་ང་གིས་ཁྲིམས་ཀྱི་རིང་ལུགས་ལུ་གནས་ཏེ་ལ་ལུ་འཚེར་སྣང་མེད་པར་ཉམ་ཆུང་གི་སྒོ་ལས་ཐ་དམ་ཚིག་གཙང་མའི་སྒོ་ལས་ཏེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་11པ་འཆི་མེད་རྡོ་རྗེ་ལགས། སྐུ་གཟུགས་བཟང་པོ། དང་པ་ར་དྲག་ཤོས་རྫོང་རབ་ཀྱིས་དབུ་གཙོས་པའི་གི་ལས་སྡེ་དང་ལྷན་ཁག་སོ་སོ་ནང་ལས་བྱོན་གནང་མི་སྐུ་མགྲོན་ཡོངས་དང་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་དང་དེ་གིས་མ་དོ་བར་ང་བཅས་ར་གི་མོང་སྒར་རྫོང་ཁག་གི་རྒེད་འོག་17གྱི་མི་སེར་ད་རེས་ནཱ་ལུ་དངོས་མཐོང་སྦེ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་བྱོན་གནང་མི་འདི་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་མི་ངོམ་13གྱི་ཁོངས་ལས་དང་ལྷག་པར་དུ་བུ་རང་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་དེ་དང་འབྲེལ་ཏེ་གིས་སྦེ་ད་ང་རའི་གི་ངོ་སྤྲོད་འདི་སློབ་འཆི་མེད་རྡོ་རྗེ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་དེ་ལུ་ང་གིས་ཁ་སྐོང་ཅིག་ཞུ་དགོཔ་ཅིག་མིན་འདུག། ད་ང་རའི་གི་བཅའ་མར་གཏོགས་དགོ་པའི་གི་དམིགས་ཡུལ་དང་ཁུངས་དང་རྒྱབ་པ་རྒྱུ་མཚན་ཁ་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་རང་གི་རྒྱུད་ལུ་ག་ཅི་ལས་ཐོན་ལས་འབད་རུང་ར་ག་ཅི་ནང་བཅའ་མར་གཏོགས་ཏེ་འབད་ཟེར་ཅི་རུང་ར་བཙག་འཐུ་གྲུབ་ནི་དང་རྒྱལ་ནི་ཟེར་རྩ་ལས་ར་མེད་པར་རང་གི་རྒྱུད་ལུ་ད་སྐྱེས་སྟོབས་ཀྱི་རིག་པ་ཅན་དང་སྦྱངས་སྟོབས་ཀྱི་རིག་པ་ཅན་སླབ་ཤེས་ཉན་ཤེས་གོ་ཤེས་ཉན་ཤེས་ལྕོགས་གྲུབ་རང་གིས་མེད་དེ་འབད་ཟེར་ཅི་རུང་ར་བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་དེ་ཐོབ་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ད་མི་ངོམ་ཅིག་ཐོན་ཐོནམ་ཨིན་ཟེར་ཞུ་ནི་ལགས། མ་པ་མ་གཞི་ང་བཅས་མི་སེར་འདི་ཚུ་ལུ་ད་ཕྲང་སྟེ་ར་ཞུ་དགོ་ལགས། བཅའ་མར་གཏོགས་ཚར་བའི་གི་ཤུལ་ལུ་ད་བཙག་འཐུ་གྲུབ་ནི་དང་ཐོབ་ནི་འདི་རེ་ད་འདི་རེ་ཆ་ག་ར་ལུ་མི་རྣམས་ཀུན་གྱི་རང་བཞིན་ཅིག་ཨིན། ཨིན་རུང་ར་བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་རང་གི་རྒྱུད་ལུ་ཉམས་མྱོང་ཅིག་ཐོབ་ཨིན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་འཕགས་པའི་གི་དགེ་འདུན་དང་ཁྱིམ་ཚང་ད་རེས་ཏང་གཏོགས་ཚར་མཛའ་བཤེས་མཐུན་གྲོགས་རྣམས་ཀྱིས་ཡང་ད་རྒྱལ་ཁབ་མི་སེར་ལུ་ཕྱག་ཕྱིད་ཞུ་བ་ཅིན་ཅིག་མི་ངོམ་ཅིག་ཐོན་པ་ཅིན་མི་དྲག་ག་ཟེར་དེ་སྦེ་ར་སླབ་སྦེ་ཐོན་འོངམ་ལས་བརྟེན་ཏེ་གིས་སྦེ་ཏེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ད་ང་ར་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་འབྲུག་རྩ་བ་གསུམ་ལུ་ཐ་དམ་ཚིག་དང་ལས་རྒྱུ་འབྲས་ཅན་གྱི་ཐོག་ལས་རྒྱལ་ཁབ་དང་མི་སེར་གྱི་བར་ན་ལུ་འགྲོ་འགྲུལ་འབད་བའི་གི་ཆུའི་ཟམ་བཟུམ་ཅིག་རྒྱལ་ཁབ་དང་མི་སེར་གྱི་བར་ན་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ཕྱག་ཕྱིད་ཞུ་ནི་ཟེར་དེ་སྦེ་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་བཀའ་དྲིན་ཆེ། ད་གཉིས་པ་འདི་ལོག་ཤུལ་མ་གོ་སྐབས་ཅིག་དགོ་ནི་མས་ལགས། ད་ད་ལྟོ་གི་ནང་ལུ་ད་ང་བཅས་ཀྱི་འདེམས་ངོ་12པ་ཚེ་རིང་དབང་ཆེན། དང་པ་ར་སྐུ་མགྲོན་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དུས་ཚོད་དང་འཁྲིལ་ད་ཞུ་ནི་ཟེར་རུང་འདེམས་ངོ་ཚེ་རིང་དབང་ཆེན་ང་གིས་ད་ག་ར་གིས་མཁྱེན་གསལ་ཨིན། གནམ་ལོ་2013ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་མི་སེར་གྱི་སྐུ་མདུན་ལུ་བཅར་ཡི་ཟེར་ཞུ་ནི་ཨིན་ལགས། ཨིན་ས་ཅི་རུང་དེ་སྒང་ལུ་བཙག་འཐུ་གྲུབ་མ་ཚུགས། བཙག་འཐུ་མ་གྲུབ་སྟེ་འབད་ས་ཅི་རུང་སེམས་དཔའ་མ་ཞུམ་པར་འབད་བཞིན་ད་ལུ་ད་རུང་ར་2018ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་རུང་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་རིག་པ་འདི་གཞོན་པའི་དུས་སུ་བསླབ། སྦ་ནི་རྒན་གྱི་དུས་སུ་གསོ་ཟེར། བརླག་ནི་བྲེལ་ཤེར་ལྡན་ཚེ་རྨོངས། འདི་གསུམ་འབྲས་བུ་སྨིན་པའི་རྒྱུ་ཟེར་སླབ་དོ་བཟུམ་སྦེ་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅི་རུང་ཏེ་དུས་ཚོད་དང་འཁྲིལ་ཏེ་འབདཝ་འདྲཝ་ཅིག་འབད་བ་ཅིན་འབྲས་བུ་འདི་ཏེ་མ་ཐོནམ་མི་སྲིད་ཟེར་ཨིན་མས་ལགས། འདི་འབདཝ་ལས་བརྟེན་ཏེ་གིས་ང་ར་གི་ལོ་ཚད་འདི་ཡང་དུས་ཅི་ལས་38ལངམ་ད་ལངམ་གིས་མ་ཚད་ཉམས་མྱོང་ཤེས་ཚད་ཉམས་མྱོང་འདི་ཚུ་ཡང་ལས་སྡེ་ཁག་མ་འདྲཝ་ཚུ་ནང་ལས་ཕར་ཏེ་ལོ་ངོ་14གི་རིང་ཕྱག་ཞུ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ཏེ་ད་དུས་ཚོད་འདི་ནང་ཏེ་ར་མ་རན་ག་ཟེར་ད་རུང་ར་མི་སེར་གྱི་སྐུ་མདུན་ལུ་བཅར་ཏེ་གིས་སྦེ་མི་སེར་ཚུ་གིས་མོང་སྒར་རྫོང་ཁག་གི་མི་སེར་གྱི་ཚུ་གིས་རྒྱབ་སྐྱོར་ཅིག་གནང་འོང་མནོ་བའི་གི་རེ་བ་བསྐྱེད་དེ་གིས་སྦེ་བཅའ་མར་གཏོགས་དོ་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ཁས་བླངས་གསལ་བསྒྲགས་འདི་ད་གནམ་མེད་ས་མེད་ཞུ་ནི་མེད། ད་ཞུ་ནི་ཟེར་ཏེ་འབད་ས་ཅི་རུང་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་རྒྱལ་ཁམས་ཀྱི་སྲིད་བྱུས་གཞི་རྩ་State of Directive Policy དང་འཁྲིལ་ཏེ་གིས་སྦེ་ ཏེ་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ང་ལས་ཞུ་ནི་ཟེར་ཏེ་འབད་ཟེར་ཅི་རུང་དུས་ཚོད་དང་འཁྲིལ་ཏེ་གིས་ཞུ་དགོཔ་ལས་བརྟེན་ཏེ་གིས་སྦེ་དེམ་ཅིག་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་ཕུལ་ནི་གི་སྐར་མ་གཉིས་གཉིས་རེ་གི་གོ་སྐབས་ཕུལ་ཏེ་གིས་སྦེ་ད་གོ་སྐབས་ད་རེས་ཀྱི་ང་བཅས་ཀྱི་ལས་རིམ་དང་འཁྲིལཝ་ད་མཇུག་ར་ག་ལུ་སྨོ་ཟེར་བ་ཅིན་གནས་ཆུང་། ད་རེས་ང་བཅས་ར་ག་ནི་བ་ཁག་ཆེ་བའི་གི་འབྲུག་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གསུམ་པའི་ལས་རིམ་ནང་ལས་ཏེ་ང་བཅས་ར་མོང་སྒར་རྫོང་ཁག་གི་འདེམས་ངོ་13གྱི་བར་ན་རྩོད་འགྲན་གྱི་ལས་རིམ་ནང་ལུ་ཏེ་གཟིགས་པར་བྱོན་གནང་མི་ནཱ་མོང་སྒར་གྱི་མི་སེར་དང་སྐུ་མགྲོན་དེ་ལས་རྒྱང་མཐོང་གཟིགས་ཞུ་མི་སྐུ་མགྲོན་ཆེ་འབྲིང་ཆུང་གསུམ་དེ་ལས་རྫོང་ཁག་ཁལ་གཅིག་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རེས་ལོག་སྟེ་ར་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་གསུམ་པའི་ནང་བཅའ་མར་གཏོགས་མི་འདི་ཡང་ཏེ་ང་ར་ཁ་ཐུག་ལས་སྤྱི་ཚོགས་ཀྱི་ལས་འགུལ་དང་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ཏེ་ང་བཅས་ར་སྤྱི་ཚོགས་ནང་ལུ་ཁག་གསུམ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཚོགས་འདུ་ཚོགས་སྡེ་ཡོད་ས་ལས་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཁག་ཆེ་ཤོས་ཅིག་འབདཝ་ལས་བརྟེན་ཏེ་སྦེ་ཏེ་ང་ར་ཁ་ཐུག་ལས་ད་ལྟོ་ཚུན་ཚོད་ལཱ་འབད་བའི་གི་ཉམས་མྱོང་ཤེས་ཡོན་ལྟ་མཐོང་གི་ཡོན་ཏན་ཚུ་ཉམས་སུ་བླངས་ཏེ་སྦེ་ཏེ་ང་བཅས་ར་གི་ཁྲིམས་རྙིངམ་ཡང་ལེ་ཤ་འདུག། ཏེ་ཁྲིམས་གསརཔ་ཡང་ལེ་ཤ་བརྩམ་དགོཔ་ཐོན་ནི་མས། ཏེ་ཁྲིམས་རྙིངམ་ཚུ་ཡང་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་སྦེ་ཏེ་བདེ་སྒྲིག་བཟོ་སྟེ་སྦེ་ཏེ་ང་བཅས་ར་ཁྲིམས་གསརཔ་ཚུ་བརྩམ་པའི་སྐབས་ལུ་ཡང་རྒྱལ་ཁབ་དང་མི་སེར་ལུ་ཁེ་ཕན་ཆེ་བའི་གི་ཁྲིམས་དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་རང་དབང་རང་བཙན་ཚུ་རྩ་བརྟན་བཟོ་ནི་ལུ་ཏེ་བརྩོན་ཤུགས་བསྐྱེད་ནི་དང་དེ་གི་ཐོག་ལས་ང་བཅས་ར་སྲིད་བྱུས་བསྐྱར་ཞིབ་ཀྱི་ཐོག་ལས་སྦེ་ང་བཅས་ར་འཆར་གཞི་གི་ལས་སྣ་ལས་རིམ་འདི་ཚུ་གི་ཁེ་ཕན་ཚུ་ང་བཅས་ར་འབྲུག་མི་ཡོངས་ལུ་ཏེ་སྤྱི་སྙོམས་སྦེ་ཐོབ་ཚུགསཔ་བཟོ་ནི་དང་ཏེ་ང་བཅས་ར་རྒྱལ་ཁབ་ཀྱི་གནད་དོན་ང་བཅས་མི་སེར་ཚུ་གི་རེ་འདུན་དང་གདོང་ལེན་ཚུ་སེལ་ནི་གི་ཐབས་ལམ་ཚུ་སྒྲིག་ནི་སྦེ་ཏེ་ང་ར་ཁ་ཐུག་ལས་ཏེ་ཁས་བླངས་འདི་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་གཉིས་གཉིས་རེ་གོ་སྐབས་ཕུལ་ཏེ་སྦེ་ཡོད་མི་འདི་ཁོང་ར་འདེམས་ངོ་13ག་ར་ལུ་ད་གོ་སྐབས་འདྲ་མཉམ་སྦེ་ཕུལ་ཚར་ཡི་ཞུ་ནི། ད་ང་བཅས་ཀྱི་ལས་རིམ་གྱི་གོ་རིམ་དང་འཁྲིལཝ་ད་ལུ་ད་གོ་རིམ་གཉིས་པ་ནང་ལུ་ང་བཅས་ཀྱི་རྫོང་ཁའི་གནས་ཚད་ཀྱི་དྲི་བ་རེ་ཁྱེད་ར་ཁ་རྗེ་གི་ཐོག་ལས་སྦེ་ཏེ་གདམ་ཁ་རྐྱབ་ཞིནམ་སྦེ་ཏེ་དེ་ནང་མར་ལུ་ཞུ་ནི་འདི་ཞུ་གེ་ལགས། དེ་འབདཝ་ལས་བརྟེན་ཏེ་སྦེ་ད་དེ་ནང་མར་ལུ་ང་བཅས་ཀྱིས་གོ་རིམ་ཞུ་སྟེ་སྦེ་ར་ཐུག་ནི་གོ་སྐབས་ཕུལ་གེ། དང་པ་ར་འདེམས་ངོ་དང་པ་ཚེ་རིང་དཔལ་འབྱོར་གྱིས་གོ་སྐབས་བཞེས་གནང་ལགས། དྲི་བ་གི་ཨང་གྲངས་འདི་ང་ལུ་གསུང་བཀའ་དྲིན་བསྐྱང་གནང་། ལགས་སོ། ད་འདེམས་ངོ་ཚེ་རིང་དཔལ་འབྱོར་གྱི་དྲི་བ་གི་ཨང་གྲངས་འདི་8པ་ཨིན་པས་ཞུ་ནི་ལགས། ད་དྲི་བ་འདི་མ་ཞུ་ཧེ་མ་ལུ་ང་ར་གིས་ནཱ་ལས་རིམ་གཟིགས་མི་ཚུ་ལུ་ཞུ་དགོ་པས། མ་པ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་སྨོ། དྲི་བ་འདི་ང་བཅས་རྒྱང་བསྒྲགས་ལས་འཛིན་རྐྱངམ་ཅིག་གིས་བཟོ་བཟོཝ་མེན་པར་ཞིནམ་ལས་རྒྱང་བསྒྲགས་ལས་འཛིན་དང་དེ་ལས་དེ་བཟུམ་སྦེ་ར་ང་བཅས་ཀྱི་བཙག་འཐུ་ལྷན་ཚོགས་གཉིས་ཀྱིས་ཏེ་ཞིབ་འཚོལ་གྱི་སྡེ་ཚན་བཙུགས་ཞིནམ་སྦེ་ཏེ་དམིགས་བསལ་གྱིས་བཟོ་སྟེ་གིས་སྦེ་ཏེ་ད་རིས་ང་བཅས་ཀྱི་གདོང་ཁ་ལུ་ལྷོད་དེ་སྦེ་ཡོད། ལྷོད་པའི་སྐབས་སུ་ལུ་ཏེ་ང་ར་འགོ་འདྲེན་པ་ང་རའི་ལག་པར་ལུ་ད་ལྟོ་གིས་མ་ཐོབ། ཏེ་ནཱ་ལུ་ང་བཅས་ར་རྫོང་ཁ་བཙག་འཐུ་གི་ཏེ་ད་ཕྱག་ལཱ་ཕྱག་འགན་བཞེས་མི་ཚུ་གཅིག་ཁར་དང་དེ་ལས་ནཱ་འདེམས་ངོ་ག་ར་གི་སྦུག་ལུ་ཏེ་ད་རུང་བཙག་འཐུ་ལྷན་ཚོགས་ཀྱི་ཏེ་ཕྱག་རྟགས་དང་བཅས་པའི་ཡོད་མི་འདི་ཁ་དཔེ་འདི་སྦེ་ཡོད་མི་འདི་ད་ལས་མར་ང་གིས་ལྷག་སྟེ་སྦེ་ཞུ་གེ་ཞུ་ནི་ལགས། ད་དྲི་བ་8པ་ཨིན་མས། ད་དྲི་བ་8པ་འདི་ནང་ལུ་ག་དེ་སྦེ་ཚུད་དེ་འདུག་ག་ཞུ་དོ་འབད་བ་ཅིན་མོང་སྒར་རྫོང་ཁག་འོག་གི་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ལུ་སྟབས་མ་བདེཝ་དང་གདོང་ལེན་ཚུ་སྦོམ་སྦེ་ར་བྱུང་སྟེ་ཡོད་པའི་བཤདཔ་ཨིན་པས། ནཱ་གིས་འབད་བ་ཅིན་སོ་ནམ་ལུ་བརྟེན་པའི་གི་འོང་འབབ་ཡར་སེང་འབད་ཐབས་ཀྱི་གྲོས་འཆར་ག་ཅི་བཟུམ་ཅིག་གསུང་ནི་ཡོདཔ་ཨིན་ན་ཟེར་མས་ལགས། ད་ནཱ་བུ་གིས་ག་ར་གིས་མ་མཁྱེནམ་མི་འོང་། ད་ང་བཅས་ར་གི་ད་མོང་སྒར་རྫོང་ཁག་གི་བཟུམ་ཅིག་འབད་བ་ཅིན་ད་མི་སེར་འདི་ཚུ་སོ་ནམ་ལུ་འཚོ་བ་སོ་ནམ་ལུ་བརྟེན་ཏེ་སྡོད་དགོ་ནི་དེ་གིས་ཏེ་ཁོང་ར་ཏེ་མི་སེར་གྱི་ཏེ་སོ་ནམ་གྱི་ཐོན་སྐྱེད་ད་ཐོན་སྐྱེད་ཚུ་ཏེ་ཚོང་འབྲེལ་འཐབ་ས་གི་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ཏེ་ནཱ་མོང་སྒར་གྱི་རྫོང་ཁག་གི་ཏེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་འཚོ་བ་སོ་ནམ་ལུ་བརྟེན་སྡོད་དགོ་ནི་དེ་གིས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་གི་གཅིག་ང་བཅས་ར་རླུང་འཚུབ་ཀྱི་ཏེ་རྐྱེན། གཉིས་པ་འདི་ང་བཅས་ར་གི་ད་སེམས་ཅན་གྱི་རི་དྭགས་ཀྱི་སེམས་ཅན་གྱི་སྦེ་ཏེ་སྲུང་སྐྱོབ་ཀྱི་དེ་ལས་སྟབས་མ་བདེཝ་ཨ་ཙི་སྦོམ་ཐོན་ནི་དེ་གིས་ཏེ་ཨ་ནི་བཟུམ་ཅིག་ཡོད་པས་ཞུ་ནི་ལགས། དེ་གི་ཐབས་ཤེས་འདི་ཐབས་ཤེས་ལ་གནས་སྐབས་ང་ར་གིས་འབད་བ་ཅིན་ཏེ་སྲིད་བྱུས་ག་དེ་སྦེ་བརྩམ་ནི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་ལུ་བརྟེན་སྡོད་དགོ་ནི་དེ་གིས་ཏེ་ཚོང་འབྲེལ་འཐབ་ནི་གི་ཏེ་ས་གོ་ད་ཡོད་དེ་འབད་རུང་ད་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཚོང་འབྲེལ་ལེགས་ཤོམ་སྦེ་ ཏེ་ང་བཅས་ར་གིས་བཏང་མ་ཚུགས་པས། དེ་འདི་ག་དེ་ལས་བརྟེན་ཏེ་ཨིནམ་ཟེར་བ་ཅིན་གཙོ་བོ་གཙོ་ར་ང་བཅས་ར་གི་ཏེ་ང་བཅས་ར་གི་ད་ང་བཅས་ར་གི་ཏེ་གཙོ་བོ་ར་ད་ང་བཅས་ར་གི་ཐབས་ལམ་དང་གནས་སྐབས་ཏེ་སྲིད་བྱུས་དང་ལམ་ལུགས་འདི་ཚུ་སྒྲིང་སྒྲིང་མེད་པའི་རྟགས་མཚན་ཅིག་ཨིན་མས་ཞུ་ནི། ཏེ་ང་གིས་འབད་བ་ཅིན་དེ་བཟུམ་མའི་གོ་སྐབས་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་འཚོ་བ་སོ་ནམ་ལུ་ཏེ་ཐོན་པའི་གི་ཐོན་ཁུངས་འདི་ཚུ་འདི་ཏེ་ང་བཅས་ར་གི་ཕྱི་ཁ་ལས་ལགས་ལྟ་བཤལ་པ་ཟེར་སྨོ་ལགས། ཏེ་ལྟ་བཤལ་པ་འདི་ཚུ་ནང་ན་ང་བཅས་ར་གི་ཏེ་ང་བཅས་ར་གི་ཤར་ཕྱོགས་ང་བཅས་ར་ནཱ་མོང་སྒར་རྫོང་ཁག་ནང་ལུ་ལགས་ཤར་ཕྱོགས་ལུང་པ་ནང་ལུ་ཏེ་ཕྱི་ལྟ་བཤལ་པ་འདི་ཚུ་ནཱ་འོང་ནི་གི་དོན་ལས་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིང་སྒྲིང་བཟོ་ཞིན་ན་ཏེ་ང་བཅས་ར་གི་འཚོ་བ་སོ་ནམ་ལུ་བརྟེན་པའི་གི་ཏེ་ཐོན་ཁུངས་དང་ཏེ་འདི་ཚུ་ག་ར་ང་བཅས་རྫས་སྦྱོར་འབད་ཞིན་ན་ཏེ་ང་བཅས་ལུ་ཏེ་ང་བཅས་ར་གི་མོང་སྒར་རྫོང་ཁག་གི་མི་སེར་གྱི་ཏེ་ཐོན་པའི་གི་ཏེ་ཐོན་ཁུངས་དང་འདི་ཚུ་ཏེ་ཕར་ཏེ་ལྟ་བཤལ་པ་འདི་ཚུ་ལུ་ཏེ་ཚོང་འབྲེལ་འཐབ་ཚུགས་ནི་མས་པ་ལགས། ཏེ་ད་ཚོང་འབྲེལ་འཐབ་ཚུགསཔ་ད་ར་འོང་འབབ་འདི་ང་བཅས་ར་གི་ང་བཅས་རའི་རྫོང་ཁག་ནང་ལུ་སྦེ་ཏེ་འོང་། འདི་མ་ཚད་འདི་གིས་སྦེ་ཏེ་ང་བཅས་རའི་ལྟ་བཤལ་པ་འདི་ཚུ་ནཱ་འོང་ནི་གི་གོ་སྐབས་བཟོ་ད་པ་ཅིན་ཏེ་འདི་ནང་ན་ལས་ང་བཅས་ར་ན་གཞོན་འདི་ཚུ་གི་འབྲེལ་བའི་གི་དཀའ་ངལ་ལགས་ན་གཞོན་གྱི་ཏེ་གཡོག་གི་གོ་སྐབས་ཡང་ཏེ་ཐོབ་ཚུགས་ནི་གི་ལམ་ལུགས་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་ག་དེ་སྦེ་སྲིད་བྱུས་ག་དེ་སྦེ་བརྩམ་ནི་སྨོ་ཟེར་བ་ཅིན་ལགས་ང་ར་གིས་གལ་སྲིད་ག་དེམ་ཅིག་སྦེ་དེ་བཟུམ་ཅིག་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་བཙག་འཐུ་གྲུབ་ཡར་སོང་པ་ཅིན་ང་ར་གིས་དང་པ་དང་པ་ད་ར་ང་བཅས་ཀྱི་སོ་ནམ་ལུ་བརྟེན་ཏེ་འོང་ནི་དེ་གིས་ཏེ་ང་གིས་བརྩོན་ཤུགས་ག་དེ་སྦེ་བསྐྱེད་དེ་སྨོ་ཟེར་བ་ཅིན་ང་བཅས་ར་གི་ཕར་ཕྱི་ལྟ་བཤལ་པ་འདི་ཚུ་ནཱ་ལུ་ང་བཅས་ར་གི་མོང་སྒར་རྫོང་ཁག་ནང་ལུ་ཏེ་འོང་ནི་གི་ཐབས་ཤེས་དང་ཐབས་ལམ་སྲིད་བྱུས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་ཞིན་ན་ང་བཅས་ར་གི་རྫོང་ཁག་ནང་ལུ་ང་བཅས་ར་གི་རང་མགོ་རང་འདྲོངས་སྦེ་བཟོ་ཚུགས་ནི་གི་ཏེ་ང་ར་གི་ཐབས་ལམ་ཨིན་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ལྟོ་གི་ནང་ལུ་ང་བཅས་ཀྱི་དུས་ཚོད་སྐར་མ་3་ཡོད་ཞུ་ནི་ལགས། ལན་ཚུགས་ནི་གི་དུས་ཚོད་སྐར་མ་3་ཡོད། ད་འདེམས་ངོ་གཉིས་པ་གིས་དྲི་བ་འདི་གདམ་ཁ་མཛད་དེ་སྦེ་བཀའ་བཅར་གནང་། དྲི་བ་དགུ་པ་ལགས། ལགས་སོ། ད་དྲི་བ་དགུ་པ་འདི་མས་ཟེར་ཞུ་ནི་ལགས། ད་དྲི་བ་དགུ་པ་འདི་ནང་ལུ་ག་དེ་སྦེ་ཚུད་དེ་སྦེ་འདུག་གོ་ཞུ་དོ་འབད་བ་ཅིན། ལགས། ད་འདེམས་ངོ་མ་དྲི་བ་མ་མི་ག་ལས་ཨ་ཙི་རེ་ད་བར་ན་གུ་ལས་བསགས་སོགས་རེ་ཐོན་མི་གོ་མ་ཞུ་གེ། ད་དྲི་བ་དགུ་པ་འདི་ནང་ལུ་རྫོང་ཁག་འདི་ནང་ལུ་ཞིང་ཆུ་མ་ལང་མི་དཀའ་ངལ་ཡོད་མི་ལས་བརྟེན་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ལཱ་འབད་ནི་ཚུ་ཡང་བཀོ་བཞག་དགོཔ་ཐོན་ཏེ་སྦེ་ཡོདཔ་ལས་བརྟེན་ནཱ་གིས་འབད་བ་ཅིན་ཡུན་བརྟན་སྦེ་གནས་ཚུགས་པའི་གི་ཐབས་ལམ་ཚུ་ག་ཅི་བཟུམ་ཅིག་ར་སྟོན་པ་ཅིན་དྲག་ནི་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་ར་མི་ནག་པའི་བུ་ཅིག་འབདཝ་ལུ་བརྟེན་ཏེ་གིས་སྦེ་ད་དྲི་བ་ཡང་ཏེ་ང་ར་ཏན་ཏན་སྦེ་ཏེ་དྲི་བ་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་དཀའ་ངལ་འདི་ག་དེ་སྦེ་ཐོན་ཡི་ག་ད་དྲི་བ་རྐྱངམ་ཅིག་མེན། ང་གིས་དངོས་མཐོང་སྦེ་མཐོང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རའི་མོང་སྒར་རྫོང་ཁག་ནང་ལུ་ཆུ་མེད་པར་ད་ཕར་ལཱ་འབད་མ་ཚུགས་པར་སྤང་ཐང་སྦེ་བཀོ་བཞག་པའི་ས་གོ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་འདི་ཚུ་དེ་སྦེ་བཞགཔ་ད་མི་བཏུབ་ལགས། ཐབས་ཤེས་དང་གནས་སྐབས་སྟོན་དགོ་ལགས། འདི་ལུ་ག་དེ་འབད་བ་ཅིན་ཆུ་འདི་དཀའ་ངལ་ཕར་བཙུགས་ཏེ་གིས་སྦེ་སོ་ནམ་ཞིང་ལཱ་འབད་མི་ཚུ་ལུ་ཕན་ག་དེ་སྦེ་ཐོགས་ནི་མས་ག། ད་འདི་གི་སྐོར་ལས་ང་གིས་ད་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དཀའ་ངལ་འདི་སེལ་ཐབས་ཀྱི་དོན་དག་ལུ་ཏེ་ང་བཅས་ར་མོང་སྒར་རྫོང་ཁག་ནང་ལུ་ཆུ་གི་རྐ་ལེ་ཤ་ར་ཡོད་ཟེར་ཞུ་ནི་ལགས། ཡོད་པའི་ནང་ལས་ཆུ་འདི་འགྱོ་ས་འདི་མར་སྦེ་རང་ཞིང་ལཱ་འབད་ས་འདི་ཡར་འབད་བའི་སྒང་ལས་ཆུ་འདི་མར་ཏེ་འགྱོ་བའི་ཆུ་འདི་ཡར་ཏེ་འགྱོ་ནི་གི་དཔེ་མིན་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་གཞུང་གིས་ཏེ་འདི་ལུ་རྒྱབ་སྐྱོར་ག་ཅི་འབད་དགོཔ་སྨོ་ཟེར་བ་ཅིན་མི་སེར་ཉམ་ཆུང་ཚུ་ལུ་ད་འདི་སེལ་ཐབས་ཀྱི་དོན་ལུ་ཆུ་གཡུར་བ་སེལ་ནི་གི་དོན་ལུ་མ་དངུལ་ང་བཅས་ར་དངུལ་ཁང་ནང་ལས་དངུལ་འབྲེལ་གྱི་རྒྱབ་སྐྱོར་ཟེར་རུང་དེ་གི་རྒྱབ་སྐྱོར་ལེནམ་ད་ལུ་སྐྱེད་ཀྱི་ཏེ་ཐོག་མ་ཡང་ཨ་ཙི་ཅིག་མར་སྦེ་བྱིན་པ་ཅིན་ད་ང་བཅས་མི་སེར་ཚུ་གི་ཆུ་གི་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ཨིན་ལགས། རང་གི་ཞིང་ག་དེམ་ཅིག་ཡོད་དེ་ར་འབད་རུང་ཆུ་འདི་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་མི་སེར་ཚུ་གིས་གཙོ་བོ་གཙོ་རང་གི་སེམས་འདི་སྐྱོ་ར་ཐེབས་ཡོད་དེ་ར་འབད་རུང་ཏེ་རྒྱུ་གི་ཁྱད་པར་ཅིག་རྒྱུ་གསུམ་ལས་བརྟེན་ཏེ་གིས་སྦེ་ཡོད་མི་གིས་འདི་རོགས་ཏི་རུ་སྤྲོད་ཕར་སྤྲོད་ཚུར་སྤྲོད་སྦེ་ཆུ་འདི་བཏོན་བཏངམ་མས་ལགས། དེ་འབདཝ་ད་ལུ་རོགས་མེད་མི་ཚུ་གི་དོན་དག་ལུ་ཏེ་ང་བཅས་གཞུང་ག་གཞུང་སྐྱོང་མི་ག་ཨིན་དེ་ར་འབད་རུང་འདི་ལུ་ཏེ་ཐུགས་བཞེད་གནང་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ང་བཅས་སོ་ནམ་པ་ཞིང་ལཱ་འབད་མི་ཆ་ཁྱབ་ལུ་ཏེ་ཆུ་གི་དཀའ་ངལ་གཡུར་བ་སེལ་ནི་དེ་ལས་འདི་ལུ་རྒྱབ་སྐྱོར་མ་དངུལ་ཏེ་ཕར་སྤྲོད་ནི་དེ་ལས་དངུལ་ཁང་གི་ཁ་ཐུག་ལས་གཞུང་གིས་སྦེ་ཏེ་འདི་ལུ་རྒྱབ་སྐྱོར་འབད་དེ་གིས་སྦེ་འབད་བ་ཅིན་ཏེ་ང་བཅས་མི་སེར་ཚུ་གི་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ང་གི་བསམ་འཆར་དང་འདི་ང་གི་ཏེ་གྲོས་འཆར་བཟུམ་ཅིག་ཕུལཝ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། མ་པ་སྐར་མ་3་ཡོད་ལགས། སྐར་མ་3་གྱི་ནང་འཁོད་ལུ་ཏེ་སྐར་མ་3་ལས་ཏེ་བརྒལ་ཏེ་སྦེ་ཏེ་ད་གསུངས་པ་ཅིན་ཏེ་བཀའ་རྒྱབ་ཏུ་སྦེ་སྐར་མ་3་གྱི་ནང་འཁོད་ནང་མཇུག་བསྡུ་ད་པ་ཅིན་ང་ག་ནི་ཞུ་ནི་མེད་ཞུ་ནི་ལགས། ལགས་སོ། དྲི་བ་གདམ་ཁ་གནང་གནང་ལགས། དྲི་བ་13ལགས། ལགས་སོ། དྲི་བ་13པ་འདི་མས་ཞུ་ནི་ལགས། ད་དྲི་བ་13པ་འདི་ནང་ལུ་ག་དེ་སྦེ་ཚུད་དེ་འདུག་ག་ཞུ་བ་ཅིན་ནཱ་གི་བསམ་འཆར་ལས་འབད་བ་ཅིན་ཀུ་རུ་ཆུ་གློག་མེ་ལས་འགུལ་འདི་གིས་མོང་སྒར་རྫོང་ཁག་འདི་ནང་ལུ་ཕན་གནོད་ག་དེ་སྦེ་བྱུང་ཡི་ག། ལགས་སོ་བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ལས་འགུལ་འདི་ད་རུང་ང་བཅས་ནཱ་མོང་སྒར་རྫོང་ཁག་ལུ་ལེ་ཤ་དགོ་པས་ཡོད་ཟེར་ཞུ་ནི་ལགས། ད་ཀུ་རུ་ཆུ་གློག་མེ་ལས་འགུལ་འདི་གིས་སྦེ་ང་བཅས་མོང་སྒར་རྫོང་ཁག་ནང་ལུ་ཏེ་ག་དེ་སྦེ་ཕན་ནི་འདུག་ག་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ར་ཀུ་རུ་ཆུ་གློག་མེ་ལས་འགུལ་གྱིས་སྦེ་ང་བཅས་ཀྱི་ནཱ་རྫོང་ཁག་ནང་ལུ་ཕྱག་ལཱ་ག་ཅི་ར་གནང་སྟེ་འབད་རུང་རྒེད་འོག་དང་རྫོང་ཁག་གི་གཞན་གྱི་བཅའ་སྒྲིག་ཐད་ཁར་ལས་འབད་དེ་འབད་རུང་ང་བཅས་ར་གི་ནཱ་ལཱ་དང་འདི་ཚུ་གོང་འཕེལ་གྱི་ལཱ་གི་ཐད་ཁར་འབད་དེ་འབད་རུང་ཀུ་རུ་ཆུ་གློག་མེ་ལས་འགུལ་གྱི་ཧོངས་ལས་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་གནམ་མེད་ས་མེད་ཕན་ཐོགས་ཤོས་སྦེ་ཏེ་ད་ལྟོ་རྒྱབ་སྐྱོར་གནང་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། ད་གནོད་པ་གི་ཐད་ཁར་ལྷོདཔ་ད་འདི་ཞུ་དགོཔ་ག་ནི་ཡང་མིན་འདུག་ལགས། ད་ང་ར་གིས་ཨ་ནེ་སྦེ་མཇལཝ་འདྲཝ་ཅིག་འབད་བ་ཅིན་གནོད་པ་ག་ནི་ཡང་མི་འབྱུང་ཟེར་ཞུ་ནི་ལགས། ང་བཅས་ཀྱི་ཀུ་རུ་ཆུ་གློག་མེ་ལས་འགུལ་གྱིས་སྦེ་ང་བཅས་ཀྱི་ནཱ་མོང་སྒར་རྫོང་ཁག་ལུ་ལགས། ཏེ་ཀུ་རུ་ཆུ་གློག་མེ་ལས་འགུལ་གྱིས་སྦེ་ཏེ་ང་བཅས་མོང་སྒར་རྫོང་ཁག་ནང་ལུ་མི་མང་ཤོས་ཅིག་ལུ་ཁེ་ཕན་ག་དེ་སྦེ་བྱུང་སྟེ་འདུག་ཟེར་བ་ཅིན་ད་ལྟོ་ང་བཅས་ར་གི་ད་ཁོང་གིས་འབད་བ་ཅིན་CSR ཟེར་ Corporate Social Responsibility Fund ཟེར་ཡོད་པས་ལགས། ཨ་ནི་འདི་ཚུ་གི་ཧོངས་ལས་སྦེ་ཁོང་གིས་ཡར་གློག་མེ་གི་ཡིག་ཚང་ལས་སྦེ་ང་བཅས་ཀྱི་ནཱ་རྫོང་ཁག་ནང་ལུ་ག་ཅི་གུ་ཅི་འབད་དགོ་པ་ཅིན་དེ་ལས་སྣུམ་འཁོར་གྱི་ཧོངས་ལས་སྦེ་རྒྱབ་སྐྱོར་གནང་སྟེ་འབད་རུང་ཕར་དང་ཚུར་འགྲོ་འགྲུལ་འབད་དགོ་སྟེ་འབད་རུང་སྟབས་བདེཝ་མ་བདེཝ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་རྫོང་ཁག་ནང་ལུ་རླུང་འཚུབ་ཀྱི་རྐྱེན་ངན་དང་གློ་བུར་གྱི་རྐྱེན་ངན་འདི་ཚུ་བྱུང་ད་ལུ་ཏེ་ཀུ་རུ་ཆུ་གློག་མེ་ལས་འགུལ་གྱིས་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་ཏེ་ཕན་ཐོགས་ཤོས་ཅིག་སྦེ་ར་ཏེ་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་ཞུ་ས་ག་ཏེ་འགྱོ་དགོཔ་མིན་འདུག་ལགས། ང་བཅས་མར་རྒྱལ་པོ་ཤིང་ལུ་གཟིགས་གནང་ད་ལགས། རྒྱལ་པོ་ཤིང་ཁྲོམ་འདི་ག་དེམ་ཅིག་ཡར་རྒྱས་འགྱོ་དོ་ལགས། ད་དེ་གཙོ་བོ་ག་ཅི་ལས་བརྟེན་ཏེ་ཨིན་མས། ང་བཅས་ར་ཀུ་རུ་ཆུ་གློག་མེ་ལས་འགུལ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་ཀུ་རུ་ཆུ་གློག་མེ་ལས་འགུལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་རྒྱལ་པོ་ཤིང་དང་ཏེ་གླིང་མི་ཐང་གི་ཁྲོམ་ཡང་ཡར་རྒྱས་འགྱོ་མ་ཚུགས་ཟེར་མནོཝ་མས་ལགས། ཀུ་རུ་ཆུ་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་ད་ངང་ལམ་དང་རྒྱལ་པོ་ཤིང་ལམ་ཡང་མཐུདཔ་ད་ཡི་ཟེར་ཞུ་ནི་ལགས། ད་མོང་སྒར་ལས་སྦེ་ངང་ལམ་ངང་ལམ་ལས་སྦེ་ཕུན་ཚོགས་གླིང་ལུ་འཐོན་ཏེ་ང་བཅས་ར་གི་ཡར་རྒྱལ་ས་ལྟེ་བ་ལུ་འགྱོ་དགོ་པ་ཅིན་གྷན་ཊ་12ལུ་ཐིམ་ཕུག་ལུ་ལྷོད་ཚུགས་པས་ཟེར་ཞུ་ནི་ལགས། ཕན་པ་ག་དེམ་ཅིག་འདུག་ལགས། ཏེ་ང་བཅས་འདི་ཚུ་གིས་ཐུགས་བསམ་བཞེས་དགོ་པས་ཟེར་ཞུ་ནི་ལགས། ལག་ལེན་འཐབ་དགོ་པས་ལགས། ཀུ་རུ་ཆུ་གློག་མེ་ལུ་རྒྱབ་སྐྱོར་ཕུལ་དགོ་པས་ཟེར་ཞུ་ནི་ལགས། ང་བཅས་རྒྱབ་སྐྱོར་ག་དེ་སྦེ་ཕུལ་ནི་ལགས། མར་འགྱོ་སྦེ་རྡོག་ཏོ་རེ་རེ་སྦེ་ང་བཅས་ཀྱིས་ཕུལ་ཆ་ཕུལ་ནི་མེན་ལགས། ཁོང་མར་ཕྱག་ལཱ་གནང་མི་འདི་ཚུ་ལུ་ང་བཅས་ཀྱིས་བྱམས་པ་དང་བརྩེ་བ་སྙིང་རྗེ་དེ་ལས་ང་བཅས་ར་གི་དགའ་ཚོར་དང་བཅས་པའི་གི་ཁོང་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཀུ་རུ་ཆུ་གློག་མེ་བཟུམ་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་རྫོང་ཁག་ནང་ལུ་འདི་ཏེ་གློ་བུར་གྱི་རྐྱེན་ངན་འདི་ཚུ་རེ་བྱུང་འབདཝ་ད་ལུ་ཆ་རོགས་འཚོལ་ནི་གི་གཞན་ས་གོ་ག་ནི་ཡང་མིན་འདུག་ཟེར་ཞུ་ནི་ལགས། རྫོང་ཁག་ནང་ལུ་སྟབས་མ་བདེཝ་འབད་དེ་འབད་རུང་ཕྲང་ཕྲང་ས་ར་ང་བཅས་ལུ་གློག་མེ་ལས་འགུལ་ཀུ་རུ་ཆུ་ལུ་ཞུ་ཞིནམ་ལས་ད་ཨ་ནེ་སྦེ་རྒྱབ་སྐྱོར་མཛད་གནང་སྨ་རེ་ཟེར་ཞུ་ཅི། ཁོང་གིས་མར་ལས་ཀྲིག་ཀྲི་སྦེ་མཛད་གནང་སྟེ་འདུག་ཟེར་ཞུ་ནི་ལགས། ཀུ་རུ་ཆུ་གློག་མེ་ལས་འགུལ་གྱིས་སྦེ་ང་བཅས་ཀྱི་རྒྱལ་ཁབ་རྫོང་ཁག་ནང་ལུ་འདི་ག་དེམ་ཅིག་ཡར་རྒྱས་འགྱོ་མི་འདི་འགྱོ་དོ་ཡོདཔ་ག་ག་དེམ་ཅིག་ཕན་ཐོགས་དོ་ག་ཞུ་བ་ཅིན་ཞུ་ཡང་མི་ཚར་བས་ཟེར་ཞུ་ནི་ལགས། ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ཀུ་རུ་ཆུ་གློག་མེ་ལས་འགུལ་འདི་གནམ་མེད་ས་མེད་ཕན་ཐོགས་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་གནས་བརྟན་གྱི་དྲི་བ་གི་ཨང་འདི་གསུང་གནང་ལགས། དྲི་བ་ཨང་གཉིས་པ་ནང་ཨིན་མས་ལགས། ལགས་སོ། ཨང་གཉིས་པ་འདི་མས་ལགས། ད་དྲི་བ་ཨང་གཉིས་པ་ནང་ག་དེ་སྦེ་ཚུད་འདུག་གོ་ཞུ་འདྲཝ་ཅིག་འབད་བ་ཅིན་མོང་སྒར་རྫོང་ཁག་ནང་གི་ཁ་སྐད་དང་ལམ་སྲོལ་གཞན་དང་མ་འདྲཝ་ཚུ་གཡུས་ཁའི་མི་རྒན་ཤོས་ཚུ་རྐྱངམ་ཅིག་གིས་ངོས་ལེན་དང་གུས་བཀུར་བསྐྱེད་དོ་ཡོདཔ་བཟུམ་སྦེ་མཇལ་མི་འདི་ནཱ་གིས་འབད་བ་ཅིན་ཉམས་འགྱོ་ནི་གི་ཉེན་ཁ་སྦེ་མཇལཝ་མས་ག། ག་ཅི་ར་འབད་དགོཔ་འདུག་གོ་ཟེར་མས་ལགས། ལགས་ལགས། ད་རེས་དྲི་བ་འདི་ཏེ་སྤྱིར་བཏང་དྲི་བ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཚ་གྱང་བཞེས་པའི་གི་དྲི་བ་སྤྱིར་བཏང་མི་མང་གིས་ཏེ་གནམ་མེད་ས་མེད་ཚ་གྱང་བཞེས་དགོ་པའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དྲི་བ་འདི་ང་བཅས་མོང་སྒར་རྫོང་ཁག་གི་ཁ་སྐད་དང་ལམ་སྲོལ་གཞན་དང་མ་འདྲཝ་ཚུ་གཡུས་ཁའི་མི་རྒན་ཤོས་རྐྱངམ་ཅིག་གིས་ངོས་ལེན་དང་གུས་བཀུར་བསྐྱེད་དོ་བཟུམ་མཇལ་མི་འདི་ང་གིས་འབད་བ་ཅིན་ཉམས་འགྱོ་བའི་གི་ཉེན་ཁ་ཡོདཔ་སྦེ་མཇལཝ་མས་ག། ག་ཅི་ར་འབད་དགོཔ་འདུག་ཟེར་མི་གི་ནང་ལུ་ད་རེས་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་19དེ་ཅིག་ཡོདཔ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་མོང་སྒར་རྫོང་ཁག་ནང་ལུ་ཏེ་ཁ་སྐད་ཏེ་ཆ་ལི་གི་ཁ་སྐད་སོ་སོ་ང་བཅས་ར་ཤར་ཕྱོགས་ཕར་ང་བཅས་ར་གཡུས་ཁ་གི་འབད་བ་ཅིན་གཡུས་ཁ་གི་ཤར་ཕྱོགས་ཀྱི་ཁ་སྐད་ཏེ་རྩྭ་ཁ་གླིང་འབད་བ་ཅིན་རྩྭ་ཁ་གླིང་གི་ཁ་སྐད་བཟུམ་སྦེ་འབདཝ་ད་ལུ་ད་རེས་ཉམས་འགྱོ་བའི་གི་འདི་ནང་ལུ་ལྷོད་ནུག་ཟེར་ཞུ་ནི་ལགས། ལྷོད་ནུག་ཟེར་ཞུ་དགོ་མི་གི་གནད་དོན་འདི་ཏེ་ད་རེས་དུས་རབས་21པ་ནང་ལུ་ཏེ་འཛམ་གླིང་གི་འགྱུར་བ་འཛམ་གླིང་གི་འཚོ་བའི་གི་གནས་སྟངས་ར་འགྱུར་བ་ཡར་སོངམ་ལས་བརྟེན་ཏེ་གིས་སྦེ་ད་རེས་ཁ་སྐད་འདི་ཚུ་གནམ་མེད་ས་མེད་མར་ཉམས་འགྱོཝ་མས་ཟེར་ཞུ་ནི། ན་གཞོན་ཨ་ལུ་འདི་ཚུ་གིས་ང་བཅས་ར་གི་ཁ་སྐད་འདི་ ཏེ་ད་དེ་ཅིག་ལག་ལེན་འཐབ་ས་མི་བྱེད་ཟེར་ཞུ་ནི། དཔྱེ་འབད་བ་ཅིན་མོང་སྒར་རྫོང་ཁག་གི་ཁ་སྐད་ནང་རྐྱངམ་ཅིག་མེན། ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་འདི་ཏེ་ག་དེམ་ཅིག་མར་ཉམས་འགྱོ་དོ་ཡོདཔ་ཨིན་ན་ཏེ་མི་རྣམས་ཀུན་གྱིས་གཟིགས་ས་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ནཱ་ངེ་གི་དྲི་བ་དང་འཁྲིལ་སྦེ་འབདཝ་ད་ལུ་མོང་སྒར་རྫོང་ཁག་གི་ཏེ་མི་རྒན་ཤོས་ཚུ་གིས་ཏེ་ང་བཅས་ར་ཁ་སྐད་འདི་ཚུ་མར་ཉམས་འགྱོ་ཡོད་མི་འདི་ཏེ་ང་རའི་ཁ་ཐུག་ལས་ན་གཞོན་འདི་ཚུ་ལུ་ད་རེས་ང་བཅས་ར་ཁ་སྐད་ལག་ལེན་འཐབ་ཡོད་མི་འདི་ཚུ་ཏེ་ན་གཞོན་ཚུ་ལུ་གོ་བ་ལེགས་ཤོམ་སྦེ་བརྡ་སྤྲོད་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ལག་ལེན་འཐབ་ནི་གི་དོན་ལུ་དཀའ་ངལ་མི་འབྱུང་། ཏེ་དཔྱེ་འབད་བ་ཅིན་ཏེ་ང་བཅས་ར་ད་ཕྱག་ལས་ཀྱི་ཁ་སྐད་བཟུམ་འབད་བ་ཅིན་ཏེ་ཁ་སྐད་གཞན་དང་མ་འདྲཝ་གི་ཁ་སྐད་ཅིག་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཕྱག་ལས་ཀྱི་ནང་ལུ་ཕྱག་ལས་ཀྱི་ཁ་སྐད་བཟུམ་ཅིག་གི་གནས་སྟངས་མཇལཝ་འདྲཝ་ཅིག་འབད་བ་ཅིན་དེ་ཅིག་ར་ལག་ལེན་འཐབ་ས་མ་བྱེད་མི་འདི་ད་ཅི་ཞུ་དོ་བཟུམ་སྦེ་ཨིན། རྒྱལ་ཁབ་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་ཏེ་ཁ་སྐད་འདི་རྫོང་ཁག་རང་རང་སོ་སོའི་གཡུས་སྒོ་གི་ཁ་སྐད་འབདཝ་ལས་བརྟེན་ཏེ་མར་ཉམས་འགྱོ་མ་བཅུག་ནི་གི་དོན་ལུ་ཏེ་མི་རྒན་ཤོས་དང་ཤེས་མི་མཐོང་མི་ཆ་ཁྱབ་ཀྱིས་རང་གི་ཨ་ལུ་ཚུ་ལུ་གོ་བརྡ་སྤེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་རང་རང་སོ་སོ་གི་གཡུས་སྒོ་གི་ཁ་སྐད་རྐྱངམ་ཅིག་མེན། དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་ཏེ་སྲོག་ཤིང་ཟེར་རུང་ང་བཅས་རྫོང་ཁག་ཨིན་པས། སྲུང་སྐྱོབ་ཀྱི་ཟེར་རུང་རྫོང་ཁག་ཨིན་པས། ཏེ་ངོ་རྟགས་ཟེར་རུང་རྫོང་ཁག་འབདཝ་ལས་བརྟེན་ཏེ་རང་གི་ཁ་སྐད་འདི་ཏེ་བདག་འཛིན་འཐབ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ནཱ་མར་ལུ་ང་བཅས་ད་ལྟོ་གི་ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་ལས་གནས་ཚུལ་ཕུལ་ནི་གི་དུས་ཚོད་མ་རནམ་ཧེ་མ་ལུ་གོ་སྐབས་ཅིག་ཕུལ་ནི་ལགས། ད་གོ་སྐབས་འདི་འདེམས་ངོ་ཨོ་རྒྱན་ཚེ་རིང་གིས་ཁྱོད་རའི་གི་དྲི་བ་གདམ་ཁ་གནང་བཀའ་དྲིན་བསྐྱང་གནང་། དྲི་བ་ལྔ་པ་ལགས། ལགས་སོ། དྲི་བ་ཨང་གྲངས་ལྔ་པ་འདི་ནང་ལུ་ག་དེ་སྦེ་ཚུད་དེ་སྦེ་འདུག་གོ་ཞུ་འདྲཝ་ཅིག་འབད་བ་ཅིན། ནཱ་གིས་འབད་བ་ཅིན་ཤར་ཕྱོགས་རྫོང་ཁག་དྲུག་ནང་ལུ་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65དགོངས་ཡངས་གནང་མི་འདི་གིས་ལྟ་བཤལ་མང་སུ་སྦེ་འོང་ནི་བཟུམ་ཅིག་སྦེ་མཐོངམ་མས་ག། རྫོང་ཁག་དེ་ཚུ་ནང་ལུ་ལྟ་བཤལ་གྱི་དོན་ལུ་དགོས་མཁོ་བའི་གི་མཐུན་རྐྱེན་ཟ་ཁང་དང་གཞན་མི་གི་ཞབས་ཏོག་ཚུ་ལེགས་ཤོམ་མེད་པའི་གི་བསམ་འཆར་བཀོད་མི་འདི་མ་འོངས་པའི་ནང་ལུ་སྤྱིར་བཏང་ལྟ་བཤལཔ་ཚུ་ཐོ་ཕོག་ནི་གི་ཚ་གྱང་འདི་ནཱ་གིས་ངོས་ལེན་ག་དེ་སྦེ་ར་ཡོད་ག་ཟེར་མས་ལགས། ལགས་སོ་བཀའ་དྲིན་ཆེ་ལགས། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི་ལགས། ང་བཅས་ར་ཤར་ཕྱོགས་རྫོང་ཁག་དྲུག་ནང་ལུ་ང་ར་གི་ཉམས་མྱོང་ལས་འབད་བ་ཅིན་ང་ལྟ་བཤལ་གྱི་ལམ་སྟོན་པ་སྦེ་ཕྱག་ཞུ་སྡོད་པའི་རིང་ལུ་ཏེ་ག་དེ་སྦེ་མཇལ་ཡི་ཟེར་བ་ཅིན་ང་བཅས་ཤར་ཕྱོགས་དང་ནུབ་ཕྱོགས་བར་ན་ལུ་ཁྱད་པར་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དཔལ་འབྱོར་གྱི་གོང་འཕེལ་གྱི་ཐད་ལས་འབད་རུང་དེ་ནང་ལུ་ང་བཅས་ར་གཞུང་གིས་ཡུ་ཨེསི་ཌོ་ལར་65མར་ཕབ་བཏང་མི་འདི་ཡང་འདི་ལུ་ཕན་པ་ཡོད་གནོད་པ་ཡོད་ཟེར་ཞུ་ནི་ལགས། ཕན་པ་ག་ཅི་སྨོ་ཟེར་བ་ཅིན་ང་བཅས་ཤར་ཕྱོགས་རྫོང་ཁག་ནང་ལུ་ཡར་རྒྱས་ཀྱི་གོང་འཕེལ་འདི་རྒྱ་ཆེཝ་སྦེ་འགྱོ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ནུབ་ཕྱོགས་རྫོང་ཁག་ནང་ལུ་ཆུ་རུད་རྡོག་གཅིག་གིས་ཡང་ཏེ་མ་དངུལ་ཐོབ་ས་གི་མཐོང་ང་གིས་མཇལ་ཡི་ཟེར་ཞུ་ནི། ག་ཅི་ཟེར་བ་ཅིན་འདི་ནང་ལུ་ང་བཅས་ར་གིས་ཡི་གུ་འབྲི་ཁོང་ལུ་ཚོང་འབྲེལ་འཐབ་ས་མཇལ་དོ་ཟེར་ཞུ་ནི་ལགས། ཏེ་ནཱ་ང་བཅས་ར་གི་ཤར་ཕྱོགས་རྫོང་ཁག་ནང་ལུ་སོ་ནམ་གྱི་གོང་འཕེལ་གྱི་ལས་བརྟེན་པའི་གི་ཅ་ཆས་ཚུ་ག་དེ་སྦེ་ཐོན་རུང་འདི་བཙོང་ས་གི་ས་གོ་མེད་པར་མི་སེར་ཚུ་གིས་དཀའ་ངལ་ཐོན་ཏེ་ར་སྡོད་དོ་ཟེར་ཞུ་ནི་ལགས། འདི་མ་པ་ང་བཅས་ར་གི་ལྟ་བཤལ་གྱི་ལྟ་བ་དང་འཁྲིལ་བ་ཅིན་ང་བཅས་ར་གི་རང་བཞིན་གནས་སྟངས་སྲུང་སྐྱོབ་འདི་སྒྲིང་སྒྲིང་སྦེ་བདག་འཛིན་འཐབ་དགོཔ། ང་བཅས་ར་གི་ལམ་སྲོལ་འདི་བདག་འཛིན་འཐབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་ནང་ལུ་ལྟ་བཤལ་འདི་ཚུ་ང་བཅས་རྒྱལ་ཁབ་ནང་ལུ་འོང་མི་གཙོ་བོ་ར་ང་བཅས་ར་གི་ལམ་ལུགས་སྲོལ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་ཤར་ཕྱོགས་ནང་ལུ་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་དཔལ་འབྱོར་གོང་འཕེལ་ཡར་རྒྱས་གཏང་དགོ་པ་ཅིན་ང་བཅས་ར་གི་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ལྟ་བཤལ་གྱི་སྒོ་འདི་ཡངས་དྲགས་སྦེ་བཞག་པ་ཅིན་འདི་ལུ་ཕན་ཡོན་སྦོམ་འདུག་ཟེར་ཞུ་ནི་ལགས། འདི་ཕན་ཡོན་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་ནང་ལུ་ཡོད་མི་གི་ཐོན་ཁུངས་ཆ་མཉམ་ར་ང་བཅས་ར་གིས་ཁོང་ཚུ་ཚོང་འབྲེལ་འཐབ་ཚུགས་ནི་མས། དེ་མ་ཚད་ང་བཅས་ར་གི་ལས་སྡེ་དང་ཏེ་ང་བཅས་ར་གི་ལས་སྡེ་གཞན་མི་འདི་ཚུ་ཡང་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་རྒྱལ་ཡོངས་ཚོགས་སྡེ་འདི་ང་བཅས་ར་གི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ང་གིས་འདི་ལུ་འབདཝ་འབད་བ་ཅིན་ཏེ་འབདཝ་འབད་བ་ཅིན་ང་བཅས་ར་གི་ཤར་ཕྱོགས་ལུང་ཕྱོགས་རྫོང་ཁག་དྲུག་ནང་ལུ་ཡར་རྒྱས་གཏང་དགོ་པའི་གི་སྲིད་བྱུས་ལམ་ལུགས་འདི་ཚུ་ལུ་ཏེ་རྒྱབ་སྐྱོར་རིལ་བུམ་སྦེ་ཕུལ་ནི་གི་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། མ་པ་དུས་ཚོད་སོང་ནི་ཡོད་པ་ཅིན་ཨིན་རུང་ཤུལ་ཤུལ་ཁ་ཐུག་ལས་ད་དུས་ཚོད་ཁ་ལུ་ནང་འཁོད་ནང་ལུ་གསུང་གནང་མི་ལུ་བཀའ་དྲིན་ཆེ། ད་ད་ལྟོ་གི་ནང་ལུ་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་ནི་ལགས། བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལས་རིམ་འདི་ཚུ་ཕར་རྒྱང་བསྒྲགས་ལྟེ་བ་ནང་ལས་ང་བཅས་ཀྱིས་གནས་ཚུལ་གྱི་དུས་ཡུན་འདི་རུང་ད་གནས་ཚུལ་གྱི་ཏེ་ད་དུས་ཚོད་འདི་གུ་ར་ཏེ་ངེས་ཏིག་སྦེ་ཕུལ་དགོ་པའི་ཏེ་རྒྱལ་སྤྱི་གི་ལམ་ལུགས་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གོ་སྐབས་ཕར་ལུ་ཕུལ་ནི། ཏེ་གོ་སྐབས་འདི་ཕུལ་ཚར་བའི་ཤུལ་ལུ་ལོག་སྟེ་ང་བཅས་ཀྱིས་ནཱ་ལས་དོ་རུང་དངོས་མཐོང་གི་ལས་རིམ་འདི་ཚུ་ཏེ་ད་འདེམས་ངོ་དྲི་བ་གི་གོ་སྐབས་མ་ཐོབ་མི་ཚུ་ལུ་གོ་རིམ་བཞིན་དུ་སྦེ་ར་ཏེ་རིམ་པ་དང་འཁྲིལ་ཏེ་སྦེ་ར་ཕུལ་འོང་ལགས། ཨ་ནི་ཁར་ལུ་ནཱ་བུ་གིས་གོ་སྐབས་བཞེས་ཟེར་ཞུ་ནི། ཏེ་ལས་རིམ་འདི་ང་བཅས་ཀྱིས་ད་རྒྱང་མཐོང་དང་རྒྱང་བསྒྲགས་འདི་ཚུ་ནང་ལས་ཕར་ལུ་ཏེ་ད་རྒྱང་མཐོང་ནང་ལས་གཟིགས་ཚུགས། རྒྱང་བསྒྲགས་ནང་ལས་གསན་ཚུགས། དེ་གིས་མི་དོ་ལགས། ཏེ་ང་བཅས་ཀྱི་ས་གནས་ཐེམ་ཐད་ཀར་ལས་ཕར་ལུ་ང་བཅས་ཀྱི་གློག་རིག་གི་ཐོག་ལས་ལགས་ཡུ་ཊུབ་ནང་ལས་བཙུགས་ཏེ་སྦེ་ཡོད། དེ་ཚུ་ནང་ལས་ཏེ་ད་རེས་དངོས་སུ་སྦེ་མཇལ་ནི་གི་གོ་སྐབས་དང་ད་རྒྱང་བསྒྲགས་ནང་ལུ་གསན་ནི་གི་གོ་སྐབས་མ་ཐོབ་མི་ཚུ་གིས་གློག་རིག་ཡུ་ཊུབ་ཀྱི་ཐོག་ལས་སྦེ་ཏེ་གཟིགས་ནི་གི་གོ་སྐབས་ཡོད། དེ་ཚུ་ནང་ལུ་གཟིགས་བཀའ་དྲིན་བསྐྱང་། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། དོ་རུང་ད་མ་ལས་རིམ་འཕྲོ་མཐུད་དེ་ཕུལཝ་ད་ལོག་སྐུ་གཟུགས་བཟང་པོ་སྦེ་མཇལ་འོང་ལགས། བཀའ་དྲིན་ཆེ། ལགས། ལོག་སྟེ་ར་ང་བཅས་ནཱ་མར་ལུ་ལས་རིམ་འདི་དངོས་མཐོང་སྦེ་ཞུ་ནི་འགོ་བཙུགས་དོ་ཞུ་གེ་ལགས། ཏེ་ད་ལས་རིམ་ནང་ལུ་ད་ཅི་ལས་ར་ནཱ་བུ་ང་བཅས་སྤྱི་དོན་ཁང་འདི་ནང་ལུ་བཞུགས་མི་འདི་ཚུ་ལུ་ཏེ་བཞུགས་གནང་མི་འདི་ལུ་བཀའ་དྲིན་ཆེ། ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་དང་སྙན་གསན་མི་ཚུ་ལུ་ང་བཅས་ཁ་ཐུག་ལས་ལོག་སྟེ་ར་ནཱ་ལས་ལས་རིམ་འདི་འཕྲོ་མཐུད་དེ་སྦེ་ཏེ་ཕུལ་ནི་འགོ་བཙུགས་མི་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ལགས། ད་ང་བཅས་ཀྱི་ལས་རིམ་འདི་ནཱ་ལས་མར་ལུ་དྲི་བ་གི་ལས་རིམ་འདི་ཚུ་ཁོང་རའི་ཁ་ཅིག་གི་གདམ་ཁ་དང་འཁྲིལ་ཏེ་གིས་སྦེ་རྫོང་ཁའི་གནས་ཚུལ་གྱི་དྲི་བའི་ལས་རིམ་འདི་ཚུ་ཏེ་ད་ཞུ་གེ་ཡོད། ཏེ་ད་ཅི་ལས་རིམ་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ངོ་སྤྲོད་མདོར་བསྡུས་ས་ཞུ་ད་གོ་སྦེ། ནཱ་མོང་སྒར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོན་ཏེ་ཡོད་མི་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ག་ར་ཞུ་ནི་ལགས། ད་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ད་ནཱ་ལས་མར་ལུ་དྲི་བ་གདམ་ཁ་གནང་གནང་ལགས། ད་དྲི་བ་གདམ་ཁ་གནང་མི་འདི་འདེམས་ངོ་ཡེ་ཤེས་ལྷུན་གྲུབ། དྲི་བ་གི་ཨང་གསུང་གནང་ལགས། དང་པ། ཨང་དང་པ། ལགས། ཨང་གྲངས་དང་པ་འདི་མས་ལགས་དྲི་བ། ད་འདི་ནང་ལུ་དྲི་བ་ག་དེ་སྦེ་བཀོད་དེ་སྦེ་འདུག་གོ་ཞུ་དོ་ཞུ་བ་ཅིན། འདས་པའི་ལོ་ཚུ་ནང་ལུ་མོང་སྒར་རྫོང་ཁག་ནང་ལུ་གོང་འཕེལ་གྱི་འགྱུར་བ་ཚུ་འགྱོ་སྟེ་ཡོད་རུང་རྫོང་ཁག་འདི་ནང་ལུ་གུང་སྟོང་455ཐོ་བཀོད་འབད་དེ་སྦེ་ཡོདཔ་ཨིན་པས། དེ་གི་ནང་ལས་སྐྱེངས་མཁར་རྒེད་འོག་གི་ནང་ལུ་གུང་སྟོང་801ཡོད་མི་འདི་གུང་སྟོང་མཐོ་ཤོས་ཅིག་སྦེ་ཐོ་བཀོད་འབད་དེ་འདུག། འཕྲལ་ཁམས་ཅིག་ཁར་ལུ་རྩྭ་དཀར་གླིང་རྒེད་འོག་གི་གུང་སྟོང་ལུས་མི་ཚུ་ལུ་ཉེས་ཆད་བཀལ་ནི་སྦེ་གྲོས་ཐག་བཅད་དེ་སྦེ་ཡོད་མི་ལུ་ནཱ་གིས་ཐུགས་བསམ་ག་དེ་སྦེ་བཞེས་དོ། སྤྱིར་བཏང་གུང་སྟོང་གི་དཀའ་ངལ་འདི་ལུ་ནཱ་གིས་འབད་བ་ཅིན་ཐབས་ལམ་གྱི་བསམ་འཆར་ག་ཅི་གསུང་ནི་ཡོད། ལགས་སོ། ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་འདི་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ཏེ་ང་ར་སྐྱེངས་མཁར་རྒེད་འོག་གི་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་ཨིན་མས་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་འདས་པའི་ལོ་ཚུ་གི་ནང་ལུ་ཏེ་ང་བཅས་སྐྱེངས་མཁར་རྒེད་འོག་གི་ནང་ཏེ་གུང་སྟོང་མཐོ་ཤོས་ཏེ་81དེ་ཅིག་གི་ཐོན་ཡོད་པའི་གི་ལོ་རྒྱུས་ཨིན། དེ་གིས་མ་ཚད་པར་ཏེ་དང་ཅིག་ཁམས་ཅིག་ཁར་ང་བཅས་ནཱ་རྫོང་ཁག་ཚོགས་འདུ་གི་ནང་ཨ་ནེ་སྦེ་ཏེ་ཐག་བཅད་ནུག། དེ་ཡང་རྩྭ་དཀར་གླིང་གི་ནང་འབད་བ་ཅིན་ཉེས་ཆད་བཀལ་ནི་གི་གྲོས་ཐག་བཅད་མི་འདི་འདི་རྩ་དང་པོ་ལས་ར་ཏེ་འོས་འཚམས་ལྡན་པའི་གི་ཏེ་འགྲེལ་བཤད་ཅིག་མ་མཐོང་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་དེ་སྦེ་ཉེས་ཆད་བཀལ་མི་འདི་ཏེ་ཨ་ཙི་ཙི་ཏེ་མི་རྒྱལ་ཁབ་ཀྱི་ད་རང་དབང་རང་བཙན་འདི་མ་ཚད་ཏེ་ང་བཅས་ར་གི་ད་དགོས་མཁོ་ང་བཅས་ར་གི་ཐོབ་དབང་འདི་ཚུ་ལུ་ཨ་ཙི་ཙི་ཕོགཔ་མེན་ན་ཟེར་བའི་ལོ་རྒྱུས་ཅིག་དེ་ཡང་ཨིན། དེ་ཡང་ག་དེ་སྦེ་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ལུ་ཉེས་ཆད་བཀལ་ནི་ཟེར་འགྲེལ་བཤད་བཅད་མི་འདི་ཏེ་ཨ་ཙི་ཙི་ཏེ་ལེགས་ཤོམ་ཅིག་མེད་ཟེར་མི་ཞུ་མི་འདི་གཙོ་གཙོ་ར་ཏེ་འདི་གི་ཚབ་ལུ་ཏེ་ང་བཅས་ར་གི་ཨིན་ནི་འདི་ཨིན། ཏེ་དམ་ཅིག་ད་ང་བཅས་ཀྱི་གུང་སྟོང་འདི་ཚུ་ལས་ཁོང་འདི་ཚུ་གིས་ད་ཆུ་ཟེར་ལམ་ཟེར་འབད་འབདཝ་ད་ལུ་མཐའ་མཇུག་ལུ་ཏེ་ང་བཅས་ཀྱི་ཁོང་ར་གིས་ད་ལོངས་སྤྱོད་མི་འདི་ཏེ་ལཱ་མ་འབད་བའི་གི་མཇུག་མཐའ་མཇུག་ལུ་ལོངས་སྤྱོད་མི་འདི་ཁོང་ར་ཨིན་པས་ཟེར་འབདཝ་ད་ལུ་འདི་ང་ར་གི་བསམ་འཆར་ལས་འབད་བ་ཅིན་གཙོ་གཙོ་ར་དམ་ཅིག་ལུ་ད་ཁོང་ར་གིས་ད་ཉེས་ཆད་བཀལ་ནི་གི་མེན་པར་འབད་ཞིནམ་ལས་ཏེ་ཁོང་ར་གིས་ད་ག་རི་ལམ་སེལ་ནི་ལོ་འདི་ཆུ་གི་འུར་སྒྲ་མི་སྟོབས་ཀྱི་འདི་ཚུ་འབད་འབདཝ་ད་ལུ་ཨ་ཙི་ཙི་ཏེ་ཁོང་ར་གིས་ཏི་རུ་ཨ་ཙི་རེ་བསྡུ། ཏེ་ཉེས་ཆད་སྦེ་མེན་པར་འབད་ཞིནམ་ཏི་རུ་རེ་ཕུལ། ཏེ་ཨ་ཙི་ཙི་ཁོང་ར་གི་ལཱ་ག་དེམ་ཅིག་ཅིག་ཞུ་བ་ཅིན་ད་ཉིན་གྲངས་10དེ་ཅིག་གི་ཏེ་ལཱ་འབད་བ་ཅིན་ཏེ་ཁོང་ར་གིས་ཏེ་ཏི་རུ་དེམ་ཅིག་གི་ཏེ་ཏི་རུ་ཅིག་ཁོང་ར་གིས་བསྡུ་ལེན་འབད་བ་ཅིན་དེ་ཡང་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ང་བཅས་སྐྱེངས་མཁར་རྒེད་འོག་ནང་ལས་འབད་བ་ཅིན་ཏེ་གུང་སྟོང་ལེ་ཤ་ར་ཡོད་དེ་ག་ར་འབད་དེ་འབད་ཟེར་ཅི་རུང་ར་ ཏེ་ཁོ་ར་གིས་ཏེ་དཔྱེ་འབད་བ་ཅིན་ཏེ་ཆུ་ཅིག་ཆུའི་ཀ་ལས་ཏེ་ཆུ་ཅིག་ཏེ་བཏོན་པ་ཅིན་ཏེ་ཁོ་ར་གི་ཏེ་འབྲུ་འདེབས་འདི་ཚུ་ཏེ་ཨ་ཙི་རེ་མ་དངུལ་གྱི་རྒྱབ་སྐྱོར་རེ་འབད་ནི་གི་སྲོལ་ཅིག་ཡང་ཡོད་པས་ལགས། ང་བཅས་ཀྱི་ཏེ་ཁོང་ར་འདི་ཚུ་གིས་འབད་དེ་འབད་ཟེར་རུང་ཉེ་ཞ་དེ་སྦེ་བཀལ་མི་འདི་ཏེ་འོས་འཚམས་དེམ་ཅིག་འདི་ཨ་ཙི་ཙི་ཏེ་ལེགས་ཤོམ་ཅིག་ཡང་མ་མཇལ་ཟེར་ཨ་ནེ་སྦེ་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་འདེམས་ངོ་བདུན་པ་ལུ་གོ་སྐབས་ཕུལ་གེ། ཨོ་རྒྱན་རྡོ་རྗེ་ལུ་ལགས། དྲི་བ་10པ། ལགས། དྲི་བ་10པ་འདི་མས་ཟེར་ལགས། དྲི་བ་ཨང་གྲངས་10པ་འདི་ལགས། ད་འདི་ནང་ལུ་ག་དེ་སྦེ་ཚུད་དེ་སྦེ་འདུག་ག་ཞུ་དོ་ཅིག་འབད་བ་ཅིན། མོང་སྒར་རྫོང་ཁག་འདི་རྒྱལ་ཁབ་ནང་ལུ་རྒེད་འོག་གི་གྱངས་ཁ་མཐོ་ཤོས་ཅིག་ཡོདཔ་ལས་ནཱ་གིས་འབད་བ་ཅིན་རྒེད་འོག་གི་གྱངས་ཁ་དང་ས་མཚམས་ཚུ་བསྐྱར་ཞིབ་འབད་དགོཔ་འདུག་ག་ཁ་གསལ་སྦེ་ཁུངས་བཀལ་གནང་ཟེར་མས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། མ་གཞི་མོང་སྒར་རྫོང་ཁག་འདི་རྒེད་འོག་རྫོང་ཁག་20ནང་ལས་རྒེད་འོག་མཐོ་ཤོས་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་གི་དྲི་བ་ལྟར་དུ་སྦེ་ང་གིས་ལན་ཞུ་བ་ཅིན་ལགས། གཞན་དེ་བཞིན་གྱི་མོང་སྒར་རྫོང་ཁག་འདི་རྒེད་འོག་མཐོ་ཤོས་ཅིག་ཨིན་ཏེ་འབད་དེ་འབད་ཟེར་རུང་ར་ཏེ་ཡར་རྒྱས་ཀྱི་འདི་གཞན་གྱི་རྒྱལ་ཁབ་དང་གཞན་གྱི་རྒེད་འོག་དང་འདྲ་མཉམ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ཨིན་ཟེར་ཅི་རུང་རྒེད་འོག་གི་གྱངས་ཁ་མཐོ་ཤོས་འབདཝ་ལས་བརྟེན་ཏེ་གིས་ས་མཚམས་བསྐྱར་ཞིབ་འབད་དགོཔ་འདི་ང་གིས་ཨ་ནེམ་ཅིག་མི་མཇལ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་གཙོ་མི་གཙོ་མི་སེར་འདི་ཚུ་ལུ་རག་ལས་ཟེར་ཞུ་ནི་ལགས། གཙོ་ར་རང་ས་རྒེད་འོག་སོ་སོ་རྒེད་འོག་17ཡོད་དེ་འབད་ཟེར་རུང་ར་ང་བཅས་མོང་སྒར་རྫོང་ཁག་གི་མི་སེར་ཨིན་ཟེར་ཞུ་ནི་ལགས། མོང་སྒར་རྫོང་ཁག་གི་མི་སེར་ཨིན་པ་གིས་མ་ཚད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལཔོ་ཅིག་གི་འོག་ལུ་མཐུན་རྐྱེན་འདི་ཚུ་མ་ལང་ལང་མ་བཏུབ་བཏུབ་སྦེ་ལོངས་སྤྱོད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་གིས་འབད་བ་ཅིན་ས་མཚམས་བསྐྱར་ཞིབ་འབད་དགོཔ་འདི་མ་དང་པ་ལས་ར་མི་མཇལ་ཟེར་ཞུ་ནི་ཨིནམ་ད་ཏེ་ང་བཅས་གཙོ་ར་ང་བཅས་མི་སེར་ཚུ་གཅིག་གིས་གཅིག་ལུ་བློ་གཏད་དང་ཡིད་ཆེས་དེ་ལས་བརྩེ་གདུང་དམ་ཚིག་དང་ཡོདཔ་འདྲཝ་ཅིག་འབད་བ་ཅིན་ས་མཚམས་བསྐྱར་ཞིབ་འདི་འབད་དགོཔ་མིན་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཀྱི་ནང་འཁོད་ནང་གསུང་གནང་མི་འདི་ལུ་ལགས། ད་ང་བཅས་ཀྱིས་དོ་རུང་གོ་སྐབས་འདེམས་ངོ་བརྒྱད་པ་པདྨ་རྡོ་རྗེ་ལུ་ཕུལ་གེ་ལགས། ལགས། དྲི་བ་12པ་ལགས། 12པ་སྨོ་ལགས། ལགས། དྲི་བ་12པ་འདི་མས་ལགས། ད་དྲི་བ་12པ་འདི་ནང་ལུ་ག་དེ་སྦེ་ཚུད་འདུག་གོ་ཞུ་བ་ཅིན། རྒྱལ་ཁབ་ནང་ལུ་ཕྱགས་སྙིགས་ག་ཧེ་བཀོ་མི་ཚུ་ལུ་ཁྲིམས་མཐུན་གྱི་ངོས་ལེན་དམ་དམ་སྦེ་ར་འབད་དེ་ཡོད་རུང་ཁྲོམ་མང་ཤོས་ཅིག་གི་ནང་ལུ་ཕྱགས་སྙིགས་ཀྱི་དཀའ་ངལ་ཚུ་ཡོདཔ་ལས་བརྟེན་ནཱ་གིས་མོང་སྒར་དང་དེ་བཞིན་ཁྲོམ་ཚུ་ནང་ལུ་ཕྱགས་སྙིགས་མ་པ་ལས་ར་ཏེ་མེདཔ་སྦེ་བཟོ་ཐབས་ལུ་ཐུགས་འཆར་ག་དེ་སྦེ་ཡོདཔ་ཨིན་ན་ཟེར། བཀའ་དྲིན་ཆེ་ཟེར་ཞུ་གེ་ལགས། ད་ཕྱགས་སྙིགས་ཀྱི་འཛིན་སྐྱོང་ནང་ལྷོདཔ་ད་ལུ་ད་མ་པ་ང་ར་གི་བློ་འདི་ལྟར་དུ་འབད་བ་ཅིན་གནམ་མེད་ས་མེད་ད་ཁག་ཆེ་བས་ཟེར་བས་ལགས། ཕྱགས་སྙིགས་འཛིན་སྐྱོང་ཐད་ཁར་ལུ་ལྷོདཔ་ད་ལུ་ལགས། ད་ང་ར་བཟུམ་ཅིག་འབད་བ་ཅིན་འདི་མ་པ་ང་ར་གིས་ད་འདི་ནང་ལུ་ད་བསྟོད་པ་རྐྱབ་པའི་མེན་ལགས། ད་འཛིན་སྐྱོང་གི་ཐད་ཁར་ལུ་འཛིན་སྐྱོང་ཆུང་ཀུ་ཅིག་འབད་རུང་ར་ད་ང་ར་ཧེམ་ཅུང་ནང་ལུ་ཚུད་དེ་སྦེ་ང་གིས་ད་ཕྱག་ཞུ་ཡི་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཏེ་རྒྱལ་ཁབ་ནང་ལུ་འདི་གི་ད་ཕྱགས་སྙིགས་འཛིན་སྐྱོང་གི་ཏེ་ནང་དཀའ་ངལ་ཏེ་ཐོན་ཏེ་སྲིད་དེ་ཡོད་ལགས། ཏེ་འདི་ནང་ལུ་ཏེ་འཛིན་སྐྱོང་འབད་ནི་གི་ལུ་ཡང་གནམ་མེད་ས་མེད་ཏེ་མི་སེར་ཚུ་གིས་རྒྱབ་སྐྱོར་སྦོམ་སྦེ་ར་ཁ་བ་རིལ་བུ་སྦེ་ར་ཕུལ་ཏེ་ཡོད། ཏེ་རྒྱལ་ཁབ་འདི་ཏེ་ཧིང་སངས་ས་རྒྱ་ཆེ་ཆེ་ཏེ་ག་དེ་ད་ག་དེ་གི་ཟུར་ཁ་ལས་འབད་རུང་ཏེ་ལྟ་རུང་ཡང་རྒྱ་ཆེ་ཆེ་ཧིང་སངས་ས་སྦེ་མཐོང་སྟེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་ཏེ་ད་ནཱ་མོང་སྒར་བཟུམ་ཅིག་འབད་བ་ཅིན་འདི་མ་གཞི་གིས་ཏེ་ད་ཕྱགས་སྙིགས་འཛིན་སྐྱོང་འདི་ཏེ་མཛདཔ་མཛད་ས་ཡོད། ཨིན་རུང་ཏེ་ང་གིས་བཟུམ་ཅིག་འབད་བ་ཅིན་འདི་ད་ང་གིས་ག་ཅི་མནོ་བསམ་བཏང་ཡི་ཟེར་ཞུ་བ་ཅིན་ལགས། ད་ནཱ་མོང་སྒར་ནཱ་ཁྲོམ་ནང་བཟུམ་ཅིག་འབད་བ་ཅིན་འདི་ལགས། ད་ཁ་ཙ་ཁ་ཉིནམ་དུས་ཅིག་ཁར་ང་ར་ཨིན་ནུག་ལགས། ཝའི་ད་ང་གིས་འབད་བ་ཅིན་འདི་ད་ང་གིས་འགོ་འདྲེན་འཐབ་ཞིནམ་ལས་ད་ཟླཝ་རེ་རེ་ནང་ལུ་མི་སེར་ག་ར་ང་བཅས་མོང་སྒར་རྫོང་ཁག་གི་མི་ག་ར་ཏེ་འདི་ནང་ལུ་འཛིན་སྐྱོང་འབད་ནི་ལུ་ཏེ་ས་གཅིག་འདི་ཅིག་ཏེ་འདི་བཟུམ་མའི་ནང་ལུ་བཅའ་མར་གཏོགས་ཚུགས་པ་ཅིན་ཟེར་མནོ་ཡི་ལགས། འདི་ང་གིས་ཏེ་འབད་དགོཔ་འདུག། ང་གིས་ད་འདི་ནང་ལུ་བསགས་ཐོ་གྲུབ་འབད་བ་ཅིན་འདི་འབད་ནི་གི་རེ་བ་ཡོད། འདི་ནང་ལུ་འབད་དགོཔ་འདི་འདུག་ཟེར་ཞུ་ནི་ལགས། ད་ང་བཅས་ར་ཕྱགས་སྙིགས་འཛིན་སྐྱོང་འདི་ནང་ལུ་ད་དཀའ་ངལ་ཐོན་ཏེ་ཡོད་ལགས། ད་ག་ཅི་ཟེར་བ་ཅིན་འདི་མ་པ་འདི་དཀའ་ངལ་ཐོན་མི་སྲིད་ནི་མས་ལགས། ད་ང་བཅས་ག་ར་གིས་འགན་ཁུར་འདི་ཧྲིལ་བུ་སྦེ་འབག་སྟེ་འབད་བ་ཅིན་འདི་འདི་ནང་ལུ་ ཏེ་ང་བཅས་ཀྱིས་དཀའ་ངལ་ཐོན་མི་ཚུགས་ནི་མས། ཨིན་རུང་ཏེ་ང་བཅས་ར་རེ་རེ་རེ་འབདཝ་ད་ལུ་ཏེ་ཐུགས་བསམ་སོ་སོ་སྦེ་གནང་འབདཝ་ད་ལུ་འདི་ནང་ལུ་འཛིན་སྐྱོང་འབད་ནི་གི་ཐབས་ལམ་ཐབས་ཤེས་ཏེ་འདི་ནང་ལུ་ང་བཅས་ཀྱིས་སྟོན་མི་ཚུགས་ནི་མས། ཨིན་རུང་ཏེ་ང་བཅས་ག་ར་གིས་འདི་ནང་ལུ་ཏེ་ཐུགས་བསམ་རྒྱ་ཆེ་ས་སྦེ་གནང་། འདི་ནང་ལུ་ང་བཅས་ཀྱིས་ཏེ་ཆ་རོགས་འབད་བ་ཅིན་ཏེ་ཆ་ངེ་གི་དཀའ་ངལ་འདི་ཏེ་སེལ་ཚུགས་ར་ཚུགས་ནི་མས་ཞུ་ནི་ལགས། ད་སེལ་ནི་གི་ཐད་ཁར་ལུ་སོ་སོ་འདི་ར་ང་བཅས་ར་ཏེ་མི་རང་རྐྱ་གི་ཏེ་ཐུགས་བསམ་འདི་ལུ་རག་ལས་ནི་མས། ཐུགས་བསམ་ནང་ཏེ་ད་ཆ་ནི་འཛིན་སྐྱོང་གིས་ཏེ་ག་དེ་དྲག་དྲག་ཏེ་ང་བཅས་ཀྱིས་འདི་ནང་ལུ་ཆ་རོགས་མཛད་པ་ཅིན་ཏེ་འདི་གིས་ར་འཐུས་ནི་མས་ཞུ་ནི་ལགས། ད་ཨིན་རུང་མང་ཆེ་བ་ང་བཅས་ར་ཏེ་ནཱ་མོང་སྒར་རྫོང་ཁག་འདི་ནང་ལུ་ཏེ་མི་རློབས་ལེ་ཤ་སྦེ་འདི་ནང་ལུ་སྤྱི་འོག་འབད་བ་ཅིན་ཏེ་སྤྱི་འོག་ཧ་ལམ་88་དེ་ཅིག་འདུག། འདི་ནང་ལུ་ཁྲོམ་སྡེ་འདི་ནང་ལུ་ཏེ་རྒེད་འོག་འབདཝ་ད་ལུ་ཏེ་ལཱ་འདུག། ལཱ་ཡོད་པའི་གུ་ལུ་ང་བཅས་ར་མི་རེ་རེ་བཞིན་དུ་གིས་ཁ་འགན་ཅིག་འབག་འབད་བ་ཅིན་ཏེ་ཆ་ནི་གི་ཏེ་ཆ་ནི་འཛིན་སྐྱོང་གི་ནང་འདི་དཀའ་ངལ་གནམ་མེད་ས་མེད་འབྱུང་མི་སྲིད་ནི་མས། འབྱུང་སྲིད་རུང་ཏེ་ང་གིས་ད་ཅི་ད་ཞུ་དོ་བཟུམ་སྦེ་ཨིན། ང་ར་གིས་འབད་བ་ཅིན་ཏེ་རེ་བ་འདི་ཨིན། ད་ཆ་ངེ་མ་པ་ལས་ར་ཏེ་ང་བཅས་མོང་སྒར་འདི་ནང་ལུ་ཆ་ངེ་གི་འཛིན་སྐྱོང་འབད་ནི་གི་སྦེ་རེ་བ་ཡོད། འདི་ནང་ལུ་ང་གིས་འབད་ཚུགས་ནི་མས་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་འདེམས་ངོ་དགུ་པ་བསོད་ནམས་དཔལ་འཛོམས་ལུ་དྲི་བ་གི་གདམ་ཁ་གནང་ག་ཅི་ན། དྲི་བ་ཨང་གྲངས་གསུམ་ནང་ལགས། དྲི་བ་ཨང་གསུམ་པ་ཨིན་མས། ལགས་སོ། ཨང་གསུམ་པ་འདི་མས་སྨོ་ལགས། ད་ཨང་གསུམ་པ་འདི་ནང་ལུ་ག་དེ་སྦེ་ཚུད་འདུག་གོ་ཞུ་བ་ཅིན། འདས་པའི་ལོ་ཚུ་ནང་ལུ་མོང་སྒར་རྫོང་ཁག་ནང་ལུ་མཆོད་རྟེན་སློང་ཡོད་པའི་གི་གནད་དོན་ལེ་ཤ་ཅིག་ར་གནས་ཚུལ་ཚུ་ནང་ལུ་ཐོན་ཏེ་ཡོདཔ་ད། ཏེ་མཆོད་རྟེན་སློང་མི་ཚུ་ཡང་ཁྲིམས་བཀལ་ཏེ་ར་འབད་རུང་དེ་བཟུམ་གྱི་བྱ་ངན་ཚུ་བཀག་མ་ཚུགས་པར་འདུག། བཀག་ཐབས་འབད་ནི་གི་དོན་ལས་ཐབས་ལམ་ག་ཅི་སྟོན་དགོཔ་འདུག་ག། ཐབས་ལམ་ག་ཅི་ར་སྟོན་དགོཔ་ཡོདཔ་སྦེ་གཟིགསཔ་མས་ག་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ང་བཅས་ར་དུས་མཐུན་གྱི་ཏེ་ད་རེས་ནངས་པ་གི་ཏེ་གནས་སྟངས་ཚ་གྱང་ཅན་ཅིག་གི་ཏེ་ཚ་གྱང་ཅན་ཅིག་དང་རྒྱལ་ཁབ་ཀྱི་གདོང་ལེན་ཅན་གྱི་ཏེ་དྲི་བ་ཅིག་ནང་ཨིན་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ལགས་འདས་པའི་གི་ལོ་ཚུ་ནང་ང་བཅས་མོང་སྒར་རྫོང་ཁག་ནང་ལུ་ཏེ་དེ་སྦེ་མཆོད་རྟེན་གྱི་ལགས་སློང་ཡོད་པའི་གི་གནད་དོན་དང་ཏེ་གནས་ཚུལ་འདི་ཚུ་མཇལ་ཡི་ཟེར་ཞུ་ནི། ཏེ་སྙན་ཞུ་འདི་ཚུ་ཡང་ཏེ་མཇལཝ་མཇལ་ས་ར་ཡོད། འདི་ལུ་ཏེ་ང་ར་ཡང་ད་མོང་སྒར་རྫོང་ཁག་གི་ཏེ་མི་སེར་ཅིག་ཨིན་པ་ལས་བརྟེན་ཏེ་ཏེ་འདི་ལུ་ཚ་གྱང་དེ་སྦེ་འབག་སྟེ་ར་སྡོད་ཡི་ཟེར་ཞུ་ནི་ལགས། ད་འདི་ང་བཅས་ར་གི་ལགས་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བཀའ་ཆེན་ང་བཅས་ར་གི་ལམ་སྲོལ་བདག་འཛིན་འབད་ནི་དང་འབད་ནི་གི་ཏེ་འབྲེལ་བ་ཡོད་པའི་གི་གནས་སྟངས་གནད་དོན་ཅིག་ཡང་ཨིན་མས་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་དཀའ་ངལ་འདི་ང་བཅས་ར་གི་རྫོང་ཁག་ནང་ལུ་མི་འབྱུང་ནི་གི་དོན་ལུ་དང་ཏེ་ང་བཅས་ར་གི་ལམ་སྲོལ་འདི་ཚུ་ཏེ་བདག་འཛིན་ང་བཅས་ར་གི་སྔར་སྲོལ་ལམ་སྲོལ་བཟང་པོ་འདི་ཚུ་བདག་འཛིན་འབད་ཐབས་ལུ་ཏེ་དེ་བཟུམ་མའི་གི་གནས་སྟངས་འདི་ཏེ་སྔོན་འགོག་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་འདི་ལུ་ཏེ་ང་ར་གི་བསམ་འཆར་འབད་བ་ཅིན་ལགས་ཏེ་ཅིག་ཏེ་དེ་སྦེ་ཁྲིམས་བཀལ་ཏེ་ར་ཡོད་རུང་དེ་བཟུམ་མའི་གི་ད་དཀའ་ངལ་འདི་ཡར་དྲག་འགྱོ་མི་འདི་ཏེ་ཅིག་ང་བཅས་ར་མོང་སྒར་རྫོང་ཁག་ནང་ལུ་ཏེ་དབུལ་ཕོངས་ཀྱི་ཏེ་དཀའ་ངལ་འདི་དེ་སྦེ་ཡོད་པ་ལས་བརྟེན་ཏེ་མེན་ན་ཟེར་བའི་གི་ཨིན་ལགས། ཏེ་འདི་ཡང་ཏེ་ང་བཅས་ར་གི་ནུབ་ཕྱོགས་རྫོང་ཁག་དང་ཏེ་ཤར་ཕྱོགས་རྫོང་ཁག་འབད་བའི་གི་སྒང་ལས་ཏེ་ང་བཅས་ར་ཤར་ཕྱོགས་རྫོང་ཁག་ནང་ལུ་ཏེ་མཐུན་རྐྱེན་ག་ཅི་ལས་འབད་རུང་ཏེ་འོང་འབབ་ལས་འབད་རུང་ཏེ་གནམ་མེད་ས་མེད་དེ་སྦེ་ཁྱད་པར་ཡོད་ཟེར་ཞུ་ནི། ཏེ་འདི་ལུ་བརྟེན་ཏེ་ལགས་ད་ང་བཅས་ར་གི་ད་སོ་ནམ་གྱི་ལཱ་འདི་ཚུ་ལུ་ག་དེམ་ཅིག་ར་བརྩོན་ཤུགས་བསྐྱེད་རུང་ཡང་ཏེ་ཐོན་ཤུགས་འདི་ཚུ་བཙོང་ནི་དང་ཏེ་བཙོང་སྟེ་གི་འོང་འབབ་བཟོ་མ་ཚུགས་པ་ལས་བརྟེན་ཏེ་ཏེ་ཅིག་དེ་སྦེ་འོང་འབབ་ཀྱི་དོན་ལུ་དེ་སྦེ་འབདཝ་མེན་ན་ཟེར་བའི་གི་ཏེ་ང་ར་གི་དོགས་པ་ཨིན་ཟེར་ཞུ་ནི། དེ་གི་དོན་ལུ་ཏེ་ང་བཅས་ར་གིས་ད་ག་ཅི་འདི་སྔོན་འགོག་འབད་དགོ་པའི་གི་དོན་ལུ་ཏེ་ག་ཅི་འབད་དགོཔ་མཇལཝ་མས་ག་ཟེར་བ་ཅིན་ལགས་ཏེ་ང་ར་གིས་འབད་བ་ཅིན་ད་སོ་ནམ་གྱི་ཐོན་ཤུགས་འདི་ཚུ་ད་ཡར་དྲག་བཏང་ནི་དང་དེ་ལས་ཏེ་དབུལ་ཕོངས་རྩ་མེད་བཏང་ནི་གི་དོན་ལུ་ཏེ་འོང་འབབ་འདི་ཚུ་བཟོ་ཚུགས་པའི་གི་ཏེ་ལས་བཟོ་ཚུགས་པའི་གི་ཏེ་གནས་སྟངས་འདི་ཚུ་ང་བཅས་ར་གི་རྫོང་ཁག་ནང་ལུ་དེ་སྦེ་མཁོ་སྤྲོད་འབད་ཚུགས་པ་ཅིན་ཏེ་འདི་མར་ཕབ་མི་འགྱོ་ག་ཟེར་བའི་གི་མནོ་བསམ་ཅིག་དང་ཏེ་ཅིག་ང་བཅས་ར་གི་ལགས་ཁྲིམས་སྲུང་དང་ཏེ་ཉེན་སྲུང་འདི་ཚུ་མ་པ་ནཱ་ང་བཅས་ར་མོང་སྒར་རྫོང་ཁག་གི་ཏེ་ཁྲིམས་སྲུང་འདི་ཚུ་གིས་ཏེ་ག་དེ་དྲག་དྲག་ཕྱག་ཞུ་སྟེ་མ་པ་འདི་བཟུམ་མའི་གི་ཏེ་འདི་བཟུམ་མའི་གི་ནང་ལུ་བྱ་བ་ནང་ལུ་འབྲེལ་བ་ཡོད་མི་འདི་ཚུ་ཏེ་བཙོན་ཁྲིམས་དང་འདི་ཚུ་ནང་ཏེ་ག་ཁོང་གིས་དེ་སྦེ་བཟུང་སྟེ་གི་སྦེ་དེ་སྦེ་ བཙན་ཁྲིམས་འདི་ཚུ་བཀལ་བའི་གི་ཏེ་གནས་ཚུལ་འདི་ཚུ་མཇལ། ཏེ་གནམ་མེད་ས་མེད་ལེགས་ཤོམ་ཨིན། ཏེ་ག་དེ་དྲག་དྲག་ཕྱག་ཞུ་མི་འདི་ང་བཅས་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ཨིན་རུང་ཏེ་ད་རུང་ང་བཅས་ཀྱིས་ལགས་དེ་བཟུམ་མའི་གི་ད་ང་བཅས་ར་གི་ཁྲིམས་སྲུང་གི་ཁ་ཐུག་ལས་ད་རུང་ད་ད་རེས་ནངས་པ་ལགས་གསརཔ་ཨ་ལམ་ཟེར་ད་ཨ་ནི་བཟུམ་མའི་གི་བྱ་སྤྱོད་ངན་པ་འབད་མི་འདི་ཚུ་འོངམ་ད་ལུ་ཏེ་ཕར་ལུ་སྙན་ཞུ་ལྷོད་ནི་གི་འཕྲུལ་ཆས་ཀྱི་ཐོག་ལས་སྙན་ཞུ་ལྷོད་ནི་གི་འདི་ཚུ་ཡང་བཙུགས་ཏེ་འདུག། ཏེ་འདི་ལུ་ཡང་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཏེ་ང་ར་གི་ཁ་ཐུག་ལས་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་འདེམས་ངོ་10པ་འཇམ་དབྱངས་བློ་གྲོས་ལུ་གོ་སྐབས་ཕུལ་གེ་ལགས། དྲི་བ་ཨང་བཞི་པ་ལགས། ལགས། ཨང་གྲངས་བཞི་པ་འདི་ནང་ག་ཅི་འདུག་ག་ཞུ་དོ་འབད་བ་ཅིན། རྫོང་ཁག་འདི་ནང་ལུ་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལུ་ག་ཅི་ར་གཙོ་རིམ་བཟུང་དགོཔ་འདུག་གོ། བཀའ་དྲིན་ཆེ་ལགས། ད་ད་རིས་ད་གནམ་མེད་ས་མེད་ཀྱི་ང་བཅས་ར་འགན་ལེན་ཅན་གྱི་དྲི་བ་ཅིག་ཨིན་པས་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་རྫོང་ཁག་འདི་ནང་ལུ་ཏེ་གཙོ་བོ་ར་ལཱ་གཡོག་བཟོ་ནི་གི་སྐོར་ལས་ཨིན་པས། ཏེ་འདི་འདི་ཏེ་དམ་ཅིག་ཧེ་མ་ལས་ང་ར་གི་ཏེ་དམིགས་གཏད་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཡོངས་ནང་ལུ་རྫོང་ཁག་གི་འདི་རྫོང་ཁག་གི་ནང་ལུ་གཙོ་བོ་ར་ཏེ་ད་རེས་ནངས་པ་འབད་བ་ཅིན་འདི་ཏེ་ལཱ་གཡོག་མེད་པར་ཏེ་ག་ར་ཏེ་གཅིག་གཅིག་ཕར་ཚུར་ག་ར་རྐྱངམ་ཆང་སྟེ་ཏེ་རང་རང་ས་ཏེ་ཡིད་སྤང་འགྱོ་མི་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་འདི་ཚུ་ག་ར་ད་བཟློག་ཐབས་ཀྱི་དོན་ལུ་འབད་བ་ཅིན་འདི་ཏེ་ང་བཅས་ར་རྫོང་ཁག་འདི་ཚུ་ནང་ལས་ཕར་ཏེ་ལཱ་གཡོག་བཟོ་དགོཔ་སྦེ་ཨིན་པས། ཏེ་གཞུང་གི་སྲིད་བྱུས་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱིས་གཙོ་བོ་ར་ཏེ་ད་ལྟོ་ཚུན་ཚོད་ཀྱི་སྦུག་ན་ལུ་འདི་ག་ར་གཞུང་གཡོག་གི་ལུ་རྐྱངམ་ཅིག་གཞི་རྟེན་བཏོན་ཏེ་སྡོད་ཡི་ཟེར་ཞུ་ནི་ཨིན་ལགས། གཅིག་འབད་རུང་གཞུང་གཡོག་གཉིས་འབད་རུང་གཞུང་གཡོག་ཟེར་ཨ་ནི་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། ང་བཅས་ཚུ་གིས་ཏེ་རང་གིས་རང་གྲོངས་སྦེ་རང་གིས་རང་ལཱ་འབད་མི་འདི་ཏེ་ག་ཡང་མ་མཇལ་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ཏེ་ང་བཟུམ་ཅིག་སྦེ་བཙག་འཐུ་གྲུབ་སོང་པ་ཅིན་འདི་ཏེ་ང་གིས་ག་ཅི་འབད་ནི་ཟེར་བ་ཅིན་འདི་གཙོ་བོ་ར་སྒེར་སྡེ་འདི་ཏེ་ཡར་རྒྱས་བཏང་ཞིནམ་ལས་གཞན་མི་འཛམ་བུ་གླིང་གི་རྒྱལ་ཁབ་གཞན་མི་བཟུམ་ཅིག་ནང་ལུ་འབད་བ་ཅིན་འདི་སྒེར་སྡེ་གི་ལས་སྡེ་འདི་ཚུ་གིས་ཏེ་ར་གཞུང་འདི་ཚུ་ལུ་ཏེ་ཁེ་ཕན་གནམ་མེད་ས་མེད་ཡོད། ཏེ་གནམ་མེད་ས་མེད་གཏམ་སྙན་གྲགས་ཡང་དེ་སྦེ་ཁྱབ་སྟེ་ཡོད་ཟེར་ཞུ་ནི་ལགས། འདི་བཟུམ་སྦེ་དཔེ་འདི་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་འོངམ་འདྲཝ་ཅིག་འབད་བ་ཅིན་འདི་ཏེ་ན་གཞོན་འདི་ཚུ་གིས་ཏེ་དམ་ཅིག་གཞུང་གི་རྒྱབ་སྐྱོར་དང་དེ་ལས་རྒྱབ་སྣོན་འདི་ཚུ་འབད་བ་ཅིན་འདི་ཏེ་ང་བཅས་འབྲུགཔ་འདི་ཚུ་གིས་འབད་མི་ཚུགས་ཟེར་མེད་ལགས། ག་གིས་ཡང་འབད་ཚུགས་ལགས། ད་གནད་དོན་ཅིག་ད་ལཱ་གཡོག་བཟོ་ནི་སླབ་ད་ལུ་ད་གཙོ་བོ་ར་ཅིག་ང་བཅས་ར་ད་ཨ་ལུ་རང་རང་ས་གི་ད་རིག་རྩལ་འདི་དགོ་པས་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་རིག་རྩལ་སླབ་ད་ལུ་ད་རྩེདམོ་རྩེ་ནི་གི་ནང་ལུ་ཕར་ལས་ཡང་ཏེ་གཞུང་གིས་རྒྱབ་སྐྱོར་རེ་གནང་བ་ཅིན་ཏེ་ང་བཅས་ཨ་ལུ་འདི་ཚུ་ཏེ་དེ་བཟུམ་ནང་ལུ་ཏེ་རང་རང་ས་ཁྱད་ཆོས་སོ་སོ་ཡོད་ཟེར་ཞུ་ནི་ལགས། སེམས་ཅན་སྟག་གི་རི་མོ་ཕྱི་ལས་མགུ་ནག་མི་གི་རི་མོ་ནང་ལས་སླབ་དོ་བཟུམ་སྦེ་ད་མི་འདི་ཚུ་རང་རང་ས་ཁྱད་ཆོས་གདོང་སོ་སོ་གདོང་ཅོག་ར་འཐད་རུང་ཡང་ཏེ་ནང་ན་མནོ་ཐངས་འདི་ཚུ་ཏེ་མ་འདྲཝ་མ་འདྲཝ་གཅིག་བ་གཅིག་འཛམ་གླིང་ག་ཏེ་ཡང་ང་བཅས་འབྲུགཔ་འདི་ད་མ་འདྲཝ་ཅིག་ར་ག་ཅི་ཡང་འབད་ཚུགས་ཟེར་ཞུ་ནི་ལགས། ཏེ་ཁོང་ར་ད་གཞུང་གི་ཧོངས་ལས་ཏེ་འབད་དགོཔ་ཅིག་གཙོ་བོ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ད་ང་བཅས་ཧོངས་ལས་ད་ངོ་མ་ར་ད་ཁོང་གིས་ད་ལཱ་གཡོག་སླབ་ད་ལུ་ད་ང་བཅས་ཨ་ལུ་འདི་ཚུ་གིས་ད་ཁོང་ར་གིས་ཏེ་དཔེ་ཆ་གུ་ར་བརྩོན་ཏེ་སྡོད་པས་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཁོང་ར་གི་རིག་རྩལ་འདི་ཚུ་ཏེ་གནམ་མེད་ས་མེད་ཅིག་གཙོ་བོ་བཏོན་ས་མ་མཇལ་ཟེར་ཞུ་ནི་ཨིན་ལགས། ཏེ་གཞུང་གི་ཧོངས་ལས་རིག་རྩལ་གྱི་ཧོངས་ལས་ཡང་རྒྱབ་སྐྱོར་ཅིག་གནང་བ་ཅིན་ཏེ་ཁོང་གིས་འབད་མ་ཚུགསཔ་མེད་ལགས། འབད་ཚུགས་ལགས། གཡུས་ཁ་ལས་ཕར་འགྱོ་སྟེ་འབད་རུང་ཡང་ཏེ་ཁོང་གིས་ལཱ་མེད་ལཱ་མེད་པར་དེ་སྦེ་སྡོད་མས་ཟེར་ཞུ་ནི་ལགས། ད་འདི་ཚུ་ཡང་ཏེ་གཞུང་གི་ཧོངས་ལས་ཏེ་ཐབས་ལམ་གྱི་སྒོ་ལས་ཏེ་ཁོང་ར་ལུ་ཏེ་གཞུང་གི་ཧོངས་ལས་ཏེ་ཐབས་ལམ་གྱི་ཧོངས་ལས་ཁོང་ར་གིས་རང་མགོ་རང་འདྲོངས་བཟོ་ནི་གི་དོན་ལུ་མ་དངུལ་རེ་རྒྱབ་སྐྱོར་བྱིན་པ་ཅིན་འདི་ལགས་སོ། ཏེ་ཁོང་གིས་ལཱ་འབད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ཀྱི་ནཱ་མར་ལུ་གོ་རིམ་དང་འཁྲིལཝ་ད་ལུ་འདེམས་ངོ་11པ་འཆི་མེད་རྡོ་རྗེ་ལུ་མས་ལགས་དྲི་བ་འདི། ཨང་གྲངས་གསུང་གནང་ཤིག་ལགས། ཨང་བདུན་པ་ལགས། ལགས། ད་དྲི་བ་གི་ཨང་བདུན་པ་འདི་ནང་ག་ཅི་འདུག་ག་ཞུ་དོ་ཞུ་བ་ཅིན། བོང་སྡེ་མ་བཟོ་གྲྭ་འཕྲུལ་ཁང་གི་ས་ཁོངས་དེ་ལས་བརྟེན་ཏེ་སྦེ་ཏེ་རྫོང་ཁག་ལུ་གོ་མ་དྲི་ལོག་ཚར་ཞུ་ཡི་ལགས། བོང་སྡེ་མ་བཟོ་གྲྭ་འཕྲུལ་ཁང་གི་ས་ཁོངས་དེ་ལས་བརྟེན་ཏེ་རྫོང་ཁག་དང་ལུང་ཕྱོགས་དེ་ནང་ལུ་ཕན་ཐོགས་དང་དེ་གི་གདོང་ལེན་ཚུ་ག་ཅི་ར་བྱུང་ནི་བྱུང་སྲིད་ནི་མས་ག། ལགས་སོ་ལགས། བཀའ་དྲིན་ཆེ་ལགས། དེ་བཟུམ་སྦེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་སྦེ་དྲི་བ་མ་བཀོདཔ་འདྲཝ་ཅིག་འབད་བ་ཅིན་ང་ར་གི་བསམ་འཆར་དང་ང་ར་གི་དོགས་པ་འདི་སེལ་ནི་འདི་ ཡུལ་ཅིག་མིན་འདུག་ཟེར་ཞུ་ནི་ལགས། ད་ང་ར་གིས་གལ་སྲིད་ག་དེམ་ཅིག་སྦེ་ད་སྦེ་སྟེས་དབང་གིས་སྦེ་རང་གི་བསོད་བདེ་བསོད་ནམས་འདི་སང་དང་འདྲེ་གིས་མ་ཆོགཔ་ལས་བརྟེན་མི་སེར་འདི་ཚུ་གིས་བློ་གཏད་ཧིང་གཏད་དེ་གིས་སྦེ་རྒྱབ་སྐྱོར་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་གི་བཟོ་གྲྭ་འཕྲུལ་ཁང་གི་སྐོར་ལས་ཨིན་པས། བཟོ་གྲྭ་འཕྲུལ་ཁང་ནང་ལུ་ད་ང་བཅས་ར་གིས་ག་ཏེ་འགྱོ་རུང་ར་ག་ཅི་ནང་འབད་རུང་ར་ད་ཤིང་ཆ་གི་ཐད་ལས་འབད་རུང་ར་ག་ཅི་ལྕོགས་གྲུབ་དང་ཅོག་ཙེ་ག་ཅི་ར་བཟོ་སྟེ་འབད་རུང་ར་ང་བཅས་ར་གི་བཟོ་གྲྭ་འཕྲུལ་ཁང་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་བཟོ་གྲྭ་དང་འཕྲུལ་ཁང་མེདཔ་འདྲཝ་ཅིག་འབད་བ་ཅིན་དང་པ་ད་ཕར་ཕྱི་རྒྱལ་ཁབ་དང་རང་གི་ཕྱི་རྒྱལ་ཁབ་ནང་ལས་ད་ལྕགས་ཀྱི་རིགས་དང་ད་གཞན་བསྐྲུན་ཚུགས་པའི་གི་རིགས་ཚུ་ནཱ་ནང་འདྲེན་འབད་དེ་གིས་སྦེ་ཨ་ནི་འབད་ནི་གི་འོས་འབབ་ཅིག་འདུག་མིན་འདུག་ཟེར་ཞུ་ནི་ལགས། དེ་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་མོང་སྒར་རྫོང་ཁག་ནང་ལུ་ད་འཕྲུལ་ཁང་དེ་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དང་པ་ད་རང་གི་སློབ་གྲྭ་གི་སློབ་དཔོན་གྱི་མཁོ་ཆེ་བའི་ཅ་ཆས་འདི་ཚུ་དང་ད་སློབ་གྲྭ་ནང་གི་རྐང་ཁྲི་དང་ཅོག་ཙེ་འདི་ཚུ་རྣམ་པ་སྣ་ཚོགས་ཀྱི་སྒོ་ལས་བཟོ་ནི་གི་ག་ར་བཟོ་གྲྭ་གི་འཕྲུལ་ཁང་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་བཟོ་གྲྭའི་འཕྲུལ་ཁང་འདི་མེདཔ་འདྲཝ་ཅིག་འབད་བ་ཅིན་དང་པ་ད་རང་གི་ལག་རྩལ་ནང་ལས་ཐར་བའི་གི་ཤིང་དང་རང་གི་སྣག་ཚ་ལས་བརྟེན་པའི་གི་ཤིང་འདི་ཚུ་ད་བཟོ་གྲྭ་གི་འཕྲུལ་ཁང་གནམ་མེད་ས་མེད་འབད་བཟུམ་ཅིག་འདྲཝ་ཅིག་འབད་བ་ཅིན་དང་པ་ར་ཤིང་གི་བཟོ་ཆས་ཀྱི་རིགས་བཟོ་གྲྭ་གི་འཕྲུལ་ཁང་འདི་ཚུ་ང་བཅས་ར་གི་སློབ་གྲྭ་ནང་ལུ་ད་ཨ་ལུ་ཚུ་འབྲི་ནི་གི་ཐད་ཁར་ལས་འབད་རུང་ར་ད་པེན་སིལ་གྱིས་འབྲི་རུང་ར་ད་ཨ་ནི་བཟོ་གྲྭ་གི་འཕྲུལ་ཁང་ནང་ལས་ཤིང་གི་བཟོ་ཆས་ཅིག་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་མོང་སྒར་རྫོང་ཁག་ནང་ལུ་ད་ཕན་ཐོགས་ཤོས་འདི་ར་ང་བཅས་ར་གི་བཟོ་གྲྭ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མ་འོངས་པ་ལུ་ན་གཞོན་འདི་ཚུ་ལུ་ད་ལཱ་གཡོག་ཐོབ་ནི་གི་གོ་སྐབས་ཅིག་ཡོདཔ་ང་གིས་ཨིནམ་ཞུ་སྟེ་གིས་སྦེ་ད་ང་ར་གི་ག་ར་བཟོ་གྲྭ་གི་འཕྲུལ་ཁང་འདི་ལེགས་ཤོམ་སྦེ་མོང་སྒར་རྫོང་ཁག་ནང་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་བཟོ་གྲྭ་འཕྲུལ་ཁང་འདི་གནམ་མེད་ས་མེད་ཕན་ཐོགས་ཅིག་འབྱུང་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་གི་གདམ་ཁ་འདི་འདེམས་ངོ་ཚེ་རིང་དབང་ཆེན་ལུ་ཕུལ་ནི་ལགས། ཨང་11པ་ལགས། ལགས་སོ། ད་དྲི་བ་ཨང་གྲངས་11པ་ནང་ག་དེ་སྦེ་འདུག་གོ་ཞུ་དོ་འབད་བ་ཅིན། དབུལ་ཕོངས་ཀྱི་དབྱེ་དཔྱད་ཀྱི་སྙན་ཞུ་2017-15དང་འཁྲིལཝ་ད་རྫོང་ཁག་ལྔ་གི་ནང་ལུ་དབུལ་ཕོངས་ཀྱི་གནས་ཚད་མཐོ་ཤོས་ཅིག་ཡོདཔ་སྦེ་གསལ་སྟོན་བྱུང་སྟེ་ཡོད་ས་ལས་གཅིག་མོང་སྒར་རྫོང་ཁག་འདི་ཡང་ཚུད་དེ་ཡོདཔ་སྦེ་བཀོད་ནུག། དེ་ལུ་ནཱ་གི་ཁ་ཐུག་ལས་བསམ་འཆར་ག་ཅི་གསུང་ནི་ཡོད་ག། ལགས་སོ། བཀའ་དྲིན་ཆེ་ལགས། ད་ཅི་དུས་ཚོད་མ་ལང་པའི་གི་དཀའ་ངལ་ཐོན་ཡི། ད་དུས་ཚོད་བཟོ་མ་ཚུགས་པའི་དཀའ་ངལ་ཐོན་ནི་བཟུམ་ཅིག་ཨིན། དེ་འབད་ས་ཅིག་རུང་གནམ་མེད་ས་མེད་གལ་གནད་ཆེ་བའི་གི་དྲི་བ་ཨིན་པས་ལགས། དབུལ་ཕོངས་ཀྱི་དཀའ་ངལ་གྱི་སྐོར་ལས་ཨིན་པས། ད་ང་བཅས་མོང་སྒར་རྫོང་ཁག་ནང་ལུ་ཏེ་འགོ་ཐོག་འདི་གནས་ཚུལ་དང་པ་མེན་ལགས། སྔོན་མ་ལས་ར་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ཨིན་ལགས། ད་འདི་འབདཝ་ལས་བརྟེན་ཏེ་གིས་ཏེ་ད་ཅི་དྲི་བ་ནང་ལུ་དཀའ་ངལ་ལེ་ཤ་ཅིག་ར་ནཱ་ལས་མར་དྲི་བ་བཀོད་དེ། ཨ་ནི་དཀའ་ངལ་འདི་ཚུ་མང་ཆེ་ཤོས་ག་ཅི་ལས་བརྟེན་ཏེ་གིས་བྱུངམ་སྨོ་ཟེར་བ་ཅིན་དབུལ་ཕོངས་ཀྱི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་དཀའ་ངལ་གཞན་ཚུ་ཏེ་ད་རིམ་གྱིས་སྦེ་འོང་མི་འདི་འདི་ལས་བརྟེན་ཏེ་གིས་ཨིན་མས་ཟེར་ཞུ་ནི། ད་ང་རའི་གི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་འདི་བཟུམ་མའི་གི་དཀའ་ངལ་སེལ་ནི་གི་དོན་ལུ་ད་ང་བཅས་མོང་སྒར་རྫོང་ཁག་ནང་ལུ་འཆར་གཞི་ལོ་ལྔའི་འཆར་གཞི་12པ་ནང་ལུ་ཏེ་སྐུ་རིམ་གོང་རིམ་གྱི་ལས་འགུལ་འདི་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་མའི་གི་དཀའ་ངལ་འདི་ཏེ་དཀའ་ངལ་གྱི་གྲལ་ཁར་མི་ཚུད། དཀའ་ངལ་འདི་སེལ་ཚུགས་ར་ཚུགས་ཟེར་ཞུ་ནི་ལགས། སྐུ་རིམ་གོང་རིམ་ལས་འགུལ་ལས་བརྟེན་ཏེ་གིས་སྦེ་དབུལ་ཕོངས་ཀྱི་དཀའ་ངལ་འདི་སེལ་བ་གིས་མ་ཚད་མོང་སྒར་རྫོང་ཁག་འདི་རྫོང་ཁག་ཕྱུག་ཤོས་ཀྱི་གྲལ་ཁར་ཚུད་ནི་གི་གོ་སྐབས་ཡང་ཡོད་ཟེར་ཞུ་ནི། དཔལ་འབྱོར་གོང་འཕེལ་ལ་འདི་ལས་བརྟེན་ཏེ་གིས་འབྱུང་ཟེར་ཞུ་ནི། དེ་མ་ཚད་གཡོག་མ་ཐོབ་པའི་གི་དཀའ་ངལ་འདི་ཚུ་ཡང་འདི་ལས་བརྟེན་ཏེ་གིས་སེལ་འོང་ཟེར་ཞུ་ནི། ད་ལྟོ་མཆོད་རྟེན་སློང་བའི་གི་དཀའ་ངལ་འདི་ཚུ་ཡང་དབུལ་ཕོངས་ལས་བརྟེན་ཏེ་འོང་ཨིནམ་འོང་ག་ཡང་སླབ་མི་ཤེས་ལགས། ད་ཐད་ཀར་དུ་དཀའ་ངལ་འདི་ཚུ་འདི་ལས་བརྟེན་ཏེ་གིས་ཨིན་ཟེར་ང་གིས་ཞུ་ནི་མེད། འདི་ཚུ་ག་ར་ང་བཅས་ར་ཤེས་རབ་རྣམ་གསུམ་གྱི་ཐོག་ལས་སྦེ་ད་ལཱ་འབད་དགོ་ཟེར་ཞུ་ནི། ཤེས་རབ་རྣམ་གསུམ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཐོས་པ་བསམ་པ་སྒོམ་པ། སྔོན་མ་ར་ག་མི་རོགས་མཁས་མཆོག་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་ཚུ་དང་འབྲེལ་བ་འཐབ་སྟེ་གིས་སྦེ་ལེགས་ཤོམ་སྦེ་ཉན། དཀའ་ངལ་གྱི་སྐོར་ལས། ཏེ་འདི་དང་འཁྲིལ་བའི་གི་རོགས་དཀའ་ངལ་སེལ་ཐབས་འདི་ཁོང་གིས་ཡང་ཅིན་ཏེ་བསམ་འཆར་བཀོད་འོང་ག་ཡང་སླབ་མི་ཤེས་ལགས། དེ་ལས་བསམ་པ་དབྱེ་བ་དཔྱད་དེ་གིས་སྦེ་མནོ་བསམ་བཏང་། ཨིན་ན་མེན་ན་བརྟག་ཞིང་དཔྱད་དེ་གི་སྦེ་དེ་ལས་མཇུག་ལུ་དགོངས་པ་ཟེར་མི་འདི་ཏེ་ལག་ལེན་འཐབ་ནི་འདི་ཨིན་མས་ལགས། ཏེ་འདི་གསུམ་ཤེས་རབ་རྣམ་གསུམ་གྱི་ཐོག་ལས་ལཱ་དང་བྱ་བ་ག་ཅི་ར་འབད་དེ་འབད་ཟེར་ཅི་རུང་དཀའ་ངལ་ག་ཅི་ར་ཐོན་ཏེ་འབད་ཟེར་ཅི་རུང་འདི་གསུམ་སེམས་ཁར་བཞག་སྟེ་གི་སྦེ་ཏེ་ལཱ་འདི་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་མང་ཆེ་ཤོས་འདི་ར་ང་གིས་འབད་བ་ཅིན་འདི་སེལ་ཚུགས་ར་ཚུགས་ནི་བཟུམ་ཅིག་མཇལ་འོང་མས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གི་མོང་སྒར་རྫོང་ཁག་གི་མི་སེར་ཚུ་གིས་འབྲུག་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་ཨིན། མི་སེར་ཚུ་ཡང་བྱམས་དང་སྙིང་རྗེ་ཅན་གྱི་རྒྱལ་ཁབ་ཨིན། ང་ར་ལོག་ཅི་ལོག་ཅི་བཅའ་མར་གཏོགས་ཏེ་གི་ཏེ་ད་མི་སེར་ཚུ་གི་གདོང་ཁར་བཅརཝ་ད་ལུ་མི་སེར་ཚུ་གིས་བྱམས་དང་སྙིང་རྗེ་གི་སྤྱན་གྱིས་གཟིགས་ཏེ་གི་སྦེ་ང་ལུ་ཏེ་ད་རུང་གོ་སྐབས་ཅིག་གནང་ཚུགས་པ་ཅིན་ཏེ་ངེའི་ཧོངས་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་རྫོང་ཁག་གི་གནས་ཚད་ཀྱི་དྲི་བ་ལགས། རྫོང་ཁག་གི་གནས་ཚད་ཀྱི་དྲི་བ་མཇུག་འདི་ར་འདེམས་ངོ་13པ་གནས་ཆུང་ལུ་ཕོགཔ་ཨིན་ལགས། ལགས། དྲི་བ་དྲུག་པ་ལགས། ལགས། ད་དྲི་བ་ད་རེས་ཀྱི་ནང་ལུ་དྲི་བ་མཇུག་འདི་ར་ག་ཅི་འདུག་ག་ཟེར་དྲི་བ་དྲུག་པ་འདི་མས། ད་དེ་མོང་སྒར་རྫོང་ཁག་ནང་ལུ་ཆང་འཐུང་མི་གི་གྱངས་ཁ་མཐོ་ཤོས་ཅིག་ཡོདཔ་སྦེ་རྩིས་ཐོ་ཡོད་མི་དང་འབྲེལ་འཐབ་འཛིང་དང་བཟའ་ཚང་ནང་ལུ་སྟབས་མ་བདེཝ་བཟོ་མི་དེ་ལས་མི་སྡེའི་དཀའ་ངལ་ཚུ་ཡང་དེ་ལས་བརྟེན་ཏེ་བྱུང་དོ་བཟུམ་ཅིག་འདུག། དེ་འབདཝ་ལས་བརྟེན་ནཱ་གིས་འབད་བ་ཅིན་མ་འོངས་ཡུན་བརྟན་གྱི་ཐབས་ལམ་ག་ཅི་བཟུམ་ཅིག་ར་གཟིགསཔ་མས་གོ། ལགས། བཀའ་དྲིན་ཆེ་ལགས། མ་པ་མོང་སྒར་རྫོང་ཁག་ནང་ལུ་ད་ཆང་འཐུང་མི་གི་མི་སྡེ་ནང་ལུ་སྟབས་མ་བདེཝ་བྱུང་མི་གི་གནད་དོན་འདི་ཆང་ལས་བརྟེན་ཏེ་ཨིན་པའི་གི་ནེམ་ཨིན་པས། དྲི་བ་འདི་དེ་འབདཝ་ད་མོང་སྒར་རྫོང་ཁག་ནང་རྐྱངམ་ཅིག་མེན། ང་བཅས་འབྲུག་རྒྱལ་ཁབ་རྫོང་ཁག་20ནང་ར་འདི་ཆང་ལས་བརྟེན་པའི་གི་སྟབས་མ་བདེཝ་ཐོན་མི་འདི་ཏེ་ང་བཅས་ག་ར་གིས་མཁྱེན་ཞུ་ནི་ལགས། ད་འདི་ཆང་ལས་བརྟེན་པའི་གི་སྟབས་མ་བདེཝ་ལས་བརྟེན་ཏེ་སྦེ་དང་པ་ཅིག་བཟའ་ཚང་ནང་ལུ་སྟབས་མ་བདེཝ་ཐོནམ་མས། གཉིས་པ་ཟེརཝ་ད་ཕམ་དང་བུ་གཅིག་གི་བར་ན་ཡང་སྟབས་མ་བདེཝ་ཐོནམ་མས། གསུམ་པ་ཟེརཝ་ད་ཕམ་གྱི་རྒྱུ་ནོར་ལུ་ཡང་སྟབས་མ་བདེཝ་ཐོནམ་མས། རྒྱུ་ནོར་ཟདཔ་མས། དེ་གིས་སྦེ་ད་འདི་གིས་ང་བཅས་ར་རྒྱལ་ཁབ་ཀྱི་གནད་དོན་ཆེ་བའི་གི་དཀའ་ངལ་ཅིག་ཨིན་ཟེར་ཞུ་ནི་ལགས། ད་འདི་གི་ཐབས་ལམ་འདི་མ་པ་གསོ་བ་གི་ཁ་ཐུག་ལས་འདྲི་ནི་འདི་འདི་ཅིག་ལགས། མི་ཚུ་ལུ་གོ་བ་སྤྲོད་ནི་གི་དེ་ལས་ཅ་དམ་དང་འོང་འབབ་ཀྱི་ཁ་ཐུག་ལས་འདི་ང་བཅས་ཆང་བཟོ་ནི་དང་འདི་ཚུ་ཡང་མར་ཆག་མར་ཕབ་འབད་ནི་གི་དོན་ལས་ཡང་ཐབས་ཤེས་འདི་ཅིག་ཞུ་ནི། ད་དེ་འབདཝ་ད་ཏེ་དཀའ་ངལ་འདི་ལེགས་ཤོམ་སྦེ་སེལ་མ་ཚུགས་ཞུ་ནི། ད་རེས་དཀའ་ངལ་སྦེ་ར་ཡོད། དེ་མ་ཚད་ང་བཅས་སྨན་ཁང་ལེ་ཤ་ཅིག་ནང་ར་འདི་ཆང་ལས་བརྟེན་པའི་གི་ཏེ་ན་མི་ཚུ་ལུ་ང་བཅས་ར་གྲོས་བསྟུན་དང་དེ་ལས་སྨན་ཁང་ཁ་ཐུག་ལས་རྒྱབ་སྐྱོར་ཆང་བཞག་ནི་གི་ཏེ་སྨན་གྱི་ཚབ་མ་སྦེ་གཞན་ཐབས་ལམ་བསྟེན་ཏེ་ཡང་ཏེ་ལག་ལེན་འདི་འཐབ་སྟེ་ར་ཡོད་ཟེར་ཞུ་ནི། ད་དེ་འབདཝ་ད་ང་ར་ཁ་ཐུག་ལས་འབད་བ་ཅིན་འདི་བཀག་ཐབས་འབད་དགོཔ་འདི་ད་ང་བཅས་ར་གསོ་བའི་ལྷན་ཁག་ཅིག་ལུ་བཞགཔ་ད་མི་བཏུབ་པས། ང་བཅས་མི་སྡེ་འགོ་ཁྲིདཔ་ང་བཅས་གོ་ཤེས་ཉན་ཤེས་ཏེ་ང་བཅས་ར་གི་བཟའ་ཚང་གི་ཕམ་ཚུ་གིས་ཡང་ད་འདི་ནང་ལུ་གོ་བ་ལེན་ཏེ་སྦེ་ཏེ་བཅའ་མར་གཏོགས་དགོཔ་འདུག་ཞུ་ནི་ལགས། འདི་ཆ་མཉམ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ད་ཐོབ་ཚང་བར་ན་ཡང་ཆ་རོགས་འབད་དགོ་པས་ལགས། འདི་སེལ་དགོ་པ་ཅིན་ད་ཁོ་ཆང་འཐུང་མི་ཨིན་ཟེར་ནད་པ་ར་བཞག་པ་ཅིན་ཁོ་བཅོ་ཁ་རྐྱབ་ས་མིན་འདུག་ལགས། ཁོ་ཆང་འཐུང་མི་ཨིན་ཟེར་སྨན་ཁང་ནང་བསྐྱལ་བཞག་པ་ཅིན་དེ་གིས་བཅོ་ཐབས་མིན་འདུག་ལགས། ང་བཅས་སྨན་ཁང་ནང་ལཱ་འབད་མི་ཕམ་སྤུན་ཆ་ཚུ་ཁ་ཐུག་ལས་ཡང་རྒྱབ་སྐྱོར་འབད་དེ་དང་འདྲཝ་སྦེ་ད་གཞུང་མིན་གྱི་ལས་སྡེ་ཡང་ལེ་ཤ་བཙུགས་ཏེ་ཡོད་ཞུ་ནི། དེ་བཟུམ་སྦེ་ད་དེ་འབདཝ་ད་ཁག་ཆེ་ཤོས་འདི་ཆང་གིས་ང་བཅས་གཟུགས་ལུ་གནོད་པས་ཟེར་ང་བཅས་རྒྱུ་ནོར་ལུ་དེ་གིས་རྐྱེན་ཕོག་པས་ཟེར། དེ་གིས་སྟབས་མ་བདེཝ་མི་སྡེ་ནང་ཡང་བྱུང་པས། ཏེ་འཐབ་འཛིང་གི་ལཱ་ལེ་ཤ་ཐོན་པས་ཟེར་མི་འདི་ཧ་གོ་ཞིནམ་ལས་ང་བཅས་ཨ་ལུ་ཕམ་ཚུ་གི་ཁ་ཐུག་ལས་སློབ་གྲྭ་གི་སློབ་དཔོན་ཚུ་གི་ཁ་ཐུག་ལས་འབད་ས་ཅི་རུང་ཨ་ལུ་འདི་ཆུང་ཀུ་སྒང་ལས་ར་ཡོན་ཏན་སྦྱང་མི་སྒང་ལས་ར་དེ་བཟུམ་གྱི་ཤེས་ཡོན་ཚུ་ལེགས་ཤོམ་སྦེ་སྤྲོད་དེ་སྦེ་ཏེ་ཁོ་ལུ་གོ་བ་སྤྲོད་ལག་ལེན་འཐབ་ནི་གི་གོ་བ་སྤྲོད་དེ་སྦེ་ཁོ་གི་ཤེས་ཡོན་འདི་ཡོད་པ་ཅིན་ལོག་སྟེ་ལས་ཆང་འདི་སྤྱོད་ནི་ལས་བཀག་ཐབས་འབད་ནི་འདི་སྔོན་འགོག་ལས་ལས་རིམ་དང་འདི་ཚུ་བཟོ་སྟེ་སྦེ་ང་བཅས་གཞུང་རྐྱངམ་གཅིག་གིས་འབད་བ་མི་ཚུགས་པས། མི་ཚུགས་པས། ཏེ་གཞུང་མིན་གྱི་ལས་སྡེ་ཡང་ལེ་ཤ་ཡོད། ཏེ་འདི་ཚུ་མཉམ་རུབ་ཀྱི་ཐོག་ལས་སྦེ་ང་བཅས་མགྲིན་གཅིག་གི་ཐོག་ལས་སྦེ་ཏེ་སྔོན་འགོག་གི་ལས་རིམ་ཚུ་སྒྲིག་སྟེ་གཅིག་གཅིག་གིས་རྒྱབ་སྐྱོར་འབད་དེ་འབད་བ་ཅིན་འདི་སེལ་ཚུགས་ནི་གི་ནུས་པ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། དུས་ཚོད་ནང་ལུ་དུས་ཚོད་ཐོག་ལུ་བསྣམས་ཏེ་སྦེ་གསུང་གནང་མི་ལུ་བཀའ་དྲིན་ཆེ། འདེམས་ངོ་ག་རའི་ཁ་ཐུག་ལས་ལགས། ད་དེ་བཟུམ་སྦེ་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་གུ་འགྱོ་ནི་ལགས། ད་རྫོང་ཁའི་གནས་ཚད་ཀྱི་དྲི་བ་འདི་ང་ར་གིས་ནཱ་ལུ་ལྷོད་དེ་ཡོད་མི་འདི་ལྷག་སྟེ་སྦེ་ཕུལ། ནཱ་གིས་ལན་འདི་ཚུ་གསུངས་གནང་ཡི། ད་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཚུ་ཅོག་ར་འཐད་ལགས། ད་ང་བཅས་བཙག་འཐུ་ལྷན་ཚོགས་ཀྱིས་རོགས་ཐིའུ་དང་བཅས་སྦེ་གནང་མི་འདི་ད་ཅི་ནཱ་ལུ་ཁ་ཕྱེ་སྟེ་གི་སྦེ་ཡོད་མི་འདི་ནཱ་ངེའི་ལག་པར་ཡོད། ད་གདམ་ཁ་གནང་སྟེ་གི་སྦེ་དང་པ་ར་འདེམས་ངོ་དང་པ་ཚེ་རིང་དཔལ་འབྱོར་གྱི་ཁ་ཐུག་ལས་དྲི་བ་ཨང་གྲངས་གསུངས་གནང་ལགས། ལགས། ཨང་གྲངས་10པ་འདི་མས་ལགས། ད་ཚེ་རིང་དཔལ་འབྱོར་གྱི་དྲི་བ་གི་ཨང་གྲངས་10འདི་ཨིན་པས། ད་དེ་ནང་ལུ་ག་དེ་སྦེ་འདུག་གོ་ཞུ་འགྱོ་བ་ཅིན་ད། རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལཝ་ད་གཞུང་གི་སྲིད་བྱུས་དང་ལས་རིམ་ཚུ་ལག་ལེན་འཐབ་པའི་སྐབས་ལུ་གཞུང་སྐྱོང་ལས་དོན་དང་མི་སྡེའི་དྲང་ཁྲིམས་ཡར་དྲག་ལུ་གནས་ཚད་མཐོ་བའི་གི་བཟང་སྤྱོད་དང་གཅིག་སྒྲིལ་གྱི་ལམ་སྟོན་གྱི་ཐོག་ལས་ཞི་གཡོགཔ་ཚུ་གིས་ཁྱད་རིག་གི་ཞབས་ཏོག་ཞུ་དགོཔ་སྦེ་འཁོད་དེ་འདུག། ཏེ་ནཱ་གིས་འབད་བ་ཅིན་ད་རེས་རྒྱལ་ཁབ་ནང་ལུ་ཞབས་ཏོག་བྱིན་མི་གི་གནས་ཚད་འདི་ག་ཅི་བཟུམ་ཅིག་འདུག་ག་བསམ་འཆར་ཅིག་གསུངས་གནང་ཟེར་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་ཏེ་ང་བཅས་ར་གི་རྒྱལ་ཡོངས་གནས་ཚད་ཀྱི་ཏེ་རྩ་ཁྲིམས་ཆེན་མོ་གི་དགོངས་གཞི་ལྟར་ཏེ་ར་དེའི་སྐོར་ལས་ཏེ་དྲི་བ་ཁག་ཆེ་ཏོག་ཏོ་ཅིག་མས་ཞུ་ནི་ལགས། ད་དྲི་བ་འདི་ད་གཙོ་བོ་ར་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལཝ་ད་ལུ་གཞུང་གི་སྲིད་བྱུས་དང་ད་ལས་རིམ་དེ་ལས་ལག་ལེན་འཐབ་པའི་སྐབས་ལུ་ད་གཞུང་སྐྱོང་ལེགས་ལྡན་དང་མི་སྡེ་གི་དྲང་ཁྲིམས་ཡར་དྲག་གནས་ཚད་ཀྱི་མཐོ་བའི་གི་བཟང་སྤྱོད་དང་གཅིག་སྒྲིལ་གྱི་ད་ལམ་སྟོན་ཐོག་ལས་ཞི་གཡོགཔ་ཚུ་གིས་ཁྱད་རིག་གི་ཞབས་ཏོག་ཞུ་དགོཔ་སྦེ་འཁོད་དེ་འདུག་ཞུ་ནི་ལགས། ཏེ་ང་ར་གིས་ད་འབད་བ་ཅིན་ང་བཅས་ར་ཏེ་གཙོ་བོ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་ལས་གནང་མི་གི་རྩ་ཁྲིམས་ཆེན་མོ་འདི་གལ་ཆེ་ཞུ་ནི། ཨིན་ཏེ་ར་འབད་རུང་ད་ང་བཅས་ར་གི་ད་རྩ་ཁྲིམས་ཆེན་མོ་གུ་ལུ་ད་ང་བཅས་ར་གི་ད་འབྲུག་རྒྱལ་ཁབ་ལུ་ད་དགའ་སྐྱིད་ཀྱི་གཞི་རྩ་ངོ་མ་འདི་ར་ཁྲིམས་ལུགས་ཨིན། ད་ཁྲིམས་ལུགས་འདི་ལུ་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་མ་འདི་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ཁྲིམས་འདི་ད་གཞུང་སྐྱོང་ལས་སྡེ་དང་མི་སྡེ་གི་ཁྲིམས་འདི་ཏེ་གནམ་མེད་ས་མེད་ང་བཅས་ར་གི་གནས་ཚུལ་མཐོ་བའི་གི་བཟང་སྤྱོད་དང་དེ་ལས་གཅིག་སྒྲིལ་གྱི་ལམ་སྟོན་སྦེ་ད་ཞི་གཡོགཔ་འདི་ཚུ་ལུ་ཏེ་ཞབས་ཏོག་ཞུ་དགོ་པའི་གི་ཁྱད་དེ་འདུག་ཟེར་གྱི་གནས་ཚུལ་ཨིན་མས་ཞུ་ནི། ད་ང་གིས་འབད་བ་ཅིན་ཏེ་ང་བཅས་ར་གི་གཙོ་བོ་ར་ད་ང་བཅས་ར་གི་ད་གཞུང་གཡོགཔ་དང་དེ་ལས་ང་བཅས་ར་གི་ཏེ་ནཱ་ད་ཕྱག་ལཱ་མཛད་གནང་མི་ཏེ་རྒྱལ་ཁབ་ལུ་ཕྱག་མཛད་གནང་མི་ཏེ་ལས་སྡེ་ལས་འཛིན་ནང་ལས་ཕར་ལུ་གནམ་མེད་ས་མེད་ད་ཕྱག་ལཱ་མཛད་ཐངས་ད་ང་བཅས་ར་གི་གོ་རིམ་དེ་ལས་ང་བཅས་ར་ག་ཏེ་ར་ག་ཏེ་ལས་ཐད་ལས་འབད་རུང་ཏེ་ཕྱག་ལཱ་མཛད་ཐངས་དང་དེ་ལས་ཨ་ནི་གི་འདི་ཚུ་ར་ལས་སྦེ་ཞུ་ནི་ལགས། གཙོ་བོ་ར་ང་བཅས་ར་གི་རྒྱལ་ཁབ་འདི་ཏེ་དགའ་སྐྱིད་ཀྱི་ངང་ལུ་སྐྱེལ་དགོ་པ་ཅིན་ལགས། ད་གཙོ་བོ་ར་ང་བཅས་ར་གི་ཞི་གཡོགཔ་འདི་ཚུ་ལུ་ཡང་ད་ར་ལས་སྦེ་ཞུ་ནི། ཨ་ནི་འབདཝ་ད་ལུ་གཙོ་བོ་ར་ཞི་གཡོགཔ་འདི་ཚུ་གིས་ཏེ་ང་བཅས་ར་གི་ད་བརྩོན་ཤུགས་བསྐྱེད་ནི་གི་དོན་ལས་ལགས། བརྩོན་ཤུགས་བསྐྱེད་ནི་གི་དོན་ལས་ང་བཅས་ར་གི་ལམ་ལུགས་དང་སྲིད་བྱུས་འདི་ཚུ་འདི་ཏེ་ང་བཅས་ག་ར་གིས་ཏེ་ཁོང་ལུ་ཏེ་རྒྱབ་སྐྱོར་འབད་དགོ་པས། ཏེ་གནམ་མེད་ས་མེད་ཁག་ཆེ་ཞུ་ནི། གཙོ་བོ་ར་ཁོང་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཕྱག་ཞུ་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་ཐད་ལས་འབད་རུང་ཏེ་ལམ་ལུགས་འབད་རུང་ང་བཅས་ར་གི་མ་ན་གཞོན་འདི་ཚུ་ལུ་ཏེ་ཕན་པའི་གི་ལམ་སྟོན་པ་ཟེར་ཏེ་འབད་རུང་གཙོ་བོ་ར་ང་བཅས་ཀྱི་ད་ན་ཞི་གཡོགཔ་འདི་ཚུ་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ར་ང་བཅས་ཀྱི་ཏེ་ཞི་གཡོགཔ་འདི་ཚུ་ཏེ་ད་ང་བཅས་ར་གི་ཞི་གཡོགཔ་འདི་ཚུ་ཏེ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་འདི་གཙོ་བོ་ར་ད་ང་བཅས་ཀྱིས་ཁོང་ལུ་ད་ག་ཅི་ལས་ཐད་ལས་འབད་རུང་སྟབས་མ་བདེཝ་ཡོད་པ་ཅིན་ཏེ་ཁོང་ར་གི་དཀའ་ངལ་སེལ་ཐབས་ཀྱི་དོན་ལས་ག་ཅི་ར་ཐད་ལས་འབད་རུང་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ཏེ་ལམ་ལུགས་དང་ཁྲིམས་ལུགས་འདི་ཏེ་ཡུན་བརྟན་གྱི་རིང་ལུ་ཏེ་རྒྱལ་ཁབ་ལུ་མ་འོངས་ཀྱི་མ་འོངས་ལུ་ཕན་པའི་གི་ན་གཞོན་འདི་ཚུ་ལུ་ད་སྤེལ་ནི་གི་དོན་ལས་ཏེ་བརྩམ་དགོཔ་འདི་ཁག་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་དྲི་བ་གི་གདམ་ཁ་འདི་ལགས། འདེམས་ངོ་གཉིས་པ་རིན་ཆེན་རྡོ་རྗེ། དྲི་བ་12པ་ལགས། ལགས། དྲི་བ་12པ་འདི་མས་ཞུ་ནི་ལགས། ད་རིན་ཆེན་རྡོ་རྗེ་གི་འདེམས་ངོ་རིན་ཆེན་རྡོ་རྗེ་གི་དྲི་བ་12པ་འདི་མས། ད་དེ་ནང་ལུ་ལས་འཛིན་ཚུ་ནང་ལས་ཕར་ལུ་ངན་ལྷད་དང་འབྲེལ་བའི་གི་གནས་ཚུལ་ཡར་སེང་འགྱོ་དོ་ཡོདཔ་ཨིན་པས། ནཱ་གིས་འབད་བ་ཅིན་གནད་དོན་འདི་སེལ་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་གིས་ཁག་ཆེ་བའི་གི་ཕྱག་འགན་གནང་དགོཔ་སྦེ་མཐོངམ་མས་ག། ཁ་གསལ་སྦེ་གསུང་གནང་ཟེར་མས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་འགན་ཁུར་འདི་བསྐྱར་ཞིབ་དང་སྲིད་བྱུས་ཀྱི་འགན་ཁུར་ཅིག་ཨིནམ་ལུ་བརྟེན་ཏེ་གིས་སྦེ་ད་ང་གིས་ངན་ལྷད་དང་འབྲེལ་བའི་གི་སྙན་ཞུ་ཡར་སེང་འགྱོ་དོ་ཡོདཔ་ཨིན་པས། ད་འདི་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁ་བ་རི་བ་ར་ཕོགཔ་ཨིན་ཟེར་ཞུ་ནི་སྦེ་ལགས། ད་འདི་ག་དེ་སྦེ་སྨོ་ཟེར་བ་ཅིན་ ད་ང་བཅས་ར་གི་རྒྱལ་ཁབ་ནང་ལུ་ངན་ལྷད་ངན་ལྷད་ཟེར་མི་འདི་གཙོ་བོ་གཙོ་བོ་ག་དེ་སྦེ་བྱུངམ་སྨོ་ཟེར་བ་ཅིན་ད་ང་བཅས་ཅིག་དབུལ་ཕོངས་ཀྱི་དཀའ་ངལ་ཡོད་མི་དང་ཡ་རོགས་ཕྱུགཔོ་དང་སྤྱང་ཀ་གི་ཚུ་གི་བར་ན་ལུ་ཁྱད་པར་སྦོམ་སྦེ་ར་ཡོད་པ་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ལགས། ངན་ལྷད་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་གཅིག་ང་བཅས་ར་དབང་ཚད་ལོག་སྤྱོད་འབད་དེ་གིས་སྦེ་མི་ཚུ་དབང་ཚད་ཡོད་ཟེར་དབང་ཚད་འདི་ལོག་སྤྱོད་འབད་ང་ལུ་བཏུབ་པས། ད་གཞན་ལུ་འདི་ཁེ་ཕན་མེད་རུང་བཏུབ་མེན་ན་ཟེར་ད་དབང་ཚད་ཅིག་ལོག་སྤྱོད་འབད་དེ་གིས་སྦེ་ངན་ལྷད་ཀྱི་ལཱ་འབད། ཐོབ་ནི་ཅིག་ཡོད་པ་ཅིན་རྒྱལ་ཁབ་དང་མི་སེར་ལུ་མ་བལྟ། ཏེ་ཏི་རུ་འདི་གི་ཐད་ཁར་ལས་འབད་རུང་ར་གཞན་མི་སེར་ཉམ་ཆུང་ལུ་མ་བྱིན། ཏེ་རང་དབང་ཚད་ཅིག་ཡོད་ཟེར་རང་གི་ལགཔ་ལུ་བཞག། དེ་ཚུ་འབད་མི་ལེ་ཤ་ར་ཡོད་ཟེར་ཞུ་ནི་སྦེ་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་བསྐྱར་ཞིབ་ཀྱི་འགན་ཁུར་ཅིག་ཨིནམ་ལུ་བརྟེན་ཏེ་གིས་སྦེ་མི་ག་བཟུམ་ཅིག་གིས་ངན་ལྷད་ཀྱི་ལཱ་འབདཝ་མས་ག་ག་དེ་སྦེ་འབདཝ་མས་ག་དེ་ཚུ་དབྱེ་ཞིབ་འབད་བའི་ཤུལ་ལུ་ཏེ་ང་བཅས་ཀྱིས་ལེགས་བཅོས་ཀྱི་དོན་དག་ལུ་ཏེ་སྒྲིག་དགོཔ་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ཁག་པ་རིག་པ་ར་ཨིན་ཟེར་ཞུ་ནི་སྦེ་ལགས། དེ་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ལགས་མ་འོངས་ང་བཅས་རའི་རྒྱལ་ཁབ་འདི་ཏེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་གསུངས་ས་ར་ཨིན་ལགས། ང་བཅས་རའི་རྒྱལ་ཁབ་འདི་ཡར་ཅིག་སྐྱེ་རུང་མར་ཅིག་སྐྱེ་རུང་ན་གཞོན་ཚུ་གི་ལག་པར་ཨིན་ཟེར། ད་ལྟོ་དེ་སྦེ་བཞུགས་པའི་རིང་ལུ་ན་གཞོན་ཚུ་གིས་ངན་ལྷད་ཀྱི་ལཱ་ལུ་ལཱ་འདི་ཚུ་བརྟག་ཞིབ་ཅིག་ལེགས་ཤོམ་ཅིག་དཔྱད་སྦེ་ཏེ་ལཱ་ལེགས་ཤོམ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་འདི་མར་གཞན་གྱི་རྒྱལ་ཁབ་ཀྱི་འོག་ལུ་ཚུད་ནི་གི་ཉེན་ཁ་སྦོམ་སྦེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་ང་ར་ནཱ་མི་སེར་ཡོངས་ཀྱི་རྒྱབ་སྐྱོར་ལས་བརྟེན་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ངན་ལྷད་ཀྱི་ལཱ་འདི་ཆ་མེད་བཏང་ནི་ཨིན་ཟེར། བཏང་ནི་ཨིན། དེ་འབདཝ་ད་ལུ་འགན་འཁྲི་དང་འགན་ཁུར་དང་འཁྲི་རུང་ར་ཏེ་དེ་སྦེ་ར་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱིས་གདམ་ཁ་གོ་རིམ་བཞིན་དུ་སྦེ་ར་ཕུལ་གེ་ལགས། ད་འདེམས་ངོ་གསུམ་པ་བསོད་ནམས་དབང་ཕྱུག་གིས་གདམ་ཁ་མཛད་གནང་། དྲི་བ་དྲུག་པ་ལགས། ལགས་སོ། དྲི་བ་དྲུག་པ་འདི་མས་ལགས། ད་དྲི་བ་དྲུག་པ་འདི་ནང་ལུ་ག་དེ་སྦེ་འདུག་གོ་ཞུ་དོ་འབད་བ་ཅིན། ས་གཏེར་དང་རྡོ་གཏེར་འཛིན་སྐྱོང་གི་བཅའ་ཁྲིམས་སྤྱི་ལོ་1995 ཅན་མ་འདི་གཞི་བཙུགས་འབད་དེ་སྦེ་མི་ལོ་20 ལྷགཔ་ཅིག་སོང་སྟེ་ཡོདཔ་ལས་གནད་དོན་འདི་འདས་པའི་གི་རྒྱལ་ཡོངས་ཚོགས་སྡེ་གི་ནང་ལུ་གྲོས་བསྡུར་བྱུང་ཡི། ཏེ་ནཱ་གི་ཁ་ཐུག་ལས་ས་གཏེར་དང་རྡོ་གཏེར་ཚུ་གི་སྐོར་ལས་ག་ཅི་ར་གསུང་ནི་ཡོད་ག། དེ་བཟུམ་སྦེ་ནཱ་གིས་འབད་བ་ཅིན་བཅའ་ཁྲིམས་འདི་བསྐྱར་ཞིབ་འབད་དགོཔ་འདུག་ག། ལགས། ད་ང་བཅས་ར་རྒྱལ་ཁབ་ཀྱི་རྒྱུ་ནོར་ངོ་མ་རྩ་ཁྲིམས་ཆེན་མོ་ནང་ལུ་ཡང་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་ཏེ་ས་གཏེར་དང་རྡོ་གཏེར་ཏེ་ཆུ་གཏེར་འདི་ཚུ་ཏེ་ག་ར་ང་བཅས་ར་གི་མི་མང་གི་རྒྱུ་ནོར་ཨིན་ཟེར་བཀོད་དེ་ཡོད་ཟེར་ཞུ་ནི་ལགས། མི་མང་གི་རྒྱུ་ནོར་ཟེར་བའི་སྒང་ལས་ང་བཅས་མི་སེར་ག་ར་གི་བགོ་བཤའ་འདི་འདྲ་མཉམ་སྦེ་ཐོབ་དགོ་པའི་གི་ཏེ་ཨ་ནེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་གནམ་ལོ་1995 གི་ཏེ་ལོ་20 གི་ཧེ་མ་གི་བཅའ་ཁྲིམས་ཨིན་མས་ཟེར་ཞུ་ནི་ལགས། ལོ་ངོ་ལྔ་གི་ནང་འཁོད་ནང་ལུ་ང་བཅས་ཀྱི་ས་གཏེར་དང་རྡོ་གཏེར་གྱི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་གི་སྐབས་ལུ་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་དང་དེ་ལས་ང་བཅས་ར་གི་བསྐྱར་ཞིབ་འབདཝ་ད་ལུ་བསྐྱར་ཞིབ་ཀྱི་དབྱུག་པ་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་དབྱུག་པ་ངོ་མ་འདི་སྒྲིག་བཀོད་ཀྱི་ལས་རིམ་ཨིན་ཟེར་ཞུ་ནི་ལགས། སྒྲིག་བཀོད་ཀྱི་ལས་རིམ་ནང་ལུ་གཞུང་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཧེ་མ་གི་རྒྱལ་ཡོངས་ཚོགས་སྡེ་གིས་སྦེ་གཞུང་ལུ་དྲི་བ་ཚར་གསུམ་བཀོད་ཡི་ཟེར་ཞུ་ནི་ལགས། ཚར་གསུམ་བཀོདཔ་ད་ལུ་གཞུང་གི་ལན་འདི་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་འཕྲི་སྣོན་མཛད་ནི་ཨིན་ཟེར་མི་རྗེ་བློན་ཆེན་གྱིས་ང་བཅས་ར་གི་གཞུང་གི་སྙན་ཞུ་ནང་ལུ་ཡང་ང་བཅས་ར་རྒྱལ་ཁམས་ཀྱི་སྙན་ཞུ་ནང་ལུ་ཡང་ཨ་ནེ་སྦེ་བཀོད་ཡི་ཟེར་ཞུ་ནི་ལགས། ཏེ་ང་བཅས་གཞུང་གིས་མཛད་ནི་ཨིན་མས་ཟེར་རྒྱལ་ཡོངས་ཚོགས་སྡེ་སྔོན་མ་གི་རྒྱལ་ཡོངས་ཚོགས་སྡེ་གི་སྐབས་ལུ་ཏེ་ང་བཅས་ཀྱིས་གཞུང་ལུ་གྲོས་འདེབས་ཕུལ་ཞིནམ་ལས་ཏེ་ང་བཅས་ཀྱིས་འཕྲི་སྣོན་མ་འབད་བར་གཞུང་ལུ་ང་བཅས་ཀྱིས་རྒྱབ་སྐྱོར་དང་གྲོས་འདེབས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་མཇུག་ལུ་ཚོགས་ཐེངས་20 གི་ནང་ལུ་སྔོན་མ་གི་ཚོགས་ཐེངས་20 གི་ནང་ལུ་ཏེ་གསུང་གྲོས་གནང་བའི་སྐབས་ལུ་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་ཏེ་གཞུང་གིས་འགོ་འདྲེན་མ་འཐབ་པ་ལས་བརྟེན་ཏེ་གིས་སྦེ་ད་ལྟོ་རྒྱལ་ཡོངས་ཚོགས་སྡེ་གིས་སྔོན་མ་གི་རྒྱལ་ཡོངས་ཚོགས་སྡེ་གིས་སྦེ་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་དོན་དག་ལུ་ཐབས་ཤེས་ག་ར་སྒྲིག་སྟེ་གིས་སྦེ་ད་ལྟོ་གྲ་སྒྲིག་སྦེ་ཡོད་ཟེར་ཞུ་ནི་ལགས། ནངས་པ་གནངས་ཚེ་ནཱ་བུ་ཚུ་གིས་ཐུགས་གཏད་དེ་གིས་སྦེ་ལོག་སྟེ་ར་རྒྱབ་སྐྱོར་ང་ལུ་གནངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་པའི་གི་ཉིནམ་དང་པ་ལས་ར་འབྲུག་གི་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་ལཱ་འབད་ནི་གི་དོན་དག་ལུ་ང་གིས་རྒྱབ་སྐྱོར་ཧྲིལ་བུམ་སྦེ་འབག་ཚུགས་ཟེར་ཞུ་ནི་ལགས། སྔོན་མ་ནཱ་བུ་ཚུ་གི་བཀའ་དྲིན་ལས་སྦེ་ཏེ་གོ་སྐབས་ཐོབ་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ས་གཏེར་དང་རྡོ་གཏེར་གྱི་སྟབས་མ་བདེཝ་ག་དེ་སྦེ་འདུག་ག་རྩིས་ཞིབ་རྐྱབ་སྟེ་གིས་སྦེ་ང་བཅས་ར་གི་ཚོགས་ཁང་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་རྒྱལ་ཁབ་ཀྱི་རྒྱུ་དངོས་འདི་ཏེ་མི་རེ་རེ་གཉིས་ལུ་འགྱོ་དོ་ཟེར་བའི་གི་ཏེ་ང་བཅས་ར་གི་བསམ་འཆར་དང་ཏེ་རྩོད་བསྡུར་བྱུང་བ་ལས་བརྟེན་ཏེ་གིས་སྦེ་ཏེ་ས་གཏེར་དང་རྡོ་གཏེར་ལོ་20 གི་སྔོན་མ་གི་བཅའ་ཁྲིམས་ཨིན་མས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་བཅའ་ཁྲིམས་འདི་ཧེ་མ་ང་བཅས་ཀྱི་བཅའ་ཁྲིམས་འདི་འཕྲི་སྣོན་འབད་ནི་ཟེར་སླབ་ད་ལུ་གཞུང་གི་ལྟ་བ་དང་དམིགས་པ་དང་འཁྲིལ་དགོ་པས་ཟེར་བའི་གི་ང་བཅས་ར་གི་སེམས་ཁ་ལུ་ཚོར་སྣང་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་གཞུང་ལུ་རྒྱབ་སྐྱོར་ཕུལ་ཡི་ཟེར་ཞུ་ནི། ཏེ་གཞུང་གིས་བཙུགས་མ་བཏུབ་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་འགྱོ་ཅི་འབད་བ་ཅིན་ད་ལྟོ་ལཱ་འབད་བཞག་སྟེ་གིས་ཧེ་མ་ལཱ་འབད་བཞག་མི་འདི་འཕྲོ་མཐུད་དེ་གིས་ར་འབདཝ་འདྲཝ་ཅིག་འབད་བ་ཅིན་ང་འདི་ནང་ལུ་ཉམས་མྱོང་དང་ཞིབ་དཔྱད་འདི་ཚུ་ག་ནི་ཡང་འབད་མ་དགོ་པར་བཙག་འཐུ་གྲུབ་པའི་གི་ཉིནམ་ལས་ཡར་འགོ་བཙུགས་ཏེ་ཕྱག་ཞུ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་ཚུ་གི་རྒྱུ་དངོས་འདི་ནཱ་བུ་གི་ཕྱག་ལུ་ལྷོད་ནི་གི་དོན་དག་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་འདེམས་ངོ་བཞི་པ་གནས་བརྟན་ལུ་གོ་སྐབས་ཕུལ་གེ་ལགས། དྲི་བ་ཨང་བཞི་པ་ནང་ཨིན་མས་ཟེར་ཞུ་ནི་ལགས། ལགས། དྲི་བ་ཨང་བཞི་པ་འདི་ལགས། ད་དྲི་བ་འདི་ཚུ་ག་ར་རང་རང་སོ་སོ་གི་ཁ་རྗེ་དང་འཁྲིལ་ཏེ་ཨིན་ལགས། ད་རོགས་ཧེ་མ་གི་ལཱ་གི་ཉམས་མྱོང་ལུ་གཞི་བཞག་སྟེ་སྦེ་ཐོབ་ག་མི་ཤེས། ལ་ལུ་ཅིག་གསར་སྦེ་ཏེ་ད་གོ་སྐབས་ཐོབ་ཚུགས་ག་མི་ཤེས། ད་འདི་ང་བཅས་ཀྱི་ཁ་རྗེ་གི་གདམ་ཁ་དང་འཁྲིལ་ཏེ་སྦེ་ཨིན་ཞུ་གེ། ལགས། དྲི་བ་ཨང་བཞི་པ་འདི་ལགས། རྒྱལ་ཁབ་ནང་ལུ་སློབ་གྲྭ་ལྟེ་བའི་སྐོར་ལས་རྩོད་བསྡུར་འཕྲོ་མཐུད་དེ་བྱུང་སྟེ་ར་ཡོདཔ་ལས་འདི་ལུ་ནཱ་གི་ཁ་ཐུག་ལས་འབད་བ་ཅིན་བསམ་འཆར་ག་ཅི་ར་གསུང་ནི་ཡོད། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། སྤྱིར་བཏང་ལུ་ཕན་ཐོགས་པའི་གི་དྲི་བ། ཁྱེད་ཕམ་འདི་ཚུ་ལུ་ཕན་ཐོགས་པའི་གི་དྲི་བ། རྒྱལ་ཁབ་ལུ་ཕན་ཐོགས་པའི་གི་དྲི་བ་ཅིག་མས་ཟེར་ཞུ་ནི་ལགས། ཏེ་དྲི་བ་འདི་ལོག་སྟེ་ར་ཡང་བསྐྱར་ཞུ་བ་ཅིན་རྒྱལ་ཁབ་ནང་ལུ་སློབ་གྲྭ་ལྟེ་བའི་སྐོར་ལས་རྩོད་བསྡུར་འཕྲོ་མཐུད་བྱུང་སྟེ་ར་འབད་རུང་བྱུང་སྟེ་ར་ཡོདཔ་ལས་འདི་ནང་ལུ་ང་གི་ཁ་ཐུག་ལས་འབད་བ་ཅིན་བསམ་འཆར་ག་ཅི་ར་ཞུ་ནི་ག་ཟེར་མི་གི་དྲི་བ་ནང་ལུ་ད་རེས་སློབ་གྲྭ་ལྟེ་བ་གི་སྐོར་ལས་ཏེ་ཡར་ཚོགས་ཁང་ནང་ལུ་རྩོད་བསྡུར་ག་དེ་སྦེ་བྱུང་ཡི་ག་ཏེ་མི་མང་གིས་མཁྱེན་ས་ཨིན་ཟེར་ཞུ་ནི་ལགས། ཏེ་ད་རེས་སློབ་གྲྭ་ལྟེ་བ་གི་སྐོར་ལས་ལ་ལུ་གིས་སློབ་གྲྭ་ལྟེ་བ་འདི་ལེགས་ཤོམ་ཨིན་པས་ཟེར་བསམ་འཆར་བཀོད་མི་ཡང་ལེ་ཤ་མཇལ། ལ་ལུ་གིས་སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་ད་རེས་སྟབས་མ་བདེཝ་ཅིག་འབད་བ་ཅིན་ད་རེས་སློབ་གྲྭ་ག་ར་ཅིག་སློབ་གྲྭ་ཆུང་བ་འདི་ཚུ་སྒོ་བསྡམས་བཞག་སྟེ་གིས་སྦེ་སློབ་གྲྭ་ལྟེ་བ་ལུ་སྤོ་བཤུད་འབདཝ་ད་ལུ་ས་གནས་ཐེམ་ཐག་ལས་ཕར་ཧེ་མ་སློབ་གྲྭ་ཆུང་བ་ཡོད་མི་ཆ་ཁྱབ་ཏེ་སྒོ་བསྡམ་དགོ་པའི་གི་གནས་སྟངས་ཐོན་མི་ལས་བརྟེན་ཏེ་སྦེ་ཏེ་སློབ་གྲྭ་ལྟེ་བ་གི་དཀའ་ངལ་བྱུང་ཡོད་མི་གི་སྐོར་ལས་ཏེ་འདྲ་མིན་སྣ་ཚོགས་ཀྱི་གནས་ཚུལ་འདྲ་མིན་སྣ་ཚོགས་ཀྱི་ཏེ་བསམ་འཆར་བཀོད་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི། ད་རེས་ང་ར་གི་ཁ་ཐུག་ལས་ཏེ་སློབ་གྲྭ་ལྟེ་བ་གི་སྐོར་ལས་ཏེ་གཞི་བཙུགས་འབད་མི་གི་ཐད་དུ་ལྷོདཔ་ད་ལུ་ཏེ་སྤྱིར་བཏང་ཁྱེད་ཕམ་འདི་ཚུ་གི་དོན་ལུ་ཏེ་ཕན་ཐོགས་པའི་གི་བསམ་འཆར་བཟུམ་ཅིག་སྦེ་ཞུ་རོགས་ཞུ་འབད་བ་ཅིན་ད་རེས་སློབ་གྲྭ་ལྟེ་བ་གི་ཏེ་གཞི་རྟེན་མཐུན་རྐྱེན་འདི་ཚུ་ད་ལྟོ་རྐྱབ་པའི་སྒང་ཨིན་པས། ད་ལྟོ་གི་གནས་ཚད་ཁར་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ལྟ་སྐོར་ནང་འགྱོ་རོགས་ཞུ་འབད་བ་ཅིན་ད་ལྟོ་གཞི་རྟེན་མཐུན་རྐྱེན་འདི་ཚུ་ཏེ་རྐྱབ་པའི་སྒང་ཨིན་པས་ཟེར་ཞུ་ནི། ད་ལྟོ་སློབ་ཕྲུག་ཆ་ཁྱབ་ད་ལྟོ་ག་ར་གཅིག་ཁར་སྦེ་ཏེ་ཁང་མིག་ནང་ལུ་སྡོད་དགོ་པས་འབདཝ་ད་ལུ་སློབ་ཕྲུག་ཚུ་གི་ཏེ་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་མཇལ་ཡི་ཟེར་ཞུ་ནི་ལགས། ཨིན་ན་མེན་ན་ད་རེས་ཞིབ་འཚོལ་འབད་མི་དང་ཏེ་གཞུང་གི་ཁ་ཐུག་ལས་བཙུགས་མི་གི་ཏེ་གཞུང་ག་ཨིན་ས་ཅི་རུང་ཏེ་གཟིགས་པར་བྱོན་བྱོནམ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སློབ་གྲྭ་གི་ཁ་ཐུག་ལས་སློབ་གྲྭ་ལྟེ་བ་བཙུགས་མི་གི་དོན་ལུ་ད་རེས་མ་པ་གཞུང་གི་ཁ་ཐུག་ལས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་བཙུགས་གནང་གནངམ་ཨིནམ་ད་ལུ་ད་རེས་ཀྱི་སློབ་གྲྭ་ལྟེ་བ་གི་ཏེ་ང་བཅས་གཡུས་སྒོ་ནང་ལས་ཕར་ཏེ་ཐག་རིང་སར་འགྱོ་དགོ་མི་གི་གཡུས་ཚན་འབད་བ་ཅིན་ཏེ་སློབ་ཕྲུག་ཆ་ཁྱབ་དཀའ་ངལ་བྱུང་སྟེ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་བསམ་འཆར་ད་རེས་སློབ་གྲྭ་ལྟེ་བ་བཙུགས་མི་འདི་གིས་ཏེ་མཐུན་རྐྱེན་སྒྲུབ་འདྲཝ་ཅིག་འབད་བ་ཅིན་མཐུན་རྐྱེན་འདི་ཚུ་ཨ་རྟག་ག་ཨིནམ་སྦེ་སྒྲུབ་ཚུགས་པ་ཅིན་ཏེ་ཞུ་ནི་མིན་ནུག་ཟེར་ཞུ་ནི། ཨིནམ་ད་ལུ་ད་རེས་མཐུན་རྐྱེན་རྐྱབ་ཡོད་མི་གི་སི་ཀུལ་ནང་གོང་མ་ཏེ་སློབ་གྲྭ་ནང་ལས་ཕར་ཏེ་སློབ་ཕྲུག་ཆ་ཁྱབ་སྟབས་མ་བདེཝ་ཏེ་དཔེ་ཆ་ལུ་ལྷབ་ནི་གི་ནང་ལུ་དཀའ་ངལ་ལེ་ཤ་འབྱུང་སྲིད་ཡོདཔ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ང་ར་ཁ་ཐུག་ལས་སློབ་གྲྭ་ལྟེ་བ་བཙུགས་མི་ལུ་ཏེ་རྒྱབ་སྐྱོར་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་གི་གདམ་ཁ་འདི་འདེམས་ངོ་ཨོ་རྒྱན་ཚེ་རིང་ལུ་ཕུལ་གེ་ལགས། ལགས། དྲི་བ་13པ་འདི་མས་ཞུ་གེ་ལགས། ད་དྲི་བ་13པ་ནང་ལུ་ག་དེ་སྦེ་འདུག་ག་ཞུ་དོ་ཞུ་བ་ཅིན། སྤྱི་ལོ་2017གྱི་འབྲུག་གི་འཚོ་བའི་གི་གནས་ཚད་ཀྱི་སྙན་ཞུ་དང་འཁྲིལཝ་ད་དགའ་སྐྱིད་དང་ལྡན་པའི་ཁྱིམ་གུང་གི་གྱངས་ཁ་འདི་འོང་འབབ་དང་ཟད་འགྲོ་མཐོ་སུ་ཡོད་པའི་གི་ཁྱིམ་གུང་གི་ནང་ལས་མང་སུ་ཐོན་དོ་ཡོདཔ་ཨིན་པས། ཏེ་འདི་ལུ་ནཱ་གིས་འབད་བ་ཅིན་དགའ་སྐྱིད་ཀྱི་དོན་ལུ་འོང་འབབ་དང་ཟད་འགྲོ་འདི་ཁག་ཆེ་བའི་གི་གནད་དོན་ཅིག་སྦེ་མཐོངམ་མས་ག། བཀའ་དྲིན་ཆེ་ལགས། ད་གནམ་ལོ་དྲི་བ་འདི་ར་ཁ་ཅིག་ད་གནམ་ལོ་2017གྱི་འབྲུག་གི་འཚོ་བའི་གི་གནས་ཚད་ཀྱི་སྙན་ཞུ་དང་འཁྲིལཝ་ད་ལུ་དགའ་སྐྱིད་ དང་ལྡན་པའི་གི་ཁྱིམ་གུང་གི་གྱངས་ཁ་འདི་འོང་འབབ་དང་ཟད་འགྲོ་མཐོ་སུ་ཡོད་པའི་གི་ཁྱིམ་གུང་གི་ནང་ལས་མང་སུ་ཐོན་ཡོད་དོ་ཡོད་པའི་གི་ཨིན་པས། འདི་ལུ་ ཁྱིམ་གྱི་གུང་གྱངས་ཁ་མང་སུ་ཡོད་མི་འདི་འོང་འབབ་དང་འཁྲིལཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཕན་ཐོགས་ཤུགས་སྦོམ་སྦེ་ར་ཡོད་ཟེར་ཞུ་ནི། དེ་ག་དེ་སྦེ་ཟེར་བ་ཅིན་ང་བཅས་ར་མི་ག་ར་འབད་རུང་ང་བཅས་ར་ག་ཏེ་ར་ས་གནས་ག་ཏེ་ར་འབད་རུང་ཁྱིམ་གྱི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། དེ་ནང་ལུ་དེ་གི་དཀའ་ངལ་སེལ་ཐབས་ལུ་ང་བཅས་རྒྱལ་ཁབ་ནང་ལུ་ང་བཅས་ར་གིས་སྐྱིན་འགྲུལ་ལེན་ཏེ་གི་སྦེ་ཁྱིམ་རྐྱབ་སྟེ་གི་སྦེ་མི་ཚུ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་གི་བཞག་ཐབས་ལུ་ཏེ་དངུལ་ཁང་ནང་ལས་དངུལ་གྱི་སྐྱིན་འགྲུལ་ལས་བྱིན་ཏེ་གི་སྦེ་ཏེ་མི་མང་ལུ་ཕན་ཐོགས་སྦོམ་སྦེ་ར་འགྱུར་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་འདི་ལུ་ཟད་འགྲོ་སྦོམ་སྦེ་འགྱོ་དགོ་པའི་གི་དམིགས་ཡུལ་ཅིག་མ་མཇལ་ཟེར་ཞུ་ནི། ཏེ་ག་དེ་སྦེ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་འབད་བ་ཅིན་རང་མགོ་རང་འདྲོངས་འདི་རང་མགོ་རང་འདྲོངས་སྦེ་སྡོད་ནི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ཨིན་ཟེར་ཞུ་ནི། དེ་འབདཝ་ལས་ང་བཅས་ར་ག་ར་གཞུང་གི་ཕྱག་ལཱ་གནང་མི་ག་ར་འབད་རུང་ང་བཅས་ར་འགྲོ་བ་མི་གི་དཀའ་ངལ་སེལ་ཐབས་ལུ་ཕྱག་ལཱ་གནང་དགོཔ་འདི་ག་ཅི་དེ་གལ་ཆེ་ཤོས་ཅིག་སྦེ་མཇལཝ་མས་ཟེར་ཞུ་ནི། དེ་འབདཝ་ལས་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ར་འབད་རུང་འདི་ལུ་ང་གིས་བརྩོན་ཤུགས་བསྐྱེད་དེ་གི་སྦེ་སྲིད་བྱུས་དང་བཅའ་སྒྲིག་ཚུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་གཞུང་ག་ར་འབྲེལ་ཕུལ་ཏེ་གི་འདི་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་གི་ཁས་བླངས་ཕུལ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་དྲི་བ་འདི་ང་བཅས་ཀྱིས་ལྷག་སྟེ་སྦེ་ཕུལ་ནི་ལགས། ད་དྲི་བ་གི་ཁ་གསལ་རྐྱབ་སྟེ་སྦེ་ཞུ་ནི་གི་འགན་དབང་འདི་ང་བཅས་ལུ་མ་གནང་ཞུ་གེ། ད་དྲི་བ་འདི་དྲག་ཅིག་ཁོང་ར་ད་འདེམས་ངོ་འདི་ཚུ་ཕྱག་ལུ་ཡོད་ལགས། ད་དྲི་བ་འདི་ང་བཅས་ཀྱིས་ལྷག་སྟེ་ཕུལ་ཞིནམ་ལས་ད་དྲི་བ་འདི་ལོག་ཁོང་ར་གིས་ལྷག་སྟེ་སྦེ་ཚར་གཅིག་ཕུལ་ནི་ན་དེ་ལས་དུས་ཚོད་ལན་ལུ་ཏེ་ད་དུས་ཚོད་འདི་ལན་གསུང་ནི་གི་དོན་ལུ་ལག་ལེན་འཐབ་ནི་ན་ཏེ་ཁོང་ར་གི་དབང་ཚད་ཨིན། ང་གིས་དྲི་བ་ཁ་གསལ་རྐྱབ་སྟེ་སྦེ་ཞུ་ནི་མེད་ཞུ་ནི་ལགས། ད་ང་བཅས་ཀྱི་འདེམས་ངོ་ཡེ་ཤེས་ལྷུན་གྲུབ་ལུ་གོ་སྐབས་ཕུལ་གེ། དྲི་བ་ཨང་གསུམ་ནང་ལགས། ཨང་11པ་ལགས། ལགས་སོ། ཨང་11པ་འདི་མས་ཞུ་ནི་ལགས། ད་དྲི་བ་ཨང་11པ་འདི་ལུ་ག་ཅི་འདུག་གོ་ཞུ་དོ་འབད་བ་ཅིན། མི་དབང་མངའ་བདག་རིན་པོ་ཆེ་མཆོག་གིས་དམངས་གཙོ་གི་རིང་ལུགས་འདི་འབྲུག་མི་རེ་རེ་བཞིན་དུ་གིས་ཁྲིམས་ཀྱི་རིང་ལུགས་ལུ་གུས་བཀུར་ཡོད་པས། ལགས་སོ། ལོག་ཚར་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དམངས་གཙོ་གི་རིང་ལུགས་འདི་འབྲུག་མི་རེ་རེ་བཞིན་དུ་གིས་ཁྲིམས་ཀྱི་རིང་ལུགས་ལུ་གུས་བཀུར་ཡོད་པ་ཅིན་རྐྱངམ་ཅིག་སྒྲིང་སྒྲི་སྦེ་འགྱོ་འོང་ཟེར་གསུངས་ཏེ་ཡོད། ཏེ་ཁྲིམས་ཀྱི་རིང་ལུགས་ཀྱི་སྐོར་ལས་ག་ཅི་གསུང་ནི་ཡོད་གོ་ཟེར་མས་ལགས། ལགས་སོ། གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་འབད་དེ་འབད་ཟེར་ཅི་རུང་ར་ཏེ་རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་ཏེ་དམངས་གཙོའི་རིང་ལུགས་འདི་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་བཟོ་དགོ་ཟེར། དམངས་གཙོའི་ལམ་ལུགས་ལས་བརྟེན་མི་སེར་གྱི་ལག་པ་ལུ་ཏེ་དབང་ཚད་སྤྲོད་དགོ་ཟེར། མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་དགག་བཤེར་དང་ཚད་མཉམ་གྱི་བཙུགས་ཏེ་དགག་བཤེར་དང་ཚད་མཉམ་གྱི་བཙུགས་ཏེ་ཏེ་སྒྲིང་སྒྲི་བཟོ་དགོ་ཟེར། དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁྲིམས་ཀྱི་རིང་ལུགས་འདི་སྒྲིང་སྒྲི་བཟོ་དགོ་ཟེར་གསུངམ་ད་ལུ་ཏེ་ང་བཅས་ཀྱི་ཁྲིམས་ཀྱི་རིང་ལུགས་འདི་གུས་བཀུར་འབད་དགོ་པའི་གི་བཀའ་རྒྱ་གནངམ་ད་ལུ་ཏེ་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་འབད་དེ་འབད་ཟེར་ཅི་རུང་ར་ཨ་ནེ་སྦེ་ར་འཁྱིད་དེ་ང་བཅས་ཀྱི་ཁྲིམས་ལུ་གུས་བཀུར་དང་བརྩི་བཞག་འདི་ངེས་བདེན་སྦེ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ང་བཅས་ཀྱི་ཏེ་དམངས་གཙོའི་རིང་ལུགས་ཟེར་སླབ་ད་ལུ་ཞུ་ད་ལུ་ཏེ་དེ་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་ཏེ་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་ཁྲིམས་འདི་འབདན་ཏེ་སྒྲིང་སྒྲི་སྦེ་ར་དགོ་པས། དེ་གིས་མ་ཚད་པར་ཏེ་ང་བཅས་ཀྱི་ཁྲིམས་ཀྱི་རིང་ལུགས་ཟེར་ཞུ་ད་ལུ་ཁྲིམས་ཀྱི་རིམ་གྱིས་པ་ང་བཅས་ཀྱི་དྲང་ཁྲིམས་ལྷན་སྡེ་གི་ནི་ཨིན་པས། ཨ་ནི་འབདཝ་ད་ལུ་ང་བཅས་ཀྱི་དྲང་ཁྲིམས་ལྷན་སྡེ་ཟེར་ཞུ་ད་ལུ་ཏེ་དྲང་ཁྲིམས་ལྷན་སྡེ་གིས་འབད་དེ་འབད་ཟེར་ཅི་རུང་དྲང་ཁྲིམས་ཟེར་ས་ར་ཡོདཔ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ཀྱིས་ཏེ་ཁེ་ཀོ་མ་བཏུབ་སྦེ་འབད་དྲག་ཅིག་འབད་བ་ཅིན་ཏེ་ང་བཅས་ར་གིས་མཐོ་གཏུགས་འབད་ནི་ཡོད་པས་ལགས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ཁེ་ཀོ་མ་བཏུབ་སྦེ་ཡར་སོང་པ་ཅིན་ཏེ་ཆེ་མཐོ་ཁྲིམས་ཀྱི་འདུན་ས། ཆེ་མཐོ་ཁྲིམས་ཀྱི་འདུན་ས་ལས་ད་རུང་ཁེ་ཀོ་མ་བཏུབ་སྦེ་འབད་བ་ཅིན་ཞག་གྲངས་10གྱི་ནང་འཁོད་ནང་ལུ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་ནི་གི་ཨ་ནེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ང་བཅས་མི་རེ་རེ་བཞིན་དུ་ལུ་ཏེ་ང་བཅས་ཀྱི་ཁྲིམས་ཀྱི་ཉེན་སྲུང་རིམ་པ་ཏེ་འགན་ལེན། དེ་གིས་མ་ཚད་པར་ང་བཅས་ཀྱི་སྒྲུབ་བྱེད་ཀྱི་ཉེན་སྲུང་ཟེར་ཏེ་ང་བཅས་ཀྱི་ཧིང་སངས་ས་སྦེ་ར་ཏེ་ང་བཅས་ཀྱི་བསམ་པ་མ་རྫོགསཔ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་ཨ་ནེ་སྦེ་ཞུ་ཚིག་དང་ཞུ་ཡིག་འདི་ཚུ་འགན་ལེན། སྒྲུབ་བྱེད་ཀྱི་ཉེན་སྲུང་ ནི་སྦེ་ང་བཅས་ཀྱི་ཁྲིམས་ཀྱི་རིང་ལུགས་ལྟར་དུ་ཧིང་སངས་ས་སྦེ་འཁྱིད་དེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་དྲང་ཁྲིམས་ལྷན་སྡེ་གིས་འབད་དེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ཁྲིམས་ཀྱི་རིང་ལུགས་འདི་ཏེ་གནམ་མེད་ས་མེད་བརྩི་བཀུར་ཡིད་ཆེས་སྦོམ་སྦེ་ར་བསྐྱེད་ཁེ་ས་ར་ཡོད། ཨ་ནི་སྦེ་འབདཝ་ད་ལུ་གཙོ་གཙོ་ར་ང་བཅས་མི་སེར་གྱིས་འབད་དེ་འབད་ས་ཅིག་རུང་ཁྲིམས་ཀྱི་རིང་ལུགས་ཟེར་ད་ཧ་གོ་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། འདི་ག་དེ་སྦེ་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་གཙོ་གཙོ་ར་ཁྲིམས་ཀྱི་རིང་ལུགས་དང་ཁྲིམས་ཀྱི་སྐོར་ལས་ཁྲིམས་ཀྱི་གཞི་རྩ་དང་ལྟ་བ་ཏེ་ཁྲིམས་ཀྱི་ནང་ལུ་ཏེ་ག་དེ་སྦེ་ཨིན་ན་ཨ་ནི་མ་ཤེས་ནི་འདི་གིས་འབད་དེ་འབད་ས་ཅིག་རུང་ར་ང་བཅས་ཀྱི་ཏེ་ཐོབ་དབང་དང་འགན་དབང་ཏེ་རྒྱབ་མི་བཙུགས་ཆོག་པའི་གི་ཏེ་འགན་དབང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གཙོ་གཙོ་ར་རྒྱབ་མི་གི་བཅའ་ཁྲིམས་ཏེ་ང་བཅས་ར་གིས་ཏེ་དང་ཞག་ཁམས་ཅིག་ཁར་ད་ལྟོ་ཟིན་བྲིས་བཏབ་པའི་སྒང་ཨིན། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྒྱབ་མི་བཙུགས་ཆོག་པའི་གི་ནང་ཐོབ་དབང་ཡོད་པ་ལས་བརྟེན་ཏེ་གིས་སྦེ་ཁྲིམས་འདི་ཚུ་དལ་ཁོམ་མེད་མི་ཅིག་མེད་མི་དང་ཏེ་ཁྲིམས་ཀྱི་སྐོར་ལས་མ་ཤེས་མི་འདི་ཚུ་གི་སྐོར་ལས་ཏེ་ང་བཅས་ཀྱིས་རྒྱབ་མི་བཙུགས་ཆོག་པའི་གི་ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་གཙོ་གཙོ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་གིས་འབད་དེ་འབད་ས་ཅིག་རུང་ར་ཏེ་ཧིང་སངས་ས་སྦེ་ར་ཏེ་ང་བཅས་ཀྱི་དོན་ལུ་ཏེ་ཁྲིམས་ཀྱི་རིང་ལུགས་འདི་ཏེ་གུས་བཀུར་དང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དགོཔ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ད་ལྟོ་ང་བཅས་ཀྱིས་རིམ་པ་བཞིན་དུ་སྦེ་ར་འོང་མི་སྐབས་སུ་ལུ་ང་བཅས་ཀྱིས་ད་ལྟོ་རྒྱལ་ཡོངས་ཀྱི་གནས་ཚད་ནང་གི་དྲི་བ་འདི་ཏེ་གདམ་འཐུ་གི་ཐོག་ལས་འཐུ་ནི་གི་གོ་སྐབས་ཕུལ་ཏེ་གིས་སྦེ་ཏེ་ང་བཅས་ཀྱིས་ད་རུང་བར་མཚམས་ཚར་ཅིག་ལེན་དགོ་ནི་མས་ལགས། ད་རུང་ཆུ་ཚོད་8ཀྱི་གནས་ཚུལ་འདི་ཏེ་ཞུ་ནི་གི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་མ་ཆུ་ཚོད་8ཀྱི་གནས་ཚུལ་འདི་ཕུལ་ཚརཝ་ཅིག་དེ་ལས་ང་བཅས་ཀྱིས་ད་རུང་ད་ཁ་མཆུ་གི་གདམ་ཁའི་ཐོག་ལས་སྦེ་དྲི་བ་གི་གོ་སྐབས་མ་ཐོབ་མི་འདི་ཚུ་ཏེ་གོ་སྐབས་ཕུལ་ཏེ་གིས་སྦེ་ལས་རིམ་འདི་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་སྙན་གསན་གནང་མི་དང་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཞུ་གེ། ལགས། ལོག་སྟེ་ར་ང་བཅས་ཀྱིས་ནཱ་མར་ལུ་ལས་རིམ་འདི་ཚུ་ཏེ་དངོས་མཐོང་སྦེ་ཏེ་ཕུལ་ནི་འགོ་བཙུགས་དོ་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ང་བཅས་ནཱ་མར་ལུ་དངོས་མཐོང་གི་ལས་རིམ་འདི་ནཱ་མོང་སྒར་རྫོང་ཁག་གི་ཏེ་ད་མོང་སྒར་འབྲིང་རིམ་སློབ་གྲྭ་འོག་མའི་གི་ཏེ་ད་སྤྱི་དོན་ཁང་ནང་ལས་སྦེ་ཞུ་དོ། ཏེ་ད་འཕྲོ་མཐུད་དེ་སྦེ་ར་ནཱ་མར་ཞུ་གེ་ཡོད། ཏེ་ང་བཅས་གོ་རིམ་ཚུ་རིམ་པ་བཞིན་དུ་སྦེ་ར་ཞུ་སྟེ་གིས་སྦེ་ད་ནཱ་རྒྱལ་ཡོངས་ཀྱི་གནས་ཚད་ཀྱི་ཏེ་དྲི་བ་འདི་ཚུ་ཁོང་རའི་ཁ་ཆེ་དང་འཁྲིལ་ཏེ་སྦེ་ཏེ་ད་ལན་གསུང་ནི་གི་དུས་ཚོད་ཁར་ལུ་ལྷོད་དེ་སྦེ་ཞུ་གེ། ད་ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ། ནཱ་ལས་ཕར་འཕྲོ་མཐུད་དེ་སྦེ་ར་གཟིགས་ཏེ་བཞུགས་གནང་། ནཱ་བཞུགས་མི་ཚུ་ཏེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་གསན་མི་ཚུ་གིས་དེ་སྦེ་ར་གསན་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། ད་ནཱ་མར་ལུ་ང་བཅས་ཀྱི་དྲི་བ་གི་གདམ་ཁ་འདི་འདེམས་ངོ་བདུན་པ་ཨོ་རྒྱན་རྡོ་རྗེ་ལུ་ཕུལ་ནི་ལགས། ལགས། དྲི་བ་གི་ཨང་གྲངས་དགུ་པ་འདི་མས། ཨང་གྲངས་དགུ་པ་འདི་ནང་ག་ཅི་འདུག་ཞུ་དོ་ཅིག་འབད་བ་ཅིན་ལགས། སྤྱི་ལོ་2017སྤྱི་ཟླ་6པ་ཚུན་ཚོད་འབྲུག་རྒྱལ་ཁབ་ནང་ལུ་བུ་ལོན་ཡོངས་བསྡོམས་དངུལ་ཀྲམ་ས་ཡ་17171ཡོདཔ་ཨིན་པས། དེ་ལུ་ནཱ་གིས་འབད་བ་ཅིན་ཚ་གྱང་ལང་དགོ་པའི་གནད་དོན་ཅིག་སྦེ་མཇལཝ་མས་ག། ཁུངས་བཀལ་གནང་ཟེར་མས་ལགས། ལགས་སོ་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་ཡར་དྲག་བཏང་ནི་གི་དོན་ལུ་དཔལ་འབྱོར་འདི་ག་ཅི་ལུ་དཔལ་འབྱོར་གོང་འཕེལ་གྱི་ལས་སྣ་འབྲུག་རྒྱལ་ཁབ་ཀྱི་དཔལ་འབྱོར་བཏང་ཐབས་ཀྱི་དོན་ལུ་གཙོ་རང་ལོང་མེད་དང་ཕྱི་རྒྱལ་ཁབ་ཀྱི་གྲོགས་རམ་ལུ་རག་ལས་པས། འདི་ནང་ལུ་འདི་ལུ་བརྟེན་ཏེ་གིས་སྦེ་སྡོད་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ཀྱི་འོང་འབབ་འདི་གི་བརྒྱ་ཆ་100ལས་100སྦེ་ནཱ་འཛིན་སྐྱོང་གི་མ་དངུལ་འདི་འདི་གིས་འགབ་ཚུགས་པས་ཟེར་ཞུ་ནི། དེ་ལས་རྒྱལ་ཁབ་ཀྱི་ཟད་འགྲོ་འདི་བརྒྱ་ཆ་36.9། དེ་ཅིག་རྒྱལ་ཁབ་ཀྱི་ཟད་འགྲོ་འདི་ང་བཅས་ནང་འཁོད་ཀྱི་འོང་འབབ་འདི་གིས་འགབ་ཚུགས་པས་ཟེར་ཞུ་ནི། དེ་འབདཝ་ད་ཕྱིའི་བུ་ལོན་འདི་བརྒྱ་ཆ་ལས་བཅད་པ་ཅིན་1.7ལས་བརྒལ་ཏེ་གིས་སྦེ་འདི་ནང་ལུ་འགབ་མི་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཕྱི་རྒྱལ་ཁབ་ལས་བུ་ལོན་འདི་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་བུ་ལོན་འདི་ལོངས་སྤྱོད་པའི་གི་སྐབས་ལུ་དོན་དག་ཡོདཔ་རྒྱལ་ཁབ་ལུ་ཕན་པའི་རྒྱལ་ཁབ་ལུ་ཕན་ཐོགས་པའི་གི་ལས་སྣ་ཆ་རྐྱེན་འདི་ཚུ་ལུ་དམིགས་གཏད་བསྐྱེད་དེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་འབད་བ་ཅིན་ཚ་གྱང་ལང་དགོཔ་མེད། ཨིན་རུང་དེང་སང་འདི་གི་འདི་ལུ་ལྷོདཔ་ད་ལུ་ཚ་གྱང་ལང་དགོཔ་ཚ་གྱང་ལང་དགོཔ་གི་དུས་ཁར་ལུ་ལྷོད་ནུག་འདུག་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ག་དེམ་ཅིག་སྦེ་ང་བཅས་རྒྱལ་ཁབ་ཀྱི་ལོ་ཏེ་ ཕྱི་རྒྱལ་ཁབ་ཀྱི་བུ་ལོན་ལོག་སྟེ་བུ་ལོན་བཏབ་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ཐོན་ཁུངས་ངོ་མ་ནོར་བུ་ལྔ་ཟེར་ངོས་འཛིན་འབད་དེ་འདུག་ལགས། ནོར་བུ་ལྔ་ལུ་རྐྱངམ་ཅིག་གཙོ་བཏོན་ཏེ་སྡོད་པ་ཅིན་ང་བཅས་མ་འོངས་པ་ནང་ལུ་བུ་ལོན་བཏབ་མ་ཚུགས་ནི་གི་ཚ་གྱང་ད་ལྟོ་ལས་ར་ལང་དགོཔ་ཅིག་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་བུ་ལོན་འདི་མར་ཕབ་བཏང་ཐབས་ཀྱི་དོན་ལུ་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་གྱི་ཚོང་ལས་ཆེ་འབྲིང་ཆུང་གསུམ་འདི་ལུ་གཙོ་བཏོན་ཏེ་གིས་སྦེ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་འབད་ཞིནམ་ལས་འབྲུག་རྒྱལ་ཁབ་ཀྱི་བུ་ལོན་འདི་མར་ཕབ་བཏང་ཐབས་ཀྱི་དོན་ལུ་འདི་ནང་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་གི་གདམ་ཁ་འདི་འདེམས་ངོ་བརྒྱད་པ་པདྨ་རྡོ་རྗེ་གིས་གནང་གནང་ལགས། དྲི་བ་གསུམ་པ་ལགས། ལགས་སོ། དྲི་བ་གསུམ་པ། ད་དྲི་བ་གསུམ་པ་འདི་ནང་ག་དེ་སྦེ་བཀོད་དེ་སྦེ་འདུག་གོ་ཞུ་བ་ཅིན་ལགས། རྒྱལ་ཁབ་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ཁོང་ཆ་ཁྱབ་སྒེར་གྱི་ལས་སྡེ་ཚུ་ནང་ལུ་འཛུལ་ནི་གི་སྤྲོ་བ་དང་སེམས་ཤུགས་དེ་ལས་རིག་རྩལ་འདི་ཚུ་ཡར་དྲག་བཏང་ནི་གི་ཐབས་ལམ་ག་དེ་སྦེ་ར་སྟོན་པ་ཅིན་དྲག་ནི་མས་གོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དཔེ་དུ་རེ་ང་ར་ལུ་ཞུ་དགོ་པས་ལགས། ད་ང་ར་མཐོ་རིམ་ཤེས་ཚད་མཐར་འཁྱོལ་འདི་ནང་ལུ་གཡོག་གི་ཏེ་གཞུང་གཡོག་གི་ས་སྟོང་འདི་ནང་ལུ་ག་ཅི་ཡང་རྐྱབ་མ་གཏོགས་ད་རིས་ང་ར་ཏེ་ང་ར་གི་ཚོང་ལཱ་འབད་དེ་བཟུམ་མའི་གི་ཏེ་ལཱ་ནང་རྐྱབ་མ་གཏོགས་འབད་ནི་དེ་གིས་ཏེ་ད་རིས་དེ་སྦེ་ད་དྲི་བ་འདི་རིགས་འདི་གིས་སྦེ་ར་དེ་སྦེ་གནང་འབདཝ་ད་ལུ་གནམ་མེད་ས་མེད་ཏེ་ང་ར་བསམ་པ་རྫོགས་ཡི་ཟེར་ཞུ་ནི་ལགས། ད་དང་པ་འབདཝ་ད་ལུ་ལགས། ད་ང་བཅས་ར་གི་ད་ན་གཞོན་ཨ་ལུ་ཚུ་ལུ་འགོ་དང་པ་འབདཝ་ད་ལུ་ཏེ་ང་བཅས་ར་གོ་བ་བརྡ་སྤྲོད་འདི་དགོ་པས་ལགས། གོ་བ་བརྡ་སྤྲོད་ཀྱི་འདི་ང་བཅས་ཀྱིས་ག་དེ་དྲག་དྲག་ང་བཅས་ར་ན་གཞོན་ཨ་ལུ་ཚུ་ལགས། འདི་ནང་ལུ་ཏེ་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད། དེ་ལས་མཐའ་མ་ལུ་ང་བཅས་ར་གིས་ཏེ་འདི་ནང་ལུ་ད་ཚོང་ལཱ་འབད་ནི་གི་འབད་བ་ཅིན་འདི་ལགས། ད་འདི་ནང་ལུ་ང་བཅས་ར་མ་དངུལ་དགོ་པས་ལགས། མ་དངུལ་འདི་ད་ཁ་བ་རི་བོ་སྦེ་ང་བཅས་ར་གི་གཞུང་གིས་སྦེ་འདི་ནང་ལུ་ཏེ་འདི་ནང་ལུ་བགོ་བཀྲམ་འབད་དགོ་པས་ཞུ་ནི་ལགས། ད་མ་དངུལ་འདི་བགོ་བཀྲམ་འབད་དེ་གི་ཤུལ་མ་ལུ་ཏེ་ང་བཅས་ར་ན་གཞོན་ཨ་ལུ་ཚུ་གིས་འདི་ནང་ལུ་སྤྲོ་བ་བསྐྱེད་དགོ་པས་ལགས། ད་ད་རིས་འབདཝ་ད་ལུ་ག་ར་ང་བཅས་ར་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཡི་ཟེར་ཐུན་མོང་ལས་ཕར་བྱོན། འདི་ནང་ལུ་ཏེ་གཞུང་གི་ཕྱག་ལཱ་འདི་ནང་ལུ་རྐྱབ་མ་གཏོགས་འདི་ནང་ལུ་རྐྱབ་མ་གཏོགས་མ་ཚུགས། གཞུང་གི་ཏེ་འདི་ནང་ལུ་ང་བཅས་ར་གཡོག་བྱིན་མ་ཚུགས་འབདཝ་ད་ལུ་ཏེ་ང་བཅས་ར་ན་གཞོན་ཨ་ལུ་ཚུ་མང་རབས་ཅིག་འདི་ནང་ལུ་མེདཔ་ཏེ་ད་འབྲུག་གི་རྒྱལ་ཁབ་འདི་ནང་ལུ་དཀའ་ངལ་མང་རབས་ཅིག་ནང་ལུ་དེ་སྦེ་ཐོན་སྦེ་དེ་སྦེ་ད་འབྱུང་སྲིད་ཡི་ཟེར་ཞུ་ནི་ལགས། འདི་ནང་ལུ་དེ་སྦེ་མེན་པར་འབད་ཞིནམ་ལས་ང་བཅས་ར་ནང་མི་སྡེ་ནང་ལུ་ག་དེམ་ཅིག་ཡོད་ལགས། ད་འདི་ནང་ལུ་ད་འདི་ང་བཅས་ར་གི་ད་མི་སྡེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ང་བཅས་ར་ཁེ་ཕན་ད་གཙོ་བོ་དེ་ར་མ་དངུལ་མས། མ་དངུལ་བཟོ་ནི་གི་ཐབས་ལམ་ལེ་ཤ་འདུག། དཔེར་ན་འབད་བ་ཅིན་འདི་ང་བཅས་ར་གཡུས་ཁ་ལས་ཕར་བྱོན་འབད་བ་ཅིན་འདི་ད་གཡུས་ཁ་ལས་ཕར་སོ་ནམ་གྱི་ལཱ་རེ་འབད། དེ་གིས་མ་དོ་བར་ལུ་སོ་ནམ་གྱི་ལཱ་འབད་ནི་གིས་མ་ཚད་པར་ལུ་ཚོང་ལཱ་འདི་ནང་ལུ་ང་བཅས་ར་གི་མ་དངུལ་རྒྱབ་སྐྱོར་ཟེར་མི་གི་ཏེ་ད་ལྟོ་འབད་བ་ཅིན་འདི་RADCL ཟེར་ལགས། འདི་ནང་བརྟེན་ནི་ལས་ད་ལྟོ་ང་བཅས་ར་འབྲུག་མངའ་བདག་རྒྱལཔོ་གི་ཏེ་སྐུ་དང་གྲིབ་མ་ལས་འབད་སྦེ་ཏེ་ཡུཐ་རའིཊ་ཟེར་ལགས། URC ཟེར་ང་བཅས་ད་འདི་ནང་ལུ་ཡང་གནང་སྟེ་ཡོད། འདི་གིས་ཏེ་ང་བཅས་ལུ་མི་ང་བཅས་ར་མཐོ་རིམ་སློབ་གྲྭ་ཤེས་སྦྱང་ཚར་མི་ཚུ་ལུ་ཏེ་ང་བཅས་ལུ་འདི་གིས་ཕན་ཐོགས་ནི་མས་ཞུ་ནི་ལགས། ད་ན་གཞོན་ཨ་ལུ་ཚུ་ང་བཅས་ར་ཏེ་མཐོ་རིམ་ཤེས་ཚད་མཐར་འཁྱོལ་འབདཝ་ད་ལུ་ཉམས་མྱོང་དང་ལྕོགས་གྲུབ་འདི་ཁག་ཆེ་བས་ལགས། ད་ང་བཅས་ལུ་ཡོན་ཏན་འདི་ཁག་མི་ཆེ། ད་མཐོ་རིམ་ཤེས་ཚད་མཐར་འཁྱོལ་འབདཝ་ད་ལུ་ལྕོགས་གྲུབ་དང་ཉམས་མྱོང་འདི་ནང་ལུ་ང་བཅས་ར་མི་ནག་པའི་གི་ལཱ་འདི་ཚུ་འབད་ཚུགས་ནི་གི་ལྕོགས་གྲུབ། དེ་ལས་མི་དང་འབྲེལ་བ་འཐབ་ནི་གི་ལྕོགས་གྲུབ། ཚོང་འབྲེལ་ལུ་འཐབ་ནི་ཚོང་འབྲེལ་འབད་ནི་གི་ལྕོགས་གྲུབ་འདི་ཁག་ཆེ་ལགས། འདི་ནང་ལུ་ག་དེ་དྲག་དྲག་ང་བཅས་ཀྱིས་ཏེ་ད་ང་བཅས་ར་སློབ་གྲྭ་ནང་ལས་ཕར་ཞུགས་འབདཝ་ད་ལུ་འདི་ནང་གི་ཉམས་མྱོང་གི་ཕྱག་ལཱ་འདི་ནང་ལུ་ང་བཅས་ར་གིས་སེམས་ཤུགས་བསྐྱེད་འབད་བ་ཅིན་འདི་གིས་ར་ཐོན་ནི་མས། འདི་ནང་ལུ་ག་དེ་དྲག་དྲག་བརྩོན་ཏེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་གི་གདམ་ཁ་འདི་འདེམས་ངོ་དགུ་པ་བསོད་ནམས་དཔལ་འཛོམས་ཀྱིས་གནང་། དྲི་བ་གི་ཨང་གསུམ་ག་ཅི་གནང་། དྲི་བ་དང་པ། ལགས། དྲི་བ་དང་པ་འདི་ལགས། འབྲུག་རྒྱལ་ཁབ་ཀྱི་ལོ་ལྔ་འཆར་གཞི་12པའི་གི་དམིགས་ཡུལ་འདི་དབང་ཚད་ཕྱིར་སྤེལ་གྱི་ཐོག་ལས་འདྲ་མཉམ་མཐུན་འབྲེལ་དང་ཡུན་བརྟན་གྱི་མི་སྡེ་ཟེར་གྲོས་འཆར་ཕུལ་ཏེ་སྦེ་འདུག། ནཱ་གིས་འབད་བ་ཅིན་དམིགས་དོན་འདི་སྒྲུབ་ཐབས་ལུ་གཙོ་རིམ་ག་ཅི་ར་བཟུང་དགོཔ་འདུག། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ལོ་ལྔ་འཆར་གཞི་12པའི་གི་ཏེ་དམིགས་ཡུལ་འདི་དབང་ཚད་ཕྱིར་སྤེལ་གྱི་ཐོག་ལས་ཏེ་འདྲ་མཉམ་དང་མཐུན་འབྲེལ་དེ་ལས་ཡུན་བརྟན་གྱི་མི་སྡེ་ཟེར་དེ་སྦེ་གྲོས་འཆར་ཕུལ་ཏེ་ཡོད་མི་ལུ་ཏེ་ང་གིས་གཙོ་རིམ་ག་ཅི་ར་བཟུང་དགོཔ་འདུག་ག་ཟེར་མི་གི་ཏེ་ལན་ལུ་ལགས། ད་ང་བཅས་ར་འདྲ་མཉམ་མཐུན་འབྲེལ་དང་ཡུན་བརྟན་གྱི་མི་སྡེ་ཟེར་མི་འདི་ཡང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་དང་ཏེ་འཁོར་ལོ་རྣམ་དགུ་ནང་ལུ་ཏེ་ཚུད་ཡོད་པའི་གི་དམིགས་ཡུལ་ར་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ཏེ་གཙོ་རིམ་འདི་དང་པ་ར་ཏེ་ང་བཅས་རའི་དབང་ཚད་ཕྱིར་སྤེལ་འདི་ཏེ་སྔོན་གོང་ལས་ར་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་ལྟོ་ཡང་ད་ང་བཅས་ར་གི་ཡུན་བརྟན་དང་ཏེ་འདྲ་མཉམ་གྱི་མི་སྡེ་གི་དོན་ལུ་ལགས། ད་ད་རེས་ནངས་པ་འཆར་གཞི་11པའི་ལས་འགོ་བཙུགས་ཏེ་ད་ད་ལྟོ་12པའི་ནང་ལུ་ཡང་དེ་སྦེ་འཕྲོ་མཐུད་དེ་ར་ཏེ་དངུལ་འབྲེལ་གྱི་དབང་ཚད་ཕྱིར་སྤེལ་ཡང་ཏེ་འདི་ནང་ལུ་གནང་སྟེ་ཡོད་ཟེར་ཞུ་ནི། ཏེ་དངུལ་འབྲེལ་གྱི་དབང་ཚད་ཕྱིར་སྤེལ་གནང་མི་གིས་ཏེ་ང་བཅས་ར་གི་གྲོང་གསེབ་ཀྱི་གཡུས་སྒོ་ནང་ལས་ཕར་ཏེ་འདྲ་མཉམ་དང་ཏེ་མཐུན་འབྲེལ་དེ་ལས་ཡུན་བརྟན་གྱི་ཏེ་མི་སྡེ་སྒྲུབ་ནི་ལུ་ཏེ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་འདྲ་མཉམ་གྱི་གོང་འཕེལ་ཟེར་བའི་སྐབས་ལུ་ལགས། ད་ཁྲོམ་སྡེ་དང་དེ་ལས་གྲོང་གསེབ་གཡུས་སྒོ་ནང་ལས་ཕར་ཏེ་མཐུན་རྐྱེན་ངེས་མཁོའི་མཐུན་རྐྱེན་འདི་ཚུ་དང་དེ་ལས་ང་བཅས་ར་ལུ་ངེས་མཁོའི་མཐུན་རྐྱེན་འདི་ཚུ་ཏེ་ག་ར་འདྲ་མཉམ་སྦེ་ཏེ་གོང་འཕེལ་གཏང་དགོཔ་དང་ཏེ་འདི་དང་འདྲཝ་སྦེ་ལགས། ཏེ་ཡུན་བརྟན་གྱི་ཐོག་ལས་སྦེ་ཏེ་གོང་འཕེལ་གཏང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་འདི་ཏེ་སྲིད་བྱུས་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་ཏེ་ང་གིས་འདི་ལུ་ལགས་གཙོ་རིམ་ག་ཅི་འདི་བཟུང་དགོཔ་ཡོད་ག་ཏེ་ཞུ་བ་ཅིན་ལགས། ད་ང་བཅས་ར་གི་སྤུས་ཚད་དང་ལྡན་པའི་གི་གོང་འཕེལ་གྱི་ཏེ་སྲིད་བྱུས་འདི་ལེགས་བཅོས་འབད་ཞིནམ་ལས་དེ་སྦེ་ལེགས་བསྒྱུར་གྱི་དོན་ལུ་བསྐྱར་ཞིབ་འབད་དགོཔ་འགྱོཝ་མས་ཟེར་ཞུ་ནི། དེ་ཡང་ང་བཅས་ར་གི་ལགས་གྲོང་གསེབ་གཡུས་སྒོ་ནང་ལས་ཕར་ད་དེ་ལས་ཁྲོམ་སྡེ་འདི་ཚུ་ནང་ལས་ཕར་འབད་རུང་ལགས་ཏེ་ཉེར་མཁོའི་མཁོ་ཆས་འདི་ཚུ་དེ་སྦེ་ད་ལྟོ་དངུལ་འབྲེལ་གྱི་དབང་ཚད་ཕྱིར་སྤེལ་གྱི་ཐོག་ལས་ཏེ་ཉེར་མཁོའི་མཁོ་ཆས་འདི་ཚུ་དང་དེ་ལས་ང་བཅས་ར་གི་ད་དཔེ་འབད་བ་ཅིན་ད་སློབ་གྲྭ་སྨན་ཁང་འདི་ཚུ་ཏེ་དེ་སྦེ་ང་བཅས་ཁག་འབག་གི་ཐོག་ལུ་དེ་སྦེ་ཁག་འབག་གི་ཐོག་ལས་ཏེ་བཟོ་ནི་གི་དེ་སྦེ་གོ་སྐབས་གནང་སྟེ་འདུག་ཟེར་ཞུ་ནི། ཏེ་འདི་ནང་ལུ་ཏེ་ང་བཅས་ར་མི་འདི་ཚུ་གིས་ད་ལ་ལུ་གིས་བར་སྐབས་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་ཏེ་ཡུན་བརྟན་གྱི་གོང་འཕེལ་ལུ་ཐོ་ཕོགཔ་མས་ཟེར་ཞུ་ནི་ལགས། ད་རང་ལུ་ཁེ་སང་མང་ཤོས་སྦེ་ཐོབ་ནི་གི་དོན་ལུ་ཏེ་སྤུས་ཚད་དང་ལྡན་པའི་གི་ཏེ་ཉེར་མཁོའི་མཁོ་ཆས་འདི་ཚུ་དེ་སྦེ་གྲུབ་མ་གནང་པ་ལས་བརྟེན་ཏེ་ཏེ་ལོག་ཅི་ལོག་ཅི་ང་བཅས་གཞུང་གིས་ཏེ་ཟད་འགྲོ་དེ་སྦེ་བཏང་དགོཔ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་ཡུན་བརྟན་དང་འདྲ་མཉམ་གྱི་གོང་འཕེལ་ལུ་དེ་སྦེ་ཐོ་ཕོགཔ་མེན་ན་ཟེར་ང་ར་གི་བསམ་འཆར་ཨིན། ཏེ་འདི་ནང་ལུ་ཏེ་ང་གིས་སྟབས་མ་བདེཝ་ག་ཏེ་ཡོད་ག་སྐྱོན་ག་ཏེ་ཡོད་ག་ཏེ་ལེགས་ཤོམ་སྦེ་བརྟག་ཞིབ་དཔྱད་ཞིནམ་ལས་ཏེ་ལེགས་བཅོས་ཀྱི་དོན་ལུ་ཏེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་འདེམས་ངོ་10པ་འཇམ་དབྱངས་བློ་གྲོས་ལུ་གོ་སྐབས་ཕུལ་གེ། དྲི་བ་གཉིས་པ་ལགས། ལགས། ད་དྲི་བ་གཉིས་པ་འདི་ནང་ལུ། སྤྱི་ལོ་2022ནང་འཁོད་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་ཅིག་འགྱོ་བའི་རྒྱལ་ཁབ་ཀྱི་གྲལ་ཁ་ལས་ཐོན་ནི་ཨིནམ་ལས་བརྟེན་ཏེ་སྦེ་འགྱུར་བ་དེ་ལས་བརྟེན་རྒྱལ་ཁབ་ནང་ལུ་ཁེ་ཕན་དང་གདོང་ལེན་ཚུ་ག་ཅི་བཟུམ་ར་བྱུང་ནི་བཟུམ་སྦེ་མཇལཝ་མས་གོ། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་དྲི་བ་འདི་ད་གནམ་མེད་ས་མེད་གལ་གནད་ཅན་གྱི་ད་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་རྒྱལ་ཁབ་འདི་ད་གནམ་ལོ་འབད་བ་ཅིན་ད་ཧེ་མ་ཏེ་ཞིང་གཤེགས་དང་པའི་སྒང་ལས་ར་ཚུར་འབདཝ་ད་ལུ་ཞིང་གཤེགས་གསུམ་པའི་སྒང་ལས་ཡར་རྒྱས་ཡར་སོ་ནུག་ཟེར་ཞུ་ནི་ལགས། ཏེ་ཞིང་གཤེགས་གསུམ་པ་ཟེརཝ་ད་ལུ་ཏེ་གནམ་ལོ་50ལས་ཚུར་བལྟ་སྟེ་ཏེ་ང་བཅས་རྒྱལ་ཁབ་ཚུ་ཡར་རྒྱས་དེ་ལས་བཙག་སྟེ་གི་སྦེ་ད་ལྟོ་ཚུན་ཚོད་ཏེ་ཡར་རྒྱས་འགྱོ་འགྱོ་ས་ར་སྡོད་ནུག་ཟེར་ཞུ་ནི་ལགས། ཏེ་ཡར་རྒྱས་ཀྱི་ང་བཅས་རའི་གི་ནང་ལུ་མཐུན་རྐྱེན་འདི་ཚུ་ཡང་ཧེ་མ་འབད་བ་ཅིན་ཏེ་ག་ར་རང་མགོ་རང་འདྲོངས་སྦེ་ཏེ་ག་ར་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ཚྭ་རྐྱངམ་ཅིག་ཏེ་ང་བཅས་མར་རྒྱ་ལུ་རྐྱངམ་ཅིག་བཏོན་དགོཔ་ཨིན་པས་ཟེར་ཞུ་ནི། དེ་སྒང་ཏེ་ད་ད་རེས་འབདཝ་ད་ལུ་ཏེ་ང་བཅས་ར་ག་གིས་ཡང་མ་མཁྱེནམ་ཅིག་མེད། ཏེ་ནཱ་ལས་གཟིགས་འབདཝ་ད་ལུ་ ཏེ་ང་བཅས་ཇ་ཅིག་འཐུང་སྟེ་འབད་རུང་ཡང་མཐུན་རྐྱེན་ག་ར་ཕྱི་ཁ་ལས་ཨིན་ཟེར་ཞུ་ནི་ལགས། ཏེ་ནང་ན་ལུ་ཏེ་ང་བཅས་དེ་སྦེ་མཇལ་འབདཝ་ད་ལུ་ནང་ན་ལུ་ཆུ་རྐྱངམ་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་འདི་ཨིན་པས་ཟེར་ཞུ་ནི་ལགས། ཕྱི་ཁ་ལས་བཟོ་བའི་གི་ཅ་ཆས་འདི་ཚུ་ཡང་ཕྱི་ཁ་ལས་ཕྱི་རྒྱལ་ཁབ་ནང་ལས་ཨིན་པས་ཟེར་ཞུ་ནི་ལགས། དེ་ལས་འདི་ནང་ལས་བླུག་ནི་གི་རྫས་སྦྱོར་འདི་ཚུ་ཡང་ཕྱི་ཁ་ལས་ཨིན་པས། ཏེ་ག་ར་མཐུན་རྐྱེན་ཕྱི་ཁ་ལས་ཨིན་པས། གཙོ་བོ་ར་ཏེ་རང་མགོ་རང་འདྲོངས་བཟོ་ནི་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ང་བཅས་རའི་ད་ང་བཅས་གཙོ་བོ་ར་ད་ང་བཅས་རའི་རྒྱལ་ཁབ་འདི་ད་ཤུལ་ལས་ཏེ་2022ནང་འཁོད་ནང་ལུ་འདི་ད་འདི་བ་ལྷགཔ་སྦེ་ཏེ་ཕར་ད་འདི་འགྱོ་ནི་གི་ཏེ་ཉེན་ཁ་དང་ཚ་གྱང་སྦོམ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ཨ་ལོ་ཆུང་ཀུ་ཚུ་སྐྱེ་བའི་སྒང་རེ་ལགས་ཏེ་ལགཔ་ཁ་ལུ་བརྒྱུད་འཕྲིན་མོ་བཱའིལ་རེ་འབག་སྟེ་འོང་མས་ཟེར་ཞུ་ནི་ལགས། དེ་ལས་ཆུང་ཀུ་སྒང་ལས་ར་ཏེ་འདི་ནང་ལུ་ག་ར་རོགས་ཕྱི་ཁ་གི་མཐུན་རྐྱེན་གྱི་ཅ་ཆས་འདི་ཚུ་ལུ་ཏེ་གནམ་མེད་ས་མེད་མཁོ་ཆེ་འབད་དེ་གིས་སྦེ་ཏེ་འདི་བཟུམ་སྦེ་འདུག་ཟེར་ཞུ་ནི་ལགས། ཏེ་མ་གཞི་ད་ང་བཅས་ར་གི་ཏེ་མ་གཞི་ང་བཅས་ར་གི་ད་གཙོ་བོ་ར་རང་མགོ་རང་འདྲོངས་བཟོ་ཐབས་ལུ་འབད་བ་ཅིན་འདི་ཏེ་རྒྱལ་ཁབ་ནང་འཁོད་ནང་ལུ་མཐུན་རྐྱེན་ཕྱི་ཁ་ལས་མེན་པར་ཏེ་རང་གི་ནང་ལུ་བཟོ་ནི་འདི་ཡང་ཏེ་གནམ་མེད་ས་མེད་ཏེ་གལ་ཆེ་ཟེར་ཞུ་ནི་ལགས། ཏེ་གཙོ་བོ་ང་བཅས་ར་གི་ནང་འཁོད་ཏེ་དཔེ་ཅིག་སྦེ་ཞུ་བ་ཅིན་ལགས། ཏེ་དག་པ་འདི་ཚུ་གཡང་རྩེ་ལས་ཐོབ་ནི་ཨིན་ཟེར་ཞུ་ནི་ལགས། དེ་ལས་མར་ལས་བང་ཆུ་དང་ཨ་ནི་ཚུ་ཐབ་ཚང་ག་ར་ཁེངས་ལས་ཐོན་ནི་ཨིན་ཟེར་ཞུ་ནི་ལགས། ཨ་ནི་ཚུ་ག་ར་ལག་ལེན་འཐབ་ད་པ་ཅིན་འདི་ཏེ་མ་གཞི་ཕྱི་ཁ་གི་ཅ་ལ་གི་ནང་འཛུལ་མཁོ་ཆེ་འབད་ནི་འདི་ཚུ་ཡང་དེ་ཅིག་མི་འོང་ནི་མས་ཟེར་ཞུ་ནི་ལགས། དེ་ལས་ད་ཡར་རྒྱས་ཀྱི་ཐད་ཁར་འབད་དེ་འབད་ས་ཅིག་རུང་ར་ཏེ་ང་བཅས་ར་གི་རྒྱལ་ཁབ་ནང་ལས་ཕར་ཧེ་མ་སྦེ་འབད་བ་ཅིན་འདི་ཏེ་ཁྱིམ་ཡང་ཁྱིམ་གྱི་ཡར་ལས་འཇམ་བཀལ་ས་ཅིག་རུང་ག་ར་ཏེ་ང་བཅས་ར་ནང་འཁོད་ཀྱི་ཅ་ཆས་ཀྱིས་སྦེ་བཀལ་བས་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ཏེ་ག་ར་ཏེ་སོ་སོ་ཅིག་སྦེ་ཏེ་ཨ་ནི་བཟུམ་སྦེ་ཏེ་གླིང་བྱང་སྟེ་གིས་སྦེ་ཏེ་སོ་ཨ་ནི་བཟུམ་ཅིག་ཉེན་ཁ་འདུག་ཟེར་ཞུ་ནི་ལགས། དེ་ནང་ལས་ཏེ་ང་བཅས་ཀྱིས་གཙོ་བོ་ར་ག་ཅི་འབད་དགོཔ་འདུག་ཟེར་བ་ཅིན་འདི་ད་ནང་འཁོད་ཀྱི་འདི་ད་རང་གིས་ར་ད་རང་མགོ་རང་འདྲོངས་སྦེ་གཙོ་བཏོན་པ་ཅིན་ཏེ་ལེགས་ཤོམ་ཅིག་འོང་ནི་མས་ཟེར་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་དྲི་བ་འཐུ་ནི་གི་དོན་ལུ་ཏེ་ད་གདམ་ཁ་འདི་འདེམས་ངོ་11པ་འཆི་མེད་རྡོ་རྗེ་ལུ་ཕུལ་གེ་ལགས། ཨང་གྲངས་ཚུ་ནང་ལགས། ཨང་གྲངས་བདུན་པ་ལགས། བདུན་པ་སྨོ་ལགས། འབྲུག་མི་ཨིན་ཟེརཝ་ད་ཁྱད་ཆོས་ག་ཅི་ལུ་བརྩིཝ་སྨོ། བཀའ་དྲིན་ཆེ་ལགས། དེ་བཟུམ་སྦེ་དྲི་བ་ཐོབ་མི་འདི་ལུ་དང་པ་ར་རྒྱལ་ཡོངས་ཚོགས་སྡེ་ཕོག་པའི་གི་འགན་ཁུར་དང་འགན་འཁྲི་འདི་གཙོ་བོ་འདི་ར་ཁྲིམས་དང་ཁྲིམས་བསྐྱར་ཞིབ་ཁྲིམས་བཟོ་ནི་ཅིག་མ་གཏོགས་ཅིག་པོ་གཞན་ཁས་བླངས་གསལ་བསྒྲགས་ང་གིས་ཨ་ནི་འབད་བྱིན་གེ་ཨ་ནི་བྱིན་གེ་ཟེར་ང་བཅས་ར་གིས་དེ་སྦེ་འོས་འབབ་ཡང་མེད་ཟེར་ཞུ་ནི་ལགས། ད་དྲི་བ་གི་ལན་ང་གིས་ད་དྲང་ནི་གི་སྦེ་ཞུ་དྲག་ཅིག་འབད་བ་ཅིན་ད་འབྲུག་མི་ཨིན་ཟེརཝ་ད་ལུ་ང་བཅས་ར་སྔོན་བྱོན་རྒྱལ་བ་གོངམ་ཚུ་གིས་ད་བརྩམས་བཞག་མི་ད་ཞབས་དྲུང་རིན་པོ་ཆེ་དང་དེ་ལས་སྔོན་བྱོན་རྒྱལ་བ་གོངམ་ཚུ་གིས་ད་འབྲུག་རྒྱལ་ཁབ་ལུ་འབྲུག་ཟེར་མི་ལུ་འབྲུག་པ་ཟེར་བཏགས་གནང་མི་དང་ད་ང་བཅས་ར་གི་ལམ་དང་ལུགས་སྲོལ་ཅིག་སྦེ་ཞུ་བ་ཅིན་ད་རྒྱལ་ཡོངས་རྒྱན་ཆ་གི་སྐོར་ལས་ད་བཟའ་བཅའ་འགྲོ་གསུམ་གྱི་བཟའ་བཅའ་འགྲོ་གསུམ་གྱི་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འགྱོ་འགྱོ་ད་ཡང་འགྱོ་སའི་གི་ཨ་ནི་གནས་ཅིག་ཨིན་པ་ལས་བརྟེན་ཏེ་གིས་སྦེ་ད་ཅི་བཟའ་རུང་ར་ད་ཁྲིམས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ག་ཅི་འབད་རུང་ར་ད་འབྲུག་རྒྱལ་ཁབ་ཀྱི་མི་ཨིན་ཟེར་བའི་གི་ཁྱད་ཆོས་འདི་ང་བཅས་ར་གིས་གནམ་མེད་ས་མེད་བརྩི་མཐོང་སྦོམ་སྦེ་ར་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ད་འབྲུག་མི་ཟེར་སླབ་པའི་གི་སྒང་ལས་ད་ང་བཅས་ར་གིས་འབྲུག་རྒྱལ་ཁབ་ནང་ལུ་སྐྱེ་བ་ལེན་རུང་ཡང་འབྲུག་རྒྱལ་ཁབ་ནང་ལུ་སྐྱེ། ད་ང་བཅས་ར་གིས་གསུང་རུང་དང་ཞུ་རུང་ར་ད་འབྲུག་མི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་སྦེ་ད་ང་བཅས་ར་གིས་དེ་གིས་མ་ཚད་ད་ང་བཅས་ར་གིས་དཔྱེ་སྦེ་ཞུ་བ་ཅིན་ད་དེ་སྦེ་གི་གཞུང་སྐྱོང་མི་གི་ད་ལྟ་བ་འདི་ད་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ལྟ་བ་འདྲ་མཉམ་དང་འདྲ་ད་ལྟོ་གི་གཞུང་སྐྱོང་མི་གི་མི་སེར་དམངས་གཙོ་ཚོགས་པའི་གི་ལྟ་བ་འདི་དབང་ཚད་ཆེ་སྦེ་ཨ་ནི་འདི་ཚུ་ལུ་ང་གིས་གཞུང་སྐྱོང་མི་ག་ར་ཨིན་རུང་ད་འབྲུག་མི་ད་རང་གི་གོ་བརྡ་འགན་ཆེ་འགན་ཨིན་པ་ལས་བརྟེན་ཏེ་གིས་སྦེ་ད་རང་གི་ཨིན་རུང་ར་ད་ཁྱད་གཞི་དང་ཁྱད་ཆོས་རང་གི་ལྕོགས་གྲུབ་མེད་ད་འབད་ས་ཅི་རུང་ར་ད་འབྲུག་མི་ཨིན་ཟེར་བའི་གི་ད་བློ་སླབ་ཐངས་ཅིག་ཨིན་རུང་ར་ད་ཁ་སྐད་རྫོང་ཁ་ཨིན་པ་ལས་བརྟེན་ཏེ་གིས་སྦེ་ད་འབྲུག་མི་ག་ར་གིས་ད་ཁ་སྐད་རྫོང་ཁ་འདི་བདག་འཛིན་འབད་དེ་གིས་སྦེ་རོགས་ཀྱི་རྒྱལ་ཁབ་ལུ་མངའ་འོག་ལུ་མ་ཚུད་པར་རང་གི་ལམ་དང་ལུགས་སྲོལ་འདི་བདག་འཛིན་འབད་དེ་གིས་སྦེ་སྒྲིང་སྒྲིང་འབད་དེ་གིས་སྦེ་རང་གི་ག་ཅི་ལས་ཐད་རི་འབད་རུང་ར་ གཞི་རྩ་ངོ་མ་འདི་ར་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་འབྲུག་མི་འདི་ཚུ་གིས་རོགས་ཀྱི་རྒྱལ་ཁབ་ནང་ལུ་མངའ་འོག་ལུ་འཛུལ་མ་དགོ་པར་ང་བཅས་ར་གིས་སྒྲིང་སྒྲིང་སྦེ་ང་བཅས་ར་གི་སེམས་མནོ་བསམ་གཅིག་ཁར་བཏང་སྟེ་གིས་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ང་ར་གི་ཧོངས་ལས་འབད་རུང་ར་ད་འབྲུག་མི་ཨིན་ཟེར་བའི་གི་བརྡ་དོན་ཅིག་བརྩི་མཐོང་ཅིག་བསྐྱེད་དེ་གིས་སྦེ་ང་བཅས་ར་གི་མི་ཆེ་འབྲིང་ཆུང་གསུམ་ག་ར་ལུ་འབྲུག་མི་ཨིན་ཟེར་བའི་གི་བརྡ་དོན་ཅིག་སྡོམ་མཁྱེན་རྒྱ་མ་རྒན་པ་རང་གི་སྒྲིག་གོ་འདི་བདག་འཛིན་འབད་དེ་བཀའ་དྲིན་བསྐྱང་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་དྲི་བ་གཉིས་ལུས་ཏེ་ཡོད། ད་གཅིག་འདི་འདེམས་ངོ་12པ་ད་ཚེ་རིང་དབང་ཆེན་གྱིས་གདམ་ཁ་གནང་གནང་། དྲི་བ་བརྒྱད་པ་ལགས། ལགས། ང་བཅས་རའི་རྒྱལ་ཁབ་ནང་བཟའ་འཐུང་ཉེན་སྲུང་མེད་པའི་གི་གནད་དོན་འདི་ཚ་གྱང་ཆེ་བའི་གི་ཏེ་གཞི་ཅིག་ཨིན་མས་ག། ཨིན་པ་ཅིན་ག་དེ་སྦེ། མེན་པ་ཅིན་ག་ཅི་སྦེ་གསུང་གནང་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་རའི་ཁ་ཐུག་ལས་ད་འདི་གི་དྲི་བ་འདི་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ང་ར་གི་མནོ་བསམ་ལས་འབད་བ་ཅིན་མང་ཆེ་ཤོས་ར་ང་བཅས་ཀྱི་དྲི་བ་འདི་ཚུ་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གིས་སྦེ་དེ་སྦེ་དྲི་བཀོད་འབད་དོ་བཟུམ་ཅིག་དེ་སྦེ་ང་གིས་ཚོར་ཡི་ཟེར་ཞུ་ནི། ད་ང་ར་གི་དྲི་བ་འདི་འབད་དེ་འབད་ས་ཅིག་རུང་ཏེ་གཙོ་བོ་འདི་ར་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་དང་པ་མི་སྡེ་དཔལ་འབྱོར་འདི་འདྲ་མཉམ་དང་ཡུན་བརྟན་བཟོ་ཐབས་ཀྱི་དྲི་བ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་བཟའ་འཐུང་གི་ཉེན་སྲུང་མེད་པའི་གི་གནད་དོན་ཚ་གྱང་ཆེ་བའི་གི་གཞི་ཅིག་ཨིན་མས་ག་ཟེར་མས་ལགས། ཏེ་ང་གིས་འབད་བ་ཅིན་ཏེ་ད་ཚ་གྱང་ཆེ་བའི་གི་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ལྟོ་གི་གནས་སྟངས་འབྲུག་རྒྱལ་ཁབ་ཀྱི་གནས་སྟངས་ང་བཅས་ཀྱིས་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་མང་ཆེ་ཤོས་ར་ང་བཅས་ཚུ་ང་བཅས་འབྲུག་པའི་མི་སེར་ཆ་ཁྱབ་ཏེ་ད་ཕྱིའི་གི་དངོས་པོ་ཕྱིའི་གི་བཟའ་འཐུང་གི་རིགས་འབད་དེ་འབད་ས་ཅིག་རུང་ག་ཅི་ར་འབད་དེ་འབད་ས་ཅིག་རུང་ཕྱིའི་རྒྱལ་ཁབ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ནང་ན་ལུ་ནང་འདྲེན་འབད་དེ་གིས་སྦེ་ཏེ་ང་བཅས་རང་མགོ་རང་འདྲོངས་ལུ་ཏེ་ཐོ་ཕོག་སྟེ་གིས་སྦེ་ད་ལྟོ་གནས་སྟངས་དེ་བཟུམ་ཅིག་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་རྒྱལ་ཁབ་ནང་ལུ་བཟའ་འཐུང་གི་ཉེན་སྲུང་འདི་གི་དཀའ་ངལ་འདི་ཏེ་ད་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ད་ལྟོ་དུས་ཚོད་ཁར་ལུ་བསྒྱུར་བཅོས་འབད་དེ་གིས་སྦེ་ལེགས་བཅོས་མ་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ནམ་ཅིག་གི་ཚེ་ཏེ་འདི་གི་ཞོར་ཁ་ལས་སྦེ་ཏེ་རྒྱལ་ཁབ་གཞན་ལུ་རེ་དགོཔ་ད་ར་ཏེ་རྒྱལ་ཁབ་ཀྱི་རང་དབང་རང་བཙན་རྒྱལ་ཁབ་ཀྱི་སྲུང་སྐྱོབ་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ཨིན་ལགས། ཏེ་རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ང་བཅས་ར་ནངས་པ་གནངས་ཚེ་བཙག་འཐུ་རྐྱབ་པའི་གི་སྐབས་ལུ་མི་ངོམ་འདི་གིས་འདི་བཟུམ་མའི་གི་དཀའ་ངལ་འདི་སེལ་ཚུགས་པའི་གི་མི་ངོམ་འདི་ང་བཅས་ཀྱིས་བཙག་འཐུ་གྲུབ་དགོཔ་འདི་ང་གིས་འབད་བ་ཅིན་གལ་ཆེ་བས་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་འདི་བཟུམ་མའི་གི་ཏེ་དཀའ་ངལ་ཆེ་ཤོས་ཏེ་ཉིནམ་གཅིག་བ་ཉིནམ་གཅིག་ཏེ་དམངས་གཙོ་གི་རྩ་ཁྲིམས་ཅན་གྱི་དམངས་གཙོ་གི་རྒྱལ་བརྒྱུད་ཀྱི་གཞུང་འགོ་བཙུགས་ཏེ་གིས་སྦེ་ལོ་ངོ་བཅུ་ཕྲག་དེ་ཅིག་ལང་སོ་ཡི། ད་ལྟོ་གི་བར་ན་ཡང་ང་བཅས་འདི་གི་དཀའ་ངལ་འདི་ཏེ་དེ་སྦེ་ར་ཏེ་མར་ཕབ་ནི་མེན་པར་འབད་བཞིན་ད་ལུ་ཏེ་ལོ་གཅིག་བ་ལོ་གཅིག་ཡར་སེང་དོ་བཟུམ་ཅིག་སྦེ་དེ་སྦེ་མཇལ་ཡི། དེ་འབདཝ་ད་འདི་མི་རང་རྐྱང་གི་བསམ་འཆར་ཨིན་ལགས། ཞིབ་འཚོལ་གནམ་མེད་ས་མེད་འབད་འབདཝ་མེན། ཐད་ཀར་དུ་དཀའ་ངལ་དེ་སྦེ་ཡོད་ཟེར་ང་གིས་འདི་ཞུ་མི་ཤེས་པས། ཏེ་ད་ལྟོ་ང་གི་ལྟར་སྣང་ལུ་འབད་བ་ཅིན་འདི་བཟུམ་ཅིག་ཚོར་ཡི། ཏེ་ཨ་ནི་འབད་ནི་འདི་གིས་ང་བཅས་ག་ར་འདི་ཏེ་ད་བཙག་འཐུ་གྲུབ་མི་མི་ངོམ་ག་འབད་དེ་འབད་ས་ཅིག་རུང་འཐུས་མི་ག་འབད་དེ་ལགས་སོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། དུས་ཚོད་ཐུགས་ལུ་བསྣམས་ཏེ་སྦེ་གསུང་གནང་མི་ལུ་བཀའ་དྲིན་ཆེ། ད་དྲི་བ་འདི་འདེམས་ངོ་གནས་ཆུང་ཨིན་ལགས། གདམ་ཁ་རྐྱབ་མི་འདི་ལགས། དྲི་བ་ལྔ་པ་ལགས། ལགས། ད་དྲི་བ་ལྔ་པ་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ལུ་འབྲུག་རྒྱལ་ཁབ་ནང་ལུ་ཨ་ལུ་གསར་སྐྱེས་ཀྱི་ཚད་འདི་སྤྱི་ལོ་2030གི་ནང་འཁོད་བརྒྱ་ཆ་1.8ལུ་མར་ཕབ་འགྱོ་ནི་ཨིན་པའི་གསལ་སྟོན་བྱུང་སྟེ་འདུག། དེ་ལུ་ནཱ་གིས་འབད་བ་ཅིན་གནད་དོན་འདི་ཚ་གྱང་ལང་དགོ་པའི་གཞི་ཅིག་སྦེ་མཇལཝ་མས་ག། ཁ་གསལ་སྦེ་ཁུངས་སྐྱེལ་གནང་ཟེར་མས་ལགས། ལགས་བཀའ་དྲིན་ཆེ་ལགས། ད་འདི་ང་བཅས་ནཱ་མི་རློབས་གྲངས་རྩིས་ཀྱི་སྐོར་ལས་ཨིན་པས། ཏེ་མི་རློབས་འདི་ང་བཅས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ ད་རྒྱལ་ཁབ་འདི་ཆུང་ཀུ་ཨིན། དེ་འབདཝ་ད་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་ཏེ་ང་བཅས་མི་རློབས་འདི་དགོ་པས་ལགས། ད་རྒྱལ་ཁབ་གོང་འཕེལ་བཏང་ནི་གི་དོན་ལས་ཏེ་མི་རློབས་འདི་ལཱ་འབད་མི་ཚུ་ཕྱི་ལུ་བརྟེན་སྡོད་པ་ཅིན་ཕྱིའི་རྒྱལ་ཁབ་ལུ་བརྟེན་སྡོད་པ་ཅིན་དེ་གིས་ང་བཅས་ཀྱི་རང་དབང་དང་ཏེ་སྲུང་སྐྱོབ་ལུ་ཡང་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི། ད་རེས་མི་རློབས་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འགྱོ་མི་འདི་ཏེ་ང་བཅས་ཀྱི་རྒྱལ་ཁབ་ཀྱི་གནམ་མེད་ས་མེད་གལ་གནད་ཆེ་བའི་གི་གནད་དོན་ཅིག་ཨིན་ཟེར་ཞུ་ནི། ད་མ་གཞི་ང་བཅས་འབྲུག་རྒྱལ་ཁབ་ནང་ཧེ་མ་འབད་བ་ཅིན་ཏེ་ཨའི་རེ་རེ་གི་བཟའ་ཚང་རེ་རེ་ནང་ལུ་ཏེ་ཨ་ལུ་ལྔ་ལྔ་དྲུག་དྲུག་བདུན་བདུན་ཡོད་ཟེར་ཞུ་ནི། ཏེ་ད་རེས་འབདཝ་ད་ང་བཅས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་སྦེ་འབདཝ་ད་ལུ་ཏེ་ད་རེས་འབདཝ་ད་བཟའ་ཚང་གཅིག་ལུ་ཡང་ཨ་ལུ་གཉིས་ཡང་ཨ་ལུ་གཅིག་ལས་བརྒལ་ཏེ་མི་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་སྦེ་ད་ད་ལས་ཕར་ལོ་དག་པ་ཅིག་ལུ་ང་བཅས་ཀྱི་མི་རློབས་ཀྱི་ཚད་གཞི་འདི་ཏེ་མར་ཕབ་ཚུགས་པ་ཅིན་འདི་ཏེ་ང་བཅས་ལུ་རྒྱལ་ཁབ་གོང་འཕེལ་ལུ་འདི་གིས་གནོད་པ་ཅིག་ཡང་འབྱུང་ནི་འབྱུང་སྲིད་ཟེར་ཞུ་ནི། ད་ང་བཅས་མི་རློབས་འདི་ལེ་ཤ་ཡོད་པ་ཅིན་འདི་གིས་སྦེ་ཏེ་ང་བཅས་རྒྱལ་ཁབ་ཀྱི་དང་པ་ཅིག་རང་དབང་རང་བཙན་དང་སྲུང་སྐྱོབ་ལུ་ཁེ་ཕན་སྦོམ་ཡོད། དེ་འབདཝ་ད་ལུ་ང་བཅས་མི་རློབས་འདི་ཡར་སེང་ནི་གི་དོན་ལས་ད་ང་བཅས་བཟའ་ཚང་ཚུ་ལུ་སྟབས་བདེ་སྡུག་ཅིག་སྒྲིག་དགོ་པས་ཟེར་ཞུ་ནི་ལགས། སྟབས་བདེ་སྡུག་སྒྲིག་དགོ་པས་ཟེར། ད་དེ་གི་སྟབས་བདེ་སྡུག་འདི་ག་དེ་སྦེ་སྒྲིག་ནི་སྨོ་ཟེར་བ་ཅིན་དང་པ་ཅིག་ང་བཅས་ཨའི་ཚུ་ལུ་ཨ་ལུ་གསོ་ནི་གི་དོན་ལས་ཏེ་སྨན་ཁང་གི་ཁ་ཐུག་ལས་ཏེ་ཞབས་ཏོག་དང་དེ་ཚུ་ལེགས་ཤོམ་སྦེ་སྤྲོད་དགོ་པས་ལགས། གཉིས་པ་བཟའ་ཚང་ལུ་ཏེ་བཟའ་ཚང་གཉིས་ཆ་ར་ཏེ་ལཱ་གཡོག་ནང་ཡོད་པ་ཅིན་དེ་གིས་ཨ་ལུ་བལྟ་མི་མེད་པར་ཏེ་དཀའ་ངལ་སྦོམ་འབྱུངམ་མས་ཟེར་ཞུ་ནི། ཏེ་ད་རེས་ཤེས་ཚད་ཡོད་མི་གི་ཡོན་ཏན་ཡོད་མི་གི་ཏེ་ཨམ་སྲུ་ལཱ་གཡོག་ནང་ཡོད་མི་ཚུ་གིས་ཏེ་མང་ཤོས་ཅིག་ར་ཏེ་ཨ་ལུ་འདི་གཅིག་ལས་བརྒལ་གསོ་མི་ཚུགས་པས་ཟེར་མི་སླབ་མི་ཡང་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཐོན་མི་འདི་ཨ་ལུ་མི་དགོ་ཟེར་མེན་པར་འབད་ཞིན་ན་ལུ་ཏེ་ལཱ་འབདཝ་ད་ལུ་ཏེ་ཨ་ལུ་བལྟ་མི་མེད་པར་དེ་གིས་སྦེ་ཏེ་ཁོང་གི་སེམས་ཀྱིས་ཐག་བཅདཔ་མས་ལགས། ད་ཨ་ལུ་ལེ་ཤ་ཡོད་པ་ཅིན་དེ་གིས་ཧེང་སྐལ་སྟབས་མ་བདེཝ་ཐོན་ནི་མས། རང་གི་འོང་ལཱ་ཡི་ལཱ་འདི་ཡང་བཀོ་བཞག་སྦེ་ཏེ་ཁྱིམ་ནང་སྡོད་དགོཔ་ཐོན་ནི་མས་ཟེར་མི་གི་གནས་སྟངས་མས། དེ་ལུ་ང་བཅས་གཞུང་གི་ཁ་ཐུག་ལས་ལས་རིམ་དང་ལས་འགུལ་འདི་ཚུ་བཙུགས་ཞིན་ན་ལུ་ཏེ་ང་བཅས་བཟའ་ཚང་ཚུ་ལུ་ཨ་ལུ་གསོ་སྐྱོང་དང་ཏེ་སྨན་ཁང་གི་འཚོ་རྟེན་ཚུ་གི་ཞབས་ཏོག་ཚུ་ཏེ་ལེགས་ཤོམ་སྦེ་སྤྲོད་དགོཔ་དང་ཏེ་གཞུང་གི་ཁ་ཐུག་ལས་ར་འབད་རུང་ཏེ་ད་རེས་བསྒྱུར་བཅོས་འབད་ཡི་ལགས། ཁོང་གི་ངལ་གསོ་ཚུ་ཡང་དང་པོ་སྒྲིག་ཚུན་ཚོད་ཅིག་ཨིན། ཏེ་འདི་ཚུ་ང་བཅས་འཕྲོ་མཐུད་དེ་སྦེ་ལཱ་འབད་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་གོ་རིམ་ལས་རིམ་འདི་ཚུ་ཡང་མ་གོ་རིམ་སྦེ་འོང་སྟེ་འབདཝ་ད་ལུ་ད་ཡོདཔ་ཅིག་གོ་རིམ་ཁག་གསུམ་བཞི་དེ་ཅིག་ཞུ་ཚར་ཡི་ལགས། ད་ང་བཅས་ཀྱི་ད་ལྟོ་གི་ནང་ལུ་ག་ཅི་ནང་ལྷོད་དགོ་ཞུ་དོ་འབད་བ་ཅིན་ང་བཅས་ར་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་དང་ལན་གསུང་ནི་འདི་དྲི་བ་བཀོད་ནི་གི་དོན་ལུ་སྐར་མ་1། ལན་གསུང་ནི་གི་དོན་ལུ་སྐར་མ་2་ལགས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རུང་ནཱ་ལས་ཁྱེད་ར་གི་གདམ་འཐུ་དང་ཐག་བཅད་དང་འཁྲིལ་ཏེ་སྦེ་ཏེ་འདེམས་ངོ་སོ་སོ་གི་ཏེ་མིང་འདི་ཚུ་སྐབས་ལུ་ཏེ་འདེམས་ངོ་རང་གི་མིང་འདི་ཐོན་སོངམ་འདྲཝ་ཅིག་འབད་བ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་སོ་སོ་འཐུ་ནི་གོ་སྐབས་ཕུལ་གེ་ལགས། དང་པ་ར་འདེམས་ངོ་ཚེ་རིང་དཔལ་འབྱོར་ལུ་ཕུལ་གེ་ལགས། ལགས། འདེམས་ངོ་ཚེ་རིང་དཔལ་འབྱོར་གྱི་དྲི་བ་འདི་འདེམས་ངོ་འཆི་མེད་རྡོ་རྗེ་ལུ་ཨིན་པས་ལགས། ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་མར་རྒེད་འོག་ནང་ལས་སྦེ་གདམ་འཐུ་གྲུབ་སྦེ་ད་རེས་ནཱ་ལུ་སློབ་དཔོན་གནམ་རུ་འཆི་མེད་རྡོ་རྗེ་གིས་ཨ་ནི་སྦེ་བྱོན་མི་འབདཝ་ད་ལུ་ཏེ་ཁྱེད་ར་གིས་དེ་བཟུམ་མའི་བཅའ་མར་གཏོགས་དགོ་པའི་གི་ཏེ་དམིགས་ཡུལ་དང་ལྟ་བ་ག་ཅི་བཟུམ་ཅིག་ལུ་ནི་གཞི་བཞག་ཞིན་ན་བཅའ་མར་གཏོགས་ཏེ་ཨ་ནི་ཅིག་གསུང་གནང་ཞུ་ནི་ལགས། ལགས་སོ། ད་བཀའ་དྲིན་ཆེ་ལགས། ད་དྲི་བ་འདི་ང་ར་གི་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་ཁུངས་ཨིན་མས་ལགས། ད་ང་ར་གི་རྒྱལ་ཡོངས་ཚོགས་སྡེ་ནང་ལུ་ད་བཅའ་མར་གཏོགས་དགོ་པའི་གི་དམིགས་ཡུལ་བཅའ་མར་གཏོགས་དགོ་པའི་གི་ཁུངས་བཅའ་མར་གཏོགས་དགོ་པའི་གི་རྒྱུ་མཚན་འདི་ཁག་དབྱེ་བ་གསུམ་སྦེ་ཡོད་ཟེར་ཞུ་ནི་ལགས། དེ་གི་གྲས་ལས་དང་པ་ར་ག་ཅི་སྨོ་ཟེར་བ་ཅིན་ད་རང་གི་རྒྱུད་ལུ་ག་ཅི་ལས་ཐད་ལས་འབད་རུང་ར་ག་ཅི་ནང་བཅའ་མར་གཏོགས་ཏེ་འབད་སོ་ཅི་རུང་ར་ད་བཙག་འཐུ་གྲུབ་ནི་དང་རྒྱལ་ནི་ལུ་གནམ་མེད་ས་མེད་ཁག་མི་ཆེ་ནི་མས། བཅའ་མར་གཏོགས་ནི་གནམ་མེད་ས་མེད་ཁག་ཆེ་ཟེར། བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་རང་གི་རྒྱུད་ལུ་སྐྱེས་སྟོབས་ཀྱི་རིག་པ་ཅན་དང་སྦྱངས་སྟོབས་ཀྱི་རིག་པ་ཅན་སླབ་ཤེས་ཉན་ཤེས་གོ་ཤེས་ཉན་ཤེས་ལྕོགས་གྲུབ་རང་གིས་མེད་དེ་འབད་སོ་ཅི་རུང་ར་བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་དེ་ཐོབ་ནི་མས་ཟེར་དེ་སྦེ་མི་ངོམ་ཅིག་ཐོན་ཐོནམ་ཨིན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་འཕགས་པའི་དགེ་འདུན་དང་ཁྱིམ་ཚང་དང་རེ་ད་ལྟོ་ཚང་མཛའ་བཤེས་མཐུན་གྲོགས་རྣམས་ཀྱིས་ཡང་ད་རྒྱལ་ཁབ་ལུ་རྒྱལ་ཁབ་དང་མི་སེར་གྱི་བར་ན་ལུ་ཕྱག་ཕྱིད་གང་དྲག་ཅིག་ཞུ་བ་ཅིན་ ཡང་ན་རྒྱལ་ཡོངས་ཚོགས་འདུ་ཡང་ན་རྒྱལ་ཡོངས་ཚོགས་སྡེ་མི་ངོམ་ཅིག་ཐོན་པ་ཅིན་མི་དྲག་ག་ཟེར། ཁྱེད་བཅའ་མར་གཏོགས་པའི་གི་ཤུལ་ལུ་ཁྱེད་བཙག་འཐུ་གྲུབ་དགོཔ་དང་རྒྱལ་དགོཔ་ཟེར་ར་མེད་ཟེར། ཁྱེད་རའི་གི་མ་འོངས་པ་ནང་ལུ་ཁྱེད་རའི་གི་ལམ་གསལ་དོ་བཟུམ་ཅིག་ཨིན་ཟེར་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་སྦེ་དེ་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ད་གསུམ་པ་གི་ཐད་ཁར་ལྷོདཔ་ད་ལུ་དེ་འདི་བུ་རང་ཅག་གི་བསམ་འཆར་ཨིན་ལགས། ད་གལ་སྲིད་ག་དེམ་ཅིག་སྦེ་སྟབས་ལེགས་སྟེས་དབང་གིས་སྦེ་རང་གི་བསོད་བདེ་བསོད་ནམས་འདི་སང་དང་འདྲེས་ཀྱིས་མ་བྱུངམ་ལས་བརྟེན་མི་སེར་འདི་ཚུ་གིས་བློ་གཏད་ཧིང་གཏད་དེ་གིས་སྦེ་རྒྱབ་སྐྱོར་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དང་པ་ར་རྒྱལ་ཁབ་ཅིག་དང་མི་སེར་ཅིག་ཁྲིམས་གཅིག་གི་མི་སེར་ཨིན། ཅེས་སྦེ་ཞུ་བ་ཅིན་དེ་སྦེ་གི་གཞུང་སྐྱོང་མི་གི་འབྲུག་ཕུན་སུམ་ཚོགས་པའི་གི་ལྟ་བ་འདྲ་མཉམ་དང་དྲང་བདེན། ད་ལྟོ་གི་གཞུང་སྐྱོང་མི་མི་སེར་དམངས་གཙོ་ཚོགས་པའི་གི་ལྟ་བ་དབང་ཚད་ཕྱིར་སྤེལ་ཨ་ནི་འདི་ཚུ་ལུ་ང་གིས་གཞི་བཞག་ཞིནམ་ལས་མི་བརྗེད་པའི་གི་དྲན་པ་དང་སྒོ་གསུམ་ལ་ཡང་ཡང་ལྟ་བའི་ཤེས་བཞིན་གྱི་ཐོག་ལས་སྦེ་རྣམ་པར་དག་པའི་གི་ཐོག་ལས་རྩིས་ཁུར་བསྐྱེད་དེ་གིས་སྦེ་གཞུང་དང་མི་སེར་གྱི་བར་ན་ལུ་ང་གིས་ཐ་དམ་ཚིག་བསྟེན་ཏེ་གིས་སྦེ་ཕྱག་ཕྱིད་དེ་སྦེ་ར་ཞུ་ནི་ཟེར་བའི་ང་གིས་ཁས་བླངས་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་རིན་ཆེན་རྡོ་རྗེ་གིས་ག་ལུ་འདེམས་ངོ་ག་ལུ་ཞུ་ནི་ན་ཨ་ནི་མཚན་འདི་ཚུ་ན། ཨོ་རྒྱན་ཚེ་རིང་ལགས། ལགས་སོ། འདེམས་ངོ་ཨོ་རྒྱན་ཚེ་རིང་ལུ་དྲི་བ་འདི་གསུང་བཀའ་བསྐྱང་། ད་ང་བཅས་ག་ར་བཙག་འཐུ་འདི་གྲུབ་ནི་གི་དོན་ལུ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་གིས་འབད་བ་ཅིན་ད་མི་ངོམ་ག་བཟུམ་ཅིག་བཙག་འཐུ་གྲུབ་པ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་ཨིན་མས་གོ་ཟེར། བཀའ་དྲིན་ཆེ་ལགས། དྲི་བ་གསུམ་གནང་དོ་བས་ལགས། ཏེ་དྲི་བ་རྣམ་གསུམ་ཁག་ཆེ་ཏོག་ཅིག་ཨིན་མས་ཞུ་ནི་ལགས། དང་པ་ང་བཅས་ར་གིས་བཙག་འཐུ་གྲུབ་དགོ་པ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ་གྲུབ་པ་ཅིན་དང་པ་ཉམས་མྱོང་ཅིག་དགོ་པས་ཟེར་མནོ་གི། ཤེས་ཚད་འདི་ག་ལུ་ཡང་འདུག། ཏེ་ང་བཅས་ཉམས་མྱོང་ཅན་ཅིག་དགོཔ་འདི་ག་ནི་བ་གལ་ཆེ་ཟེར། ལྟ་རྒྱ་མཐོང་རྒྱ་མི་ལུ་བརྩེ་གདུང་བསྐྱེད་ཤེསཔ་ཅིག། གོང་མའི་གོངམ་ལུ་འོག་མའི་འོགམ་ལུ་ལྟ་རྟོག་ཚང་གི་བར་ན་སྤུན་སྤུན་ཆ་གི་བར་ན་ཐ་དམ་ཚིག་དང་ལས་རྒྱུ་འབྲས་རྩིས་བཀལ་ཤེསཔ་ཅིག་དགོ་ཟེར་ཞུ་ནི་ལགས། དང་པ། གཉིས་པ་ཁྲིམས་ཧ་གོཝ་ཅིག། ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་དགའ་སྐྱིད་ཀྱི་གཞི་མ་ངོ་མ་འདི་ཁྲིམས་ཨིན་མས། ཁྲིམས་ཀྱི་མ་ངོ་མ་འདི་རྩ་ཁྲིམས་ཆེན་མོ་ཨིན་མས། རྩ་ཁྲིམས་ཆེན་མོ་གི་དགོངས་དོན་སྒྲུབ་ཐབས་ལུ་ཕྱག་ལཱ་གནང་མི་འདི་རྒྱལ་ཡོངས་ཚོགས་སྡེ་ཨིན་མས། འདི་ནང་ཕྱག་ལཱ་གནང་མི་ཚུ་ཕྱག་ལཱ་ག་ཅི་ར་གནང་རུང་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ཕྱག་ལཱ་ཞུ་མི་ཅིག་བཙག་འཐུ་གྲུབ་པ་ཅིན་འདི་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་འོང་ནི་མས་ཟེར་ཞུ་ནི་ཨིན། གསུམ་པ་འབདཝ་ད་ལུ་ང་བཅས་ར་གི་དམངས་གཙོ་གི་རིང་ལུགས་འགོ་བཙུགས་ཏེ་གིས་སྦེ་ད་ལོ་ངོ་བཅུ་ཕྲག་ཡར་སོ་ཡི། ཏེ་དམངས་གཙོ་གི་རིང་ལུགས་ལེགས་ཤོམ་སྦེ་འགྱོ་མི་འདི་དང་པ་མི་དབང་མངའ་བདག་རིན་པོ་ཆེའི་བཀའ་དྲིན། གཉིས་པ་རྗེ་མཁན་དབུ་གཙོས་པའི་གི་གྲྭ་ཚང་དགེ་འདུན་འཕགས་པའི་དགེ་འདུན་དང་དེ་ལས་ང་བཅས་ར་གི་གཞུང་སྐྱོང་ནང་ཕྱག་ལཱ་མཛད་མི་དེ་ལས་རྒྱལ་ཡོངས་ཚོགས་སྡེ་ནང་ཕྱག་ལཱ་གནང་མི་ཚུ་གི་བཀའ་དྲིན་ལས་ཏེ་ད་ལྟོ་ང་བཅས་ར་གི་དམངས་གཙོ་རིང་ལུགས་འདི་ཉིནམ་ཅིག་ཉིནམ་ཅིག་སྒྲིང་སྒྲིང་སྦེ་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ད་ལས་ཕར་གནམ་མེད་ས་མེད་སྒྲིང་སྒྲིང་ལེགས་ཤོམ་སྦེ་བཟོ་བ་ཅིན་ང་བཅས་ཀྱི་མི་ངོམ་འདི་སྐྱོ་རོགསཔ་ཅན་ཤེས་རབ་ཅན་སྙིང་རྗེ་ཅན་བྱམས་པ་ཅན་ཅིག་བཙག་འཐུ་གདམ་འཐུ་གྲུབ་སྟེ་བཙག་འཐུ་གྲུབ་དགོཔ་འདི་ག་ནི་བ་གལ་ཆེཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་དྲི་བ་གི་བཀོད་ནི་གི་གདམ་ཁ་འདི་འདེམས་ངོ་བསོད་ནམས་དབང་ཕྱུག་གིས། ཡེ་ཤེས་ལྷུན་གྲུབ་ཨིན་མས་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ད་ནཱ་གིས་ཏེ་ནངས་པ་གནངས་ཚེ་བཙག་འཐུ་གི་སྐབས་ལུ་ཏེ་བཙག་འཐུ་འདི་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ད་ལྟོ་དམིགས་གཏད་བསྐྱེད་མི་འདི་བཙག་འཐུ་གྲུབ་མི་དང་གཅིག་ཁར་ལུ་ཏེ་ག་དེ་སྦེ་བསྟུན་གྲོས་འབད་དེ་གིས་སྦེ་ཏེ་རྒྱབ་སྐྱོར་མཛད་ནི་ཨིན་ན་འདི་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས་སོ། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་གིས་ང་ར་ཁྲིམས་རྩོད་པ་སྦེ་འབད་ནི་འདི་གིས་ཏེ་ང་ལུ་ཏེ་ཉམས་མྱོང་ཡོད་པའི་གི་ཏེ་ང་ར་ཤེས་ཚད་ཡོད་པའི་གི་དྲི་བ་ཅིག་ར་ཚོར་ཡི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ང་ར་ཡང་ཏེ་ཁྲིམས་ཀྱི་ནང་མཁས་མཆོག་ཉམས་མྱོང་ཡོད་པ་ལས་བརྟེན་དེ་གིས་མ་ཚད་ང་ར་སྦྱང་བརྩོན་ཡང་ཁྲིམས་ཀྱི་ནང་འབད་ཡི། ཐིམ་ཕུག་ལུ་ཏེ་སྒེར་གྱི་ད་ཁྲིམས་འབྲེལ་ཡིག་ཚང་ཅིག་ནང་གཞི་བཙུགས་འབད་སྦེ་སྡོད་པའི་གི་ད་མི་ངོམ་ཅིག་འབད་བ་ལས་བརྟེན་ཏེ་ང་ར་གིས་ཏེ་ནཱ་ར་ཁས་བླངས་གསལ་བསྒྲགས་འདི་གལ་སྲིད་ག་དེམ་ཅིག་སྦེ་ང་ར་བཙག་འཐུ་མ་གྲུབ་པ་ཅིན་ཏེ་ང་ར་གིས་སོ་སོ་བཙག་འཐུ་གྲུབ་མི་མི་དང་གཅིག་ཁར་ག་དེ་སྦེ་འབད་ནི་སྨོ་ཟེར་བའི་གི་དྲི་བ་ཅིག་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ང་ར་གིས་ད་གལ་སྲིད་ག་དེམ་ཅིག་སྦེ་ད་ཁྲིམས་ཀྱི་ཤེས་ཡོན་ཁྲིམས་ཀྱི་སྐོར་ལས་མ་ཤེས་མི་ད་ཁྲིམས་ཀྱི་ད་བཙག་འཐུ་གྲུབ་དགོ་པ་ལུ་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ཟེར་མི་འདི་དབུ་འཕང་མཐོ་བའི་གི་ཁྲིམས་བཟོ་ཡི་ང་བཅས་ཀྱི་ཁྲིམས་བཟོ་ནི་དང་སྲིད་བྱུས་བསྐྱར་ཞིབ་འབད་ནི་གི་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཁྲིམས་ཀྱི་གཞི་རྩ་དང་ལྟ་བ་ཤེས་དགོ་པས་ལགས། ཁྲིམས་བཟོ་ནི་ཟེར་སླབ་ད་ལུ་ད་ང་བཅས་ཀྱི་སྡེ་ཚན་རེ་རེ་ལུ་ཏེ་ཁྲིམས་ཀྱི་ལྟ་བ་དང་གཞི་རྩ་ཡོད་པས་ལགས། ཨ་ནི་སྦེ་འབདཝ་ད་ལུ་ཁྲིམས་ཀྱི་སྐོར་ལས་མ་ཤེས་མི་ཁྲིམས་ཀྱི་སྐོར་ལས་ད་བཅའ་ཁྲིམས་ལེ་ཤ་ར་ཡོད་པའི་གི་ནང་ལས་སྡེ་ཚན་རེ་རེ་ལུ་ད་ གཞི་རྩ་དང་ལྟ་བ་ཡོད་པའི་གི་ནང་དོན་ཉིད་ལས་ཏེ་ང་གིས་ང་ར་འབད་ས་འོང་འདྲཝ་ཅིག་འབད་བ་ཅིན་ཏེ་ང་ར་གིས་རྒྱབ་སྐྱོར་ཕུལ་ནི་གི་ཨ་ནེ་སྦེ་ཁས་བླངས་ཨིན་ཟེར་ཞུ་ནི་ལགས། དེ་གིས་མ་ཚད་པར་དམ་ཅིག་ང་ར་སྐྱིད་སྡུག་སི་སི་བི་གི་བུ་ཚུ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་མི་སེར་ཉམ་ཆུང་གི་སྐྱིད་སྡུག་ག་དེ་སྦེ་ཡོདཔ་ཨིན་ན་ང་གིས་ལེགས་ཤོམ་སྦེ་ར་ཧ་གོ་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་ར་གིས་རྒྱབ་སྐྱོར་ད་མི་སེར་གྱི་སྐྱིད་སྡུག་ག་ཅི་ཡོདཔ་ཨིན་ན། ཁྲིམས་བཟོཝ་ད་ལུ་ཁྲིམས་ཀྱི་ལྟ་བ་དང་གཞི་རྩ་ག་ཅི་ཡོདཔ་ཨིན་ན། འདི་ཚུ་གི་སྐོར་ལས་ང་ར་འབད་ས་འོང་པ་ཅིན་འདི་ང་ར་གིས་ཏེ་ཨ་ནེ་སྦེ་རྒྱབ་སྐྱོར་ཕུལ་ནི་གི་ཨིན། འདི་གིས་མ་ཚད་པར་ཏེ་ང་ར་གལ་སྲིད་ག་དེམ་ཅིག་བཙག་འཐུ་མ་གྲུབ་པ་ཅིན་ཏེ་ང་ར་ནཱ་ད་རུང་ར་མོང་སྒར་རྫོང་ཁག་ལུ་མི་སེར་ལུ་ཏེ་ཁྲིམས་འབྲེལ་ཡིག་ཚང་ཅིག་ནཱ་གཞི་བཙུགས་འབད་ནི་གི་རེ་བ་དང་དང་འདོད་ཡོད་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས། ལགས། ད་དྲི་བ་བཀོད་ནི་གི་གདམ་ཁ་འདི་འདེམས་ངོ་གནས་བརྟན་གྱི་ཨིན་ཟེར་ཞུ་ནི་ལགས། དྲི་བ་འདི་ནཱ་ཉམ་རོ་བསོད་ནམས་དབང་ཕྱུག་ལུ་ཨིན་མས་ཟེར་ཞུ་ནི་ལགས། ལགས་སོ་གསུངས་ཤིག་ལགས། དྲི་བ་གསུངས་ལགས། གོང་མ་ཁྲི་ལགས། ད་ངེ་གི་དྲི་བ་འདི་ག་དེམ་ཅིག་སྦེ་རྒྱལ་ཡོངས་ད་རེས་ཀྱི་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ཉམ་རོ་སྲིད་དོན་ཚོགས་པ་ནང་ལུ་འཛུལ་ནི་གི་ཏེ་བསམ་འཆར་ཡོད་ག་ཟེར་མི་ཅིག་ལགས། བཀའ་དྲིན་ཆེ་ལགས། ད་གལ་སྲིད་ག་དེམ་ཅིག་སྦེ་ཏེ་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ནི་གི་ཏེ་རེ་བ་ཡོད་ག་ཟེར་བའི་གི་དྲི་བ་ཨིན་མས་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་མཐའ་དེ་གི་སྲིད་དང་འབྲེལ་བ་མེད་པའི་གི་ཏེ་གཙུག་སྡེ་ཅིག་ཨིན་ཟེར་ཞུ་ནི་ལགས། ད་ལྟོ་ཚོགས་སྡེ་གི་འདེམས་ངོ་གི་ནང་ལུ་སྦེ་བཅའ་མར་གཏོགས་ཏེ་གིས་སྦེ་ཏེ་དེ་སྦེ་འོངམ་ད་ལུ་དེ་གི་སྐོར་ལས་མནོ་བསམ་འདི་བཏང་ནི་འདི་མི་འོང་ཟེར་ཞུ་ནི་ལགས། མནོ་བསམ་བཏང་ནི་འདི་ཕར་བཞག་ཏེ་གཉིད་ལམ་ནང་ཡང་མཐོང་ནི་མི་འོང་ཟེར་བའི་གི་ང་ར་གི་ད་ལྟོ་ང་བཅས་ར་གི་ཀུན་སྤྱོད་རྣམ་གཞག Code of Conduct ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདི་དང་འཁྲིལ་ཏེ་གིས་སྦེ་དེ་སྦེ་འབད་དགོ་ཟེར་ཞུ་ནི་ལགས། ད་ལྟོ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགསཔ་ད་ལུ་ཏེ་ད་ལྟོ་ལས་ར་ད་མ་ཐོབ་པ་ཅིན་ད་ལོག་སྟེ་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ནི་ཟེར་ཅིན་ད་ལྟོ་རྒྱལ་ཡོངས་ཚོགས་སྡེ་གི་སྲིད་བྱུས་ཀྱི་བསྐྱར་ཞིབ་ཀྱི་དང་ཏེ་རང་གི་དམིགས་གཏད་དང་ལྟ་བ་འདི་ཚུ་གིས་ལཱ་འབད་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་རང་གི་གདོང་ཁར་ལཱ་གི་གོ་སྐབས་འབད་བའི་གི་སྐབས་ལུ་རང་གི་གདོང་ཁར་ཡོད་མི་འདི་གདོང་བཟང་དགོ་ཟེར་ཞུ་ནི་ལགས། ནངས་པ་གནངས་ཚེ་གི་གལ་སྲིད་ག་དེམ་ཅིག་སྦེ་མ་གྲུབ་འདྲཝ་ཅིག་འབད་བ་ཅིན་འདི་ལོ་རྒྱུས་སོ་སོ་ཨིན་ཟེར་ཞུ་ནི་ལགས། ད་ལྟོ་གི་ཐད་ཁར་ཡོདཔ་ད་ལུ་ཏེ་ངེ་གི་ཧོངས་ལས་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ནི་གི་འདི་མནོ་བསམ་མ་དང་ཕུ་ལས་ར་མེད་ཟེར་ཞུ་ནི་ལགས། ཏེ་ནངས་པ་གནངས་ཚེ་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་སྲིད་དོན་ཚོགས་པ་ནང་བཅའ་མར་གཏོགས་ནི་ན་མི་གཏོགས་ནི་ད་འདི་ད་ལྟོ་ཞུ་མི་ཤེས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དེ་གི་གནས་སྟངས་དང་ཏེ་དེ་གི་རྒྱལ་ཁབ་ཀྱི་ལམ་ལུགས་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ར་གི་མི་སེར་དང་གཅིག་ཁར་ལུ་ཏེ་འབྲེལ་བ་འཐབ་དགོ་ཟེར་ཞུ་ནི་ལགས། མི་སེར་གྱིས་སྦེ་ཏེ་ནཱ་གསུང་མཐོང་པ་ཏེ་རྒྱལ་ཁབ་ནང་ལུ་ད་ང་གིས་ར་འབད་ཚུགས་ནི་མས། ཏེ་ང་འོང་དགོ་ཟེར་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཕྱག་ཞུ་དགོ་པའི་གི་ངེས་བདེན་ཨིན་མས་ཟེར་ཞུ་ནི་ལགས། དེ་ཡང་ང་བཅས་རྒྱལ་ཁབ་ཀྱི་མི་སེར་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་ཏེ་མི་དང་གཅིག་ཁར་ལུ་ཏེ་གྲོས་བསྟུན་དང་བསྟུན་ཏེ་འབད་ཞིནམ་ལས་ཏེ་འབད་ནི་གི་ས་གོ་ཅིག་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་ཨོ་རྒྱན་ཚེ་རིང་གིས་དྲི་བ་བཀོད་ནི་གི་གོ་སྐབས་འདི་བཞེས་གནང་། ངེའི་དྲི་བ་འདི་ངེའི་གནམ་རོགས་ཚེ་རིང་དབང་ཕྱུག་ལུ་ཨིན་ཟེར་ཞུ་ནི་ལགས། ལགས་སོ་གསུངས་གནང་ལགས། ད་ཚེ་རིང་དབང་ཕྱུག་ལུ་དྲི་བ་ཟེར་རུང་ད་སྔོན་མ་རྒྱལ་ཡོངས་དགའ་སྐྱིད་དཔལ་འཛོམས་ནང་ལུ་ཕྱག་ལཱ་གནང་གནངམ་མས། ད་དགའ་སྐྱིད་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན་འདི་ང་བཅས་མི་མང་ལུ་ཏེ་ཁ་གསལ་སྦེ་གསུང་གནང་ཟེར་ཞུ་ནི་ཨིན། ལགས་སོ་ལགས། འདེམས་ངོ་ཨོ་རྒྱན་ཚེ་རིང་ལུ་ད་ང་ར་སྔོན་མ་ལཱ་འབད་ས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ནང་ལུ་འབད་ནི་འདི་གིས་ཏེ་ད་འདི་ནང་ལུ་དགའ་སྐྱིད་དང་འབྲེལ་བའི་གི་གསལ་བཤད་འབད་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཅི། ཏེ་ད་རེས་འདི་བཟུམ་མའི་གི་གསལ་བཤད་འབད་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་དགའ་སྐྱིད་ཟེར་ང་ར་གི་བསམ་འཆར་ཅིག་ད་ང་ར་གི་བསམ་འཆར་མེན་པར་འབད་ཞིནམ་ད་ལུ་ད་གནམ་ལོ་2016ལུ་རྒྱལ་སྤྱི་གི་ཞལ་འཛོམས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ཅིག་འགོ་འདྲེན་འཐབ་པའི་གི་སྐབས་ལུ་ཏེ་ད་ང་གིས་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། འདི་ནང་ལུ་གཙོ་བོ་འདི་ར་ང་གི་གསལ་བཤད་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གི་སྐོར་ལས་ཨིན་ཟེར་ཞུ་ནི། འདི་ནང་ལུ་ང་གིས་གསལ་བཤད་འདི་ག་ཅི་ག་དེ་སྦེ་ཕུལ་དགོ་ཟེར་བ་ཅིན་དགའ་སྐྱིད་ཟེར་མི་འདི་ཧ་གོ་དགོ་པ་ཅིན་དང་པ་འདི་ར་སྡུག་བསྔལ་ཟེར་མི་འདི་ང་བཅས་ཀྱིས་ཧ་གོ་དགོ་པས་ཟེར་ཞུ་ནི། སྡུག་བསྔལ་ཧ་གོ་སྡུག་བསྔལ་གྱི་ག་ཅི་ལས་བརྟེན་ཏེ་གིས་འབྱུངམ་ཨིན་ན། ད་ང་བཅས་ནང་པའི་ཆོས་ལས་འབད་བ་ཅིན་སྡུག་བསྔལ་འདི་ད་ ཏེ་དུག་གསུམ་ལས་བརྟེན་ཏེ་གིས་འབྱུངམ་ཨིན་ཟེར། དུག་གསུམ་འདི་འདོད་ཆགས་ཞེ་སྡང་གཏི་མུག་ལས་བརྟེན་ཏེ་གིས་སྦེ་ཏེ་སྡུག་བསྔལ་འབྱུངམ་ཨིན་ཟེར། ཏེ་ཨ་ནི་སྡུག་བསྔལ་འདི་ར་ང་བཅས་ཀྱིས་ཧ་གོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དགའ་སྐྱིད་འདི་རང་བཞིན་གྱིས་སྦེ་ཏེ་ད་ངམ་ངམ་ཤུགས་ཀྱིས་སྦེ་དགའ་སྐྱིད་འདི་ཏེ་ང་བཅས་ག་ར་གིས་ཏེ་ད་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་མདོར་བསྡུས་སུ་ཅིག་སྦེ་ཏེ་ད་དགའ་སྐྱིད་ཀྱི་སྐོར་ལས་ཏེ་ང་གིས་ག་དེ་སྦེ་སྡུག་བསྔལ་གྱི་སྐོར་ལས་ག་དེ་སྦེ་ཞུ་ཡི་གོ་ཟེར་བ་ཅིན་ཏེ་ད་ང་བཅས་ར་གི་ཚོགས་ལམ་གྱི་ཐོག་ལས་སྦེ་ཞུ་ཡི་ཟེར་ཞུ་ནི། ཏེ་འདི་གི་ནང་མ་པ་ད་ལྟོ་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་རྒྱས་ཤིང་རྒྱསཔ་སྦེ་ཞུ་བ་ལུ་ཏེ་དུས་ཚོད་མིན་འདུག། ཏེ་ད་དགའ་སྐྱིད་ཟེར་མི་འདི་དང་པ་ར་སྡུག་བསྔལ་འདི་ཧ་གོ་བ་ཅིན་དགའ་སྐྱིད་འདི་ལས་ཀྱིས་ར་འབྱུང་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་ཡེ་ཤེས་ལྷུན་གྲུབ་ལུ་གོ་སྐབས་ཕུལ་གེ་ལགས། དྲི་བ་བཀོད་ནིའི་གོ་སྐབས་འདི། རིན་ཆེན་རྡོ་རྗེ། ལགས། འདེམས་ངོ་རིན་ཆེན་རྡོ་རྗེ་ལུ་ལགས། ལགས་སོ། ཏེ་ང་བཅས་དུས་ཅི་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ང་བཅས་མོང་སྒར་རྫོང་ཁག་གིས་འབདཝ་ད་ལུ་ཏེ་འདེམས་ངོ་དང་འདོད་ཅན་གྱི་འདེམས་ངོ་མཐོ་ཤོས་ཅིག་གི་གྲས་སུ་ཨིན། ཨ་ནི་འབདཝ་ད་ལུ་ཏེ་ང་གིས་འབད་དེ་འབད་ས་ཅིག་རུང་ར་ཏེ་ང་བཅས་ད་ལྟོ་རྒྱལ་ཡོངས་ཚོགས་སྡེ་ནང་བཅའ་མར་ནང་ཕྱག་ཞུ་སྡོད་མི་བསོད་ནམས་དབང་ཕྱུག་གི་ཚ་ཁ་མ་ཚུདཔ་བཟུམ་ཅིག་སྦེ་ཡང་ཅིན་ཁོ་གིས་འཐུས་ཤོར་ཤོརཝ་བཟུམ་ཅིག་སྦེ་ང་གིས་ཨ་ནེ་སྦེ་མཇལ་ཡི། ཨ་ནི་འབདཝ་ད་ལུ་འདི་བདེན་ག་མི་བདེན་ག་ཅིག་ཏེ་ཁྱོད་ར་གི་ཧོངས་ཏེ་ལས་ཏེ་གསུང་གནང་ཟེར་དེ་སྦེ་ཨིན། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཧེ་མ་ཕྱག་ཞུ་མི་ཚུ་གིས་འཐུས་ཤོར་ཡི་ལོ་ཚ་ཁ་ཚུད་ཡི་ལོ་ཟེར་ཏེ་དེའི་སྐོར་ལས་ང་གིས་ཞུ་ཐབས་མེད་ཟེར་ཞུ་ནི་ཨིན་ལགས། ད་ང་གིས་དེའི་སྐོར་ལས་ཞུ་བ་ཅིན་ལགས། གནས་ཚུལ་བཟང་པོ་ང་བཅས་ར་མོང་སྒར་རྫོང་ཁག་ནང་ལུ་དུས་ཅི་ཨིན་ལོ་2018ཀྱི་ལོ་འདི་ནང་ལུ་མཐོ་ཤོས་ང་བཅས་13ཐོན་ནི་འདི་ཏེ་མི་སེར་ཚུ་གི་གདམ་ཁ་གི་གོ་སྐབས་སྦོམ་ཅིག་ཡོད་ཟེར་ཞུ་ནི་ཨིན་ལགས། ང་འབད་བ་ཅིན་ད་ཅི་ནཱ་དྲི་བ་བཀོད་དོ་བཟུམ་སྦེ་ཚ་ཁ་མ་ཚུད་ལོ་ནཱ་བྱོན་མི་ཚུ་ལས་ང་དྲག་ང་ར་སྐྱོབ་ང་ར་ཨིན་ཟེར་ང་རྒྱལ་དང་ཕྲག་དོག་ག་ལས་ཐོན་ཐོནམ་རྩ་ལས་ར་མེད་ཟེར་ཞུ་ནི་ཨིན་ལགས། ད་ང་གིས་འབད་བ་ཅིན་ང་ར་མི་ནག་པའི་བུ་ཅིག་སྦེ་གཡུས་སྒོ་ནང་ལས་ཕར་ད་བཞུགས་མི་ཕམ་དང་མི་སེར་ཉམ་ཆུང་ཚུ་གི་སྐྱིད་སྡུག་དང་དཀའ་ངལ་རེ་བ་དང་རེ་ཆེ་ཏེ་ག་བཟུམ་ཅིག་མྱོང་སྟེ་ཡོདཔ་ཨིན་ན་དེ་ཚུ་གི་སྐོར་ལས་ང་ཧིང་སངས་ས་སྦེ་ཧ་གོ་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ག་དེ་ཅིག་སྦེ་ང་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་དེ་ཚུ་གིས་མི་སེར་ཚུ་ལུ་ཏེ་ང་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་ཏེ་བཅའ་མར་གཏོགསཔ་མ་གཏོགས་ད་གཞན་ཧེ་མ་བཅའ་མར་གཏོགས་མི་ཚུ་འཐུས་ཤོར་ནུག་ཚ་ཁ་ཚུད་ནུག་དེ་སྦེ་འབད་ནུག་ཚ་ཁ་མ་ཚུད་ཟེར་ཏེ་ཞུ་ནི་ང་ལས་མེད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བདུན་པ་ཨོ་རྒྱན་རྡོ་རྗེ་གི་དྲི་བ་གི་གོ་སྐབས་འདི་ལགས། ཚེ་རིང་དཔལ་འབྱོར། ལགས་སོ། གསུངས་ཤིག་ལགས། ང་རའི་དྲི་བ་ཡང་ནཱ་འདེམས་ངོ་ཚེ་རིང་ཕུན་ཚོགས་ཀྱིས་ཆ་རོགས་ལུ་མཆེད་གྲོགས་ལུ་བཀོད་དོ་བཟུམ་ཅིག་ཅོག་ར་འཐད་ཟེར་ཞུ་ནི་ལགས། ནཱ་ལུ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་ལྟ་བ་འདི་གི་སྐོར་ལས་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ། ལགས་སོ་ལགས། གནམ་རུ་ཨོ་རྒྱན་རྡོ་རྗེ་གི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཞུ་ནི་ལགས། ཏེ་ད་ཅི་ང་ར་གི་མིག་གི་ལས་ལྟ་བ་ཡང་ཏེ་ལེགས་ཤོམ་སྦེ་ཧིང་སངས་ས་སྦེ་ཞུ་མ་ཚུགས། ད་ཨིན་ཏེ་ར་འབད་རུང་ཏེ་ད་ལྟོ་ཞུ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་ར་ང་བཅས་ར་གི་ལམ་སེལ་དང་འབྲེལ་བའི་གི་ཏེ་ལཱ་ང་ར་གི་ལཱ་འབད་ས་གི་ས་གོ་ཡང་ཏེ་མར་ད་ནང་སྲིད་དང་སྲིད་འཛིན་ལས་ཁུངས་ནང་འབད་ནི་འདི་གིས་ཏེ་ང་ར་གི་དམིགས་ཡུལ་ད་གཙོ་གཙོ་ར་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཆོས་དང་ལྡན་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ལགས། ལམ་སེལ་འདི་དགེ་སློང་དགའ་སྐྱིད་ཀྱི་དཔལ་འཛོམས་ཀྱི་གཞི་རྩ་ཀ་ཆེན་ཅིག་ངོ་མ་འབད་ནི་འདི་གིས་ང་བཅས་ར་གི་ལམ་སེལ་འདི་ཡར་དྲག་ག་དེ་སྦེ་བཏང་ཚུགས་ཚུགས་སྦེ་ཏེ་སྲུང་སྐྱོབ་དང་ད་ནན་སྲུང་སྦེ་ང་བཅས་ར་གིས་བཟོ་ནི་གི་ཅིག་འདི་ང་ར་གིས་ཨ་ནི་སྦེ་ཁས་བླངས་ཁས་ལེན་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ལམ་སེལ་འབདཝ་ད་ལུ་ལམ་སེལ་གྱི་ཐད་ཁར་ལུ་ལྷོདཔ་ད་ལུ་ལམ་སེལ་དངོས་ཅན་དང་དངོས་མེད་ཟེར་ལམ་སེལ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི་ལགས། དངོས་ཅན་དང་དངོས་མེད་སྦེ་ང་བཅས་ཀྱིས་མཐོང་སྦེ་ལགཔ་གིས་བཟུང་ནི་དང་ལགཔ་གིས་མ་མཐོང་མི་དང་བཟུང་མ་ཚུགས་པའི་གི་ལམ་སེལ་གཉིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ལམ་སེལ་འདི་ཚུ་འདི་ང་བཅས་ར་གི་ད་རྒྱལ་ཁབ་ནང་ལུ་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ད་ང་བཅས་ར་མི་ག་ར་ལགས་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་དགའ་སྐྱིད་ཀྱི་གཞི་ལུ་ད་ང་བཅས་ར་ག་ཏེ་འགྱོ་ད་ཅིག་འབད་རུང་དཔའ་ཉམས་སྐྱེས་སྦེ་ད་རེས་ད་ལྟོ་མར་ང་བཅས་ད་ལྟདམོ་འགྱོ་གནང་མི་འདི་ཚུ་ཡང་ཏེ་དཔའ་ཉམས་སྐྱེས་སྦེ་སྐྱིད་ཏོག་ཏོ་སྡོད་མི་འདི་གཙོ་བོ་ར་ང་བཅས་ར་གི་ལམ་སེལ་འདི་ཨིན་ཟེར་ཞུ་ནི་ལགས། ང་བཅས་ར་གི་ལམ་སེལ་འདི་ལེགས་ཤོམ་སྦེ་ཏེ་བདག་འཛིན་སྦེ་སྲུང་སྐྱོབ་ལེགས་ཤོམ་སྦེ་འབད་བ་ཅིན་ ཏེ་ང་བཅས་ར་རྒྱལ་ཁབ་འདི་ད་དེ་ལས་ད་དགའཝ་མེད་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་དེ་ཏེ་ང་བཅས་ར་གི་རང་བཙན་རྒྱལ་ཁབ་དང་མི་སེར་གྱི་ཏེ་ཕན་ཐོགས་པའི་གི་ཏེ་ར་ང་བཅས་ར་གི་ད་གཙོ་བོ་གཙོ་བོ་ར་ད་ང་བཅས་ར་ལམ་སྲོལ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལས་ཕར་ང་ར་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ཏེ་ང་ར་གི་ལམ་སྲོལ་འདི་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་སྦེ་ར་ཏེ་ཡར་དྲག་གཏང་ནི་གི་ཏེ་རེ་བ་ཡོད་ཞུ་ནི་ལགས། ད་འདེམས་ངོ་བརྒྱད་པ་པདྨ་རྡོ་རྗེ་གིས་དྲི་བ་བཀོད་ནིའི་གོ་སྐབས་འདི། ངོ་མིང་བསོད་ནམས་དཔལ་འཛོམས་ལགས་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་མ་པ་ང་བཅས་ར་ནཱ་ཕོ་སྐྱེས་ཏེ་12ཀྱི་བར་ན་ལུ་ཏེ་མོ་ར་མོ་སྦེ་མོ་ཕོ་ཡི་བཅུད་ཐོན་ཏེ་ཡོད་ཞུ་ནི་ལགས། འདི་ནང་ལུ་ཏེ་མོ་ར་གིས་འབད་བ་ཅིན་ཏེ་ཐུགས་བསམ་ག་དེ་སྦེ་བཞེས་ཏེ་གི་སྦེ་འདི་ནང་ལུ་བཅའ་མར་གཏོགས་ཡི་ག། ད་འདི་ད་གཏོགས་འབདཝ་ད་ལུ་འདི་ད་ག་དེ་སྦེ་ར་ཏེ་འགན་ཁུར་འབག་ཚུགས་ནི་མས་ག་སྐོར་ལས་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཞུ་ནི་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་གེ་ལགས། མཉམ་རོགས་པདྨ་རྡོ་རྗེ་ལུ། ཏེ་དྲི་བ་འདི་ང་བཅས་ར་རྒྱལ་ཁབ་ཀྱི་ལགས་རྒྱལ་ཡོངས་ཀྱི་ཏེ་ཚ་གྱང་དང་གདོང་ལེན་ལུ་ཏེ་གནམ་མེད་ས་མེད་ཁེ་ཕན་ཡོད་པའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ཏེ་དེ་སྦེ་ཞུཝ་ད་ལུ་ཏེ་ང་ར་ཨམ་སྲུ་ཅིག་འབད་བ་ལས་བརྟེན་ཏེ་དེ་སྦེ་ཞུཝ་མེན་ཟེར་ཞུ་ནི་ལགས། ཏེ་ད་ང་བཅས་ར་སྤྱི་ཚོགས་ནང་ལུ་ཨམ་སྲུ་མེད་མི་དང་ཏེ་འགོ་ཁྲིད་པའི་གི་ས་གོ་ནང་ལུ་ཏེ་ཕོ་མོ་འདྲ་མཉམ་མེད་མི་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ད་ད་ལྟོ་ང་ར་ཏེ་འདེམས་ངོ་13གྱི་བར་ན་ཏེ་ཨམ་སྲུ་ང་ར་གཅིག་ར་དེ་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ཏེ་ང་དེ་སྦེ་གདོང་བཟང་སྟེ་བཅའ་མར་གཏོགས་མི་འདི་ཡང་ཏེ་ད་ང་བཅས་མོང་སྒར་རྫོང་ཁག་ནང་ལུ་ཏེ་ཨམ་སྲུ་ཚུ་གི་ནང་ལས་ཏེ་ང་ར་དྲག་ང་ར་སྐྱོ་ཟེར་དེ་སྦེ་མནོ་བསམ་བཏང་སྟེ་ཏེ་གདོང་བཟང་སྟེ་བཅའ་མར་གཏོགས་གཏོགསཔ་རྩ་ལས་ར་མེན་ཟེར་ཞུ་ནི་ལགས། ད་ང་བཅས་ར་མོང་སྒར་རྫོང་ཁག་ནང་ལུ་ཏེ་མི་རློབས་ལས་བཅད་པ་ཅིན་མི་རློབས་41000ལས་ལྷགཔ་ཅིག་ཡོད་ཟེར་ཞུ་ནི། ཏེ་འདི་ནང་ལུ་ཨམ་སྲུ་དང་ཏེ་ཕོ་སྐྱེས་ཀྱི་མི་རློབས་འདི་ཡང་ཏེ་འདྲན་འདྲ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བ་དྲགཔ་ང་བ་སྐྱོ་ཏེ་མ་ད་ལྟོ་ལྟདམོ་གཟིགས་ཏེ་ཞུ་མི་གི་གྲལ་ཁར་ཡང་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་ལྟོ་ང་བཅས་ར་ཨམ་སྲུ་འདི་ཚུ་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཏེ་མ་པ་ང་བཅས་མི་སེར་ཚུ་གིས་ཧ་འདི་གོ་ཡི་ཟེར་ཞུ་ནི། ཏེ་ང་བཅས་ཨམ་སྲུ་ཚུ་ལུ་ཏེ་ས་གོ་དང་གོ་སྐབས་མ་ཐོབ་པར་རྐྱངམ་ཅིག་ར་ཨིན་མས་ཟེར་ཞུ་ཏེ་དེ་སྦེ་ཧ་གོ་ནུག་ཟེར་ཞུ་ནི་ལགས། ཏེ་ནཱ་མཉམ་རོགས་ཀྱིས་ཅིག་ཏེ་ང་གིས་འགན་ཁུར་འདི་ག་དེ་སྦེ་འབག་ཐེག་ག་ཟེར་ཏེ་ག་དེ་སྦེ་ཕྱག་ཞུ་ཚུགས་ག་ཟེར་བའི་གི་དྲི་བ་ཨིན་མས། ཏེ་དེ་གི་ལན་ལུ་ལགས་ད་ང་གིས་ཏེ་ང་ར་ཨམ་སྲུ་ཅིག་ཨིན་ཏེ་འབད་ཟེར་ཅི་རུང་ཡང་ལགས་ད་རྒྱལ་ཡོངས་མ་པ་རྒྱལ་ཡོངས་ཚོགས་སྡེ་གི་ནང་ལུ་རྒྱལ་ཡོངས་ཚོགས་སྡེ་འདི་ཏེ་ཁྲིམས་བཟོ་གི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་ཏེ་ཕོ་མོ་འདྲ་མཉམ་སྦེ་ཏེ་ཕོ་དང་མོ་གཉིས་ཆ་ར་སྦེ་འདི་ནང་ལུ་ཏེ་འཐུས་མི་སྦེ་ཏེ་མི་སེར་གྱི་ངོ་ཚབ་སྦེ་བཙག་འཐུ་གྲུབ་དགོཔ་འདི་ཏེ་ཁག་ཆེཝ་སྦེ་འགྱོཝ་མས་ཟེར་ཞུ་ནི། ཏེ་མི་སྡེ་ནང་ལུ་ཏེ་དེ་འབད་ནི་འདི་གིས་ཏེ་ང་གིས་ག་དེ་དྲག་དྲག་ཕྱག་ཞུ་ནི་དང་ཏེ་རྒྱབ་སྐྱོར་ང་བཅས་ར་གི་རྒྱལ་ཁབ་ལུ་ལགས་བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་ར་ཏེ་གོ་སྐབས་ཕུལ་དགོ་པས། ག་དེམ་ཅིག་སྦེ་ལ་ལུ་ཅིག་ལུ་དུས་ཚོད་ལྷག་སོང་པ་ཅིན་དེ་ལས་དོ་རུང་འདྲཝ་མ་འདྲཝ་གི་ལོ་རྒྱུས་ཐོན་ནི་དང་ཕྱག་དང་ཆུ་རུད་ཕྱིཝ་མེན་ནོ་བའི་གི་ཏེ་ད་ཐུགས་བསམ་བཞེས་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་སྦེ་གོ་སྐབས་ཅོག་ར་འཐདཔ་སྦེ་ཕུལ་གེ། དགོངསམ་མ་ཁྲེལ། ད་དྲི་བ་བཀོད་ནི་གི་གོ་སྐབས་འདི་ཁྱོད་ར་ལུ་ཨིན་ལགས། འདེམས་ངོ་གནས་བརྟན་ལུ་ཨིན་མས་ཟེར་ཞུ་ནི་ལགས། ལགས་ལགས། ད་མཉམ་རོགས་གནས་བརྟན་ལུ་ཏེ་ངེ་གི་དྲི་བ་ཟེར་རུང་ལགས། ད་ནཱ་གི་ཧེ་མ་གི་ཉམས་མྱོང་འདི་ཡང་ལགས་ད་ཁྲིམས་སྲུང་འགག་སྡེ་ནང་ལུ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ཏེ་ད་ལྟོ་རྒྱལ་ཡོངས་ཚོགས་སྡེ་ནང་ལུ་འབད་བ་ཅིན་ལགས་ད་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་ཏེ་ཁྱོད་ར་ཧེ་མ་གི་ལཱ་གི་འགན་འཁྲི་འདི་ཏེ་ག་དེ་སྦེ་མཐུན་འགྱུར་འབད་དེ་དེ་སྦེ་ཕྱག་ཞུ་ནི་གི་ཐུགས་བསམ་ཡོདཔ་སྨོ་ཟེར་ཞུ་ནི་ལགས། ལགས་ལགས། དྲི་བ་བཀོད་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་དྲི་བ་འདི་ང་ར་གོ་དོ་བཟུམ་ཅིག་འབད་བ་ཅིན་ཏེ་ངེ་གི་ལཱ་གི་ཉམས་མྱོང་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ལོ་ངོ་བརྒྱད་དེ་ཅིག་ཏེ་དེ་སྦེ་གི་ཉམས་མྱོང་དང་འཁྲིལ་སྦེ་ད་རེས་ག་དེམ་ཅིག་སྦེ་མོང་སྒར་རྫོང་ཁག་གི་རྒྱལ་ཡོངས་ཚོགས་སྡེ་སྦེ་ཏེ་གདམ་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ངེ་གི་ལས་ཁུངས་དང་ཏེ་ཚོགས་སྡེ་གི་ནང་ལུ་མཐུན་འགྱུར་ག་དེ་སྦེ་ག་ཟེར་མི་གི་དྲི་བ་ཅིག་ཏེ་ང་གིས་ཧ་གོ་ཡི་ཟེར་ཞུ་ནི། དྲི་བ་འདི་ད་མེན་འབདཝ་ད་ལུ་ཏེ་རྒྱལ་གཞུང་འབྲུག་གི་འགག་སྡེ་དང་སྤྱིར་བཏང་གི་གཙུག་སྡེ་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་དེ་ལས་ རྩོད་དཔོན་ཡོངས་ཁྱབ་དེ་ལས་སྤྱིར་བཏང་གི་གཙུག་སྡེ་གི་ཁྲིམས་བཟོ་གི་གཙུག་སྡེ་ཆ་ཁྱབ་འདི་ཐད་ཀར་དུ་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་མཐུན་འགྱུར་ཡོད་ཟེར་ཞུ་ནི་ལགས། ཞུ་དགོ་མི་གི་གནད་དོན་འདི་ད་རེས་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཕྱག་ལཱ་འདི་ཏེ་ད་མི་མང་གིས་མ་མཁྱེནམ་ག་ནི་ཡང་མེད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ད་རེས་ངེ་གི་ཧེ་མ་གི་ཉམས་མྱོང་གི་ལཱ་འདི་གིས་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་མཐུན་འགྱུར་ཐད་རི་བ་རི་སྦེ་འབྲེལ་བ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཉམས་མྱོང་ལུ་བརྒྱ་ཆ་ལས་བརྒྱ་ཆ་ཡོད་ཟེར་ང་ཞུ་ནི་མེད། དེ་འབདཝ་ད་ལུ་བརྒྱ་ཆ་60་དང་70་གི་ནང་ལུ་ཁྲིམས་ཀྱི་རིམ་པ་དང་ཁྲིམས་ཀྱི་ལམ་ལུགས་འདི་ཚུ་ཏེ་ཧ་གོ་མི་གི་ཏེ་མི་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དོ་རུང་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་དགོ་པས་ལགས། དོ་རུང་རྒྱང་བསྒྲགས་ལྟེ་བ་ནང་ལས་དོ་རུང་ཆུ་ཚོད་9་གི་ཏེ་གནས་ཚུལ་ཞུ་ནི་གི་དུས་ཚོད་འདི་ང་བཅས་གོ་སྐབས་ཕུལ་དགོ་པས། དེ་འབདཝ་ལས་བརྟེན་ཏེ་སྦེ་ད་བར་མཚམས་ལེན་ཏེ་གི་སྦེ་དོ་རུང་ང་བཅས་ཀྱིས་ལྟ་མ་གི་ལས་རིམ་ཅིག་འབད་མི་ཅིག་ལུས་ཏེ་ཡོད་ལགས། ད་ནཱ་ལས་མར་ལུ་ཁོང་ར་གིས་མཇུག་བསྡུ་གི་གསལ་བཤད་གནང་ནི་དང་དེ་ལས་ད་ལྟོ་དྲི་བ་བཀོད་མ་ཚར་མི་ཚུ་ལུ་ང་བཅས་ཀྱིས་དྲི་བ་བཀོད་ནི་གི་གོ་སྐབས་ཕུལ་ཞིནམ་ལས་ཏེ་ཆ་ལམ་སྐར་མ་40་དེ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་མཇུག་བསྡུ་ཚུགས་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ཐུགས་སུན་དོ་འོང་དགོངསམ་མ་ཁྲེལ། དེ་ནང་གོ་སྐབས་ག་ར་ལུ་ཅོག་ར་འཐདཔ་སྦེ་ཕུལ་དགོཔ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ཏེ་སྒུག་བཞུགས་གནང་ར་ཟེར་ནཱ་བུ་ལུ་གསོལ་འདེབས་དེ་སྦེ་ཞུ་དགོ་པས། དེ་ལས་དེ་བཟུམ་སྦེ་དྲི་བ་དང་དེ་ཚུ་དེ་ལས་ཐད་ཀར་འབདཝ་ད་ལུ་ལ་ལུ་ལས་རིམ་གཟིགས་མི་དང་ནཱ་བཅའ་མར་གཏོགས་མི་ཚུ་གི་ཐུགས་ལུ་ང་ར་གིས་ཁ་གསལ་རྐྱབ་སྟེ་མི་ཞུ་བས་ཟེར་མནོ་བའི་གི་ཏེ་ཐུགས་བསམ་བཞེས་མི་ཐོན་འོང་། ང་གིས་ཁ་གསལ་རྐྱབ་སྟེ་སྦེ་ཞུ་ནི་གི་འགན་ཁུར་མ་གནང་ཞུ་ནི་ལགས། འགན་ཁུར་ཏེ་ང་ལུ་མ་ལངམ་ལས་བརྟེན་ཏེ་གི་སྦེ་ད་དྲི་བ་འདི་ནཱ་ལས་ཁོང་རའི་ཕྱག་ལུ་ཐོབ་ཞིནམ་ལས་ལན་འདི་དེ་དང་འཁྲིལ་ཏེ་སྦེ་གསུངམ་མས་ག་མི་གསུངམ་མས་ག་དབྱེ་ཞིབ་མཛད་ནི་དང་དབྱེ་ཞིབ་མཛད་ནི་འདི་ཚོགས་རྒྱན་བཙུགས་མི་ཚུ་གི་ཏེ་འགན་ཁུར་བཟུམ་ཅིག་སྦེ་ཚོགས་རྒྱན་བཙུགས་མི་ཚུ་ལུ་ཏེ་གདམ་ཁ་ཕུལ་དོ་བཟུམ་ཅིག་སྦེ་ཏེ་དེ་སྦེ་མཇལ་ཡི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་ཁ་གསལ་རྐྱབ་སྟེ་སྦེ་ཏེ་མ་ཞུ་ཞུ་ནི་ལགས། ད་ལྟོ་ཚུན་ཚོད་རིང་ལུ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། དོ་རུང་ལྟ་མ་འཕྲོ་མཐུད་དེ་སྦེ་ཏེ་ད་ཕུལ་བའི་སྐབས་སུ་ལུ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ལགས་སོ། ལོག་སྟེ་ར་ནཱ་ལས་མར་ལུ་ང་བཅས་དངོས་མཐོང་སྦེ་ཞུ་ནི་འགོ་བཙུགས་དོ་ཞུ་ནི་ལགས། ད་ནཱ་ང་བཅས་ཀྱི་སྤྱི་དོན་ཁང་ནང་བྱོན་མི་ཚུ་ད་ཐུགས་སུན་དོ་འོང་། ཏེ་སྐུ་འོ་བརྒྱལ་དོ་འོང་། དེ་ར་འབད་རུང་ད་ཅི་འགོ་བཙུགས་ཞིནམ་ལས་ད་ལྟོ་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ཏེ་ད་ཐུགས་སྤྲོ་བ་གི་ངང་ལས་སྦེ་ཏེ་གནམ་མེད་ས་མེད་ཐུགས་དྲནམ་བཏོན་ཏེ་སྦེ་ང་བཅས་ཀྱི་ལས་རིམ་ནང་ལུ་གཟིགས་ཏེ་སྦེ་ཏེ་བཞུགས་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ཏེ་རྒྱང་མཐོང་གི་ལས་རིམ་གཟིགས་མི་དང་སྙན་གསན་མི་ཚུ་གི་ཁ་ཐུག་ལས་འབད་རུང་ལས་རིམ་འདི་འཕྲོ་མཐུད་དེ་ར་ཏེ་གཟིགས་དོ་མནོ་བའི་རེ་བ་ཡོད་ཡོད་ཞུ་ནི་ལགས། ད་ང་བཅས་ཀྱིས་ནཱ་ལས་མར་ལུ་དང་པ་ར་ང་བཅས་ཀྱི་ལས་རིམ་འདི་མཇུག་བསྡུ་བསྡུ་ར་ང་བཅས་ཀྱིས་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་ནི། དེ་ལས་མཇུག་ལས་ཞུ་དགོཔ་བཅའ་དགོཔ་ཡོད་མི་ཚུ་ང་ར་གིས་ཁ་གསལ་སྦེ་ཞུ་ནི་ཅིག་ཡོད། ད་ལྟ་མ་མཇུག་ལུ་ཞུ་གེ་ཞུ་ནི་ལགས། ད་དྲི་བ་འདི་ཚུ་ཡང་ང་གིས་ནཱ་ལུ་ལོག་སྟེ་ར་དྲན་གསོ་སྦེ་ཞུ་དགོ་པས། ད་ཅི་གོང་ལས་ང་གིས་ཞུ་ཡི། ང་བཅས་ར་གི་རྒྱལ་ཁབ་ཀྱི་བདེ་སྲུང་དང་སྲིད་བྱུས་ལུ་གནོད་པའི་གི་དྲི་བ་དང་སྐྱོན་བརྗོད་དང་དམའ་ཕབ་འབད་ནི་གི་དྲི་བ་འདི་ཏེ་ད་ཞུ་མ་ཆོགཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་ཡང་ཐུགས་ལུ་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ད་ནཱ་བུ་གསུང་སྡོད་པའི་སྐབས་ལུ་ང་གིས་དེ་ནང་ལུ་བཀག་རྐྱབ་སྟེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ག་ར་སྟབས་མ་བདེཝ་ཏེ་ད་ཞལ་སྐྱེམས་ནི་གི་ཏེ་གཞི་ཅིག་ལུ་འགྱུར་ནི་མས། དེ་འབདཝ་ལས་བརྟེན་ཏེ་སྦེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བྱོནམ་ལས་བརྟེན་ཏེ་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་ཏེ་འགན་འཁྲི་དང་འབྲེལ་ཏེ་དྲི་བ་རེ་གསུང་གནང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ང་གིས་ནཱ་ལུ་ཐུགས་ཀྱི་དྲན་གསོ་སྦེ་ཞུ་ཡི། དགོངསམ་མ་ཁྲེལ། ག་ར་མཁྱེན་མི་ཙང་ཙང་ཨིན་ལགས། ཨིན་ནི་འདི་ལགས། ད་ང་གིས་དྲི་བ་ཞུ་ནིའི་གོ་སྐབས་ག་ལུ་ཕུལ་ནི་སྨོ་ཟེར་བ་ཅིན་འཇམ་དབྱངས་བློ་གྲོས་ལུ་ཞུ་གེ་ལགས། འཇམ་དབྱངས་བློ་གྲོས་ཀྱིས་དྲི་བ་ག་ལུ་གསུང་ནི་ན་དེ་གི་གདམ་ཁ་འདི་གཟིགས་བཀའ་དྲིན་བསྐྱང་གནང་། གནས་ཆུང་ལུ་ལགས། ལགས་སོ། གསུང་གནང་ལགས། གལ་སྲིད་ག་དེམ་ཅིག་སྦེ་ཁྱེད་ར་བཙག་འཐུ་གྲུབ་ནཱ་ལས་བཙག་འཐུ་གྲུབ་ཡར་སོང་ཞིནམ་ལས་ཏེ་ཡར་ལུ་ཏེ་རྒྱལ་ཡོངས་ཚོགས་སྡེ་གི་གཙོ་རིམ་ག་ཅི་ལུ་བརྟེན་ཏེ་ཏེ་ཁྱེད་ཀྱིས་ཏེ་ཕྱག་ལཱ་གཙོ་རིམ་ག་ཅི་ལུ་བརྟེན་ནི་སྨོ་ཟེར་བའི་དྲི་བ་ཨིན་ལགས། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར་ཞུ་ནི་ལགས། ད་དེ་གི་ལས་འགན་གསུམ་པ་འདི་ང་བཅས་ར་མི་མང་གི་གནད་དོན་དང་རྒྱལ་ཁབ་ཀྱི་གདོང་ལེན་དེ་ལས་ང་བཅས་ར་གཡུས་སྒོ་དང་ང་བཅས་ར་རྒེད་འོག་ནང་ལས་ཕར་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་བསྐྱར་ཞིབ་ཀྱི་ཐོག་ལས་སྦེ་འབྲི་ནི་གི་ཚོགས་སྡེ་ཅིག་ཞུ་ནི་ལགས། ད་ང་བཅས་ར་ནཱ་ལུ་ཅིག་ང་ར་སེམས་ཁ་ལས་འབད་བ་ཅིན་ཏེ་དཀའ་ངལ་སྦོམ་ཤོས་ཅིག་འདི་ཏེ་ང་བཅས་ར་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདུག་ཟེར་ཞུ་ནི། ད་དེ་འབདཝ་ད་ལུ་ཏེ་ཞི་གཡོག་ལྷན་ཚོགས་ཀྱི་སྲིད་བྱུས་དང་འཁྲིལ་བ་ཅིན་འདི་ཏེ་ཞི་གཡོགཔ་འདི་ག་དེ་བ་ཞི་གཡོགཔ་ཚུ་གི་གྱངས་ཁ་འདི་ག་དེ་བ་ཆུང་ཀུ་སྦེ་བཞག་ནི་གི་སྲིད་བྱུས་ཨིན། ཏེ་ན་གཞོན་ལཱ་མ་ཐོབ་པའི་དཀའ་ངལ་འདི་སེལ་དགོ་པ་ཅིན་ཏེ་ང་བཅས་ སྒེར་སྡེ་གོང་འཕེལ་གྱི་སྲིད་བྱུས་འདི་ལུ་རག་ལས་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཧེ་མ་ཡང་འབྲུག་གི་ཚོང་དང་བཟོ་གྲྭ་ནང་ལུ་ཏེ་ལོ་ངོ་16་དེ་ཅིག་ལཱ་འབད། ཏེ་སྒེར་སྡེ་གོང་འཕེལ་དང་འབྲེལ་བའི་གི་སྲིད་བྱུས་ཚུ་དང་ཏེ་ཧེ་མ་ལས་ཏེ་ཉམས་མྱོང་ཡང་ཡོད། ཏེ་ད་རེས་ང་གལ་སྲིད་ཀྱི་བཙག་འཐུ་གྲུབ་སོང་ཡར་སོང་པ་ཅིན་ཏེ་ང་རའི་ཁ་ཐུག་ལས་བརྩོན་ཤུགས་འདི་ང་བཅས་སྒེར་སྡེ་གོང་འཕེལ་དང་བཟོ་གྲྭ་ཆུང་བ་ཚུ་ཏེ་ལེ་ཤ་ཕྱེ་བའི་ཐོག་ལས་སྦེ་ཏེ་ལཱ་གི་གོ་སྐབས་གོང་འཕེལ་བཏང་ནི་ལུ་ང་གི་ཁ་ཐུག་ལས་ཐབས་ལམ་དང་དེ་ཚུ་བསྒྲིགས་ཏེ་སྦེ་ཏེ་གཙོ་རིམ་དང་པ་འདི་ཏེ་འདི་ནང་བཞག་ནི་ཞུ་ནི་ལགས། གཙོ་རིམ་གཉིས་པ་འདི་ང་བཅས་ར་ཨམ་སྲུ་དང་ཨ་ལུ་ཚུ་ལྕོགས་གྲུབ་ཅན་བཟོ་ནི་གི་སྲིད་བྱུས་དང་ལས་འགུལ་དང་ལས་རིམ་ཚུ་བསྐྱར་ཞིབ་ཀྱི་ཐོག་ལས་སྦེ་ཧེང་སྐལ་ནཱ་ལས་ཕར་ཏེ་ཨམ་སྲུ་དང་ཨ་ལུ་ཚུ་གི་གནས་སྟངས་ཁོང་གི་ལྕོགས་གྲུབ་ཁོང་གི་ལག་རྩལ་ཡར་སེང་ཚུ་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་གདམ་ཁ་གནང་ནི་གི་ག་ལུ་བསྐུལ་ནི་ན་གདམ་ཁ་གནང་ནི་འདི་འདེམས་ངོ་འཆི་མེད་རྡོ་རྗེ་ལུ་ཨིན་ལགས། ད་ང་ར་གི་དྲི་བ་འདི་པདྨ་རྡོ་རྗེ་ལུ་ཨིན་པས་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་གྲུབ་སྟེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ད་སྒེར་སྡེ་ནང་ལུ་ཁྱོད་ར་གིས་ཡར་རྒྱས་གོང་འཕེལ་ག་དེ་སྦེ་བཏང་ནི་ཨིན་ན་ལས་སྣ་དང་འཆར་གཞི་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག་ཨ་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ནཱ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་འདི་ཏེ་སྒྲིང་སྒྲིང་གི་སྦེ་གནས་དགོ་པ་ཅིན་འདི་གཙོ་བོ་འདི་ར་ཏེ་དཔལ་འབྱོར་དང་རག་ལས་པས་ཞུ་ནི་ལགས། ཏེ་ད་རིས་འབད་བ་ཅིན་འདི་ང་བཅས་ར་མོང་སྒར་རྫོང་ཁག་འདི་དབུལ་ཕོངས་ཀྱི་ས་གཞི་ལུ་འབད་བ་ཅིན་འདི་ཏེ་ད་རིས་ཨང་གསུམ་པ་ནང་སྦེ་འདུག་ཟེར་ཞུ་ནི་ལགས། ད་འདི་སེལ་ཐབས་ལུ་ང་བཅས་ར་ཏེ་གཞུང་གི་གྲོགས་རམ་དང་བསྟུན་ཏེ་གི་སྦེ་ཏེ་ང་བཅས་ར་སྒེར་སྡེ་གི་ལཱ་ནང་ལུ་ཏེ་ཁ་སྐོང་ཏེ་ཧྲིལ་བུ་འབག་སྟེ་གི་སྦེ་འདི་ནང་ལུ་ཕྱག་ཞུ་དགོཔ་འདུག་ཞུ་ནི་ལགས། ད་དང་པ་གལ་སྲིད་ག་དེམ་ཅིག་སྦེ་ང་རྒྱལ་ཡོངས་ཚོགས་སྡེ་ནང་ཏེ་བཙག་འཐུ་གྲུབ་ཡར་སོང་འབད་བ་ཅིན་འདི་ཏེ་འདི་ནང་ལུ་ཏེ་ང་གིས་ཚོང་འབྲེལ་ནང་མར་ཀེ་ཊིང་ལགས་འདི་ནང་ལུ་ང་གིས་ཕྱག་ཞུ་ཚུགས་ནི་མས་ཞུ་ནི་ལགས། ཏེ་ང་བཅས་ར་ཏེ་མ་གཞི་ཏེ་མོང་སྒར་ལུ་མ་ཚུགསཔ་ག་ནི་ཡང་མིན་འདུག་ལགས། ག་ཅི་ཡང་ཚུགས་པས་ལགས། སོན་ཚོད་ལས་འབད་རུང་ལོ་ཐོག་ལས་འབད་རུང་ག་ཅི་ཡང་ཚུགས་པས་ལགས། ད་འདི་ང་བཅས་ཀྱིས་ད་ཕར་ཚོང་འབྲེལ་འཐབ་ས་ཚོང་འབྲེལ་འབད་ས་ཏེ་འདི་ནང་ལུ་ང་བཅས་ཀྱིས་ད་མི་སེར་ཚུ་གིས་འབད་མི་ཚུགས་པས་ཞུ་ནི་ལགས། འདི་ནང་ལུ་ཏེ་ང་གིས་ག་དེ་དྲག་དྲག་འདི་ནང་ལུ་ཆ་རོགས་འབད་དེ་གི་སྦེ་འདི་ནང་ལུ་ཏེ་མི་སེར་ཚུ་ལུ་ག་དེ་དྲག་དྲག་སྤྲོ་བ་ལེན་བཅུག་སྟེ་གི་སྦེ་འདི་ནང་ལུ་ང་གིས་ཆ་རོགས་འབད་ཚུགས་ནི་མས་ཞུ་ནི་ལགས། ད་གཉིས་པ་ང་བཅས་ར་ཏེ་མོང་སྒར་རྫོང་ཁག་ལས་ཐོན་ནི་འདུག་ལགས། རྐྱེན་ཁ་ལས་འབད་བ་ཅིན་འདི་ང་བཅས་ར་འབབ་ལ་སོགས་པ་མཆོད་བཤམས་ལ་སོགས་པ་འདི་ནང་ཏེ་འདི་ལས་ཕར་ང་བཅས་ར་ང་རའི་རྒེད་འོག་བཟུམ་ཅིག་ནང་འབད་བ་ཅིན་འདི་ཁེངས་སི་ལམ་པའི་ཏེ་གུང་འདུ་བཟུམ་ཅིག་ནང་འབད་བ་ཅིན་འདི་བང་ཆུང་འདྲཝ་ཅིག་འདི་བཟུམ་ཅིག་ཏེ་ཐོན་ཏེ་འདུག་ཟེར་ཞུ་ནི་ལགས། འདི་ནང་ལུ་ཏེ་ང་གིས་ད་མ་གཞི་གི་མི་སེར་ཚུ་གིས་འདི་ནང་ལུ་མ་མཛད་མས། མཛད་ནི་འདི་མཛད་མས། འདི་ནང་ལུ་ཏེ་འཐུས་ཤོར་ཏེ་འདུག། འདི་ནང་ལུ་ང་གིས་ཏེ་ཚོང་འབྲེལ་འཐབ་ནི་ལུ་ཁོང་ལུ་ང་གིས་འདི་གི་རྒྱབ་སྐྱོར་འབད་ཚུགས་ནི་མས་ཞུ་ནི་ལགས། འདི་གི་དོན་ལུ་ང་བཅས་ར་བོང་སྡེ་མ་ལགས། བོང་སྡེ་མ་འདི་ཏེ་གྲུབ་ཚར་འབད་བ་ཅིན་འདི་འདི་ནང་ལུ་ཏེ་ང་གིས་ཁོང་ལུ་ཁ་པར་རེ་འབོ་སྦེ་ཏེ་ཕྱག་ཞུ་ཚུགས་ནི་མས་ཞུ་ནི་ལགས། འདི་གི་ནང་དེ་ལས་ང་བཅས་ཀྱི་ཀུ་རེ་གོང་རེ་འདི་ཏེ་གལ་སྲིད་ག་དེམ་ཅིག་སྦེ་འདི་ནང་ལུ་འཆར་གཞི་ནང་ལུ་ཚུད་འབད་བ་ཅིན་འདི་འདི་ནང་ལས་ང་གིས་རྒྱབ་སྐྱོར་འབད་ཚུགས་ནི་མས་ལགས། ཏེ་ཀུ་རེ་གོང་རེ་ནང་ཏེ་ང་འདི་བཟུམ་མའི་གི་ཏེ་ལས་འགུལ་སྦོམ་ང་བཅས་ར་མོང་སྒར་རྫོང་ཁག་འདི་ནང་ལུ་དེ་སྦེ་འབད་བ་ཅིན་འདི་གནམ་མེད་ས་མེད་ཏེ་ང་བཅས་ཚོང་འབྲེལ་འཐབ་ས་གི་ཡུལ་སྦོམ་སྦེ་ར་འདུག་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་12པ་ཚེ་རིང་དབང་ཆེན་གྱིས་དྲི་བ་ག་ལུ་བསྐུལ་ནི་ན་གདམ་ཁ་གནང་ཤིག་ལགས། ལགས་སོ་ལགས། ང་གི་དྲི་བ་འདི་ད་ལྟ་ཐང་རོང་གི་འདེམས་ངོ་ཨོ་རྒྱན་རྡོ་རྗེ་ལུ་ཨིན་མས་ཟེར་ཞུ་ནི། ཏེ་ད་དྲི་བ་འདི་དབུ་འཕང་མཐོ་བའི་གི་རྒྱལ་ཡོངས་ཚོགས་སྡེ་འདི་འདི་ནང་ར་མ་པ་རྒྱལ་ཡོངས་ཚོགས་སྡེ་འདུག། ཚོགས་སྡེ་འདི་ནང་ལུ་ར་བཅའ་མར་གཏོགས་དགོ་པའི་གི་དམིགས་ཡུལ་ཏེ་ད་མི་སེར་དམངས་ཁ་ལུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་རྒྱལ་ཡོངས་ཚོགས་སྡེ་ནང་ལུ་ཟུར་ཞུགས་འབད་དགོ་པའི་གི་ལྟ་བ་བཞི་ཡོད་ཟེར་ཞུ་ནི་ལགས། དང་པ་ར་ད་ལྟོ་ཚུན་ཚོད་ཀྱི་རིང་ལུ་སློབ་རིམ་བློ་གསར་ལས་འགོ་བཙུགས་ཏེ་གི་སྦེ་མཐོ་རིམ་ཤེས་ཚད་ཚུན་ཚོད་ལུ་གཞུང་གིས་རིན་མེད་སྟོང་པ་སྦེ་ཡོན་ཏན་སྦྱང་ནི་གི་གོ་སྐབས་ཐོབ་མི་འདི་ལུ་བུ་ང་ག་ནི་བ་སྐལ་བ་བཟང་ཡི་ཟེར་ཞུ་ནི་ལགས། འདི་གི་དྲིན་ལན་འཇལ་ཐབས་ཀྱི་དོན་ལུ་སྦེ་རང་དོན་རྒྱབ་ལུ་བཅུག་སྟེ་གི་སྦེ་གཞན་དོན་གདོང་ཁར་ལངས་ཏེ་གི་སྦེ་གཞུང་དང་མི་སེར་གྱི་དོན་ལུ་ཐད་ཀར་དུ་སྦེ་ཕྱག་ཞུ་ནི་གི་དོན་ལས་སྦེ་ རྒྱལ་ཡོངས་ཚོགས་སྡེ་གི་ནང་ལུ་འབྲེལ་གཏོགས་འབད་དོ་ཟེར་ཞུ་ནི་ལགས། གཉིས་པ་སྤྱི་ལོ་2015ཨིན་ཟླ་11པའི་གི་ཨིན་ཚེས་11ལུ་ང་བཅས་མི་དབང་མངའ་ཞབས་མཆོག་གིས་བཀའ་སློབ་གནང་མི་འདི་ལུ་ང་བཅས་ང་གིས་འདི་ནང་ལུ་ཐ་དང་དམ་ཚིག་གི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་གི་དོན་ལས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་ཡང་བཀའ་སློབ་འདི་ག་དེ་སྦེ་གནང་ཡི་གོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་རིང་ལུགས་འདི་སྒྲིང་སྒྲིང་དགོ་ཟེར། ཁྲིམས་ཀྱི་རིང་ལུགས་འདི་སྒྲིང་སྒྲིང་ཡོད་པ་ཅིན་མི་སྡེ་ལུ་ཞི་བདེ་འབྱུང་ཟེར། མི་སྡེ་ལུ་ཞི་བདེ་ཡོད་པ་ཅིན་གཅིག་གིས་གཅིག་ལུ་བློ་གཏད་ཚུགས་ཟེར། མི་གཅིག་གིས་གཅིག་ལུ་བློ་གཏད་ཚུགས་པ་ཅིན་རྒྱལ་ཡོངས་ཀྱི་ལཱ་ག་ཅི་ར་འབད་དེ་འབད་རུང་རེ་བ་ལས་ལྷག་སྟེ་གི་སྦེ་འགྲུབ་ཚུགས་ཟེར་གསུངས་ཏེ་ཡོད་ལགས། རྒྱུ་མཚན་འདིའི་ཕྱིར་དུ་སྦེ་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། ད་ང་བཅས་ཀྱི་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་གདམ་ཁ་མཇུག་འདི་ར་ད་འདེམས་ངོ་གནས་ཆུང་གི་ཁ་ཐུག་ལས། ད་དྲི་བ་འདི་ད་རྩྭ་ཁ་གླིང་རྒེད་འོག་གི་འདེམས་ངོ་འཇམ་དབྱངས་བློ་གྲོས་ལུ་ཞུ་དགོ་པས་ལགས། ད་ད་རེས་ད་ང་བཅས་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་འདེམས་ངོ་སྦེ་འཐོན་དགོ་པའི་དམིགས་ཡུལ་དང་ཏེ་ཁོ་ར་གི་དམིགས་གཏད་དེ་ལས་གལ་སྲིད་ཀྱི་དེ་ནང་ལུ་བཙག་འཐུ་གྲུབ་ཡར་སོང་པ་ཅིན་ང་བཅས་མོང་སྒར་རྫོང་ཁག་གི་མི་སེར་ཚུ་ལུ་ག་དེ་སྦེ་ཕྱག་ཞུ་ནི་གི་ཏེ་ཐུགས་བཞེད་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་དྲི་བ་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་ར་གི་དོན་ལུ་འདི་ད་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་དང་པ་ར་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་ཅིག་གཙོ་བོ་ར་ཏེ་ང་ར་ལཱ་འབད་ས་ཡང་ཏེ་ཁྲིམས་ཀྱི་ནང་ལཱ་འབད་དེ་ཨིན་ཟེར་ཞུ་ནི་ལགས། ཏེ་ལཱ་ཡང་ཁྲིམས་ཀྱིས་འབད་ཡི། ཉམས་མྱོང་ཡང་ཁྲིམས་ཀྱིས་ཐོབ་ཅི་ཟེར་ཞུ་ནི་ལགས། ཏེ་ལྷག་པར་དུ་ད་ང་ར་གི་དམིགས་ཡུལ་ཅིག་འདི་དམངས་གཙོའི་རིང་ལུགས་འདི་ཏེ་ཡུན་བརྟན་གནས་ནི་གི་དོན་ལུ་ཏེ་ང་ར་གིས་ཤེས་ཚད་ཀྱིས་སྦེ་ཏེ་མི་སེར་ཉམ་ཆུང་གི་སྒོ་ལས་སྦེ་ཏེ་ཡར་ལུ་ཏེ་གདམ་ངོ་སྦེ་ཏེ་མངམ་སྦེ་འཐོན་སོང་པ་ཅིན་ཏེ་ག་ཡུན་བརྟན་ནི་གི་དོན་ལུ་ཏེ་དེ་བཟུམ་སྦེ་ཏེ་མནོ་བསམ་བཏང་སྟེ་སྦེ་ཏེ་འཐོན་འཐོནམ་ཨིན་ཟེར་ཞུ་ནི་ལགས། ཏེ་གཙོ་བོ་ར་ཏེ་གདམ་ངོ་མངམ་ཡོད་ཞིནམ་ལས་ཏེ་མི་སེར་གྱི་ཧོངས་ལས་འབད་དེ་འབད་རུང་ཡང་ཏེ་ཁོང་ར་གིས་རང་རང་ས་གི་ག་དགའ་ས་རང་རང་ས་གི་ག་ཁྱད་ཆོས་ཡོདཔ་ཨིན་ན་ཏེ་འཐུ་ནི་གི་ཏེ་གདམ་ཁ་ཡོད་ནི་འདི་གིས་བརྟེན་ཏེ་ཏེ་ང་གིས་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་དམིགས་ཡུལ་ཅིག་འདི་ཏེ་གཙོ་བོ་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཞི་དང་རྩ་ཁྲིམས་ཆེན་མོའི་དགོངས་དོན་སྒྲུབ་ནི་གི་ཏེ་དམིགས་ཡུལ་བརྟེན་ཏེ་གི་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་དམིགས་ཡུལ་ཅིག་འདི་ད་རེས་ནངས་པ་ང་བཅས་ར་ཆབ་འབངས་ཡོད་པའི་ཁྲིམས་འདི་ཚུ་ཏེ་ཆབ་འབངས་ཡོད་པའི་གི་ཁྲིམས་ཟེརཝ་ད་ལུ་ད་འདི་ནང་ལུ་ཡང་ཏེ་མི་སེར་ལུ་ཕན་ཐོགས་དང་མ་ཐོགས་ཏེ་ང་ར་ཁྲིམས་རྩོད་པ་སྦེ་སྡོདཔ་ད་ལུ་ག་དེ་ཅིག་མཇལ་ཡི། ད་ཨ་ནི་འདི་ཚུ་ཏེ་ཁེ་ཕན་ལྟར་དུ་ལེགས་བཅོས་འབད་ནི་གི་ཏེ་བསམ་པ་བསྐྱེད་དེ་གི་སྦེ་ཏེ་ག་ར་ཕན་ཐོགས་ནི་གི་དོན་ལུ་ཏེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ང་བཅས་ར་ན་གཞོན་དང་འབྲེལ་བའི་གནད་དོན་འདི་ཚུ་ད་འདི་ལུ་གདོང་ལེན་འབད་ནི་གི་དོན་ལུ་ཏེ་བརྩོན་ཤུགས་བསྐྱེད་ནི་གི་དོན་ལས་ཏེ་ང་གིས་ཏེ་ནཱ་ལུ་ཏེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་ལས་རིམ་འདི་ཚུ་ད་མཇུག་བསྡུ་ནི་གུ་ལྷོད་ཅི་ལགས། ད་ནཱ་བཞུགས་མི་ཚུ་སྐུ་བགྲེས་དང་ཨིན་དར་སྦེ་ཞུ་རུང་ལེགས་ཤོམ་སྦེ་ར་བཞུགས་གནང་མི་ལུ་བཀའ་དྲིན་ཆེ། ད་མཇུག་བསྡུ་ནི་གི་དུས་ཚོད་འདི་ནང་ལུ་ང་བཅས་ཀྱིས་མཇུག་བསྡུ་གི་གསལ་བཤད་ཟེར་བཞག་ཞིནམ་ལས་སྦེ་ཏེ་དེ་ནང་ལུ་སྐར་མ་གཉིས་གཉིས་ཀྱི་ཏེ་ད་རུང་མཇུག་བསྡུ་གི་གསལ་བཤད་གནང་ནི་གོ་སྐབས་ཕུལ་དགོཔ་ཡོད། དེ་འབདཝ་ལས་བརྟེན་ཏེ་སྦེ་ནཱ་ཕར་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་འདེམས་ངོ་ཚེ་རིང་དཔལ་འབྱོར་གྱིས་སྐར་མ་གཉིས་གོ་སྐབས་འདི་བྱིན་གནང་ཞུ་ལགས། ལགས་སོ། དཔྱེ་གཏམ་ལས་སླབ་ནི་འདུག། སླབ་ས་ལས་དཔོན་གྱི་ལྕེ་ཆིབས་འདི་མི་སེར། མི་སེར་གྱི་རེ་བ་འདི་དགའ་སྐྱིད། དགའ་སྐྱིད་ཀྱི་སྤྱི་ཚོགས་ངོ་མ་འདི་ཁྲིམས་ལུགས་ཨིན་ཟེར། ད་ཨ་ནི་ཁྲིམས་ལུགས་འདི་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ང་བཅས་ནཱ་གསོལ་འདེབས་ཟེར་རུང་ང་ར་གིས་ད་གསོལ་འདེབས་བཟུམ་ཅིག་སྦེ་ཞུ་དགོ་ཞུ་ནི་ལགས། ད་རེས་ནཱ་དངོས་མཐོང་གཟིགས་གནང་མི་ག་ར་ལུ་ང་བཅས་ར་གི་ད་རེས་ནཱ་ང་བཅས་མི་ངོམ་ཏེ་འདེམས་ངོ་13ཐོན་ཏེ་འདི་ནང་ལུ་ག་ར་ལུ་ལྕོགས་གྲུབ་མེད་འདི་མེད་ཟེར་ཞུ་ནི་ལགས། ག་ར་ཁྱད་ཆོས་དང་ལྡན་པའི་ལྕོགས་གྲུབ་ཡོད་མི་ཙང་ཙ་ར་ཨིན། འདི་ནང་ན་ལས་ཏེ་ནཱ་ང་བཅས་ར་གི་ཏེ་ ཚོགས་རྒྱན་བཙུགས་མི་གི་ང་བཅས་ར་མི་སེར་ཕྱག་ལཱ་འབད་ནི་འདི་གིས་ད་ཐུགས་ཁར་བསྣམ་དགོཔ་ཅིག་ང་བཅས་ར་གི་ད་རྒྱལ་ཁབ་དང་མི་སེར་ལུ་གཞུང་དང་མི་སེར་ལུ་ཐ་དམ་ཚིག་ལས་རྒྱུ་འབྲས་ཏེ་བར་ན་བཙུགས་ཞིནམ་ད་རྒྱལ་ཁབ་ལུ་ཕན་ཐོགས་པའི་གི་མི་འདི་ཏེ་བཙག་འཐུ་འབད་དགོཔ་འདི་ཁག་ཆེ་ཞུ་ནི། ཨིན་དེ་ར་འབད་རུང་ང་བཅས་ར་གི་དཔེ་སྟོན་སླབ་ས་འདུག་ཡོད་ལགས། ཏེ་ག་གིས་འབད་མ་ཚུགསཔ་ཟེར་མེད་ཟེར་ཏེ་མི་དབང་མངའ་བདག་རིན་པོ་ཆེ་གསུངས་བཞག་སྟེ་ཡོད་ལགས། འབདཝ་དང་མ་འབདཝ་ཁྱད་པར་འགན་ཁུར་བཀལཝ་དང་མ་བཀལཝ་ཁྱད་པར་ཅིག་ར་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་མ་པ་ནཱ་བཞུགས་མི་ང་བཅས་ནཱ་འདེམས་ངོ་13འདི་གི་ནཱ་ད་རེས་བཞུགས་མི་འདི་ཚུ་ག་ར་ཁྱད་ཆོས་དང་ལྡན་མི་ཙང་ཙ་ར་ཨིན། ཨིན་དེ་ར་འབད་རུང་ད་ང་བཅས་ར་མི་སེར་གྱི་ལཱ་ཕྱག་ལུ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་བུ་གི་རེ་འདུན་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་དོན་ལུ་ཏེ་ནཱ་བུ་གིས་ཚོགས་རྒྱན་བཙུགསཔ་ད་ལུ་ཏེ་ནཱ་བུ་གིས་ཏེ་ལྕོགས་གྲུབ་ཡོད་མི་དང་ཡོན་ཏན་ཡོད་མི་འདི་ལུ་ར་ཏེ་བཙུགས་སྦེ་བཀའ་དྲིན་བསྐྱང་གནང་ཟེར་ངེ་ཞུ་ནི་སྦེ་ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདེམས་ངོ་གཉིས་པ་རིན་ཆེན་རྡོ་རྗེ་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་2འདི་ལགས། བློ་སླབ་ལུ་མི་གཙོ་ལགས། ཉན་ལུ་གཙོ་ཟེར་ཞུ་ནི་ལགས། ད་རྐྱབ་ལུ་མི་གཙོ་གཏད་ལུ་གཙོ་ལགས། ད་བུ་ང་ར་མི་གཙོ་ལགས། མོང་སྒར་རྫོང་ཁག་གི་མི་སེར་ཡོངས་གཙོ་ཟེར་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ནི་གི་སྦེ་ད་མོང་སྒར་རྫོང་ཁག་གི་མི་སེར་ཡོངས་ཀྱིས་ཏེ་ང་ལུ་གོ་སྐབས་ཅིག་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། ནཱ་བུ་ཚུ་གིས་ང་ལུ་གོ་སྐབས་ཅིག་གནང་སྟེ་རྒྱབ་སྐྱོར་ཅིག་མཛདཔ་འདྲཝ་ཅིག་འབད་བ་ཅིན་ང་ར་གི་ཧོངས་ལས་ལྷག་བསམ་རྣམ་དག་གི་སྒོ་ལས་རང་དོན་ལུ་མ་བལྟ་བར་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ལཱ་ཚུ་འབད་དེ་གི་སྦེ་ཕྱག་ཕྱི་ག་འདྲ་ཞུ་ནི་གི་རེ་བ་དང་དེ་ལས་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། འདེམས་ངོ་བསོད་ནམས་དབང་ཕྱུག་ལགས། མོང་སྒར་རྫོང་ཁག་གི་མི་སེར་ག་ར་གིས་གནམ་ལོ་2013ལུ་ཏེ་ང་ར་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་ཏེ་དམངས་གཙོའི་རིང་ལུགས་ནང་ལུ་བཅའ་མར་གཏོགས། ཏེ་ནཱ་བུ་ཚུ་གིས་རྒྱབ་སྐྱོར་རིལ་བུམ་སྦེ་གནང་སྟེ་ལོ་ངོ་5གི་རིང་ལུ་མོང་སྒར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལོ་ངོ་5གི་ནང་འཁོད་ནང་ལུ་ཏེ་རྒྱལ་ཁབ་དང་ཏེ་རྒྱལ་སྤྱི་དེ་ལས་ང་ར་གི་ནཱ་མོང་སྒར་རྫོང་ཁག་དེ་གིས་མི་དོ་བར་ཏེ་ང་བཅས་ར་གི་རྒེད་འོག་17ས་གནས་ཐེམ་ཐེ་ཁར་ང་ར་གིས་བཀའ་མ་གིས་བཤད་དེ་གི་སྦེ་ཏེ་བཀོད་དེ་བལྟ་བའི་སྐབས་ལུ་དེ་གི་གནས་སྟངས་དང་ཉམས་མྱོང་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་གི་གནས་སྟངས་ཀྱི་སྐོར་ལས་ཧ་ཡང་ལེགས་ཤོམ་སྦེ་ར་གོ་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་གནས་སྟངས་འདི་ཚུ་ཏེ་དཀའ་ངལ་སེལ་ཐབས་ཀྱི་དོན་དག་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ནཱ་བུ་ཚུ་གིས་ང་ལུ་ལོག་སྟེ་ར་རྒྱབ་སྐྱོར་མཛད་དེ་གི་སྦེ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་པའི་གི་ཉི་མ་ལས་ར་འགོ་བཟུང་སྟེ་ཏེ་ང་ལོག་སྟེ་ཉམས་མྱོང་ནང་ལུ་ཉམས་མྱོང་ལེན་མ་དགོ་པར་འབད་ནི་དེ་གིས་ཏེ་ངམ་ངམ་ཤུགས་ཀྱིས་སྦེ་བཙག་འཐུ་གྲུབ་པའི་གི་ཉི་མ་ལས་ར་ང་གིས་འགོ་བཙུགས་ཏེ་ཏེ་ནཱ་མི་སེར་གྱི་ཡོངས་ལུ་ཞབས་ཏོག་དང་ཏེ་རྒྱལ་ཁབ་ཀྱི་ཏེ་བསྐྱར་ཞིབ་དང་སྲིད་བྱུས་དེ་ལས་ལམ་སྟོན་འདི་ཚུ་གི་དོན་ལས་ཏེ་ང་གིས་ཕྱག་ཞུ་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ནཱ་ལུ་ཏེ་འདེམས་ངོ་13ཡོད་ཟེར་ཞུ་ནི་ལགས། འདེམས་ངོ་13རང་རང་སོ་སོ་གི་ཏེ་ཁྱད་ཆོས་དང་ཏེ་རིག་པ་དེ་ལས་ཉམས་མྱོང་རང་རང་སོ་སོ་ཡོད་ཟེར་ཞུ་ནི་ལགས། གདམ་ཁ་འདི་ག་དེ་སྦེ་གནང་ནི་ཨིན་ན་ད་ང་བཅས་མོང་སྒར་རྫོང་ཁག་གི་མི་སེར་གྱི་ཕྱག་ལུ་ཨིན་ཟེར་ཞུ་ནི་ལགས། ཏེ་ག་ཅི་ནཱ་བུ་ཚུ་གི་ཏེ་འདེམས་ངོ་འདི་ནཱ་བུ་ཚུ་གི་འཐུས་མི་འདི་ག་ཅི་བཟུམ་ཅིག་དགོ་ནི་ཨིན་ན་ཏེ་ནཱ་བུ་ཚུ་གིས་ར་རག་ལས་ཟེར་ཞུ་ནི་ལགས། ཉམས་མྱོང་ཅན་འདི་དགོཔ་ཨིན་ན་གསརཔ་འདི་དགོཔ་ཨིན་ན་ཏེ་ག་བཟུམ་ཅིག་དགོཔ་ཨིན་ན་ནཱ་བུ་ཚུ་གིས་ར་མཁྱེན་དགོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ངེ་གི་ཧོངས་ལས་གསོལ་འདེབས་ཟེར་རུང་ཏེ་ནཱ་བུ་ཚུ་གིས་ནངས་པ་གནངས་ཚེ་ཚོགས་རྒྱན་བཙུགས་པའི་གི་སྐབས་ལུ་ཏེ་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་ཏེ་ནཱ་བུ་ཚུ་གི་ངོ་ཚབ་དང་གསུང་ཚབ་མགྲིན་ཚབ་འདི་ག་བཟུམ་ཅིག་བཏང་ནི་ཨིན་ན་ཐུགས་བསམ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ནཱ་སྐུ་མགྲོན་གཙོ་གིས་དབུ་གཙོས་ཏེ་ང་བཅས་ར་ནཱ་ལྟདམོ་གཟིགས་པར་བྱོན་གནང་མི་རྒྱང་མཐོང་གཟིགས་ཞུ་གནང་མི་ག་ར་ལུ་ཏེ་ཨ་ནེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་གནས་བརྟན་གྱི་ཁ་ཐུག་ལས་སྐར་མ་2ཀྱི་གོ་སྐབས་འདི་ལགས། ལགས་ལགས། ད་ཞག་དབྱིན་ཟླ་གསུམ་པའི་གི་དབྱིན་ཟླ་འདི་གི་དབྱིན་ཚེས་3ལུ་ཏེ་ང་ར་ལྕགས་ཟམ་མཁར་རྒེད་འོག་ནང་ལས་དོ་འགྲན་འབད་མི་གཉིས་ཐོན་རྐྱབ་སྦེ་འབདཝ་ད་ཏེ་ལྕགས་ཟམ་མཁར་གྱི་མི་སེར་དང་ཏེ་སྤྱིར་བཏང་གི་ཕམ་ཆ་མཉམ་གཟིགས་ཏེ་ཡོད་པ་ཅིན་ཏེ་ང་ར་གདམ་འཐུ་གྲུབ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་ར་གནམ་ལོ་2013ལུ་དབྱིན་ཟླ་གཉིས་པའི་གི་དབྱིན་ཚེས་21ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་བདེ་ཆེན་ཆོས་གླིང་གི་ཕོ་བྲང་ནང་ལུ་སྦེ་ཏེ་གཏང་ཅིག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཞུ་མི་གི་གནད་དོན་འདི་ང་ར་འབྲུག་གི་རྩ་བ་གསུམ་ལུ་ཐ་དང་དམ་ཚིག་ལྷད་མེད་ཀྱི་སྒོ་ལས་ཏེ་ང་ར་མ་མི་དཀྱུས་མ་ཅིག་ཨིན་རུང་ཏེ་ཕྱག་ཞུ་བའི་གི་འབྲས་བུ་ལས་བརྟེན་ཏེ་གིས་སྦེ་ང་མི་དབང་མངའ་བདག་རིན་པོ་ཆེ་གི་ཞབས་ལས་གཏང་ཅིག་ཞུ་ནི་ཏེ་ལས་རིམ་གོ་སྐབས་ཐོབ་ཅི་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ག་དེམ་ཅིག་སྦེ་ངེ་གི་ཁས་བླངས་གསལ་བསྒྲགས་དང་ཏེ་སྲིད་བྱུས་བསྐྱར་ཞིབ་འབད་ནི་ཨིན་མི་གི་ནང་ལུ་ཏེ་ནཱ་མོང་སྒར་རྫོང་ཁག་དང་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ལུ་ཕན་ཐོགས་ནི་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་རྒྱལ་ཡོངས་ཚོགས་སྡེ་གི་ཏེ་གདམ་ངོ་སྦེ་རྒྱལ་ཡོངས་ཚོགས་སྡེ་གི་ནང་ལུ་གདམ་འཐུ་གྲུབ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་གནང་དོ་ས་མ་ཕན་ཆ་རོགས་མེན་སེམས་སྐྱོ་ས་མ་ཕན་ཉན་རོགས་མེན་ཟེར་སླབ་ད་ སླབ་དོ་བཟུམ་སྦེ་ཏེ་དུས་ཚོད་འདི་ད་རེས་རྒྱལ་ཡོངས་དབྱིན་ཟླ་བཞི་པའི་གི་དབྱིན་ཚེས་21ལུ་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ངན་ལྷད་འདི་རྩ་མེད་བཏང་ནི་ཟེར་ག་ར་གིས་གསུངམ་གསུངམ་ས་ར་ཨིན་པས། ཨིནམ་ད་ལུ་ད་རེས་རྒྱལ་ཁབ་འདི་ཡར་ཅིག་བསྐྱེད་ན་མར་ཅིག་བསྐྱེད་ན་ད་རེས་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་དང་ཚོགས་རྒྱན་བཙུགས་མི་ཚུ་ལུ་རག་ལས་ཟེར་ཞུ་ནི་ལགས། རང་གི་དོན་ལུ་བཟའ་ནི་ཅིག་ཐོབ་པས་མནོ་སྦེ་འཐུང་ནི་ཅིག་ཐོབ་པས་མནོ་སྦེ་བའུ་ཅར་བཙུགས་ནི་ཐོབ་པས་མནོ་སྦེ་ཏེ་ཚོགས་རྒྱན་བཙུགས་པ་འདི་བཙུགས་པ་ཅིན་ཚོགས་རྒྱན་བཙུགས་མི་ཡང་རྒྱལ་ཁབ་ལུ་ཤ་མ་ཚ་བའི་གི་རྟགས་ཨིན། ཚོགས་རྒྱན་བཙུགས་མི་གིས་ཡང་ཏེ་ཉོ་སྟེ་སྦེ་བཙུགས་མི་ཡང་ཏེ་རྒྱལ་ཁབ་ལུ་ཤ་མ་ཚ་བའི་རྟགས་ཨིན། ད་རེས་ང་བཅས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་ཚུ་ཚུ་ག་ར་ཁྲིམས་བཟོ་གི་ལཱ་འབད་ནི་ཨིནམ་ལས་བརྟེན་ཏེ་གིས་སྦེ་ནཱ་ཏེ་ཐུགས་བསམ་བཞེས་སྦེ་ཏེ་ཚོགས་རྒྱན་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ནམ་ནངས་ཚེ་དབྱིན་ཟླ་བཞི་པའི་གི་དབྱིན་ཚེས་21ལུ་ཏེ་ང་ར་གདམ་འཐུ་གྲུབ་གནང་བའི་གི་རེ་བ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། འདེམས་ངོ་ཨོ་རྒྱན་ཚེ་རིང་གིས། ད་ང་ད་རེས་གོ་སྐབས་ཐོབ་ད་ལུ་ད་རེས་ང་བཅས་དྲ་མི་ཚུ་གི་ཕམ་ཚུ་གིས་དང་ཞག་གི་གདམ་ངོ་བཟུམ་ནང་ལས་ད་སྤྱིར་བཏང་གི་བཙག་འཐུ་ནང་ལུ་བཙག་འཐུ་གྲུབ་གནང་མི་ནང་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དུས་ཅི་གནམ་ལོ་2018རྒྱལ་སྲས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ང་གིས་ལཱ་ག་ཅི་ར་འབད་རུང་ནང་པ་སངས་རྒྱས་པའི་གི་ཆོས་སྣང་བ་ཐལ་ཏེ་གིས་དང་པ་སངས་རྒྱས་དང་འགྲོ་བ་རིགས་དྲུག་སེམས་ཅན་སངས་རྒྱས་ཀྱིས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་ཕན་པའི་གི་ལཱ་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་སྒྲུབ་ཐབས་ལུ་དང་རྒྱལ་ཐབས་དང་མི་སེར་གྱི་མཐའ་དོན་སྒྲུབ་ཐབས་ལུ་དམིགས་ཏེ་རང་དོན་རྒྱབ་བཅུག་གཞན་ཕན་བྱང་ཆུབ་ཀྱི་སེམས་བསྐྱེད་དེ་གིས་སྦེ་ཅི་ལྕོགས་གང་ལྕོགས་ཐོག་ལས་ཁྱེད་མི་སེར་ཆ་ཁྱབ་ལུ་ཕྱག་ཞུ་ནི་གི་ཁས་བླངས་ཕུལ་ཡི་ཞུ་ནི། ད་འདི་དང་འདྲ་བའི་དུས་ཅི་ང་ར་ལོ་ན་ཚོད་འབད་རུང་ད་ལོ་ན་ཚོད་ལས་སྐོར་ལས་ཞུ་བ་ཅིན་ལོ་35ཨིན། ད་ནང་པ་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཁོ་ར་ཡང་ལོ་ན་35ལུ་ཏེ་སངས་རྒྱས་པའི་གི་མཛད་པ་12ལས་ང་བཅས་ར་གིས་མཇལ་ཏེ་ཡོད་ཞུ་ནི། ད་འདི་བཟུམ་སྦེ་ང་ར་ཡང་ད་ལོ་ཆུང་ཚེ་ག་ལས་ར་ཏེ་ཤེས་ཡོན་སྦྱང་སྟེ་གིས་སྦེ་ལཱ་གཡོག་ནམ་ལོང་ཟེར་ཏེ་གིས་སྦེ་དུས་ཅི་གནམ་ལོ་2018ལུ་དགུང་ལོ་སྐྱེས་ལོ་35འགྱོཝ་ད་ལུ་ང་གིས་འབད་བ་ཅིན་ང་གིས་འདི་ནང་ལུ་ལཱ་གི་ལཱ་ལེགས་ཤོམ་སྦེ་འབད་ནི་གི་ཏེ་ནམ་ལོང་ཅིག་ང་ལུ་ཐོབ་ཅི་ཞུ་ནི། དེ་འབདཝ་ལས་གལ་སྲིད་ག་དེམ་ཅིག་སྦེ་ང་ལུ་བཙག་འཐུ་གྲུབ་གནང་པ་ཅིན་ང་མོང་སྒར་ཆ་གཉིས་ཀྱི་མི་སེར་དང་རྒྱལ་ཁབ་རྒྱལ་ཡོངས་ལུ་ཕན་པའི་གི་ལཱ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་ཕུལ་ད་ཅིག་སྦེ་ད་རེས་འབྲུག་རྒྱང་བསྒྲགས་འབྲུག་བརྙན་ཐུང་ལས་རིམ་གཟིགས་གནང་མི་འབྲུག་མི་ཆེ་རིམ་ཆུང་ཚུ་ལུ་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཡེ་ཤེས་ལྷུན་གྲུབ་ཀྱིས་སྐར་མ་2ལགས། ལགས་སོ། ད་དེ་སྦེ་ང་ད་རེས་བཟུམ་སྦེ་གསལ་བཤད་ཕུལ་ཚུགས་མི་འདི་དང་པ་ཅིག་དཀོན་མཆོག་གི་ཐུགས་རྗེ། གཉིས་པ་ལུ་གོང་མ་གི་བཀའ་དྲིན། གསུམ་པ་ལུ་ཁྱེད་ཕམ་སྤུན་ཆ་གཉེན་ཉེ་འཁོར་ལྟ་རྟོག་ཚང་ཚུ་གི་སྐུ་དང་སྤུན་ཆ་ཚུ་གི་ད་གསོལ་འདེབས་དང་སྨོན་ལམ་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་དུས་ཅི་ང་ཡང་དེ་སྦེ་འཐོན་དགོ་མི་འདི་བཅའ་མར་གཏོགས་དགོ་མི་གི་དམིགས་ཡུལ་འདི་དང་པ་ཅིག་ལུ་གོང་མ་རིན་པོ་ཆེ་གི་ཐུགས་བཞེད་སྒྲུབ་ནི། གཉིས་པ་ལུ་ཕམ་སྤུན་ཆ་གཉེན་ཉེ་འཁོར་གྱི་ད་དཀའ་ངལ་སེལ་ནི། གསུམ་པ་སོངམ་ད་ལུ་ང་ན་གཞོན་ལྟོ་ཚང་ཆ་ཁྱབ་ཀྱི་རྒྱབ་སྐྱོར་འབད་ནི་གི་དོན་དག་ལུ་ཨ་ནེ་སྦེ་འཐོན་ཐོནམ་ཨིན། ཨ་ནེ་སྦེ་འབདཝ་ད་ལུ་ཏེ་ང་བཅས་རྒྱབ་སྐྱོར་འབད་ནི་གི་དོན་དག་ལུ་འཐོན་སྦེ་འབདཝ་ད་ལུ་ཏེ་གཞན་ད་གདམ་ངོ་12ལས་ང་ར་ར་དྲག་ང་ར་ར་བཙག་འཐུ་དགོ་ཟེར་རྩ་དང་སྤུ་ལས་ར་མེན། ཨ་ནེ་སྦེ་འབདཝ་ད་ལུ་ཏེ་དུས་ཅི་ཏེ་ང་བཅས་ཀྱི་བཙག་འཐུ་ཚོགས་རྒྱན་བཙུགསཔ་ད་ལུ་ཡང་ཏེ་མི་སེར་གྱིས་ཏེ་སངས་རྒྱས་ཀྱི་ཏེ་ནཱ་བུ་འདི་ཚུ་གིས་རྒྱབ་སྐྱོར་འབད་མི་གི་འཐུས་མི་འདི་ལུ་ཏེ་བཙག་འཐུ་གྲུབ་པའི་ཉིནམ་འདི་ལས་ཏེ་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་ཕན་ཐོགས་བཅུག་ཟེར། གོང་མ་རིན་པོ་ཆེ་གི་ཏེ་ཐུགས་ཀྱི་དགོངས་པ་འགྲུབ་བཅུག་ཟེར། རྒྱལ་ཁབ་དང་མི་སེར་གྱི་མཐའ་དོན་དང་ཏེ་རེ་འདོད་དང་རེ་བ་འདི་ཚུ་སྐོང་ཚུགས་ཟེར། ནཱ་བུ་འདི་ཚུ་གིས་ཏེ་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་པའི་གི་ཚུལ་འདི་ཡང་ཏེ་དགེ་བ་དང་ཆོས་དང་དགེ་བ་གི་ལམ་ལུ་མི་འགྱོ་ག་ཟེར་བའི་ང་གི་རེ་བ་ཨིན། ཨ་ནི་སྦེ་འབདཝ་ད་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ཚུ་གིས་ང་ལུ་རྒྱབ་སྐྱོར་ཚོགས་རྒྱན་སྐོར་ལས་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ང་རའི་ཧོངས་ལས་འབད་དེ་འབད་ཟེར་ཅི་རུང་ལྷག་བསམ་རྣམ་དག་གི་སྒོ་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕྱག་ཕྱི་ཞུ་ནི་གི་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས། ད་དེ་བཟུམ་སྦེ་ར་འདེམས་ངོ་ཨོ་རྒྱན་རྡོ་རྗེ་གིས་སྐར་མ་2ཀྱི་གསལ་བཤད་གནང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། འཛམ་གླིང་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་མ་པ་དམག་ཐེངས་གསུམ་པ་འདི་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་བྱུངམ་ཨིན་ཟེར་ཨིན་པས་ལགས། དེ་འབདཝ་ད་དེང་སང་འགྱུར་བ་དང་བསྟུན་ཏེ་གིས་སྦེ་དམག་ཐེངས་གསུམ་པ་འདི་བྱུངམ་འདྲཝ་ཅིག་འབད་བ་ཅིན་མི་སེར་དང་ཁོ་ར་གི་དཀའ་ངལ་འདི་ཚུ་གི་བར་ན་འབྱུང་སྲིད་ནི་ཨིན་པས་ཟེར་གསུངམ་ཨིན་པས་ལགས། དེ་སྦེ་གསུང་དགོ་མི་འདི་རྒྱུ་མཚན་གཙོ་བོ་ར་རྒྱལ་ཁབ་ནང་ལུ་ དཔལ་འབྱོར་གྱི་གོང་འཕེལ་འདྲ་མཉམ་མེད་པ་ལས་བརྟེན་ཏེ་གིས་སྦེ་འབྱུང་སྲིད་ཟེར་ཨིན་པས། རྒྱུ་མཚན་འདི་འབདཝ་ལས་བརྟེན་ཏེ་བུ་རང་གི་རེ་བ་འདི་སྤྱིར་འབྲུག་རྒྱལ་ཁབ་ང་བཅས་འབྲུག་རྒྱལ་ཁབ་རྫོང་ཁག་21་མི་སེར་ཡོངས་ཀྱི་རེ་བ་དང་ལྷག་པར་དུ་མོང་སྒར་རྫོང་ཁག་མི་སེར་ཡོངས་ཀྱི་རེ་བ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཚུ་གིས་བརྩོན་ཤུགས་དང་གཅིག་མཐུན་གྱི་ཐོག་ལས་སྦེ་དུས་དང་བསྟུན་ཏེ་གིས་སྦེ་ཁྲིམས་དང་སྲིད་བྱུས་སྒྲིག་གཞི་ལམ་ལུགས་འཆར་གཞི་འདི་ཚུ་གསར་བརྩམ་དང་དག་བཅོས་ལེགས་བཅོས་འབད་དེ་གིས་སྦེ་འབྲུག་གི་རྩ་ཁྲིམས་ཆེན་མོ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དགོངས་དོན་ལྟར་མང་གཙོའི་གཞུང་ལུགས་འདི་སྐྱོན་བྲལ་མེད་པར་ལེགས་ཤོམ་སྦེ་བཟོ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དུས་ཚོད་ནང་ལུ་ཏེ་གསུང་གནང་མི་ལུ་བཀའ་དྲིན་ཆེ། ད་འདེམས་ངོ་པདྨ་རྡོ་རྗེ་གིས། ལགས་སོ་ལགས། ཏེ་ད་རིས་མ་པ་ང་བཅས་མི་སྡེ་ནང་ལུ་དགོཔ་འདི་ར་ཏེ་མི་སྡེ་འགྱུར་བ་འདི་ཨིན་པས་ལགས། འདི་ཏེ་ད་རིས་ཆུ་འཐུང་ནངས་པ་ཆུ་འཐུང་ནི་མེན་པར་འབད་ཞིནམ་ལས་ཏེ་ད་རིས་ང་བཅས་ར་ལགཔ་འགྱོ་ནངས་པ་རྣམ་པ་ཕུ་འདི་གིས་སྦེ་ཏེ་འགྱུར་བ་དགོཔ་འདྲཝ་ཅིག་འབད་བ་ཅིན་འདི་ཏེ་ད་རིས་ཚོགས་རྒྱན་བུ་ར་ལུ་བཙུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་དེ་ནང་ལས་རྒྱལ་པོ་རིམ་བྱོན་གྱི་ཏེ་སྐུ་དང་གྲིབ་མ་བླམ་སློབ་དཔོན་གྱི་ཐུགས་སྨོན་ལས་བརྟེན་ཏེ་གིས་སྦེ་ང་བཅས་ར་བསོད་བདེ་བསོད་ནམས་ཅན་གྱི་མི་སེར་ཕོ་མོ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་རྒྱལ་ཁབ་འདི་ནང་ལུ་དགའ་ཏོག་ཏོ་སྐྱིད་ཏོག་ཏོ་ཞི་བདེ་ག་ཅི་འདི་འབྱུང་མི་འདི་ཏེ་འདི་ལས་བརྟེན་ཏེ་གིས་ཨིན་པ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་ཏེ་ང་བཅས་ར་མོང་སྒར་རྫོང་ཁག་འདི་ནང་ཡང་འདི་བཟུམ་མའི་གི་དགའ་བའི་གི་ཉིནམ་དུས་ལྟ་བུ་ར་ཤར་ཏེ་གིས་སྦེ་ཏེ་གོང་འཕེལ་གྱི་འཆར་གཞི་ལས་རིམ་འདི་ཚུ་ག་ར་ཏེ་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་དར་ཞིང་འཕེལ་ཏེ་གིས་སྦེ་ཏེ་དེ་སྦེ་འབྱུང་བཅུག་ཟེར་བའི་གི་ཏེ་བཀྲ་ཤིས་སྨོན་འདེབས་དང་ཏེ་ག་ར་ང་བཅས་ར་ཕམ་བུ་གཞི་གཉེན་ཉེ་འཆམ་མཐུན་ཏེ་རྒན་ཤོས་ནུ་གཅུང་ནུམོ་ག་ར་ཐ་དམ་ཚིག་དང་ལས་རྒྱུ་འདི་གི་སྒོ་ལས་སྦེ་ཏེ་ག་ར་དགའ་བའི་གི་ཉིནམ་ཤར་ཏེ་གིས་སྦེ་ཏེ་དེ་སྦེ་འབྱུང་བཅུག་ཟེར་བའི་གི་ཏེ་ང་ར་གི་སྨོན་འདེབས་དང་འདྲཝ་ཅིག་སྦེ་ཏེ་ག་ར་ང་བཅས་ར་ལུ་ཏེ་མི་སྡེ་ནང་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན། འགྱུར་བ་ལ་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཏེ་འཆར་གཞི་འདྲ་མཉམ་དང་དྲང་བདེན་གྱི་སྒོ་ལས་ཏེ་འདི་ནང་ལུ་འབྱུང་ནི་གི་དོན་ལུ་ཏེ་ང་བཅས་ར་ཏེ་ནངས་པ་གནངས་ཚེ་དབྱིན་ཟླ་4་པའི་གི་དབྱིན་ཚེས་20་ལུ་ཏེ་ཚོགས་རྒྱན་བཙུགས་ནི་གི་ཉིནམ་འདི་ཁར་ལུ་ག་དེ་དྲག་དྲག་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གིས་སྦེ་འདི་ནང་ལུ་ཏེ་འབྲེལ་བ་གཏོགས་ཏེ་གིས་སྦེ་འདི་ནང་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ང་ར་གིས་ཏེ་སྨོན་ལམ་འདི་སྦེ་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་བསོད་ནམས་དཔལ་འཛོམས་ཀྱི་ཁ་ཐུག་ལས་སྐར་མ་2་ཀྱི་གསལ་བཤད་གནང་གནང་། ལགས་ལགས། ང་བཅས་ར་རྩ་ཁྲིམས་ཆེན་མོ་གི་ཏེ་རྩ་ཚན་7་པ་གཞི་རྟེན་ཐོབ་དབང་ནང་ལུ་འབྲུག་པའི་མི་སེར་སྤྱི་ལུ་ཏེ་སྤྱི་ཚོགས་ཀྱི་གྲལ་ཁར་གཏོགས་ནི་ལུ་ཟིལ་ཤུགས་དང་གོ་སྐབས་འདི་འདྲ་མཉམ་གྱི་ཐོབ་དབང་ཡོད་ཟེར་བཀོད་དེ་ཡོད་མི་དང་འབྲེལ་ཏེ་ང་གིས་ང་ར་འབྲུག་པའི་གི་མི་ཁུངས་ཅིག་ཨིན་པའི་གི་འགན་ཁུར་འབག་སྟེ་གིས་ཏེ་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་ཅི་ང་བཅས་རའི་མོང་སྒར་རྫོང་ཁག་གི་ཏེ་ཕམ་སྤུན་ཆ་ཡོངས་ལུ་ཞུ་དགོཔ་འདི་ཏེ་ད་ང་བཅས་རའི་སྤྱི་ཚོགས་གསུམ་པའི་གི་བཙག་འཐུ་གི་ཏེ་བྱ་སྒོའི་རིམ་པ་འདི་ཚུ་འགོ་བཙུགས་གནང་སྟེ་ཡོད། ཏེ་ནཱ་བུ་གིས་རང་གི་ངོ་ཚབ་གདམ་ཁ་གནང་ནི་གི་ཏེ་ཁེ་དབང་འདི་ཁུངས་དག་ཤེས་པའི་གི་ཏེ་གདམ་ཁ་གནང་ནི་ལུ་ཏེ་ཁེ་དབང་འདི་ལེགས་ཤོམ་སྦེ་ལག་ལེན་འཐབ་གནང་ཟེར་གསོལ་འདེབས་ཕུལ་ནི་ཨིན་ལགས། ད་ང་ད་ལྟོ་མོང་སྒར་རྫོང་ཁག་གི་ཏེ་འདེམས་ངོ་ཅིག་སྦེ་ཏེ་ནཱ་བུ་གི་ཡོངས་ལུ་ཏེ་བཅར་ཏེ་གིས་ཡོད་ལགས། ད་ང་གིས་ནཱ་བུ་གིས་གོ་སྐབས་གནང་སྟེ་ཏེ་གདམ་ཁ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་གིས་ང་བསོད་ནམས་དཔལ་འཛོམས་ཨིན་ཟེར་མི་དང་ཏེ་ང་བསོད་ནམས་དཔལ་འཛོམས་ཨིན་ཟེར་མི་འདི་ཏེ་ཡིབ་ཐེབས་ཅིག་ལུ་ར་མནོ་བསམ་མ་བཏང་པར་ཏེ་ང་མོང་སྒར་རྫོང་ཁག་གི་ངོ་ཚབ་ཨིན། ཏེ་ང་མི་སེར་ཉམ་ཆུང་ཚུ་ཕམ་ཚུ་གི་སྐྱིད་སྡུག་སེལ་མི་ཨིན། ང་གཞུང་དང་མི་སེར་གྱི་བར་ན་ཟམ་བཟུམ་ཅིག་ཨིན་ཟེར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་རང་དབང་སྲུང་སྐྱོབ་བདག་འཛིན་འབད་མི་ཨིན་ཟེར་དེ་སྦེ་མནོ་བསམ་བཏང་སྟེ་ཏེ་ང་གིས་གོང་མ་རིན་པོ་ཆེ་གི་ཐུགས་བཞེད་སྒྲུབ་ནི་དང་ཏེ་མི་སེར་ཉམ་ཆུང་ཕམ་ཚུ་གི་སྐྱིད་སྡུག་སེལ་ནི་ཏེ་མཉམ་རོགས་ཨམ་སྲུ་ཚུ་གི་ལཱ་འགན་ཡར་དྲག་བཏང་ནི་དང་ཏེ་ན་གཞོན་ཆ་རོགས་ཚུ་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ཏེ་རང་མི་རྣམ་དག་གི་སྒོ་ལས་ཕྱག་ཞུ་ནི་ཟེར་ཞུ་ནི། ཏེ་མོ་ཨམ་སྲུ་ཅིག་ཨིན་མས། ཏེ་འགན་ཁུར་འདི་འབག་ཐེག་ག་ཟེར་བའི་གི་ཐུགས་ཀྱི་དོགས་པ་བཞེས་མ་གནང་ཟེར་ཞུ་ནི་ལགས། ཏེ་ཕོ་དང་མོ་འདི་ལུས་རྟེན་གྱི་ཁྱད་པར་རྐྱངམ་ཅིག་ར་ཨིན། ཏེ་འགན་ཁུར་བཀལ་དང་མ་བཀལ་དང་ཏེ་གོ་སྐབས་གནངམ་དང་མ་གནངམ་གྱི་ཁྱད་པར་ཅིག་ཨིན་ཟེར་ཞུ་ནི། ད་འཐུས་མི་གསརཔ་ ཐབས་ཤེས་གསརཔ་ཟེར་བའི་གི་ལྟ་བ་ལུ་ཏེ་ལྟ་བ་དང་འབྲེལ་ཏེ་ཏེ་ང་གིས་རང་སྐྱིད་ཨིན་རྡོ་ཡ་རང་སྐྱིད་འདི་ཏེ་རྡོ་ཡ་མུ་སྟེ་གི་སྦེ་ཏེ་ཕོ་སྐྱེས་ཚུ་ལས་མ་ལྷག་རུང་ཏེ་ཁོང་ལས་མ་ཆདཔ་ཅིག་སྦེ་ཏེ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་10པ་འཇམ་དབྱངས་བློ་གྲོས་ཀྱིས་སྐར་མ་2ཀྱི་གསལ་བཤད་འདི་ལགས། དང་པ་ར་རྩྭ་དཀར་གླིང་གི་བཟའ་ཚང་ཡོངས་ལུ་ཏེ་ང་འདེམས་ངོ་སྦེ་བཏོན་གནང་མི་ལུ་ཏེ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་ནཱ་སྐུ་མགྲོན་སྦེ་བྱོན་གནང་མི་ཚུ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ཡང་ཏེ་རྒྱང་མཐོང་གཟིགས་གནང་མི་ཚུ་ལུ་ཏེ་ག་ཅི་དེ་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་སྐོར་ལས་ཏེ་མདོར་བསྡུས་ཅིག་ཏེ་ད་ཅི་དུས་ཚོད་ཅིག་ཡང་མ་ཐོབ། ད་དུས་ཚོད་ཐོབ་འབདཝ་ད་ལུ་ད་ནཱ་ལུ་ཞུ་དགོ་པས། ཏེ་ང་ར་ཏེ་ཁྲིམས་རྩོདཔ་ཨིན་ཟེར་ཞུ་ནི་ལགས། ད་ཁྲིམས་རྩོདཔ་སླབ་ད་ལུ་ང་གིས་ཁྲིམས་དང་འབྲེལ་བ་འཐབ་སྟེ་ཏེ་ཡིབ་ཅིག་ད་ལོ་ལྔ་དེ་ཅིག་ད་ཁྲིམས་མིག་གིས་རྣ་བ་གོ་ཡི་ཟེར་སླབ་ནི། དེ་འབདཝ་ད་ང་གིས་འདི་མིག་མཐོང་ལག་བཟུང་སྦེ་ཐོག་མའི་ཁྲིམས་ལས་བརྒྱུད་དེ་ཏེ་མངོན་མཐོ་ཁྲིམས་ཚུན་ཚོད་ཁྲིམས་འདི་ལག་ལེན་འཐབ་འཐབ་ས་ར་སྡོད་ཡི་ཟེར་ཞུ་ནི་ལགས། ང་བཅས་ར་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་ཡང་གསུངས་ནུག། རྡོ་བཟོ་འདི་རྡོ་ར་མཁས། ཤིང་བཟོ་འདི་ཤིང་ར་མཁས་ཟེར་མི་འདི་ཏེ་གསེར་རི་ར་མཁས་ཏེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ཞེ་སྣང་ས་གི་རྣམ་ཐར་ཅིག་ནང་ལས་ཕར་ཡང་ཐོན་ཏེ་འདུག། མི་སྡུག་དགའ་སྡུག་བྱེད་པ་འདི་ཕོ་གསར་དམག་ལ་འགྲོ་བའི་རྟགས་ཨིན་ཟེར། མི་སྡུག་སྡུག་སྡུག་བྱེད་པ་འདི་མོ་གསར་བང་བ་འགྲོ་བའི་རྟགས་ཨིན་ཟེར། ད་ལྟོ་ང་གིས་ནཱ་ལས་མར་ཏེ་གནམ་མེད་ས་མེད་རྩ་འགེངས་ཏེ་ཏེ་ཞུ་མི་འདི་ཏེ་ནཱ་བུ་ཚུ་ལུ་ཏེ་གནམ་མེད་ས་མེད་བློ་གཏད་པའི་ཟེར་བའི་གི་ཏེ་ཚིག་ཅིག་ཨིན་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ནཱ་བུ་ཡོངས་ཀྱིས་ད་ང་ལུ་རྒྱབ་སྐྱོར་རེ་གནངམ་འདྲཝ་ཅིག་འབད་བ་ཅིན་ང་གིས་ཁྲིམས་ཀྱི་རིང་ལུགས་ལུ་གནས་ཏེ་ད་ཁྲིམས་ཀྱི་རིང་ལུགས་ལུ་གནས་ཏེ་སླབ་ད་ལུ་ཁྲིམས་ལས་འབྲེལ་བ་མེདཔ་ཁྲིམས་ལས་མ་འགལ་བ་སྦེ་ཁྲིམས་བརྩམ་ནི་དང་དེ་ལས་ལཱ་ལུ་འཚེར་སྣང་མེད་པ་ཟེར། ལཱ་ལུ་འཚེར་སྣང་མེད་པ་ཟེརཝ་ད་ལུ་ཏེ་ང་ར་གི་གདོང་ཁར་ལཱ་ག་བཟུམ་ཐོན་ཏེ་འབད་རུང་ང་གིས་རྒྱབ་བཤུད་མ་བཏབ་ཞིནམ་ལས་ཏེ་གདོང་ཁར་ར་ཏེ་རྩ་འགེངས་ཏེ་མི་སེར་ལུ་ཕན་ཐབས་ལུ་འབད་འོང་ཟེར་ཞུ་ནི་ལགས། ཉམ་ཆུང་གི་སྒོ་ལས་ཟེརཝ་ད་ལུ་ང་ད་རིས་ནཱ་འབུཔ་ཇོ་མོ་བཟུམ་ཅིག་ནཱ་གདོང་ཁར་འོང་ཡི་ལགས། ཏེ་ནངས་པ་གནངས་ཚེ་ཡང་གལ་སྲིད་ག་དེམ་ཅིག་ཐོབ་སྟེ་འབད་རུང་འབུཔ་ཇོ་མོ་སྦེ་ར་སྡོད་འོང་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་ལྷག་བསམ་རྣམ་དག་གི་སྒོ་ལས་དམ་ཚིག་གཙང་མའི་ཐོག་ལས་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ག་ར་ལུ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་11པ་འཆི་མེད་རྡོ་རྗེ་ཁྱོད་རའི་ཁ་ཐུག་ལས་སྐར་མ་2ཀྱི་གསལ་བཤད་འདི་ནང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ད་མཇུག་ར་ང་ར་གི་གསོལ་འདེབས་ཟེར་རུང་ར་ང་ར་གི་སྨོན་འདེབས་ཟེར་རུང་ར་ད་ང་བཅས་ར་གི་མོང་སྒར་རྫོང་ཁག་གི་མི་སེར་འདི་ཚུ་དང་ལྷག་པར་དུ་ང་བཅས་ར་གི་ཤྲི་རི་མོ་ཧོན་རྒེད་འོག་གི་མི་སེར་རྒྱང་མཐོང་གཟིགས་བཞུགས་མི་ད་སླབ་ཤེས་ཉན་ཤེས་དང་གོ་ཤེས་ཉན་ཤེས་ཙང་ཙང་ཡོདཔ་ཨིན་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་མི་ངོམ་13གྱི་གྲས་ལས་ད་རྒྱལ་ཁབ་དང་མི་སེར་གྱི་བར་ན་ལུ་ཐ་དམ་ཚིག་གཙང་སྟེ་གིས་སྦེ་དད་པ་མོས་གུས་བསྐྱེད་དེ་རྩིས་ཁུར་བསྐྱེད་དེ་གིས་སྦེ་མི་ངོམ་ག་གིས་ལེགས་ཤོམ་སྦེ་ཕྱག་ཞུ་ནི་མས་ག་ད་ནཱ་བུ་ཚུ་གིས་ཐུགས་ཁར་བསྣམས་ཏེ་གིས་གསང་བའི་གི་ཚོགས་རྒྱན་འདི་བཙུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་དེ་དང་རིགས་བསྒྲེས་ཏེ་གིས་སྦེ་ད་ཤུལ་ལས་ཁྱེད་ར་གི་མི་ངོམ་འདི་ཨ་ནི་གདམ་འཐུ་རྐྱབ་པ་ཅིན་ཀྲིག་ཀྲི་བཏང་ཡི་ཟེར་བའི་གི་བློ་འགྱོད་ཅིག་མེདཔ་ཅིག་སྦེ་གསང་བའི་གི་ཚོགས་རྒྱན་འདི་ལྷག་བསམ་རྣམ་དག་གི་སྒོ་ལས་དད་པ་མོས་གུས་བསྐྱེད་དེ་རྩིས་ཁུར་བསྐྱེད་དེ་གིས་སྦེ་ང་ར་གི་གསོལ་འདེབས་ཟེར་རུང་ར་གསང་བའི་གི་ཚོགས་རྒྱན་འདི་ལོ་ལྔ་གི་རྒྱབ་ལས་ཚར་གཅིག་ལས་བརྒལ་མ་ཐོབ་པ་ལས་བརྟེན་ཏེ་གིས་སྦེ་ད་གསང་བའི་གི་ཚོགས་རྒྱན་འདི་ལེགས་ཤོམ་སྦེ་བཙུགས་གནང་ད་ཟེར་ང་གིས་གསོལ་འདེབས་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། འདེམས་ངོ་ཚེ་རིང་དབང་ཆེན་གྱིས་སྐར་མ་2ཀྱི་གསལ་བཤད་ཀྱི་གོ་སྐབས་འདི་བཞེས་གནང་ལགས། འདེམས་ངོ་འཆི་མེད་རྡོ་རྗེ་གིས་གསུངས་དོ་བཟུམ་ར་ཨིན། ངེའི་ཧོངས་ལས་འབད་དེ་འབད་ས་ཅིག་རུང་མི་སེར་ཚུ་ལུ་ད་གསོལ་འདེབས་ཞུ་ནི་ཟེར་དེ་འབད་ས་ཅིག་རུང་ད་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ཆེ་ཤོས་ཅིག་ག་ཅི་གསུངས་ཡི་གོ་ཟེར་བ་ཅིན་ཕྱི་གི་དགྲ་བ་འདི་ནང་གི་དགྲ་འདི་ཏེ་ཉེན་ཁ་ཆེ་ཟེར་གསུངས་ཡི་ལགས། ད་ང་ར་གིས་ད་ལྟོ་སྐབས་སུ་བབ་པ་གི་དོན་དག་ག་དེ་སྦེ་ལེནམ་སྨོ་ཟེར་བ་ཅིན་ནང་གི་དགྲ་འདི་ག་བཟུམ་ཅིག་ལུ་ད་ང་གིས་གོ་ཡི་ཟེར་བ་ཅིན་ངན་ལྷད་གཡོ་སྒྱུ་ནང་གསུག་འདི་ལུ་ཐལ་ཏེ་གིས་སྦེ་བཙག་འཐུ་འདི་ང་བཅས་ཀྱི་མི་སེར་ཚུ་གིས་རྐྱབ་རྐྱབ་འདྲཝ་ཅིག་འབད་བ་ཅིན་འདི་གིས་རྒྱལ་ཁབ་ཀྱི་རང་དབང་རང་བཙན་དང་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཏེ་སྐྱེལ་ས་སྦོམ་ར་བཀལ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ཏེ་གིས་མི་སེར་ཚུ་གི་ཧོངས་ལས་རང་མོས་རྣམ་དག་གི་ཐོག་ལས་སྦེ་ཏེ་ཚོགས་རྒྱན་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཏེ་མཇུག་ར་རྒྱལ་སྲས་ཞི་བ་ལྷ་གིས་སྤྱོད་འཇུག་ནང་ལུ་ག་དེ་སྦེ་གསུངས་ཏེ་གིས་ཡོད་གོ་ཟེར་བ་ཅིན། འཇིག་རྟེན་སྡུག་བསྔལ་ཇི་སྙེད་པ། བདེ་ཀུན་བདག་བདེ་དེ་ལས་འབྱུང་། འཇིག་རྟེན་བདེ་བ་ཇི་སྙེད་པ། བདེ་ཀུན་གཞན་བདེ་དེ་ནས་འབྱུང་། All the suffering in the world comes from seeking pleasure for oneself and all the happiness in the world comes from serving others. Lord Shantideva, The Way of Bodhisattvas ནང་ལུ་དེ་སྦེ་གསུངས་བཞག་ནུག་ལགས། ཏེ་གཞི་འདི་ལུ་བཞག་སྟེ་གི་སྦེ་ང་ར་གི་ཧོངས་ལས་རང་དོན་འདི་རྒྱབ་ཁར་བཙུགས་བཞག་སྟེ་གི་སྦེ་གཞན་དོན་འདི་གདོང་ཁར་བཙུགས་ཏེ་གི་སྦེ་ད་མི་སེར་གྱི་ཏེ་ཕྱག་ཞུ་ནི་ཨིན་ཟེར། ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་བསམ་སྤྱོད་ཡ་རབས་དང་ཉམ་ཆུང་གི་སྒོ་ལས་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ད་རིས་ཀྱི་ང་བཅས་ཀྱི་ལས་རིམ་དངོས་གཞི་གི་ནང་ལུ་ལགས། ལས་རིམ་གཙོ་བོ་འདི་ནང་ལུ་མཇུག་ར་ད་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་འདེམས་ངོ་གནས་བཅུ་གི་སྐར་མ་2 ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ད་རེས་མཇུག་བསྡུ་གི་གསལ་ཞུ་ཟེར་རུང་ད་ལོག་སྟེ་ར་ཞུ་དགོ་པས། དང་པ་ཅིག་ང་བཅས་མོང་སྒར་རྫོང་ཁག་གི་མི་སེར་ཡོངས་ལུ་ཏེ་ཧེ་མ་ཡང་ང་ལུ་གོ་སྐབས་གནང་ཡི། དེ་ལས་བརྟེན་ཏེ་སྦེ་ང་གིས་ཉམས་མྱོང་ལོགས་སུ་ཅིག་ཐོབ་ཚུགས་ཅི། ད་དེ་གི་ཤུལ་ལས་ང་གིས་མི་སེར་སོ་ནམ་པ་སྦེ་ནཱ་སྡོད་ཅི་ལགས། ལཱ་འབད་དེ་ད་དཔེ་སྟོན་གྱི་ཤིང་འབྲས་ཀྱི་ལྡུམ་ར་ཅིག་བཟོ་ནི་སྦེ་ད་རེས་ལཱ་འབད་དོ། དེ་འབདཝ་ད་ལུ་མི་སེར་སོ་ནམ་པ་གི་དཀའ་ངལ་འདི་ག་དེ་སྦེ་ཨིན་ན་ཐེབས་ཅིག་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི། ད་འདི་གི་ཉམས་མྱོང་དང་ལྟ་མཐོང་གི་ཤེས་ཡོན་ཚུ་ལག་ལེན་འཐབ་སྟེ་སྦེ་ད་ང་ར་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་དང་པ་ཅིག་ཁྲིམས་ཀྱི་བསྐྱར་ཞིབ། གཉིས་པ་ཟེརཝ་ད་ཁྲིམས་གསར་བརྩམ་འབདཝ་ད་ལུ་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཁྲིམས། ལག་ལེན་འཐབ་བཏུབ་པའི་གི་ཁྲིམས། དེ་ཁྲིམས་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ནང་ལུ་ཞི་བདེ། མི་སྡེ་ནང་ལུ་དགའ་སྐྱིད། དེ་ལས་ང་བཅས་ར་རྩ་ཁྲིམས་ཅན་གྱི་དམངས་གཙོའི་རིང་ལུགས་ཀྱི་དམངས་གཙོའི་རྒྱལ་སྤྱི་གི་རིང་ལུགས་འདི་ཏེ་ནཱ་ལས་ཕར་ཡུན་བརྟན་དང་ཏེ་བརྟན་ཏོག་ཏོ་བཟོ་ནི་འདི་ལུ་སེམས་ཤུགས་བསྐྱེད་ནི་ཞུ་ནི། དེ་ལས་སྲིད་བྱུས་བསྐྱར་ཞིབ་ཀྱི་ཐོག་ལས་སྦེ་ཏེ་ང་བཅས་ར་ཆེ་ཆེ་གི་ལས་སྣ་ཚུ་ཆ་མཉམ་ར་ང་བཅས་ར་དགའ་སྐྱིད་དཔལ་འཛོམས་ཀྱི་སྲིད་བྱུས་དང་འཁྲིལ་ཏེ་སྦེ་ཏེ་དེ་གི་ཁེ་ཕན་ཚུ་ཡང་འཆར་གཞི་དང་ལས་འགུལ་ཚུ་གི་གྲུབ་འབྲས་ཚུ་གིས་ཏེ་ང་བཅས་ར་མི་སྡེ་ནང་ལུ་ཞབས་ཏོག་འདྲ་མི་འདྲ་ལེ་ཤ་ཡོད་མི་འདི་དུས་དང་དུས་སུ་ཐོབ་ཚུགསཔ། དེ་ཡང་སྤྱི་སྙོམས་སྦེ་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ལུ་ཁས་བླངས་ཕུལ་ནི་ཨིན་ཟེར་ཞུ་ནི། གསུམ་པ་ཟེརཝ་ད་ལུ་མི་སེར་གྱི་གནད་དོན་དེ་ལས་མི་སེར་གྱི་རེ་འདུན་དང་གདོང་ལེན་ཚུ་སྒྲུབ་ནི་གི་དོན་ལས་དང་པ་ཅིག་ང་མི་སེར་ཚུ་དང་བསྟུན་གྲོས་འབད། གཡུས་ཚན་རེ་རེ་བཞིན་དུ་སྤྱི་འོག་རེ་རེ་བཞིན་དུ་མི་སེར་ཚུ་ཅིག་གྲོས་བསྟུན་འབད། ང་གིས་བརྟག་ཞིབ་འབད། ཞིབ་འཚོལ་འབད། དེ་གི་ཐབས་ལམ་ཚུ་བྲིས་ཏེ་སྦེ་དཀའ་ངལ་ཚུ་ཆ་མཉམ་ར་སེལ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི། ད་རེས་ང་བཅས་མོང་སྒར་རྫོང་ཁག་གི་འདེམས་ངོ་13གྱི་གྲས་ལས་གསལ་ཞུ་མཇུག་ཕུལ་མི་ང་འབད་ནི་དེ་གིས་ཏེ་རྒྱང་མཐོང་གཟིགས་ཞུ་མི་དང་གླུ་སྒྲོམ་ལས་སྙན་གསན་མི་ཡོངས་ལུ་ཆ་མཉམ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཞུ་ནི་ལགས། ད་ད་རིས་ནཱ་ལུ་ང་བཅས་ལས་རིམ་མཇུག་བསྡུ་ད་ཅིག་ཁར་ལུ་དོ་རུང་ང་བཅས་ཀྱི་རྒྱང་བསྒྲགས་ཀྱི་ད་གནས་ཚུལ་ཞུ་ནི་གི་དུས་ཚོད་དང་ཕྱདཔ་ད་ལུ་དུས་ཚོད་ཨ་ཙི་འདུག། དེ་འབདཝ་ལས་བརྟེན་ཏེ་སྦེ་རྫོང་ཁག་ལ་ལུ་ཅིག་ནང་ཕར་ལུ་ང་བཅས་ཀྱི་ད་ལས་རིམ་འདི་ཡང་ཡོདཔ་ཅིག་གནས་ཚུལ་ཞུ་ནི་གི་དུས་ཚོད་དང་གཅིག་ཁར་ལུ་དཔག་ཚད་ཅིག་སྦེ་འགྱོཝ་ལས་བརྟེན་ཏེ་སྦེ་ཞུ་ནི་གི་གོ་སྐབས་མ་ཐོབ་པར་ལུས་ཏེ་ཡོད། དེ་འབདཝ་ལས་བརྟེན་ཏེ་སྦེ་ད་རིས་ང་བཅས་ར་ཡིག་ཚང་ལྟེ་བ་དང་དེ་ལས་བཟུམ་སྦེ་ར་ང་བཅས་བཙག་འཐུའི་ཁ་ཐུག་ལས་དོ་རུང་སྒྲིག་གཞི་འདི་ལོག་ཚར་ཅིག་ད་རིས་ལས་རིམ་འགོ་འདྲེན་འཐབ་སྟེ་སྦེ་ཐེངས་བཞི་ལས་མ་འགྱོ་བས་ལགས། རྫོང་ཁག་བཞི་ནང་ལས་ཀྱི་འགོ་འདྲེན་འཐབ་མ་ཚར། དེ་འབདཝ་ལས་བརྟེན་ཏེ་སྦེ་ཚར་ཅིག་ཞུ་ན་ཟེར་དེ་སྦེ་གསུངམ་ལས་བརྟེན་ཏེ་སྦེ་ང་ནཱ་ལུ་ཞུ་དོ་ཞུ་འབད་བ་ཅིན་ནཱ་མོང་སྒར་རྫོང་ཁག་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་དུས་ཚོད་ཨ་ཙི་ཙི་འགྱུར་བཅོས་འབད་ཡི་ལགས། དེ་བཟུམ་སྦེ་དོ་རུང་རྫོང་ཁག་གཞན་མི་གཅིག་གཉིས་ནང་ལུ་ཡང་ཏེ་ད་རིས་ཀྱི་བཟུམ་སྦེ་འགྱུར་བཅོས་འབད་དེ་འདུག། ག་དེམ་ཅིག་སྦེ་འགྱུར་བཅོས་མ་འབདཝ་བཟུམ་ཅིག་འབད་བ་ཅིན་དོ་རུང་ང་བཅས་ཀྱིས་དུས་ཡུན་ཆུ་ཚོད་2མ་ལངམ་ཅིག་གི་རིང་ལུ་དོ་རུང་ལས་རིམ་འདི་འགོ་འདྲེན་འཐབ་སྟེ་སྦེ་སྡོད་དགོ་ནི་མས། ཨ་ནི་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་གཟིགས་མི་ཚུ་ལུ་ཡང་ཏེ་ད་དཀའ་སྡུག་བྱུང་ནི་མས། ལས་རིམ་ནང་ལུ་བཅའ་མར་གཏོགས་མི་ཚུ་ལུ་ཡང་ཏེ་དཀའ་སྡུག་བྱུང་ནི་མས། ལས་རིམ་གཟིགས་མི་ཚུ་ཡང་ཐུགས་སུན་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་བཙག་འཐུ་ལྷན་ཚོགས་དང་ཏེ་ང་བཅས་ར་རྒྱང་བསྒྲགས་ལས་འཛིན་གཉིས་ཏེ་ད་གསུང་གྲོས་གནང་སྟེ་གིས་སྦེ་ཏེ་ཁོང་གིས་དུས་ཚོད་ཨ་ཙི་མར་ཕབ་འབད་དེ་ཡོད་མི་འདི་གིས་ག་ར་ལུ་ཁེ་ཕན་བྱུང་སྟེ་ཡོད། མ་པ་འདེམས་ངོ་འདི་ཚུ་གིས་ཏེ་ཁོང་ར་གསུང་ནི་གི་གོ་སྐབས་འདི་ཨ་ཙི་མར་ཕབ་ཡར་སོང་སྟེ་འབད་རུང་ཏེ་ད་ནཱ་གསུང་ཐངས་ལུ་མཇལ་བའི་འབདཝ་ད་ལུ་ཧ་ལམ་གྱིས་ག་ར་གིས་ཏེ་གསུང་ཚར་སོངམ་བཟུམ་སྦེ་ར་ཏེ་དེ་སྦེ་མཇལ་ཞུ་ནི་ལགས། ཏེ་དེ་བཟུམ་སྦེ་དྲི་བ་གི་འདི་ལོག་སྟེ་ར་ཞུ་དགོཔ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་དྲི་བ་གི་ཐད་ཁར་འབདཝ་ད་ལུ་འདི་ནཱ་ལུ་དྲི་བ་འདི་ཚུ་ག་ར་གིས་མཁྱེན་ས་དང་ལས་རིམ་གཟིགས་མི་ཚུ་གིས་ང་བཅས་ཀྱིས་དོན་གཅོད་ར་ནཱ་ལྷོད་ནཱ་དེ་འབདཝ་ཞིནམ་ལས་ནཱ་བུའི་གདོང་ཁ་ལུ་ཕུལ་མི་འདི་ཏེ་ད་ག་ར་ལུ་ཆགས་སྡང་ཕྱོགས་རིས་མ་འགྱོ་བ་ཞིནམ་ལས་དྭངས་གསལ་གྱི་སྒོ་ལས་སྦེ་ཏེ་དྲི་བ་གི་གདམ་ཁ་ཕུལ་ནིའི་དོན་ལུ་ཨིན། དྲི་བ་ད་ཅི་གོང་ལས་ཞུ་ཡི། རང་རང་སོ་སོ་གི་འགན་ཁུར་དང་འཁྲིལ་འཁྲིལ་བའི་དྲི་བ་ཡང་ཧེ་མ་གི་ཕྱག་ལཱ་གི་ཉམས་མྱོང་དང་འཁྲིལ་འཁྲིལ་བའི་གི་དྲི་བ་ཡང་ཐོབ་ཐོབ་འོང་ལགས། ལ་ལུ་ཅིག་དྲི་བ་ཁ་དྲག་ཡང་ཐོན་ཐོནམ་འོང་། ལ་ལུ་ཨ་ཙི་འཇམ་སྦེ་ཐོན་ཐོནམ་འོང་། དེ་གི་ལན་ག་དེ་སྦེ་གསུང་ནི་ན་ག་དེ་སྦེ་གཞི་བཞག་སྟེ་སྦེ་འབད་ནི་ན་དེ་ཚུ་རང་རང་སོ་སོ་གི་ཁེ་དབང་ཨིན། དེ་ཁེ་དབང་བཞག་སྟེ་གིས་སྦེ་མི་སེར་ལུ་གདམ་ཁ་རྐྱབ་ནི་གི་གོ་སྐབས་དེ་དེ་སྦེ་ཕུལ་ཕུལཝ་ཨིན། དྲི་བ་དེ་ཚུ་ཡང་ག་ར་ འབྲུག་རྒྱང་བསྒྲགས་ལས་འཛིན་གྱི་ལས་བྱེདཔ་དག་པ་ཅིག་དང་དེ་ལས་དེ་བཟུམ་སྦེ་ར་བཙག་འཐུ་ལྷན་ཚོགས་ཀྱི་ཁོང་ར་གི་ཏེ་ད་ལས་བྱེདཔ་འདི་ཚུ་གིས་ཏེ་ད་མཉམ་འབྲེལ་གྱི་ཐོག་ལས་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཁོང་ར་རུ་བཟོ་སྟེ་གིས་སྦེ་ང་བཅས་ཀྱིས་ལག་པར་བཏང་སྟེ་ཡོད། ང་བཅས་ལས་རིམ་འགོ་འདྲེན་འཐབ་མི་ཚུ་གིས་དེ་ནང་ལུ་དྲི་བ་ག་ཅི་ཡོད་ག་ག་དེ་སྦེ་ཐོན་ཐོནམ་ཨིན་ན་ཏེ་ང་བཅས་ཀྱིས་ནཱ་ལྷོདཔ་ད་གིས་མི་ཤེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་དེ་སྦེ་བཞག་མི་གི་གནད་དོན་འདི་ག་ར་གིས་མཁྱེན། ང་བཅས་ཀྱིས་ཤེས་ཐབས་འདྲཝ་ཅིག་འབད་བ་ཅིན་དྲི་བ་ག་དྲག་འདི་ག་ལུ་དྲི་ནི་དང་འཇམ་ཏོང་ཏོ་འདི་ག་ལུ་དྲི་ནི་དང་དེ་བཟུམ་གྱི་ཆགས་སྡང་ཕྱོགས་རིས་ཕྱེ་ནི་མེན་ནོ་བའི་གི་ཏེ་ད་དོགས་པ་དང་ཏེ་དེ་ཚུ་ཡོདཔ་ལས་བརྟེན་ཏེ་སྦེ་ང་བཅས་ལུ་མ་གནང་ཞུ་ནི་ལགས། ད་རེས་ང་བཅས་ཀྱིས་ལག་པར་ནཱ་བཙག་འཐུ་གི་ཏེ་ད་རྫོང་ཁག་བཙག་འཐུ་སྤྱི་ཁྱབ་འོགམ་འདུག། ཏེ་རྫོང་རབ་ཀྱིས་གཙོས་པའི་གི་གཞན་མི་གི་ཏེ་ནཱ་འགོ་དཔོན་ཚུ་དང་གཅིག་ཁར་ལུ་སྦེ་སྦུག་ལུ་བཙུགས་ཏེ་གིས་སྦེ་དྭངས་གསལ་གྱི་ཐོག་ལས་སྦེ་ར་འབད་ཡི་ཞུ་ནི་ལགས། རྫོང་ཁག་གཞན་ཁར་ཕར་ལུ་ཏེ་ཅོག་ར་འཐདཔ་ར་འགྱུར་བཅོས་ག་ནི་ཡང་མེད་ཞུ་གེ། དེ་ལས་དེ་བཟུམ་སྦེ་ང་བཅས་ཀྱི་ནང་ལུ་ལས་རིམ་དེ་ཚུ་འགོ་འདྲེན་འཐབ་ད་ལུ་ང་གིས་ཁ་ཙ་ཡང་བཀྲ་ཤིས་ག་ཅི་ལོ་ལྷུན་རྩེ་ལུ་ཞུ་ཡི་ལགས། ག་ར་ཕུན་སུམ་ཚོགས་དགོ་པས་ལགས། ཕུན་སུམ་ཚོགསཔ་ད་ལུ་ད་དང་པ་ར་ལས་རིམ་དེ་ནང་ལུ་ང་བཅས་ཀྱིས་ས་གོ་གདམ་ཁ་རྐྱབ་དགོ་པས། ས་གོ་གདམ་ཁ་རྐྱབ་ནི་གི་དོན་ལུ་ང་བཅས་ནཱ་གི་མོང་སྒར་གྱི་འབྲིང་རིམ་སློབ་གྲྭ་འོག་མའི་ཁ་ཐུག་ལས་སྤྱི་དོན་ཁང་འདི་རུ་ཁ་ཉིནམ་ང་བཅས་ནཱ་ལྷོད་པའི་ཉིནམ་ལས་འགོ་བཙུགས་ཏེ་སྦེ་ང་བཅས་ལུ་ཏེ་ད་བཅའ་སྒྲིག་རྐྱབ་ནི་དང་དེ་ལས་དེ་བཟུམ་གྱི་གྲ་སྒྲིག་འབད་ནི་གི་དོན་ལུ་ཏེ་རྒྱབ་སྐྱོར་འདི་ཚུ་ནཱ་གི་སློབ་དཔོན་ལ་ལུ་ཅིག་གིས་གནང་ཡི། དེ་ལས་དེ་བཟུམ་སྦེ་ནཱ་གི་འཛིན་སྐྱོང་གི་ཁ་ཐུག་ལས་མ་ཐུབ་ཐུབ་སྦེ་གནང་ཡི་ལགས། ཏེ་ལས་རིམ་ཕུན་སུམ་གྱི་ས་གོ་སྟབས་བདེ་ཏོག་ཏོ་སྦེ་བཟོ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་ལས་ཅིག་ང་བཅས་ར་གི་ཁྲིམས་སྲུང་གི་ཁ་ཐུག་ལས་མས། ཁྲིམས་སྲུང་གི་ཁ་ཐུག་ལས་ཏེ་ད་མ་པ་སྣུམ་འཁོར་གྱི་ཚད་འཛིན་འབད་ནི་དེ་ལས་དེ་བཟུམ་སྦེ་ར་ང་བཅས་ར་མི་འདི་ཚུ་འཛིན་སྐྱོང་འཐབ་ནི་གི་ནང་ལུ་ཁྲིམས་སྲུང་གི་ཆ་རྐྱེན་གཙོ་བོ་སྦེ་འབད་དེ་གིས་སྦེ་ཏེ་ནཱ་ཆ་བོ་འགོ་བདག་གིས་གཙོས་པའི་གི་གཞན་མི་གི་ཁྲིམས་སྲུང་གི་ཏེ་ཕྱག་ལཱ་མཛད་གནང་མི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་ལས་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་གནང་སྟེ་ཡོད། བཀའ་དྲིན་ཆེ། ཏེ་དམིགས་བསལ་གྱིས་ང་བཅས་ལུ་རྒྱབ་སྐྱོར་ག་ལས་ཐོབ་ཅི་གོ་ཞུ་དོ་ཅིག་འབད་བ་ཅིན་རྫོང་ཁག་ཨིན། ཏེ་རྫོང་ཁག་གི་ནང་ལས་ཏེ་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ལགས། བཙག་འཐུ་འགོ་དཔོན་ཁོ་ར་གིས་གཙོས་པའི་གི་ཏེ་ད་གཞན་མི་གི་ཏེ་ད་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ང་བཅས་ནཱ་ལུ་འོང་མི་གི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ལས་རིམ་འདི་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་འདྲེན་འཐབ་པའི་གི་ལས་རིམ་ཅིག་ཨིནམ་ལུ་གཟིགས་ཏེ་གིས་སྦེ་ཏེ་ཐུགས་ལུ་བསྣམས་ཏེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་ཡི། བཀའ་དྲིན་ཆེ་ལགས། བཀའ་དྲིན་དགའ་ཚོར་ཞུ་དགོ་མི་ཚུ་མ་ཞུ་དོ་ཅིག་འབད་བ་ཅིན་ཁྲེལ་དང་ངོ་ཚ་མེདཔ་བཟུམ་ཅིག་འགྱོ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་རང་ལུ་རྒྱབ་སྐྱོར་མཛད་མི་འདི་ཚུ་ལུ་ང་བཅས་ཁ་ཐུག་ལས་དཔའ་ཉམས་ཀྱི་སྒོ་ལས་སྦེ་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། ད་ནངས་པ་ལས་ཀྱི་ལས་རིམ་གྱི་ངོ་སྤྲོད་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱིས་ག་ཏེ་ར་འབད་རུང་ད་རིས་ཀྱི་ལས་རིམ་མཇུག་བསྡུཝ་ད་ལུ་ནངས་པའི་ལས་རིམ་གྱི་ངོ་སྤྲོད་ཕུལ་དོ། ནངས་པ་འདི་ཆུ་ཁ་ལས་ཨིན་ཞུ་དོ་ལགས། ཆུ་ཁ་ལས་ང་བཅས་ཀྱི་ད་རྒྱང་བསྒྲགས་ལས་འཛིན་གྱི་ངེ་གི་མཉམ་རོགས་ཚེ་དབང་དང་བདེ་ཆེན་ཚུ་མར་ཡོད། ཁོ་གིས་སྦེ་རྒྱང་བསྒྲགས་ཞུ། དེ་ལས་གནངས་ཚེ་གི་ཐད་ཁར་ཡོདཔ་ད་ལུ་ངེ་གི་མཉམ་རོགས་ཏེ་ད་བསོད་ནམས་སྟོབས་རྒྱས་དང་དེ་ལས་བསོད་ནམས་རིན་ཆེན་ཁོང་བདེ་ཆེན་ཚུ་ཕར་ཀྲོང་གསར་ལྷོད་དེ་ཡོད་ལགས། ཁོང་ཁ་ཐུག་ལས་སྦེ་ཏེ་རྒྱང་བསྒྲགས་ཞུ། དེ་ལས་གཞིས་རྩེ་གི་ཐད་ཁར་ཡོདཔ་ད་ལུ་འདི་ཏེ་ང་བཅས་ཀྱི་སྡེ་ཚན་འདི་བཀྲ་ཤིས་གཡང་རྩེ་ལྷོད་འོང་ལགས། ཏེ་བཀྲ་ཤིས་གཡང་རྩེ་ལས་སྦེ་ཞུ་འོང་། ཏེ་དེ་སྦེ་ཞུ་དགོ་མི་འདི་མ་པ་ནཱ་བཞུགས་མི་ཚུ་གིས་ཏེ་མ་མཁྱེན་རུང་ཏེ་མ་པ་གནམ་མེད་ས་མེད་འགྱོད་པ་མི་འོང་། དེ་འབདཝ་ད་ལུ་རྫོང་ཁག་གཞན་ཁག་གི་མི་སེར་ཁོང་ར་གིས་ཏེ་ད་འདེམས་ངོ་གདམ་ཁ་རྐྱབ་ནི་གི་ཏེ་ད་གདམ་ཁ་ཕུལ་ནི་གི་དོན་ལུ་སྦེ་ང་བཅས་ཀྱིས་ལས་རིམ་ངོ་སྤྲོད་དེ་སྦེ་ཞུ་དོ། ད་རིས་ནཱ་གི་ལས་རིམ་གྱི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་འདེམས་ངོ་དེ་གིས་དེ་སྦེ་གསུངས་ཏེ་མི་བཏུབ་པས། འདེམས་ངོ་དེ་གིས་དེ་སྦེ་མི་གསུངམ་མས། ག་ཅི་ལས་བརྟེན་ཏེ་ཨིན་ན་ཟེར་བའི་གི་ལོ་རྒྱུས་ང་བཅས་ག་ནི་ཡང་ཤེས་ནི་མེད་ལགས། ང་བཅས་ཀྱིས་འདི་དུས་ཚོད་དང་འཁྲིལ་འཁྲིལ་བའི་གི་དེ་ནང་ལས་མར་ལུ་འགོ་འདྲེན་འཐབ་ནི་རྐྱངམ་ཅིག། གདམ་ཁ་འདི་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ནཱ་མི་སེར་ཚུ་ལུ་ཕུལ་བར་བཅར་ཡི་ཞུ་ནི་ལགས། ད་མི་སེར་ཚུ་གི་ཕྱག་ལུ་ཨིན། ག་གདམ་ཁ་རྐྱབ་ནི་ཨིན་ན་ག་དྲག་པས་ག་ག་ཞནམ་མས་ག་དེ་ཚུ་ང་བཅས་འདི་དྲག་པས་འདི་ཞནམ་མས་ཟེར་གདམ་ཁ་རྐྱབ་སྟེ་སྦེ་ནཱ་ལུ་ཞུ་ནི་མེད། གདམ་ཁ་ནཱ་ལུ་ཕུལ། ནངས་པ་གི་ལེགས་ཤོམ་སྦེ་ར་མཛད་དེ་ག་ར་བཅར་ན་ཁོང་ར་རུ་འདེམས་ངོ་ཚུ་གི་ཁ་ཐུག་ལས་གནམ་མེད་ས་མེད་རང་མོས་དང་རྣམ་དག་གི་སྒོ་ལས་སྦེ་ར་མཛད་གནང་གསུངས་ཏེ་དེ་སྦེ་མཛད་འོང་མནོ་བའི་རེ་བ་ཡོད་ཞུ་ནི། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་རྐྱངམ་ཅིག་མེན། ལས་རིམ་སྙན་གསན་མི་དེ་ལས་དེ་བཟུམ་སྦེ་ང་བཅས་ཀྱི་ལས་རིམ་འདི་ཚུ་ཏེ་བློ་རིག་ཡུ་ཊུབ་ཀྱི་ཐོག་ལས་སྦེ་བཙུགས་ཏེ་ཕུལ་འོང་ཞུ་ཡི་ལགས། དེ་ཚུ་ཕུལ་དགོ་མི་འདི་ཏེ་ད་ང་བཅས་ར་གི་ས་གནས་གཞན་ཁ་ལས་ཕར་ལུ་ཏེ་ད་རྒྱང་མཐོང་དང་རྒྱང་བསྒྲགས་ཀྱི་བརྒྱུད་ལམ་མེད་སའི་ས་གོ་ནང་ལས་ཕར་ལ་ལུ་ཅིག་རུང་བློ་རིག་གི་ཐོག་ལས་སྦེ་གཟིགས་ནི་གི་གོ་སྐབས་ཕུལ་ཚུགས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་དེ་སྦེ་ཕུལ་དོ་ཞུ་གེ། ག་དེ་སྦེ་ཨིན་ཟེར་རུང་ད་རིས་ཀྱི་ལས་རིམ་འདི་ལེགས་ཤོམ་སྦེ་ཏེ་ད་བཅའ་མར་གཏོགས་གནང་། ལེགས་ཤོམ་སྦེ་ནཱ་འདེམས་ངོ་ཚུ་ཁ་ཐུག་ལས་བཅའ་མར་གཏོགས་གནང་། དེ་ལས་ལས་རིམ་གཟིགས་མི་ཚུ་ཁ་ཐུག་ལས་མ་ཐུབ་ཐུབ་སྦེ་རྒྱབ་སྐྱོར་གནང་སྟེ་སྦེ་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད། ནངས་པ་ལས་མཇལ་གེ་ཞུ་ནི་ལགས། བཀའ་དྲིན་ཆེ།